ལགས་སོ། འབྲུག་གི་13པའི་རྒྱལ་ཡོངས་ཚོགས་འདུའི་ཚོགས་ཐེངས་དགུ་པ་ཚོགས་བཞུགས་བདུན་པའི་གི་ཏེ་དངོས་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་དངོས་མཐོང་གི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་དངོས་མཐོང་གི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་ཧིང་གི་གཏིང་ལས་ར་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་སྤྱི་ལོ་2023སྤྱི་ཟླ་དྲུག་པའི་སྤྱི་ཚེས་19ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གཞུང་འབྲེལ་གྱི་མཛད་རིམ་ནང་ལུ་དང་པ་ར་འབྲུག་གི་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་1་2023ཅན་མའི་ཏེ་ཆ་འཇོག་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ཏེ་ཚོགས་བཞུགས་བཞི་པ་ལས་འགོ་བཙུགས་ཏེ་གི་ཚོགས་བཞུགས་ལྔ་པ་ལས་འགོ་བཙུགས་ཏེ་གི་སྦེ་ཏེ་གསུང་གྲོས་མ་ཐུབ་ཐུབ་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་རིས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་གི་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་1་2023ཅན་མའི་གི་ཏེ་ཆ་འཇོག་གི་ལས་རིམ་ཡོད་ཟེར་ཞུ་ནི། ཏེ་གཉིས་པམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་རྩིས་ལོ་2023དང་2024གི་ཏེ་ད་ རྩིས་ལོ་2023དང་24གི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2022དང་23གི་ཏེ་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་གུ་གསུང་གྲོས་གནང་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་གི་ཤུལ་ལས་ར་གསོལ་ཇ་གི་བམ་གྲོལ་གནང་ནི་མས་ཟེར་ཞུ་ནི། གསོལ་ཇ་གི་བམ་གྲོལ་ཞིནམ་ལས་ལོག་སྟེ་ར་ཏེ་འཕྲོ་མཐུད་དེ་གི་སྦེ་གསུང་གྲོས་གནང་ནི་གི་ལས་རིམ་འདུག་ཟེར་ཞུ་ནི་ཨིན་ལགས། དེ་ཡང་རྩིས་ལོ་2023དང་ཏེ་24གི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2022དང་23གི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་གུ་ཏེ་འཕྲོ་མཐུད་དེ་གི་སྦེ་གསུང་གྲོས་གནང་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཏེ་ཚང་མ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་མཛད་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་མཛད་རིམ་ཁག་གཉིས་ཡོད། གཞུང་འབྲེལ་གྱི་མཛད་རིམ་ཏེ་དང་པ་ར་ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་1་2023ཅན་མ་འདི་ཏེ་ཆ་འཇོག་བྱེད་ནི་གི་མཛད་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ཆ་འཇོག་མ་གྲུབ་པའི་ཧེ་མ་དུས་ཚོད་དོ་རུང་ཚོགས་ཆུང་ལུ་དོན་ཚན་136པ་དང་བདུན་པ་ཨ་ནི་སྨོ། ཨ་ནི་དེ་གཉིས་ཏེ་དོ་རུང་ཚར་གཅིག་ང་བཅས་ར་ཚོགས་ཁང་ནང་ལས་འདི་གསུང་གྲོས་གནང་དགོ་པའི་གྲོས་དོན་ཅིག་ཕུལ། དེ་གི་རྒྱབ་ནས་ནི་ཏེ་ཕུལ་མི་དག་པ་ཅིག་ཐོནམ་ལས་བརྟེན་ཏེ་གིས་སྦེ་ང་བཅས་འདི་ལུ་ཏེ་ངོས་ལེན་མཛད་སྦེ་ཚོགས་ཆུང་ལུ་གནང་སྟེ་ཡོད་པས། ཏེ་ཚོགས་ཆུང་གིས་དེ་གི་བསྐྱར་ཞིབ་ཅིག་ག་དེ་སྦེ་མཛད་ཅི་ག། དང་པ་ཨ་ནི་སྙན་ཞུ་འདི་ཕུལ་ནི་གུ་གསུང་ཏེ་གསུང་གྲོས་དུམ་གྲ་ཅིག་གནང་སྦེ་ཏེ་འདི་དང་པ་ཨ་ནི་དོན་ཚན་ཨ་ནི་གཉིས་ཆ་འཇོག་གྲུབ་དགོ་པས་ལགས། དེ་གི་ཤུལ་ལས་དེ་ལས་གཅིག་མཚུངས་སྦེ་བཅའ་ཡིག་འདི་གུ་ལུ་ང་བཅས་ཏེ་རྒྱན་སྦྱོར་གྱི་ཐོག་ལས་སྦེ་ར་ཆ་འཇོག་གྲུབ་གེ་ཟེར་ཞུ་ནི་སྦེ་ཨིན། ལགས་སོ། ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ཡི་གི་འཐུས་མི་ལགས། ལགས་སོ། བཀའ་དྲིན་ཆེ་ལགས། ཚོགས་ཁང་གི་བཀའ་བཞིན་དུ་ཚོགས་ཆུང་དང་དེ་ནང་དོན་གཉིས་ལས་ང་བཅས་ར་ཚོགས་ཁང་གི་ཏེ་ཁྲིམས་དོན་འགོ་དཔོན་གྱི་འགན་ཁུར་ཡོད་མི་རྫོང་ཁག་གི་མཁས་མཆོག་ཚོགས་ཆུང་གི་དྲུང་ཆེན་གྱིས་སྦེ་ཏེ་རེས་གཟའ་ཉིམ་དང་ཟླ་བ་ཡང་ཏེ་ཉོ་ཚོང་མ་བཞུགས་པར་སྦེ་ཏེ་ཚོགས་ཁང་ལུ་ཏེ་ང་བཅས་ར་སྤུས་ཚད་ཅན་གྱི་ཁྲིམས་བཟོ་ནི་དང་གསུང་གྲོས་ལེགས་ཤོམ་སྦེ་གནང་ཚུགས་ནི་གི་དོན་ལུ་ཁོང་གིས་ག་དེ་དྲག་དྲག་ཏེ་ཕྱག་ལཱ་གཟིགས་མི་འདི་ལུ་བཀའ་དྲིན་དགའ་ཚོར་ཡོད། ད་ཚོགས་ཁང་གི་བཀའ་བཞིན་དུ་དོན་ཚན་136དང་36(2)འདི་ཏེ་ཉེས་ཆད་ཀྱི་སྒོ་གསུང་གྲོས་གནང་དགོཔ་དང་ཐོན་མི་གི་རྗེས་སུ་ཏེ་ཚོགས་ཁང་གི་བཀའ་བཞིན་དུ་ང་བཅས་ཀྱིས་གསུང་གྲོས་ཅིག་གནང་བལྟཝ་ད་ལུ་ད་ཉེས་ཆད་འདི་དང་ང་བཅས་ར་འཁྲི་བ་འདི་གཉིས་གཅིག་ཁར་སྦེ་མེན་པར་སྦེ་ཏེ་སོ་སོ་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་136འདི་དང་37འདི་དོན་གྱི་འགྱུར་བ་ག་ཅི་མེད། ད་ཨ་ནི་དོན་ཚན་གཉིས་བསྡོམས་ཞིནམ་ལས་སྦེ་དོན་ཚན་གསརཔ་གཅིག་བསྡོམས་རྐྱབ་སྟེ་གིས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། གཅིག་འདི། དེ་ལས་ཧེ་མ་ཉེས་པ་ཡང་དྲག་ཡོད་མི་ཚུ་ཡང་ཏེ་མེདཔ་སྦེ་ཕུལ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཕུལ་དགོ་མི་གི་དོན་དག་ཆུང་ཀུ་ཅིག་ཞུ་བ་ཅིན་ཏེ་གཅིག་འདི་ང་བཅས་ར་འཛིན་སྐྱོང་ འདུས་ཚོགས་དང་བདག་སྐྱོང་འདུས་ཚོགས་ཀྱི་ནང་ཕྱག་ལཱ་གནང་མི་གི་ཏེ་འཐུས་མི་ག་ར་ཨིན་ཏེ་འབད་དེ་འབད་ཟེར་ཞུ་རུང་གནས་སྡུད་ཀྱི་ཉེན་སྲུང་དང་སྒེར་ས་གི་མ་འཁྲིལ་བའི་གི་ཏེ་ཕྱག་ལཱ་གཟིགས་པ་ཅིན་ཏེ་འབྲུག་མི་དང་ཏེ་མི་ཞབས་ཏོག་ལེན་མི་ཞབས་ཏོག་བཅོལ་མི་ཕུལ་མི་ག་ར་ཅོག་ར་འཐདཔ་སྦེ་ཏེ་འགན་འཁྲི་ཕོག་ཟེར་ཞུ་ནི་སྦེ་ཨིན་ལགས། ཉེས་ཆད་ཕོག་ཏེ་ཉེས་ཆད་ཕོག་པས་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་བཅས་ར་ག་དེ་སྦེ་འདུག་ཟེར་བ་ཅིན་དོན་ཚན་128ལས་འགོ་བཟུང་སྟེ་136ཚུན་ཚོད་ཏེ་ཉེས་ཆད་དང་འདི་ཚུ་གསུང་གྲོས་གནང་མི་འདི་ཚུ་ཏེ་ཁོང་ལུ་དགབ་ཟེར་ཞུ་ནི་སྦེ་ཨིན་ལགས། ད་མར་སོ་སོ་ཅིག་སྦེ་བཙུགས་ཡར་སོང་པ་ཅིན་མར་གྱི་ཉེས་ཆད་འདི་ཕོག་ཡར་གྱི་ཉེས་ཆད་འདི་མི་ཕོགཔ་བཟུམ་སྦེ་གོ་བ་ལེན་འགྱོ་ནི་ཉེན་ཁ་ཡང་འདུག། ད་ཨ་ནི་འབདཝ་ད་ཡར་ལས་མར་ཉེས་ཆད་གསུང་གྲོས་གནང་མི་ཚུ་ག་ར་ཏེ་ཁོང་ལུ་མི་ཕོགཔ་ཟེར་བའི་གི་དོན་ཚན་ག་དེ་ཡང་མེད། ཏེ་ཁོང་ལུ་འདི་གིས་དགབ་ཟེར། གཉིས་པ་ཟེརཝ་ད་ལྷག་པར་དུ་ང་བཅས་ར་དོན་ཚན་60གི་ཤུལ་མ་ལུ་འཛིན་སྐྱོང་འདུས་ཚོགས་དང་བདག་སྐྱོང་འདུས་ཚོགས་ཀྱི་ཏེ་ང་བཅས་ར་གནས་སྡུད་དང་ཉེན་སྲུང་དང་རང་སང་གི་ཏེ་འགན་འཁྲི་ཡོད་ཟེར་མི་འདི་གིས་སྦེ་ལྷག་པར་དུ་ཁོང་ལུ་འགན་འཁྲི་ཐེབས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ནང་དོན་ཉིད་ལས་གསུམ་པ་ཟེརཝ་ད་འབྲུག་གི་བརྡ་དོན་དང་བརྒྱུད་འབྲེལ་དང་བརྡ་བརྒྱུད་ཀྱི་བཅའ་ཁྲིམས་གནམ་ལོ་2018ཅན་མའི་གི་ཏེ་ལེའུ་22པའི་གི་ཏེ་གནོད་འགེལ་དང་ཉེས་ཆད་འདི་ཚུ་ཡང་ཏེ་འདི་ཁོང་ལུ་དགབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཧེ་མ་ཡོད་མི་གི་ཏེ་ཉེས་ཆད་འདི་མེད་པར་སྦེ་ཏེ་འཁྲི་བ་འདི་རྐྱངམ་ཅིག་སྦེ་ཏེ་བཅུད་བསྡུས་ཏེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉེས་ཚིག་གི་ཐད་ཁར་ཚིག་གི་ཐད་ཁར་ལྷོདཔ་ད་ཡང་ལེགས་སྒྱུར་ཡོད། ཏེ་འདི་བཟུམ་སྦེ་ང་བཅས་ར་དོན་ཚན་128ལས་135ཚུན་ཚོད་ཏེ་དོན་གྱི་འགྱུར་བ་གང་ཡང་མེད། འདི་ཚུ་ནང་གསུང་གྲོས་གནང་ཐག་བཅད་མི་འདི་ར་ཨིན། གནོད་འགེལ་དང་ཉེས་ཆད་གཉིས་ཚོགས་ཁང་གི་བཀའ་བཞིན་དུ་ཏེ་ཁ་སོ་སོ་སྦེ་དབྱེ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་ལྟོ་ཚོགས་མི་ལུ་རུང་ཚོགས་ཆུང་གི་གཞུང་སྐྱོང་ལས་དོན་ཚོགས་ཆུང་གི་འཐུས་མི་ཚུ་གི་ཧོངས་ལས་སྦེ་ཏེ་དྲི་ཚན་གྱི་དེ་ནང་ལུ་ང་བཅས་དེ་ཚེ་གསུང་གྲོས་གནང་བའི་སྐབས་ཏེ་ཚོགས་ཁང་ནང་ལས་དེ་གི་ཐུགས་འཆར་བྱུང་མི་ཚུ་ག་ར་ཏེ་བཅུད་བསྡུས་རྐྱབ་སྟེ་གིས་སྦེ་ཏེ་ཨ་ནེ་སྦེ་ཕྱག་ཕྱིད་ཞུ་བའི་གི་ཏེ་ཞུ་བ་ཚུ་ཡང་ད་ལྟོ་ཚོགས་ཁང་ནང་ལུ་ཕུལ་ཏེ་ཚུར་ཞུ་ནི་སྦེ་ཨིན། ཞུ་བ་རྐྱངམ་ཅིག་མེན་པར་ག་ར་ཡིག་ཐོག་གི་ཐོག་ལས་སྦེ་ར་འཐུས་མི་ཡོངས་ལུ་ཡང་བཀྲམ་སྤེལ་འབད་ནུག་ཟེར་ཞུ་ནི་སྦེ་ཨིན་ལགས། དེ་གུ་ལུ་ང་རའི་ཧོངས་ལས་ཏེ་བཅུད་བསྡུས་ཏེ་སྦེ་ཞུ་རོགས་ཅིག་འབད་བ་ཅིན་དང་པ་ཏེ་གནོད་འགེལ་དང་ཏེ་ཉེས་ཆད་ཚུ་སོ་སོ་ཁ་ཕྱེ་དགོ་པའི་གི་ཏེ་ཞུ་བ་ཅིག་དེ་ཚེ་རྡོ་རྗེ་གུ་རུ་པའི་ཧོངས་ལས་ཏེ་ལྷོད་ཅི། དེ་ཚུ་ཡང་ག་ར་རུང་ཏེ་སོ་སོ་བཏོན་ཏེ་གིས་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་ཤུལ་ལས་དོན་ཚན་136པ་དང་བདུན་པ་གུ་ལུ་ཚར་གཅིག་དོ་རུང་ལོག་བསྐྱར་ཞིབ་འབད་དགོ་པའི་ཏེ་ཚོགས་ཆུང་ཕུལ་སྦེ་ཏེ་དོ་རུང་ཚོགས་ཆུང་འདི་ལུ་གཟིགས་ཏེ་གིས་སྦེ་ཏེ་དོན་ཚན་གཉིས་ལོགས་སུ་སྦེ་བཞག་དགོཔ་མིན་འདུག། ཏེ་གཅིག་བསྡོམས་འབད་བ་བཏུབ་པས་ཟེར་ཏེ་དེ་གི་ཏེ་གྲོས་འདེབས་དེ་ནཱ་ལུ་ཕུལ་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱིར་བཏང་གི་ཏེ་ད་ཚིག་གི་ལེགས་བཅོས་སྐད་སྒྱུར་གྱི་ཚུ་ཡང་དེ་ཚེ་གནམ་མེད་ས་མེད་གསུང་གྲོས་གནང་བའི་སྐབས་གནམ་མེད་ས་མེད་ཤུགས་སྦེ་ར་ཐོན་ཡི་ཟེར་ཞུ་ནི་སྦེ། དེ་ཚུ་ཡང་ག་ར་རོགས་དྲུང་ཆེན་ཡིག་ཚང་གི་ཧོངས་ལས་ཁོང་ར་དྲུང་ཡིག་གོངམ་གསུམ་དེ་ཅིག་བདུན་ཕྲག་ཉལ་ས་ཡང་མེད་པར་ཏེ་ནུབ་མོ་ཧེབ་ཆུ་ཚོད་ནུབ་ཕྱེད་ཚུན་ཚོད་ར་དེ་ནང་ལུ་ཕྱག་ལཱ་མཛད་སྦེ་ག་ར་ཏེ་ལེགས་བཅོས་ཨ་ནེ་སྦེ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ད་ཞུ་བ་མ་ལྷོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚོགས་ཆུང་གིས་ཕུལ་མི་གི་གྲོས་འདེབས་དེ་གུ་ལུ་ངོས་ལེན་ཡོད་མེད་ཅིག་ཐག་བཅད་དགོ་ནི་མས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་དང་པ་ཏེ་ད་གནོད་འགེལ་དང་ཏེ་ད་ཉེས་ཆད་ཚུ་ཏེ་ད་ཁ་ཕྱེ་སྟེ་གིས་སྦེ་ཏེ་ཨ་ནེ་སྦེ་ཕུལ་ནུག། གཉིས་པ་གི་ཐད་ཁར་ལྷོདཔ་ད་ལུ་དོན་ཚན་136པ་དང་བདུན་པ་འདི་གཅིག་བསྡོམས་རྐྱབ་སྟེ་གིས་སྦེ་ཨ་ནེ་སྦེ་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་གུ་ལུ་ཚོགས་ཆུང་གིས་ཕུལ་མི་གི་གྲོས་འདེབས་དེ་གུ་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བརྒྱ་ཆ་ལས་བརྒྱ་ཆ་སྦེ་ར་རོགས་ངོས་ལེན་ཕུལ་ཏེ་དེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཆ་འཇོག་གྲུབ་ཡི་ཟེར་ཞུ་ནི་སྦེ་ཨིན། ཏེ་ཆ་འཇོག་གྲུབ་དང་བཅསཔ་སྦེ་ང་བཅས་རྒྱལ་ཡོངས་ཨང་གནས་ཅན་ངོ་རྟགས་ཀྱི་བཅའ་ཡིག་2023ཅན་མ་འདི་ཏེ་ཨ་ནི་ཅིག་སྦེ་གསུང་གྲོས་གནང་སྟེ་གིས་སྦེ་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། དོན་ཚན་གྱི་ཐད་ཁར་ཨིནམ་འདྲཝ་ཅིག་སྦེ་འབད་བ་ཅིན་དོན་ཚན་151དེ་ཅིག་འདུག་སྨོ། ཨ་ནི་ཅིག་འདུག། ལེའུ་13པའི་ནང་ལུ་སྦེ་ཏེ་མ་པ་འཐུས་མི་ཡོངས་ཀྱིས་མཁྱེན་ལགས། ཏེ་ཨ་ནི་ད་རེས་ང་བཅས་ར་རྒྱལ་ཁབ་ནང་ལུ་ལེགས་བསྒྱུར་དང་གཞི་བསྒྱུར་འགྱོ་བའི་གི་གོམ་པ་མདུན་དུ་སྤོ་བའི་སྒང་ཨིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཏེ་བཅའ་ཡིག་འདི་གིས་ཏེ་བཅའ་ཁྲིམས་ལུ་འགྱོ་འདྲཝ་ཅིག་སྦེ་འབད་བ་ཅིན་ཏེ་གནམ་མེད་ས་མེད་ཀྱི་དེ་ལུ་ཕན་ཐབས་སྦོམ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱི་བར་ན་གསུང་གྲོས་མཛད་དེ་ཏེ་འཕྲལ་མཁོ་བའི་བཅའ་ཡིག་ཅིག་སྦེ་ངོས་ལེན་ཕུལཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་གསུང་གྲོས་ཨ་ནེམ་ཅིག་སྦེ་མཇུག་བསྡུ་དོ་ཟེར་ཞུ་ནི་སྦེ་ཨིན། མཇུག་མ་བསྡུ་བའི་ཧེ་མ་ང་བཅས་ཁྲིམས་ལུགས་ལྟར་དུ་སྦེ་ར་དེ་ལུ་གྱེན་འགྱུར་གྱི་ཐོག་ལས་ཚོགས་རྒྱན་ཅིག་ཕུལ་ཏེ་གིས་སྦེ་ར་ཏེ་ཆ་འཇོག་ཨ་ནེ་སྦེ་གྲུབ་གེ་ཟེར་ཞུ་ནི་སྦེ་ཨིན་ལགས། ད་འདི་ལུ་ང་བཅས་ར་བཅའ་ཡིག་གི་འགོ་འཛིན་པ་བཟོ་གྲྭ་དང་ཚོང་ལས་དང་ལག་གཡོག་བློན་པོ་ཨིན་པས། ཆ་འཇོག་གྲུབ་ནི་གི་གྲོས་འདུན་ཅིག་ཕུལ་ད་ལགས། དང་པ་ར། ལགས་སོ་ལགས། རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་བཅའ་ཡིག་2023་དེ་ད་རིས་ཆ་འཇོག་གྲུབ་ནི་གི་དོན་ལུ་ནཱ་ཕུལ་དོ་ཟེར་ཞུ་ནི། ང་བཅས་རའི་གཞུང་སྐྱོང་ལེགས་སྡེ་ཚོགས་ཆུང་གི་ཁ་ཐུག་ལས་ Good Governance Committee ཁ་ཐུག་ལས་ཕྱག་ལཱ་ཡང་མ་བཏུབ་བཏུབ་སྦེ་མཛད། ཏེ་ང་བཅས་ར་ནཱ་གསུང་གྲོས་ཡང་ཏེ་མ་བཏུབ་བཏུབ་སྦེ་ཞིབ་ཞིབ་སྦེ་དོན་ཚན་དོན་ཚན་སྦེ་གནང་ཡི་ཟེར་ཞུ་ནི། དེ་ལས་ང་བཅས་ར་གི་ཨང་གནས་ཅན་གྱི་ངོ་རྟགས་མི་ངོམ་དང་པ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ཏེ་ངོ་རྟགས་འབད་ཡི་ཟེར་ཞུ་ནི། འདི་ནང་ཐོ་བཀོད་འབད་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཏེ་ཨང་གནས་ཅན་གྱི་ངོ་རྟགས་ཏེ་ད་རིས་ཆ་འཇོག་གྲུབ་པ་ཅིན་འདི་དང་འབྲེལ་ཏེ་ཏེ་ཨོན་ལའིན་སར་བི་སེསི་15་དེ་ཅིག་ཏེ་ག་ར་གྲ་སྒྲིག་ཡོད་པའི་གི་མི་སྡེ་གི་ཞབས་ཏོག་ཏེ་གློག་རིག་གི་ཐོག་ལས་ཏེ་འབད་ཚུགས་པའི་གི་ཏེ་གྲ་སྒྲིག་ཡོད་པའི་གི་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ག་ར་གིས་ཏེ་རྒྱབ་སྐྱོར་གནང་གནང་བའི་གི་ཏེ་རེ་བ་སྦོམ་བསྐྱེད་དོ། ཏེ་ཆ་འཇོག་གྲུབ་ནི་གི་དོན་ལུ་ཏེ་ཚོགས་ཁང་ནང་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ཚོགས་རྒྱན་གྱི་འཕྲུལ་ཆས་འདི་གྲ་སྒྲིག་རྐྱབ་ད་ལགས། ལགས་སོ། གྲ་སྒྲིག་ཡོད་པའི་གི་རྟགས་མཚན་དེ་འཐུས་མི་རེ་རེ་བཞིན་དུ་གི་སྐུ་མདུན་དུ་ལྷོད་ཡོདཔ་འོང་ཟེར་ཨ་ནེ་སྦེ་མནོ་དོ། དེ་ཨིནམ་ལས་བརྟེན་ཏེ་གིས་སྦེ་རང་རང་སོ་སོ་གི་ཐུགས་འདོད་ལྟར་དུ་སྦེ་ར་ཚོགས་རྒྱན་གནང་སྟེ་བཀའ་དྲིན་བསྐྱང་གནང་ལགས། ལགས་སོ། ཚོགས་རྒྱན་གནང་ཚར་སོང་། དེ་ཨིནམ་ལས་བརྟེན་ཏེ་གིས་སྦེ་ཚོགས་རྒྱན་གྱི་གྲུབ་འབྲས་དེ་གསལ་སྟོན་འབད་ད་ལགས། ལགས་སོ། ཚོགས་རྒྱན་གྱི་གྲུབ་འབྲས་འདི་ང་ར་འབད་ས་ལྷོད་ཅི་ཟེར་ཞུ་ནི་སྦེ་ཨིན། ད་ལྟོ་ད་རིས་ང་བཅས་ཀྱི་ཚོགས་རིམ་ནང་ལུ་ཏེ་འཐུས་མི་42་འདུག། ཡར་སྦྱང་ཤིག་གུ་ཡང་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་གཅིག་ཡང་འཛེམ་མ་ཞུ་བས། ཏེ་དེ་ལས་ཏེ་རྒྱབ་སྐྱོར་མེད་མི་གཅིག་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། བརྒྱ་ཆ་ལས་བརྒྱ་ཆ་སྦེ་ར་ཏེ་རྒྱལ་ཡོངས་ཨང་གནས་ཅན་ངོ་རྟགས་ཀྱི་བཅའ་ཡིག་2023་ཅན་མ་འདི་གུ་ལུ་ཏེ་ངོས་ལེན་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། ག་ར་ལུ་གནམ་མེད་ས་མེད་བཀའ་དྲིན་ཆེ། དེ་གི་ནང་དོན་ཉིད་ལས་གཞུང་སྐྱོང་ལས་དོན་གྱི་ཚོགས་ཆུང་གི་འཐུས་མི་དང་ཁྲི་འཛིན་ལུ་ཨ་ནི་ལུ་ཕྱག་ལཱ་གནམ་མེད་ས་མེད་མཛད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་ལས་ཆ་འཇོག་གྲུབ་སྟེ་གིས་སྦེ་ལམ་ལུགས་ལྟར་དུ་སྦེ་ར་ཏེ་མར་ཚོགས་འདུ་ལུ་ཏེ་ད་རིས་ཕྱི་རུ་ལས་ཏེ་མར་ཕུལ་འོང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། དང་པ་གི་མཛད་རིམ་འདི་མཛད་རིམ་དང་པ་འདི་ཨ་ནེ་ཅིག་སྦེ་རྫོགས་པས་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་དོ་རུང་ག་ནི་བ་ཅིག་ཁག་ཆེ་བའི་གི་ཏེ་བཅའ་ཡིག་ཅིག་ང་བཅས་ར་རྩིས་ལོ་2023་དང་24་གི་རྒྱལ་ཡོངས་འཆར་དངུལ་གྱི་སྙན་ཞུ་དང་ཏེ་རྩིས་ལོ་2022་དང་23་གྱི་ལྷན་ཐབས་འཆར་དངུལ་གྱི་བཅའ་ཡིག་འདི་གུ་ལུ་ང་བཅས་ད་རིས་གསུང་གྲོས་གནང་ནི་གི་འདི་གུ་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ལག་རྟེན་གསུམ་པ་གུ་ལུ། ཏེ་དེ་ཚུ་ཡང་ག་ཅི་ཚོགས་མང་གིས་མཁྱེན། ཏེ་དངུལ་རྩིས་བློན་པོ་གིས་འདི་གི་ཏེ་ད་ངོ་སྤྲོད་འདི་ཕུལ། ང་བཅས་ག་ར་གིས་ཏེ་གསུང་གྲོས་གནང་ནི་ཟེར་བའི་གི་ངོས་ལེན་ཏེ་ལེགས་ཤོམ་སྦེ་ར་ཕུལ་སྦེ་འདི་གི་བསྐྱར་ཞིབ་ཀྱི་སྙན་ཞུ་འདི་ཡང་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སྦེ་མཇལཝ་ད་ལུ་ཚོགས་ཆུང་གིས་འདི་གི་བསྐྱར་ཞིབ་ཚུ་མ་བཏུབ་བཏུབ་སྦེ་ཞིབ་འཚོལ་ཚུ་མ་བཏུབ་བཏུབ་སྦེ་མཛད་སྦེ་ཏེ་ཁ་ཙ་ལས་ར་འདི་གི་སྙན་ཞུ་ཚུ་ཡང་ང་བཅས་ག་ར་ཚོགས་མང་ལུ་བཀྲམ་སྤེལ་འབད་དེ། ཏེ་དེ་ཨིནམ་ལས་བརྟེན་ཏེ་གིས་སྦེ་དང་པ་ར་ཏེ་ཚོགས་ཆུང་གི་ཧོངས་ལས་ཏེ་ཁྲི་འཛིན་གྱིས་ཏེ་སྙན་ཞུ་འདི་ཕུལ་ད་ཟེར་ཞུ་ནི་སྦེ་ཨིན། དེ་ལས་ང་བཅས་ར་གསུམ་པ་གསུང་གྲོས་འདི་རིམ་པ་བཞིན་དུ་གིས་སྦེ་སྙན་ཞུ་ལྟར་དུ་སྦེ་ར་གནང་གེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། གངས་ལྗོངས་སྨན་སྦྱིས་ཀྱི་འཐུས་མི་ལགས། ཚོགས་ཆུང་གི་ཁྲི་འཛིན། ལགས་སོ། བཀའ་དྲིན་ཆེ་ལྷ་མི་ཚོགས་དཔོན། ད་ད་རིས་ལྷ་མི་སྲིད་སྡེ་ཚོགས་ཁང་ཆེན་མོའི་ནང་ལུ་ཏེ་གསེར་ཁྲི་ཁང་བཟང་གི་རྩ་བ་ལུ་སྦེ་མི་རྗེ་ཚོགས་དཔོན་གྱིས་ཏེ་དངུལ་རྩིས་དང་འཆར་དངུལ་བསྐྱར་ཞིབ་ཀྱི་སྙན་ཞུ་འདི་ཏེ་དངུལ་རྩིས་དང་དཔལ་འབྱོར་ཚོགས་ཆུང་གིས་སྦེ་ཏེ་བསྐྱར་ཞིབ་མཛད་དགོ་པའི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་བསྐྱར་ཞིབ་མཛད་པའི་སྐབས་ལུ་ཏེ་འདས་པའི་ལོ་ཕྱེད་དང་གསུམ་དེ་ཅིག་ལྷགཔ་ཅིག་གི་རིང་ལུ་ཏེ་རྒྱལ་སྤྱིའི་ནང་ར་ཏེ་ནད་ཡམས་19་གི་ཏེ་དཀའ་ངལ་ལས་བརྟེན་ཏེ་སྦེ་མིའི་གཟུགས་ཁམས་འཕྲོད་བསྟེན་དང་ཏེ་དེ་བཟུམ་སྦེ་དཔལ་འབྱོར་གྱི་གནས་སྟངས་ལུ་ཏེ་དཀའ་ངལ་དང་གདོང་ལེན་སྦོམ་སྦེ་ཕོག་པའི་ཁར་ལུ་ཏེ་འགྱེམས་ཤུགས་སྦེ་ར་ཕོག་པའི་གི་ཤུལ་ལས་ཏེ་ལོག་སྟེ་ར་ད་རིས་འབད་བ་ཅིན་ཡར་དྲག་འགྱོ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་རྒྱལ་ཁབ་ནང་ལུ་འཛམ་གླིང་གི་རྒྱལ་ཁབ་ལ་ལུ་ནང་ལུ་ཏེ་ད་དམག་འཁྲུག་གི་བྱེལཝ་དང་དེ་བཟུམ་སྦེ་དེ་ལས་བརྟེན་ཏེ་གིས་སྦེ་ཏེ་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་སྟེ་ཡོད་དེ་ཡོད་དོ་བཟུམ་སྦེ་ར་ཏེ་ད་རྒྱལ་ཁབ་ལེ་ཤ་ཅིག་ནང་དེ་གི་འགྱེམས་དེ་གི་ ཤུགས་འདི་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་དེ་བཟུམ་སྦེ་ར་ཕོག་སྟེ་ཡོད་ཟེར་ལགས། ད་མི་དབང་མངའ་བདག་རིན་པོ་ཆེ་གིས་ཨིན་རུང་ང་བཅས་རའི་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཏེ་མཁྱེན་རྒྱ་ཆེ་བའི་གི་དབུ་ཁྲིད་བཟང་པོའི་འོག་ལུ་ཏེ་ལམ་སྟོན་ལེགས་ཤོམ་སྦེ་གནང་བའི་གི་གྲུབ་འབྲས་འདི་གིས་ཏེ་ང་བཅས་རའི་གཞུང་གིས་ཡང་ཏེ་ནད་ཡམས་འདི་ཚད་འཛིན་ལེགས་ཤོམ་སྦེ་འབད་ཚུགསཔ་ལས་བརྟེན་ཏེ་གིས་སྦེ་འཛམ་གླིང་ནང་ལུ་ཏེ་རྒྱལ་ཁབ་ཨང་དང་པ་ནད་ཡམས་བཀག་ཚུགས་མི་གི་ཨང་དང་པ་ཏེ་ཁག་དག་པ་ཅིག་ཡོད་མི་གི་གྲས་ལས་ང་བཅས་འབྲུག་རྒྱལ་ཁབ་ཡང་ཚུད་ནུག་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་གཞུང་གི་ཁ་ཐུག་ལས་ཏེ་དངུལ་འབྲེལ་དང་ཏི་རུའི་གི་ཐབས་ལམ་ཚུ་གོ་རིམ་བཞིན་དུ་སྦེ་ཏེ་སྟོན་མི་འདི་གིས་ཏེ་དཔལ་འབྱོར་དང་ཏེ་འདི་དང་འབྲེལ་བའི་གི་ཚོང་འབྲེལ་དང་འཚོ་བའི་གནས་སྟངས་ཚུ་ཏེ་ཡུན་བརྟན་སྦེ་གནས་ནི་ལུ་ཕན་རླབས་འབྱུང་མི་འདི་ལུ་ཏེ་དཔལ་འབྱོར་དངུལ་རྩིས་ཚོགས་ཆུང་གིས་སྦེ་ཏེ་བཀའ་དྲིན་དགའ་ཚོར་དང་རྗེས་སུ་ཡི་རང་སྦོམ་སྦེ་ར་ཕུལ་དོ་ཟེར་ལགས་གཞུང་ལུ་ལགས། ཏེ་རྒྱལ་ཁབ་ནང་ཀོ་བིཌ་19གི་གནོད་པ་ལས་ལོག་དྲག་ནི་གི་དྲག་སྟེ་གིས་སྦེ་ཏེ་ད་རེས་འབད་བ་ཅིན་འཕོ་འགྱུར་གྱི་གནས་སྟངས་ནང་ལྷོད་དེ་འདུག་ཟེར་ལགས། ཨིན་རུང་ཏེ་དཔལ་འབྱོར་འདི་ཏེ་ད་དཔལ་འབྱོར་དང་དངུལ་འབྲེལ་གྱི་གནས་སྟངས་འདི་ཏེ་ཉམས་མྱོང་ཐོབ་མི་ལུ་གཞི་བཞག་ཞིནམ་ལས་ཏེ་ད་ང་བཅས་འཕོ་འགྱུར་གྱི་དུས་འདི་ཁར་ལུ་ཏེ་ཚོགས་ཆུང་གི་ཁ་ཐུག་ལས་ཏེ་དངུལ་འབྲེལ་དང་ཏེ་དངུལ་འབྲེལ་ཆུང་བའི་གི་རྣམ་པ་ཚུ་ལུ་གཟིགས་ཏེ་སྦེ་ཏེ་གཙོ་བོ་འདི་ནང་བཏོན་ཏེ་གིས་སྦེ་དབྱེ་ཞིབ་ཚུ་མཛད་ཅི་ཟེར་ལགས། ད་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་རྒྱལ་ཡོངས་འཆར་དངུལ་རྩིས་ལོ་2023དང་24བསྐྱར་ཞིབ་མཛད་པའི་སྐབས་ཏེ་ལོ་ལྔའི་འཆར་གཞི་12པ་མཇུག་བསྡུ་སྟེ་ཏེ་འཆར་གཞི་13པ་འགོ་མ་བཙུགསཔ་ཅིག་ཁར་འབདཝ་ལས་བརྟེན་ཏེ་གིས་སྦེ་ཏེ་ཧེ་མའི་གི་ལས་སྣ་ཚུ་འཕྲོ་མཐུད་དེ་ར་འབད་ནི་གི་དོན་ལུ་ཏེ་མི་མང་ཞབས་ཏོག་ཁག་ཆེ་དྲགས་ཚུ་གཞུང་ལྟེ་བ་མེད་པའི་གི་སྐབས་ལུ་ཏེ་ཐོགས་ཆགས་མེད་པར་འཕྲོ་མཐུད་དེ་ར་ཏེ་མཛད་ཚུགས་ནི་གི་དོན་ལུ་མ་དངུལ་འདི་ཚུ་ཡང་ཏེ་ཧེ་མ་དང་མ་འདྲཝ་སྦེ་བཞག་མི་འདི་ཡང་ཤེས་རྟོགས་བྱུང་ཡི་ཟེར་ལགས། ཏེ་འདི་གིས་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་འདི་གཞུང་གསརཔ་ཚར་རེ་སོངམ་ད་ར་ཏེ་དཔལ་འབྱོར་གྱི་གནས་སྟངས་འདི་མར་བུད་འགྱོ་མི་འདི་ཏེ་འདི་ལས་བཀག་ཐབས་མཛད་ཚུགས་པའི་གི་ཐབས་ལམ་ཡོདཔ་སྦེ་ཏེ་ང་བཅས་ཀྱིས་དེ་སྦེ་ཤེས་རྟོགས་བྱུང་ཡི་ཟེར་ལགས། ཏེ་ད་འབྲུག་གི་རྩ་ཁྲིམས་ཆེན་མོའི་གི་དོན་ཚན་14པའི་གི་དོན་ཚན་བརྒྱད་པའི་དགོངས་དོན་དང་ཏེ་མི་དམངས་དངུལ་རྩིས་བཙག་འཐུ་མི་དམངས་དངུལ་རྩིས་ཀྱི་ཏེ་འཕྲི་སྣོན་བཅའ་ཁྲིམས་2012ཅན་མའི་གི་དོན་ཚན་47པའི་གི་དགོངས་དོན་དང་འཁྲིལ་ཏེ་མི་རྗེ་དངུལ་རྩིས་བློན་པོ་གིས་སྦེ་རྒྱལ་ཡོངས་འཆར་དངུལ་སྙན་ཞུ་རྩིས་ལོ་2023-24གི་འཆར་དངུལ་89ཡི་དཔྱད་ཡིག་དང་ལྷན་ཐབས་འཆར་དངུལ་89ཡི་དཔྱད་ཡིག་ཚུ་ཏེ་ཚོགས་ཁང་ཆེན་མོའི་ནང་སྤྱི་ལོ་2023ཟླ་དྲུག་པའི་གི་དབྱིན་ཚེས་9ལུ་ཏེ་ངོ་སྤྲོད་ཕུལ་གནང་ཡི་ཟེར་ལགས། ཏེ་གཞུང་གི་ཧོངས་ལས་རྒྱལ་ཡོངས་འཆར་དངུལ་དངུལ་ཀྲམ་ས་ཡ་80522དང་ཚག་གསུམ་ཏེ་རྩིས་ལོ་2023དང་24གི་དོན་ལུ་གསལ་སྟོན་འབད་ཡོདཔ་ད་ཏེ་དམིགས་གཏད་དེ་ཡང་ཏེ་ཡུན་བརྟན་ཅན་གྱི་དངུལ་རྩིས་ཀྱི་མདུན་ལམ་རྒྱུན་སྐྱོང་དང་ཐོགས་ཆགས་མེད་པའི་གི་གསོག་འཇོག་ངེས་གཏན་བཟོ་ནི་དང་སྦྲགས་པའི་ཏེ་ཐབས་ཇུས་ཅན་གྱི་གཞི་སྒྱུར་སྒོ་ལས་བཙུགས་ཏེ་སྒྲིང་གཞི་གོང་འཕེལ་ཟེར་བའི་གི་བརྗོད་དོན་ཐོག་ལུ་གཙོ་བོ་བཏོན་ཏེ་འདུག་ཟེར་ལགས། ཏེ་དེ་བཟུམ་སྦེ་ཏེ་རྒྱལ་ཡོངས་ཚོགས་འདུ་གི་ཁྲིམས་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཡང་བསྐྱར་ཞིབ་ཚུ་ལེགས་ཤོམ་སྦེ་མཛད་པའི་གི་མཐའ་མ་ལུ་ལགས། ཏེ་མཛད་པའི་སྐབས་ལུ་ཏེ་ད་དང་པ་ར་འདི་ཞུ་གེ་ལགས། ང་བཅས་དངུལ་རྩིས་ཚོགས་ཆུང་གི་འཐུས་མི་གི་ངོ་སྤྲོད་ལགས། འདི་དང་གཅིག་ཁར་སྦེ་ལགས། ད་བསྐྱར་ཞིབ་མཛད་པའི་སྐབས་ལུ་ཏེ་བསྐྱར་ཞིབ་ཀྱི་དོན་ལུ་ཏེ་ཆོས་འཁོར་ཏང་གི་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཟླ་བ་ཏེ་ཁྲི་འཛིན་འོག་མ་སྦེ་ཕྱག་ཞུ་དོ་ཟེར་ལགས། ཏེ་སྨན་སྦིས་བཙན་མཁར་གྱི་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཆོས་ཀྱི་རྒྱལ་མཚན། སེར་སྐྱའི་ཐང་རྩི་རང་སྟོད་ཀྱི་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་གར་ཇ་མན་རའི། ཕུན་ཚོགས་དཔལ་རི་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ག་ནེཤ་གི་མེ་རེ། ཤོམ་སྤང་ཁ་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཏེག་བྷ་དུར་རའི། དཀྱིལ་འཁོར་ཐང་མེ་ཏྲི་སྒང་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་བི་མལ་ཐ་པ། སྐྱེངས་མཁར་ཝེ་རིང་ལ་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་རིག་འཛིན་རྒྱ་མཚོ། བར་དོ་གྲོང་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་མགོན་པོ་ཚེ་རིང་། བུམ་སྡེ་གླིང་འཇམ་མཁར་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་གྲུབ་ཐོབ། ཨ་ཐང་ཐེ་ཚོ་གི་ཆེ་བསྟོད་ཅན་གྱི་འཐུས་མི་ཀུན་ལེགས་དབང་ཕྱུག། བསམ་པའི་ཁ་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་རྡོ་རྗེ་དབང་། ཁམས་དྭངས་རམ་སྦྱར་གྱི་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཀརྨ་རྒྱལ་མཚན་དང་མཇུག་ར་གངས་ལྗོངས་སྨིན་གླིང་གི་ཏེ་འཐུས་མི་ང་ར་སྐབས་ཅིག་ཁྲི་འཛིན་སྦེ་ཕྱག་ཞུཝ་དང་གཅིག་ཁར་སྦེ་ཏེ་ང་བཅས་འཐུས་མི་13ཡོད་ཟེར་ལགས། ཏེ་འདི་དང་གཅིག་ཁར་སྦེ་ཏེ་ཚོགས་ཆུང་གི་དྲུང་ཆེན་བསོད་ནམས་སྒྲོལ་མ་དང་ཀརྨ་འབྲུག་ཆུ་གཉིས་ཡོད་ཟེར་ཞུ་དོ་ལགས། ད་འཆར་དངུལ་སྙན་ཞུ་བསྐྱར་ཞིབ་ཀྱི་གཞི་གནས་ལགས། ཏེ་འཆར་དངུལ་སྙན་ཞུ་འདི་ཏེ་འབྲུག་གི་རྩ་ཁྲིམས་ཆེན་མོ་དང་ འབྲུག་གི་མི་མང་དངུལ་རྩིས་བཅའ་ཁྲིམས་ཏེ་འབྲུག་རྒྱལ་ཡོངས་ཚོགས་སྡེ་གི་འཕྲི་སྣོན་བཅའ་ཁྲིམས་2014ཅན་མ་དེ་ལས་ཚོགས་ཆུང་གི་འགན་ཚད་ཀྱི་དགོངས་དོན་དང་འཁྲིལ་ཏེ་སྦེ་བསྐྱར་ཞིབ་མཛད་ཅི་ཟེར་ལགས། ད་རྩ་ཁྲིམས་ཆེན་མོ་གི་ཏེ་མཛད་པའི་སྐབས་ལུ་རྩ་ཁྲིམས་ཆེན་མོ་གི་གཞི་རྩ་དང་དགོངས་དོན་ཁག་དགུ། མི་མང་དངུལ་རྩིས་ཀྱི་བཅའ་ཁྲིམས་ཀྱི་གཞི་རྩ་དང་དགོངས་དོན་ཁག་བཞི། ཚོགས་ཆུང་གི་འགན་ཚད་ཁག་གསུམ་ཡོད་མི་ཚུ་ལུ་གཞི་བཞག་ཞིནམ་ལས་ཏེ་ང་བཅས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ད་རེས་འབད་བ་ཅིན་ཏེ་མི་མང་བུ་ལོན་དང་དངུལ་རྩིས་རྩིས་ཆད། གཉིས་པ་འདི་སྒེར་སྡེ་སྒྲིང་སྒྲིང་བཟོ་ནི། གསུམ་པ་གོང་ཚད་ཡར་སེང་། བཞི་པ་ལཱ་གཡོག་གི་གོ་སྐབས་ཚུ་བརྩིས་ཏེ་སྦེ་ཏེ་དཔལ་འབྱོར་གྱི་ཁྱད་ཆོས་ཁག་ཆེ་ཏོག་ཏོ་ཚུ་ཐུགས་ཁར་བསྣམས་ཏེ་སྦེ་བསྐྱར་ཞིབ་མཛད་ཅི་ཟེར་ལགས། ད་ཚོགས་ཆུང་གིས་བསྐྱར་ཞིབ་མཛད་པའི་སྐབས་ལུ་ཚོགས་ཆུང་གི་ཞིབ་ཐོ་དང་གྲོས་འདེབས་ལགས། ད་དང་པ་དངུལ་རྩིས་ལྷན་ཁག་འོག་ལུ་ཡོད་པའི་གཞུང་དབང་ཚོང་ལས་ཁང་ལགས། ད་དངུལ་རྩིས་ལྷན་ཁག་འོག་ལུ་ཡོད་པའི་གཞུང་དབང་ཚོང་ལས་ཁང་གི་ཏེ་ཚོགས་ཆུང་གི་ཞིབ་ཐོ་མཛདཔ་ད་ལུ་ཏེ་ད་ལྷན་ཐབས་མ་དངུལ་ཡོངས་བསྡོམས་ས་ཡ་412.3གནང་སྟེ་འབད་རུང་ཏེ་ཐད་ཀར་དུ་བགོ་བཤའ་རྐྱབ་མི་ཚོང་ལས་ཁང་13གྱི་གྲས་ལས་10དེ་ཅིག་གི་གུ་རྒུད་ཕོག་སྟེ་ཡོདཔ་ཨིནམ་སྦེ་ཤེས་རྟོགས་བྱུང་ཡི་ཟེར་ལགས། ཏེ་ལྷག་པར་དུ་ཏེ་གཞུང་དབང་ཚོང་ལས་ཁང་ཚུ་གིས་ཏེ་ཁྲལ་དང་བགོ་བཤའ་ཏེ་གཞུང་ལུ་ལོག་སྟེ་བཏབ་པའི་གི་དངུལ་ཀྲམ་རྩིས་རྐྱབ་པ་ཅིན་ས་ཡ་245.5ལས་ལྷག་སྟེ་གི་སྦེ་ཁེ་ཕན་མེདཔ་སྦེ་གཟིགས་ཅི་ཟེར་ལགས། ཏེ་འདི་ལུ་ད་གྲོས་འདེབས་ལགས། མ་གཞི་གི་གཞུང་གི་ཁ་ཐུག་ལས་ཏེ་ཚོང་ལས་ཁང་ལ་ལུ་ནང་ཏེ་ལྷན་ཐབས་མ་དངུལ་ཚུ་མར་ཕབ་མཛད་དེ་ར་འདུག་ཟེར་ལགས། མཛད་པའི་བསྒང་ར་འདུག་ལགས། ཏེ་ཨིན་རུང་ཡང་ཏེ་དངུལ་འབྲེལ་གྱི་རྩིས་ཆད་འདི་སྦོམ་སྦེ་ར་ཐོན་མི་ལས་བརྟེན་ཏེ་གི་སྦེ་ཚོང་འབྲེལ་ལེགས་ཤོམ་སྦེ་མ་འགྱོ་མི་ཚུ་ལུ་ཏེ་ཚབས་ཆེན་སྦེ་ར་ཏེ་བསྐྱར་ཞིབ་མཛད་ཞིནམ་ལས་ཏེ་ཐབས་ལམ་ཚུ་གང་མགྱོགས་སྟོན་གནང་དགོ་པའི་གི་གྲོས་འདེབས་ཕུལཝ་ཨིན་ཟེར་ལགས། དང་པ་འདི་ལགས། ད་གཉིས་པ་ལྟ་བཤལ་གོང་འཕེལ་ལགས། ད་ཚོགས་ཆུང་གི་ཤེས་རྟོགས་ནང་ལུ་ནད་ཡམས་འདི་ལས་བརྟེན་ཏེ་གི་སྦེ་དཔལ་འབྱོར་གྱི་གནས་སྟངས་འདི་མར་ཉམས་འགྱོ་བའི་ཁར་ཏེ་སྒེར་སྡེ་གི་ཚོང་འབྲེལ་མ་འདྲཝ་ག་ར་ལུ་གནོད་པ་ཕོག་ཡོད་པའི་ཁར་ཏེ་ལྟ་བཤལ་གྱི་ཚོགས་སྡེ་འདི་ཏེ་ད་ལྟ་བཤལ་གྱི་ལས་སྡེ་འདི་ལྷག་པར་དུ་གནོད་པ་ཕོག་ཡོདཔ་སྦེ་གཟིགས་ཅི་ཟེར་ལགས། ཏེ་འདི་ལུ་གཞུང་གི་ཁ་ཐུག་ལས་ཏེ་ལྟ་བཤལ་གོང་འཕེལ་གཏང་ཐབས་ལུ་ཐབས་ཤེས་རྣམ་པ་སྣ་ཚོགས་བཏོན་ཡོད་པའི་ཁར་ཏེ་ཡུན་བརྟན་གྱི་གོང་འཕེལ་སེམས་ཤུགས་ཀྱི་ཐབས་ལམ་དང་ས་མཚམས་ཀྱི་ས་གོ་ཚུ་ནང་ལུ་དུས་ཡུན་ཆུ་ཚོད་24ཏེ་ད་འཐུས་མ་ཕོགཔ་སྦེ་བཟོ་བའི་ཁར་ལུ་ལྟ་བཤལ་པ་ཚུ་ལུ་སྐར་རྟགས་གསུམ་གྱི་འོག་འཇུག་ལུ་ཟ་ཁང་ཡོད་མི་འདི་ཚུ་ཡང་ཏེ་སྡོད་ཆོགཔ་སྦེ་བཟོ་མི་འདི་གིས་ཏེ་མི་སེར་འདི་ཚུ་ལུ་ད་ཚོང་རྐྱབ་མི་འདི་ཚུ་ལུ་ཕན་ཐོགས་སྦོམ་སྦེ་ར་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ལགས། ཏེ་ཨིན་རུང་ཡང་ད་གྲོས་འདེབས་ནང་ལུ་ལགས་ད་རུང་ཡང་ཏེ་ད་རེས་མཛད་པའི་ཁར་ལུ་ད་རུང་ཡང་ལྷག་པར་དུ་ཏེ་གཞུང་གི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་འོང་འབབ་འདི་ཏེ་ལྟ་བཤལ་གྱི་བཟོ་ནི་འདི་ཏེ་སྦོམ་ཤོས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་སེམས་ཤུགས་ཀྱི་ཐབས་ལམ་དང་གཞན་འོས་འབབ་ལྡན་པའི་གི་ཐབས་ཤེས་ཚུ་ཏེ་ལྟ་བཤལ་པ་ཚུ་ལུ་ལྷག་པར་དུ་འོང་བཅུག་ནི་གི་དོན་ལུ་བརྩོན་ཤུགས་འཕྲོ་མཐུད་དེ་ར་གནང་དགོ་པའི་གི་གྲོས་འདེབས་ཕུལཝ་ཨིན་ཟེར་ལགས། ད་གསུམ་པ་སྐྱིན་འགྲུལ་གྱི་བགོ་བཤའ་འཇམ་ཏོག་ཏོ་སྦེ་བཟོ་གནང་དགོཔ་ལགས། སྐྱིན་འགྲུལ་གྱི་གོ་སྐབས་འཇམ་ཏོག་ཏོ་སྦེ་བཟོ་གནང་དགོཔ་ལགས། ཏེ་ད་ནད་ཡམས་ཀོ་བིཌ་19ལས་ཐོན་པའི་གི་ཤུལ་ལས་ཏེ་སྒེར་སྡེ་གི་ཚོང་འབྲེལ་དང་དེ་བཟུམ་སྦེ་སོ་ནམ་པ་ཏེ་འདི་ཅོག་ར་འཐདཔ་སྦེ་ཏེ་ད་གྲོང་གསེབ་ཀྱི་གཅིག་ཁར་སྦེ་འདི་ནང་མ་ཚུད་པས། ད་ལྟོ་ཏེ་ད་གྲོང་གསེབ་ཀྱི་ནང་ལས་ཕར་ཡོད་མི་ཕམ་ཁྲོམ་ཁར་ཡོད་པའི་གི་ཕམ་ག་ར་ལུ་ཏེ་ཚོང་འབྲེལ་རྐྱངམ་གཅིག་གིས་མ་ཚད་པར་ཏེ་ད་ང་བཅས་ར་གི་ཤེས་རིག་གི་གོ་སྐབས་ཤེས་ཡོན་མཐོ་རིམ་ཤེས་ཚད་སྦྱང་ནི་གི་གོ་སྐབས་ལ་སོགས་པ་འདི་ཚུ་ལུ་ཡང་ཏེ་ད་སྐྱིན་འགྲུལ་མ་ཐོབ་པར་ཡོད་པའི་གི་འདི་ཡང་ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ད་ང་བཅས་ར་NPLཟེར་སླབ་མས། སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་པའི་གི་གནད་ལས་བརྟེན་ཏེ་གིས་སྦེ་ཤོ་ཚོང་སྦེ་ག་ར་ལུ་ཏེ་འདི་བཀག་བཞག་སྟེ་འདུག་ཟེར་ལགས། རྒྱལ་ཡོངས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས། ཏེ་ཨིན་རུང་ཡང་ཏེ་འདི་ཁ་ཐུག་ལས་ཏེ་ད་འདི་གྲལ་ཁར་གཅིག་CSIགི་ཨིན་མས། དེ་ལས་གཅིག་འདི་འབྲུག་གོང་འཕེལ་དངུལ་ཁང་ཚད་འཛིན་ཨིན་མས། གཅིག་འདི་ཏེ་རྒྱལ་གཞུང་ཉེན་བཅོལ་ལས་འཛིན། ཏེ་འདི་ཚུ་ལུ་ཏེ་ད་དངུལ་ཚུ་ཏེ་སྐྱིན་འགྲུལ་བཏང་ནི་ལས་བཀག་ཆ་འབད་དེ་འདུག་ཟེར་ལགས། ཨིན་རུང་རྒྱལ་གཞུང་ད་འབྲུག་གོང་འཕེལ་དངུལ་ཁང་གིས་ཏེ་སྐབས་ཅིག་ཁར་ལུ་སྐྱིན་འགྲུལ་འདི་རྫོང་ཁག་ཡན་ལག་ཡིག་ཚང་11དེ་ཅིག་ནང་བཏང་ནི་སྦེ་གསལ་བསྒྲགས་འབད་དེ་འདུག་ཟེར། དེ་འབདཝ་ད་ལུ་རྫོང་ཁག་11གི་ནང་གསལ་བསྒྲགས་འབད་ཟེར་འབད་ད་སྦེ་ཏེ་ལག་ལེན་འདི་ད་ལྟོ་བར་ན་ཡང་མ་འཐབ་པར་ལུས་ཏེ་འདུག་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་མི་སེར་ཉམ་ཆུང་དེ་ལས་མ་དངུལ་གྱི་དཀའ་ངལ་ཐོན་མི་འདི་ཚུ་ལུ་ཏེ་ ཏེ་ཚོང་རྐྱབ་ཚུགས་ནི་ལུ་དཀའ་ངལ་དང་གདོང་ལེན་སྦོམ་སྦེ་ཡོད་པའི་གི་ཤེས་རྟོགས་བྱུང་ཡི་ཟེར་ལགས། ད་འདི་གི་གྲོས་འདེབས་འདི་ལགས། ད་སྐྱིན་འགྲུལ་བཏབ་མ་ཚུགས་པའི་གི་དཀའ་ངལ་འདི་གཙོ་བོ་ར་ཏེ་རྣམ་རྟོག་མེད་པའི་གི་གནས་སྟངས་ལས་བརྟེན་ཏེ་བྱུངམ་ལས་ཏེ་གཞུང་གི་ཁ་ཐུག་ལས་ཏེ་རྣམ་རྟོག་མེདཔ་ཟེར་རུང་ཡང་ཀོ་བིཌ་ཀྱི་གནས་སྟངས་ལས་བརྟེན་ཏེ་ལགས། ཀོ་བིཌ་ཀྱི་གནས་སྟངས་ལས་བརྟེན་ཏེ་སྦེ་ཏེ་རྣམ་རྟོག་མེད་པའི་གི་དཀའ་ངལ་འདི་ཚུ་ཐོན་ཏེ་གི་སྦེ་ཏེ་མི་སེར་འདི་ཚུ་གིས་ཏེ་ད་སྐྱིན་འགྲུལ་འདི་དུས་ཚོད་ཁར་བཏབ་མ་ཚུགས་པའི་དཀའ་ངལ་བྱུང་ནུག་ཟེར་ལགས། དེ་ལས་བརྟེན་ཏེ་གི་སྦེ་གཞུང་གི་ཁ་ཐུག་ལས་ཏེ་ཕྱི་དངུལ་གསོག་འཇོག་ལུ་གནོད་པ་མེདཔ་སྦེ་དེ་འབདཝ་ད་ལུ་སྐྱིན་འགྲུལ་གྱི་གོ་སྐབས་ཚུ་ཏེ་སྔར་ག་ཨིནམ་སྦེ་གནང་དགོཔ་སྦེ་ཨིན་ཟེར་ལགས། དེ་ཡང་གཅིག་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་ཤེས་རིག་གི་ནང་ལུ་ལགས། ད་ཤེས་རིག་གི་ནང་ལུ་ཡང་ཏེ་ད་ཨེ་ཌུ་ཀེ་ཤཱན་ལོན་ཟེར་སླབ་མས། ཏེ་ད་གྲོང་གསེབ་ཀྱི་ཕམ་ཉམ་ཆུང་འདི་ཚུ་གིས་ད་རེས་སྐབས་ཅིག་ཁར་ལུ་ཏེ་རོ་ཡཱལ་ཡུ་ནི་ཝར་སི་ཊི་གིས་ལགས། ནང་རིག་གི་དཔེ་ཆ་འདི་མེདཔ་སྦེ་འཕྲོ་མཐུད་དེ་མེདཔ་སྦེ་བཟོ་ཞིནམ་ལས་ཏེ་སློབ་གྲྭ་གི་ཨ་ལུ་འདི་ཚུ་ཏེ་ཕྱི་ཁ་ལས་རྒྱ་གར་གྱི་རྒྱལ་ཁབ་ནང་ལུ་མར་དཔེ་ཆ་བཏང་གེ་ཟེར་རུང་ཡང་ཏེ་དངུལ་རང་གི་ཕ་མའི་གི་ཏི་རུ་ལངམ་སྦེ་བཏོན་ནི་མེད། སྐྱིན་འགྲུལ་ཞུ་གེ་ཟེར་སྐྱིན་འགྲུལ་མེད་པས་ཏེ་དཀའ་ངལ་དང་གདོང་ལེན་འདི་བཟུམ་འདི་ཚུ་ཡང་གནས་ཏེ་འདུག་ཟེར་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཚོང་འབྲེལ་དང་སོ་ནམ་པ་གི་དོན་ལུ་རྐྱངམ་གཅིག་གིས་མ་ཚད་པར་སྤྱིར་བཏང་གི་ཕམ་ཚུ་ལུ་ཡང་ཏེ་ཨེ་ཌུ་ཀེ་ཤཱན་ལོན་ཟེར་ཤེས་རིག་གི་ཏེ་སྐྱིན་འགྲུལ་འདི་ཚུ་ཡང་ཏེ་སྒོ་ཕྱེ་སྟེ་གི་སྦེ་ཏེ་གནང་དགོ་པའི་གི་ཏེ་ང་བཅས་ཀྱིས་གྲོས་འདེབས་ཕུལཝ་ཨིན་ཟེར་ལགས། ད་གསུམ་པ་སྤྱིར་བཏང་གི་ལགས་འཆར་གཞི་12པའི་གི་ནང་འཁོད་ཀྱི་ཏེ་དངུལ་རྩིས་ལག་ལེན། ད་ལོ་ལྔའི་རིང་ལུ་ཏེ་ང་བཅས་ར་ད་ལྟོ་འབྲུག་མཉམ་རུབ་ཚོགས་པའི་གཞུང་སྐྱོང་བའི་སྐབས་ལུ་མ་དངུལ་བགོ་བཀྲམ་ག་དེ་ཅིག་མཛད་ནུག། དེ་ལས་དེ་གི་གྲུབ་འབྲས་འདི་ཚུ་ག་དེ་སྦེ་ཐོན་ནུག་ག་ཏེ་ང་བཅས་དངུལ་རྩིས་ཚོགས་ཆུང་གི་སྤྱིར་བཏང་གི་དབྱེ་ཞིབ་ཅིག་མཐིལ་ཕྱིན་དུ་མཛད་ཅི་ཟེར་ལགས། ཏེ་འདི་ནང་ལུ་ཏེ་རྩིས་ལོ་2023-24གི་འཆར་དངུལ་འདི་ཏེ་འཆར་གཞི་12པའི་གི་རྩིས་ལོ་ཚུ་གི་གྲས་ལས་མཇུག་ཨིན་མི་དང་ཏེ་འདི་དང་མཉམ་གཅིག་སྦེ་གཞུང་གསུམ་པའི་གི་གནས་ཡུན་ཚང་མི་དང་འབྲེལ་གལ་ཆེ་བའི་གི་བརྒྱུད་རིམ་གཙོ་བོ་ཅིག་ཨིནམ་ལས་ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འདས་པའི་ལོ་ལྔའི་ནང་འཁོད་ཏེ་གསར་སྒྲུབ་ཀྱི་ཟད་འགྲོ་དང་རྒྱུན་སྐྱོང་གི་ཟད་འགྲོ་ཚུ་གི་ཏེ་འགྱུར་བ་ལུ་བསྐྱར་ཞིབ་མཛད་པའི་སྐབས་ཏེ་འཆར་གཞི་12པ་འགོ་བཙུགསཔ་ད་ལུ་ལོ་ལྔའི་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་310ལྷགཔ་ཅིག་ཏེ་ཆ་འཇོག་གྲུབ་ནུག་ཟེར་ལགས། ནཱ་ལས་ཚོགས་ཁང་ལས་ལགས། ད་རེས་ཏེ་ཨིན་རུང་ཡང་འཆར་གཞི་12པ་མཇུག་བསྡུཝ་ད་ད་རེས་རྩིས་ལོ་འབད་བ་ཅིན་ཏེ་2018ལས་འགོ་བཙུགས་ཏེ་སྦེ་ད་རེས་2024ཚུན་ཚོད་ཀྱི་བགོ་བཀྲམ་གནང་མི་གི་ནང་ལས་ཏེ་མ་དངུལ་འདི་ཡོངས་བསྡོམས་བཏོན་སྦེ་བལྟཝ་ད་ལུ་ཐེར་འབུམ་395ལང་མ་ལང་ཅིག་མས། ངོ་མ་འབད་བ་ཅིན་ཐེར་འབུམ་394དང་ཚག་84ཀླད་ཀོར་ཨ་ནེམ་ཅིག་གནངམ་ད་ལུ་ཏེ་བཅའ་སྒོ་མཛད་ཡོད་མི་ལུ་ཏེ་མ་དངུལ་ས་ཡ་84824དང་ཚག་གསུམ་ཐེབས་སྦེ་ཏེ་ང་བཅས་ནཱ་ལས་ཆ་འཇོག་གྲུབ་སྟེ་གི་སྦེ་ཐེབས་སྦེ་བཟུང་རྒྱལ་ཁབ་ནང་ལུ་ཏེ་བཏང་ནུག་ཟེར་ཞུ་དོ་ལགས། ཏེ་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་མཛདཔ་ད་ཏེ་གཞུང་གི་ཟད་འགྲོ་ཐེབས་བཏང་མི་འདི་ཡང་ཏེ་འདི་གི་གནས་སྟངས་འདི་ཏེ་ཀོ་བིཌ་19རྣམ་རྟོག་མེད་པའི་གི་བར་ན་ལུ་ཏེ་ལོ་ཕྱེད་དང་གསུམ་དེ་ཅིག་གཞུང་གིས་འདི་གདོང་ལེན་འབད་དགོ་པའི་གི་གནས་སྟངས་འདི་ཚུ་གི་དོན་ལུ་དང་ཏེ་རྒྱལ་ཁབ་ནང་ལུ་དེ་བཟུམ་སྦེ་ཏེ་གསར་སྒྲུབ་དང་ཏེ་གློ་བུར་གྱི་ཏེ་ཟད་འགྲོ་བཏང་དགོཔ་འདི་ཚུ་ལུ་འདི་གི་གྲལ་ཁར་ཚུདཔ་ཨིན་མས་ཟེར་ལགས། ད་ནད་ཡམས་འདི་གིས་ཏེ་འཛམ་གླིང་ནང་ར་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཡོད་རུང་ཏེ་འབྲུག་རྒྱལ་ཁབ་ནང་མི་དབང་མངའ་བདག་རིན་པོ་ཆེ་གི་ལམ་སྟོན་བཟང་པོའི་འོག་ལུ་སྦེ་ཏེ་འབྲུག་གཞུང་གི་ཁ་ཐུག་ལས་ཏེ་མི་སེར་གྱི་སྲོག་མི་སེར་རེ་རེ་བཞིན་དུ་གི་སྲོག་འདི་ལེགས་ཤོམ་སྦེ་བདག་འཛིན་འབད་དེ་གི་སྦེ་ད་རེས་ག་དེ་དྲག་དྲག་ཏེ་མི་ཚུ་ཏེ་ད་ང་བཅས་ར་གནམ་དཀརཔོ་མཐོངམ་སྦེ་བཟོ་མི་འདི་དང་དེ་བཟུམ་སྦེ་ཏེ་དཔལ་འབྱོར་གྱི་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གི་སྦེ་རྒྱལ་སྤྱི་ནང་ར་ཏེ་ནད་ཡམས་བཀག་འཛིན་འབད་ནི་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨང་དང་པ་ཐོན་མི་འདི་ཏེ་ང་བཅས་གྲུབ་འབྲས་ཅན་ཅིག་སྦེ་ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁ་ཐུག་ལས་ཏེ་ཤེས་རྟོགས་དེ་སྦེ་བྱུང་ཡི་ཟེར་ལགས། དེ་ལུ་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་མགྲིན་ཚབ་ལུ་སྦེ་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་རྗེས་སུ་ཡི་རང་དང་ཏེ་བསྟོད་བསྔགས་སྦོམ་སྦེ་ར་ཏེ་གཞུང་ལུ་ཕུལ་དོ་ཟེར་ཞུ་དོ་ལགས། ད་བཞི་པ་འཆར་དངུལ་ཆ་འཇོག་གི་ཞུ་བ་ལགས། ད་ཅི་གོང་ལུ་ཞུ་མི་གི་འདི་ཚུ་གི་བཅུད་བསྡུ་སྟེ་ལགས། ད་གཞུང་གི་ཁ་ཐུག་ལས་འཆར་དངུལ་རྩིས་ལོ་2023-24གི་ཏེ་གྲོས་འཆར་བཙུགས་མི་འདི་ཏེ་དཔལ་འབྱོར་གྱི་གནས་སྟངས་རྩ་བརྟན་བཟོ་ནི་དང་འཕོ་འགྱུར་ཚུ་ལེགས་ཤོམ་སྦེ་འགྱོ་བའི་གི་ཐབས་ལམ་དང་དཔལ་འབྱོར་ཡར་སེང་བཟོ་ཐབས་ལུ་ཏེ་འོས་འབབ་དང་དེ་བཟུམ་སྦེ་ ཏེ་གཤམ་འཁོད་ཀྱི་ད་འོས་འབབ་ཡོད་པའི་ཁར་ལུ་ཏེ་གཤམ་འཁོད་ཀྱི་འཆར་དངུལ་ཚུ་ཏེ་དབུ་འཕང་མཐོ་བའི་ཚོགས་ཁང་ཆེན་མོའི་ནང་ཆ་འཇོག་གི་དོན་ལུ་ཏེ་ཕུལཝ་ཨིན་ཟེར་ལགས། དེ་ཡང་ད་རྩིས་ལོ་2023-24གི་འཆར་དངུལ་19གཅིག་ནང་གསེས་ལྟར་ཏེ་དང་པ་རྒྱུན་སྐྱོང་གི་ཟད་འགྲོ་དངུལ་ཀྲམ་ས་ཡ་40545.947ལགས། གསར་སྒྲུབ་ཀྱི་ཟད་འགྲོ་དངུལ་ཀྲམ་ས་ཡ་29315.668། སྐྱིན་འགྲུལ་སྐྱིན་ཚབ་བཏབ་ནི་གི་དོན་ལུ་ས་ཡ་9152.111ལགས། ཏེ་སྐྱིན་འགྲུལ་བཏང་ཐོག་ལུ་དངུལ་ཀྲམ་ས་ཡ་1508.81ཀོར་འབདཝ་ད་ལུ་དངུལ་རྩིས་ལོ་2023དང་24གི་དོན་ལུ་ཏེ་འཆར་དངུལ་ཡོངས་བསྡོམས་དངུལ་ཀྲམ་ས་ཡ་8055552.536འབད་མི་འདི་ཏེ་ཆ་འཇོག་གི་དོན་ལུ་ཕུལཝ་ཨིན་ཟེར་ལགས། ཏེ་འདི་དང་གཅིག་ཁར་སྦེ་དོ་རུང་ཡང་རྩིས་ལོ་2023དང་24གི་ལྷན་ཐབས་19གི་དཔྱད་ཡིག་ནང་ལུ་ཏེ་དངུལ་ཀྲམ་ས་ཡ་2317.377འབད་མི་རྩིས་ཏེ་སྦེ་འཆར་དངུལ་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་84144.688ཆ་འཇོག་གི་དོན་ལུ་ཕུལཝ་ཨིན་ཟེར་ལགས། ཏེ་ད་འདི་ད་མཇུག་མ་ཞུ་བའི་ཧེ་མ་འདི་གི་གྲལ་ཁར་ལུ་གཅིག་འདི་ཏེ་ད་ང་བཅས་ཀྱི་སྙན་ཞུ་འདི་ནང་ལུ་གཟིགསཔ་ད་ལུ་19གི་སྙན་ཞུ་ནང་ལུ་གཟིགསཔ་ད་ལུ་ཏེ་ཚོགས་ཆུང་གི་ཁ་ཐུག་ལས་ད་རྒྱལ་ཡོངས་འཆར་དངུལ་གྱི་སྙན་ཞུ་གི་ཐིག་ཕྲེང་གསུམ་པ་ཏེ་ཤོག་གྲངས་འབད་བ་ཅིན་152པ་རང་བཞིན་སླར་འབྱུང་ཐོན་སྐྱེད་ཀྱི་འོག་ལུ་ཏེ་ཨང་གྲངས་དྲུག་པའི་ནང་ལུ་ཚིག་གཅིག་དུམ་གྲ་ཅིག་ཏེ་ད་འགྱུར་བ་ཅིག་འབད་དགོཔ་སྦེ་གཟིགས་ཅི་ཨིན་ཟེར་ལགས། དེ་ཡང་ཏེ་ད་ཕར་ཀྲོང་གསར་གྱི་བསམ་ཆོས་གླིང་གི་གཡུས་ཚན་ནང་ལུ་ཏེ་བྲག་སྟེང་རྒེད་འོག་ཨིན་མས། དེ་ནང་ལུ་ཆུ་ཡུར་གྱི་ཉམས་བཅོས་ཟེར་ཚུད་དེ་འདུག། ཏེ་ཕར་ཆུ་ཡུར་འདི་ཡོད་ར་མིན་འདུག་ཟེར་ལགས། ཏེ་ཉམས་བཅོས་ཟེརཝ་ད་ལུ་འདི་གི་ནོར་བ་ཅིག་དེ་འབདཝ་ལས་བརྟེན་ཏེ་གིས་སྦེ་འདི་ལུ་ཆུ་ཡུར་བཟོ་སྐྲུན་ཟེར་བཙུགས་དགོཔ་སྦེ་ང་བཅས་ཀྱིས་ཤེས་རྟོགས་དེ་སྦེ་བྱུང་ཡི་ཟེར་ལགས། ད་མཇུག་ར་ལགས། ད་ཚོགས་ཆུང་གི་དངུལ་རྩིས་ལྷན་ཁག་གིས་གཙོས་པའི་གི་འཆར་དངུལ་གྱི་ལས་སྡེ་ཚུ་དང་དེ་གཞན་ལས་སྡེ་ཚུ་གིས་མཉམ་འབྲེལ་དང་རྒྱབ་སྐྱོར་ཧྲིལ་བུམ་སྦེ་གནང་མི་འདི་ལུ་བཀའ་དྲིན་དགའ་ཚོར་ཞུ་ནི་དང་ཏེ་ཡང་བསྐྱར་དུ་དངུལ་རྩིས་ལྷན་ཁག་གིས་རྩིས་ལོ་2023དང་24གི་ཏེ་རྒྱལ་ཡོངས་འཆར་དངུལ་བསྐྱར་ཞིབ་འབད་བའི་སྐབས་སུ་ཏེ་དགོས་མཁོ་གི་རྒྱབ་སྐྱོར་དང་མཉམ་འབྲེལ་ཚུ་ག་དེ་དྲག་དྲག་མཛད་གནང་མི་འདི་ལུ་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ཚོགས་ཁང་ལུ་ལགས། ད་ང་བཅས་ཀྱིས་སྙན་སེང་ཕབ་དགོཔ་ཆུང་ཀུ་ཅིག་ཡོད་པས་ལགས། དེ་ཡང་ཏེ་ད་གདོང་ལེན་ཆུང་ཀུ་རེ་བྱུང་ཡི་ཟེར་ཞུ་དོ་ལགས། ལས་སྡེ་འདི་ནང་ལས་རང་དབང་གི་འདུ་ཚོགས་འདི་ཚུ་དང་ལས་སྡེ་ལ་ལུ་ཅིག་ནང་ལས་ཏེ་ང་བཅས་ཀྱིས་བསྐྱར་ཞིབ་མཛད་པའི་སྐབས་ལུ་གནས་སྡུད་ཌེ་ཊ་འདི་ཚུ་ཏེ་ལེགས་ཤོམ་སྦེ་གནང་མ་བཏུབ་པའི་གི་རྒྱབ་སྐྱོར་མ་གནང་མི་ཡང་དག་པ་ཅིག་ར་ཡོད་ཡོད་ཟེར་ཞུ་དོ་ལགས། དེ་ཏེ་ང་བཅས་དཔལ་འབྱོར་དངུལ་རྩིས་དང་ཚོགས་ཆུང་གི་གསུང་གྲོས་འདི་ལོགས་སུ་སྦེ་ར་གནང་ཞིནམ་ལས་ནཱ་འབོད་སྐུལ་འབད་ཞིནམ་ལས་དྲི་ལན་ཅིག་ལེགས་ཤོམ་སྦེ་ཏེ་ང་བཅས་ར་གི་ཏེ་ད་རྒྱལ་ཡོངས་ཚོགས་འདུ་ཆེན་མོའི་གི་བཅའ་ཁྲིམས་དོན་ཚན་ཏེ་266དང་310གི་དགོངས་དོན་དང་འཁྲིལ་ཏེ་གིས་སྦེ་ཚར་གཅིག་ངོས་ལེན་ཅིག་དང་གདོང་ལེན་འདི་ལེགས་ཤོམ་སྦེ་དབྱེ་ཞིབ་འབད་དགོ་པས་ཟེར་ང་བཅས་དེ་སྦེ་མནོ་སྟེ་ཡོད་ཟེར་ཞུ་དོ་ལགས། དེ་ཡང་ཏེ་ད་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ད་རེས་བསྐྱར་ཞིབ་མཛད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་རྒྱལ་ཁབ་ཀྱི་འཆར་དངུལ་བགོ་བཀྲམ་ལས་སྣ་དེ་ལས་དཔལ་འབྱོར་དང་དངུལ་རྩིས་ལས་ལེགས་ཉེས་ག་དེ་སྦེ་འགྱོ་ནུག་ག། དངུལ་རྩིས་འདི་དཔལ་འབྱོར་དང་དངུལ་རྩིས་འདི་གིས་ཏེ་ལེགས་ཤོམ་སྦེ་དབྱེ་ཞིབ་འབད་དགོ་པའི་གི་བྱ་བ་ཐོབ་ད་ལུ་ཁོང་གིས་ང་བཅས་ལུ་ཏེ་རྒྱབ་སྐྱོར་ལེགས་ཤོམ་སྦེ་མ་གནངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་སྲིད་བྱུས་ལུ་ཕྱག་ཕྱིད་མ་ཞུ་བའི་རྟགས་མཚན་འདི་ནང་སྟོནམ་མས་ཟེར་ལགས། དེ་སྙན་སེང་གི་དོན་ལུ་ཕུལཝ་ཨིན་ཟེར་ཞུ་དོ་ལགས། ད་དེ་མ་ཚད་ཏེ་ད་ང་བཅས་ར་དག་པ་ཅིག་ཏེ་དེ་བཟུམ་སྦེ་ཏེ་མ་ངན་པ་ཡོད་མི་གི་ཨིན་ཏེ་འབད་རུང་ཡང་ཏེ་སྤྱིར་བཏང་གི་གཞུང་དང་ཏེ་རྒྱལ་ཁབ་ཀྱི་མི་སེར་གྱི་ཧོངས་ལས་ཏེ་དངུལ་རྩིས་དང་དཔལ་འབྱོར་ཚོགས་ཆུང་གི་ཁ་ཐུག་ལས་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་ཏེ་མི་དབང་རྒྱལ་བཙུན་མཆོག་གི་དབུ་ཁྲིད་བཟང་པོའི་འོག་ལུ་ཏེ་མི་སེར་གྱི་ཐུགས་བརྩེ་བའི་གི་སྐྱིད་སྡུག་གཟིགས་མི་དང་དེ་ལས་དེ་བཟུམ་སྦེ་ཏེ་ད་སྐྱབས་རྗེ་མཆོག་གིས་དབུ་གཙོས་པའི་གི་ཏེ་གཞན་ཆོས་སྡེ་ཁག་གི་ཏེ་ཐུགས་སྨོན་རྒྱ་ཆེ་དྲགས་སྦེ་གནང་མི་གི་བྱིན་རླབས་ཀྱིས་སྦེ་ཏེ་རྒྱལ་ཁབ་ལུ་ཞི་བདེ་བཀོད་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཡོད་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འཐུས་མི་དང་ཁྲི་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཁྱེད་ཚོགས་ཆུང་གིས་དུས་ཚོད་ཕྱག་གི་ནང་ཁྱེད་ལུ་ཕུལ། ཁྱེད་ཀྱིས་འདི་ནང་ལུ་ལེགས་ཤོམ་སྦེ་ར་ཏེ་ཞལ་འཛོམས་ཅིག་གནང་སྦེ་སྦེ་དེ་ཚུ་གི་བསྐྱར་ཞིབ་ཚུ་ཡང་ཨ་ནེ་སྦེ་མཇལཝ་ད་ལུ་མ་བཏུབ་བཏུབ་སྦེ་ར་མཛད་མཛདཔ་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ནཱ་ཚོགས་ཁང་ནང་ལུ་གསུང་གྲོས་ཨ་ནེ་སྦེ་ལྷག་ཐེངས་གསུམ་པ་གི་གསུང་གྲོས་གནང་ཚུགསཔ་བཟོ་མི་འདི་ཏེ་ཁྱེད་ཚོགས་ཆུང་གི་ཕྱག་ལཱ་མཛདཔ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ལས་གནམ་མེད་ས་མེད་བཀའ་དྲིན་ཆེ། ཡང་བསྐྱར་ར་དམིགས་བསལ་དུ་ལགས། ད་ཨ་ནེ་སྦེ་མཇལཝ་ད་ལུ་ཚོགས་ཆུང་གི་ཧོངས་ལས་ཏེ་བསྐྱར་ཞིབ་ཅིག་ལེགས་ཤོམ་སྦེ་ར་མཛད་སྦེ་སྦེ་ཏེ་ང་བཅས་ལུ་གསུང་གྲོས་གནང་ནི་གི་དོན་ལས་གྲོས་འདེབས་ཁག་གསུམ་དེ་ཅིག་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། དང་པ་གི་ཐད་ཁར་ལྷོདཔ་ད་གཞུང་དབང་ཚོང་ལས་ཁང་ཚུ་གི་ཏེ་དེ་ནང་ལུ་13་དེ་ཅིག་ཡོད་པའི་གི་སྙན་ཞུ་ཨ་ནེ་སྦེ་འདུག། དེ་ནང་ལས་ཅིག་ཧ་ལམ་10་དེ་ཅིག་མས་སྨོ། 10་དེ་ཅིག་གི་དེ་ནང་ལུ་ཏེ་དངུལ་འབྲེལ་གྱི་རྩིས་ཆད་ཚུ་ཡང་སྦོམ་སྦེ་ར་བྱུང་སྦེ་ཏེ་ཁོང་ར་གི་ཚུ་གི་ཏེ་འཛིན་སྐྱོང་ཚུ་ཡང་ཏེ་ཅིག་ལེགས་ཤོམ་སྦེ་འཐབ་མ་ཚུགས་པའི་གི་ཏེ་ཐུགས་ཀྱི་ཚ་གྱང་ཚོགས་ཆུང་ཧོངས་ལས་འདི་ལུ་བསྐུལ་ཏེ་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ལས་བརྟེན་ཏེ་གིས་སྦེ་ཏེ་དོ་རུང་གཞུང་གི་ཧོངས་ལས་ཏེ་བསྐྱར་ཞིབ་ཅིག་ལེགས་ཤོམ་སྦེ་ར་དམིགས་བསལ་མཛད་དགོ་པའི་གི་གྲོས་འདེབས་ཅིག་ཨིན་པས། ཏེ་མ་པ་འདི་གི་ཐད་ཁར་འདི་ཏེ་ན་ཧིང་གཞེས་ནིང་ཏེ་འདི་ནང་ལུ་ཏེ་དངུལ་རྩིས་ཀྱི་ང་བཅས་ར་གསུང་གྲོས་གནང་བའི་སྐབས་འདི་ལོག་ཅི་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ལོག་ཅི་ར་ཐོན་ཡི། འདི་ཚུ་ནཱ་ཏེ་ར་གཟིགས་དགོཔ་འདུག་ཟེར་ཏེ་དེ་རེ་ཐོན་ཏེ་ཏེ་ཨ་ཙི་ཅིག་ཚ་གྱང་ལང་དགོ་པའི་གནད་དོན་ཅིག་ཨིན་པས་ཟེར་ཞུ་ནི་སྦེ་ཨིན། དང་པ་ཅིག་གྲོས་འདེབས་ཅིག་འོང་ནི་གུ་ཨིན་པས་ལགས། གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་ར་ལྟ་བཤལ་གོང་འཕེལ་གྱི་དོན་ལུ་ཏེ་ཧེ་མ་མ་པ་ང་བཅས་ར་སྤྱི་ཚོགས་ལས་དེ་ནང་ཆ་འཇོག་གྲུབ་པའི་སྐབས་དམིགས་བསལ་དུ་ཏེ་ཐུགས་བསམ་ཅིག་ལེགས་ཤོམ་སྦེ་ར་བཞེས་ཏེ་གིས་སྦེ་ང་བཅས་ཨ་ནེ་སྦེ་གནང་ཡི། ཨིན་རུང་བསྟར་སྤྱོད་འབདཝ་ད་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོན། ཏེ་དེ་གུ་ལུ་རོགས་གཞུང་གིས་ཏེ་ལེགས་ཤོམ་སྦེ་ར་མཛད་དེ་གིས་སྦེ་དེ་ཚུ་གུ་ཏེ་སེམས་ཤུགས་བྱིན་ཐབས་དང་དེ་ཚུ་ལུ་ལམ་སེང་བརྩོན་ཤུགས་བསྐྱེད་དེ་སྦེ་ར་ཕྱག་ལཱ་མཛད་དེ་ཚོགས་ཆུང་ཧོངས་ལས་དོ་རུང་དེ་ལུ་འཕྲོ་མཐུད་དེ་སྦེ་ར་ག་དེ་དྲག་དྲག་ཅིག་ཏེ་དེ་ལུ་རྒྱབ་སྐྱོར་གནང་དགོ་པའི་གི་གྲོས་འདེབས་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ལྟ་བཤལ་གོང་འཕེལ་བཏང་ནི་ལུ་ལགས། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཏེ་ད་སྐྱིན་འགྲུལ་བཏབ་མ་ཚུགས་པའི་གི་ཏེ་non-performing loans ཨ་ནི་ཚུ་གི་མས་ལགས། ཏེ་ཨ་ནི་ཚུ་གི་ཐད་ཁར་ར་འབད་རུང་ཏེ་དེ་ནང་ལུ་དོ་རུང་དཀའ་ངལ་སྦོམ་སྦེ་ར་འདུག། ཚོགས་ཆུང་ཧོངས་ལས་དེ་ཚུ་ལུ་དོ་རུང་གཞུང་གིས་གཟིགས་ཏེ་གིས་སྦེ་ད་ལྟོ་གི་གནས་སྟངས་ནང་ལུ་ཏེ་རྫོང་ཁག་20་དེ་ཅིག་ལུ་ཏེ་ཡང་ཆ་ཏེ་བཏང་བའི་གི་ཨ་ནེ་སྦེ་འདུག། དོ་རུང་རྫོང་ཁག་གཞན་ཚུ་ལུ་ཡང་བཏང་དགོ་པའི་གི་ཏེ་གྲོས་འདེབས་ཨ་ནེ་སྦེ་ཕུལ་ཏེ་འདུག་ཟེར་ཞུ་ནི་སྦེ་ཨིན། ཨ་ནི་གྲོས་འདེབས་ཁག་གསུམ་འདི་གུ་ལུ་ཏེ་བཅའ་ཡིག་ཁག་གཉིས་དེ་ཅིག་ཡང་ཏེ་ཆ་འཇོག་གྲུབ་དགོ་པའི་གྲོས་འདེབས་ཨ་ནེ་སྦེ་ཕུལ་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། མ་པ་འཐུས་མི་ཡོངས་ཀྱིས་མཁྱེན། དང་པ་གི་ཐད་ཁར་ལྷོདཔ་ད་རྩིས་ལོ་2022་དང་23་དང་24་གི་འཆར་དངུལ་གྱི་བཅའ་སྒོ་ཡི་བཅའ་ཡིག་འདི་ཏེ་ཆ་འཇོག་གྲུབ་དགོ་པའི་གི་གྲོས་འདེབས་ཏེ་ཁག་བཞི་པ་ནང་ཨ་ནེ་སྦེ་ཕུལ་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་ཤུལ་ལས་ལྷན་ཐབས་འཆར་དངུལ་གྱི་བཅའ་ཡིག་2022་དང་23་གི་ཏེ་བཅའ་ཡིག་འདི་དོ་རུང་ཆ་འཇོག་གྲུབ་དགོ་པའི་གྲོས་འདེབས་ཕུལ་ཏེ། ཏེ་ང་རའི་ཧོངས་ལས་ཞུ་ནི་ཟེར་རུང་ད་ལྟོ་ཚོགས་ཆུང་གིས་ཕུལ་མི་གི་སྙན་ཞུ་གྲོས་འདེབས་འདི་གུ་ལུ་ད་བཅའ་ཡིག་ཆ་འཇོག་གྲུབ་ནི་གུ་ལུ་མེན་པར་སྤྱིར་བཏང་འཐུས་མི་ཡོངས་ལས་དོ་རུང་འདི་ནང་ལུ་གསུང་གྲོས་ཅིག་གནང་པའི་སྐབས་ལུ་ཏེ་སྙན་ཞུ་འདི་ད་དོ་རུང་དངུལ་རྩིས་ལྷན་ཁག་གི་ཧོངས་ལས་ཀི་དེབ་སྦེ་ར་ཕུལ་ཏེ། ཏེ་བམ་ཚན་བམ་ཚན་སྦེ་བམ་ཚན་བདུན་དེ་ཅིག་ཨིན་པས་སྨོ། བམ་ཚན་བདུན་དེ་ཅིག་སྦེ་ར་དོ་རུང་ཡོངས་སུ་རྫོགས་སྦེ་ར་ཕུལ་ཏེ་ཟེར་ཞུ་ནི་སྦེ་ཨིན། སྤྱིར་བཏང་ད་ལྟོ་ཚོགས་ཆུང་གིས་ཕུལ་མི་གི་གྲོས་འདེབས་གསུམ་དང་བཅའ་ཡིག་ཆ་འཇོག་མ་གྲུབ་པའི་གི་ཧེ་མ་ཏེ་འཐུས་མི་གི་ཡོངས་ཀྱི་ཧོངས་ལས་སྙན་ཞུ་འདི་གུ་ལུ་ཏེ་གསུང་ནི་བཅའ་ནི་རེ་ཡོདཔ་འདྲཝ་ཅིག་སྦེ་འབད་བ་ཅིན་ལགས། ཏེ་གཅིག་དང་གཅིག་ཨ་ནི་མས། གཉིས་པའི་ཐད་ཁར་ལྷོདཔ་ད་ལུ་ང་བཅས་ལེའུ་ལེའུ་སྦེ་བམ་ཚན་མེན་པར་ལེའུ་མས། ལེའུ་ལེའུ་སྦེ་མ་འགྱོ་བར་ང་གིས་འབད་བ་ཅིན་སྤྱིར་བཏང་གི་གསུང་གྲོས་ཏེ་གུ་ཡངས་སུ་སྦེ་ཕྱེ་ད་རུང་ར་སྟབས་བདེ་ནི་དེ། ཏེ་ལེའུ་ལེའུ་སྦེ་སྡོད་པ་ཅིན་ཏེ་དེ་ལས་ཏེ་ཨ་ཙི་དོག་སུ་ཅིག་སྦེ་འགྱོ་ནི་མས་པ་ལགས། ཨིན་ནི་འབདན་འཐུས་མི་ཡོངས་ཀྱིས་འདི་ནང་ལུ་ཁྱོད་ཚུ་གིས་ཏེ་ཐུགས་ཆེ་རེ་བསྐྱེད་ནི་ཡོདཔ་འདྲཝ་ཅིག་སྦེ་འབད་བ་ཅིན་ཏེ་ལེའུ་འདི་ཨ་ནཱ་ལས་ཟེར་དོན་ཚན་ཨ་ནཱ་ལས་ཨིན་ཟེར་ཤོག་གྲངས་ཨ་ནཱ་ལས་ཨིན་ཟེར་མི་ཅིག་ཏེ་དེ་གི་ཐུགས་ལུ་བཀོད་དཔ་འདྲཝ་ཅིག་འབད་བ་ཅིན་ང་བཅས་འཐུས་མི་ཡོངས་ཀྱིས་ར་འབད་རུང་མ་པ་ག་གིས་ར་གཟིགས་ཅི་ལགས། ད་ཞལ་ལས་ར་ཏེ་བརྒྱུད་ཉིན་གྲངས་10་དེ་ཅིག་ཡར་སོ་སྟེ་བཀྲམ་སྤེལ་འབད་དེ། ཨིན་རུང་ར་དེ་གི་ཐུགས་ལས་ར་ང་བཅས་འདི་ནང་ལུ་ཏེ་ད་གཟིགས་ཚུགས་ནི་མས་པ་ལགས། ཏེ་གསུང་གྲོས་ལུ་སྤུས་ཚད་ལས་གནམ་མེད་ས་མེད་ལེགས་ཤོམ་ཅིག་འོང་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན། ཨ་ནི་ཅིག་སྦེ་ང་རའི་རེ་བ་རེ་ཅིག་སྦེ་འབད་བ་ཅིན་ཚོགས་ཆུང་གི་གྲོས་འདེབས་ཁག་གསུམ་འདི་གུ་ལུ་དོ་རུང་ཚོགས་ཁང་ནང་ལས་དོ་རུང་གྲོས་འདེབས་ཏེ་ག་དེམ་ཅིག་བྱུང་བྱུང་ཡང་གཉིས་འོང་ཡང་གསུམ་འོང་། ཏེ་ཨ་ནི་ཚུ་ག་ར་སྦེ་འབད་བ་ཅིན་གཅིག་མཚུངས་སྦེ་འབད་ང་བཅས་ཏེ་ཆ་འཇོག་གྲུབ་ཚོགས་སྡེ་ལུ་ཕུལ་བའི་སྐབས་ལུ་ཏེ་ང་བཅས་ཧོངས་ལས་གཞུང་ལུ་ཏེ་གྲོས་འདེབས་ཏེ་ལེགས་ཤོམ་སྦེ་ར་ཕུལ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཨ་ནི་ཨིནམ་ལས་བརྟེན་ཏེ་སྦེ་གསུང་གྲོས་སྒོ་ཕྱེ་གེ་ཟེར་ཞུ་ནི་སྦེ་ཨིན། ཞུ་བ་འདི་ཐོ་བཀོད་མཛད་གནང་ལགས། ལགས་སོ། བསོད་ནམས་བློན་པོ་གི་ཧོངས་ལས་ཞུ་བ་ཅིག་འདུག་ལགས། གོ་སྐབས་བློན་པོ་ལུ་ཕུལ་གེ། ད་ལྟོ་ང་བཅས་སྙན་ཞུ་གུ་ལུ་གསུང་གྲོས་གནང་གེ་ལགས། ད་ལྟོ་སྤྱིར་བཏང་དོ་རུང་ང་རའི་ཧོངས་ལས་དྲན་གསོ་ཞུ་ནི་ཟེར་རུང་ཨ་ནི་ཚོགས་ཆུང་ལས་ཕུལ་མི་གི་གྲོས་འདེབས་ཁག་གསུམ་འདི་གུ་ལུ་འབྲེལ་བ་ཡོད་པ་ཅིན་ཏེ་གསུང་གྲོས་ཞུ་མི་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་གྲོས་འདེབས་འདི་གུ་ལུ་གསུང་གྲོས་གནང་བའི་སྐབས་ང་བཅས་འདི་ནང་ལུ་གོ་སྐབས་ཕུལ་གེ། གཞན་འདི་མ་ཡིན་པའི་གཞན་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས་བློན་པོ་ལུ་ཞུ་ནི་གོ་སྐབས་བློན་པོ་ལུ་ཕུལ་གེ་ལགས། དང་པ་ར་མི་རྗེ་ཚོགས་པའི་གི་ད་ནང་ལུ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་དེ་ལས་མི་རྗེ་ཚོགས་པའི་གི་དབུ་གཙོས་པའི་གི་ད་ཚོགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ད་ལྟོ་ད་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་ད་ཚོགས་ཆུང་གིས་ཏེ་ང་བཅས་ར་གྲོང་གསེབ་ཀྱི་མི་སེར་སོ་ནམ་པ་འདི་ཚུ་ལུ་ཏེ་ད་ང་བཅས་ར་དངུལ་གྱི་སྐྱིན་འགྲུལ་དང་དེ་ལས་དངུལ་གྱི་སྐྱིན་འགྲུལ་མ་ཐོབ་པའི་གི་གནས་སྟངས་དང་དེ་ལས་ཏེ་དངུལ་གྱི་སྐྱིན་འགྲུལ་ལྷམ་པ་རྒྱ་སྐྱེད་དགོ་པའི་གི་ཏེ་ཤེས་རྟོགས་བྱུང་མི་འདི་གིས་ཏེ་ད་ནཱ་ལུ་སྙན་ཞུ་དེ་སྦེ་ཕུལ་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་ཚོགས་ཆུང་ཁྲི་འཛིན་དང་ཚོགས་ཆུང་འཐུས་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་འདི་ད་ལྟོ་ནཱ་ལུ་ཏེ་ད་འདི་བཀའ་དྲིན་དགའ་ཚོར་ཅིག་དང་དེ་ལས་ང་བཅས་ར་ཚོགས་མི་ཡོངས་ཀྱི་ཁ་ཐུག་ལས་འབད་རུང་ཡང་ཏེ་དུས་རྟག་བུ་རྒྱུན་དུ་ར་ཏེ་རྒྱབ་སྐྱོར་གནང་དང་གནང་བཞིན་པ་ཡོད། ཏེ་ཨ་ནི་གི་ཐད་ཁར་ཡོད་པ་ཅིན་ཏེ་ང་བཅས་ར་ནཱ་ཚོགས་ཁང་ནང་ལས་ར་ཏེ་འདི་གི་རྒྱབ་སྐྱོར་ཅིག་དང་ཏེ་ད་ནཱ་ལས་ཀྱི་ཏེ་ད་གྲོས་འདེབས་ཅིག་གྲོས་འཆར་ཅིག་ཏེ་ལེགས་ཤོམ་སྦེ་ར་གནང་དགོཔ་གལ་ཆེ་བས་ཟེར་མནོ་སྟེ་གིས་སྦེ་ཏེ་ད་ལྟོ་ནཱ་ལུ་དེ་སྦེ་ཏེ་ད་འདི་གི་ལྷན་ཐབས་ནེམ་ཅིག་ཞུ་ནི་སྦེ་ཨིན་ལགས། ད་མ་གཞི་ང་བཅས་ར་འཐུས་མི་ཡོངས་ར་ཏེ་ད་ག་ར་ཏེ་ད་གྲོང་གསེབ་ཀྱི་ཕམ་འདི་ཚུ་ལས་བཙགས་ཏེ་གིས་སྦེ་ཏེ་ད་འབྱུང་འགྱུར་པའི་གི་བུ་གཞི་ཙང་ཙ་འབད་ནི་གི་ག་ར་གིས་དུས་རྟག་བུ་རྒྱུན་དུ་ར་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་ལུ་དཀའ་ངལ་ག་དེ་སྦེ་ཡོདཔ་ཨིན་ན་དང་འདི་ཚུ་ལུ་ཏེ་ད་ཐབས་ལམ་འདི་ཚུ་ཏེ་ཨ་ཙི་ཅིག་ཁྱད་པར་ཆགས་ཏེ་གིས་སྦེ་ར་ཏེ་ང་བཅས་ར་ད་ཚོང་འབྲེལ་དང་དེ་ལས་ཁྲོམ་ཚོགས་ནང་གི་ཏེ་ད་རུང་མི་སེར་འདི་ཚུ་གིས་ཏེ་ད་དངུལ་འབྲེལ་གྱི་གོ་སྐབས་ཐོབ་དོ་བཟུམ་ཅིག་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་གིས་ཏེ་འདི་དང་འདྲཝ་སྦེ་མ་ཐོབ་པའི་གི་དཀའ་ངལ་འདི་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་དང་མཁྱེན་བཞིན་པ་ཨིན་ཟེར་ཞུ་ནི་ལགས། ད་གཅིག་འདི་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་ཚུ་གིས་རང་གི་ཕ་མེས་ཀྱི་ཕ་གཞིས་འདི་ཚུ་མེན་ཚེ་ཏེ་ལྟག་མ་བཙུགས་ནི་གི་ཏེ་ད་ཁས་བླངས་ཕུལ་ཏེ་ར་འབད་རུང་ཏེ་ང་བཅས་ར་ཏེ་ད་དངུལ་ཁང་འདི་ཚུ་ནང་ལས་ཏེ་ད་གྲོང་གསེབ་ཀྱི་ས་ཆ་འདི་ཚུ་ལུ་ཏེ་གནམ་མེད་ས་མེད་ཅིག་ངོས་ལེན་ལེགས་ཤོམ་སྦེ་མ་ཐོབ་པར་ཏེ་འདི་ཚུ་ལྟག་མ་བཙུགས་ཏེ་གིས་སྦེ་ཏེ་དངུལ་གྱི་སྐྱིན་འགྲུལ་མ་ཐོབ་པའི་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་དངུལ་སྐྱིན་འགྲུལ་ཐོབ་སྟེ་ར་འབད་རུང་ར་ཏེ་ད་འབྲུག་གོང་འཕེལ་དངུལ་ཁང་ནང་ལས་ཏེ་སྐྱིན་འགྲུལ་ཐོབ་སྟེ་ར་འབད་རུང་ར་འདི་ཚུ་ཚད་གཞི་གནམ་མེད་ས་མེད་ཚད་གཞི་དམའ་དྲགས་སྦེ་དེ་སྦེ་ཐོབ་པའི་སྒང་ལས་ཏེ་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་ཅིག་བསུབ་དགོ་པ་ཅིན་ཏེ་མེད་མི་འདི་མང་ཤོས་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ལག་པར་ཤེད་ཡར་འཐེན་དགོ་པ་ཅིན་ཏེ་ཁོང་ལུ་ཏེ་ད་ག་ཅི་ལོ་ཉེན་ཁ་འདི་ཨ་ཙི་ཅིག་ང་བཅས་ར་གཞུང་དང་ཏེ་དངུལ་ཁང་འདི་ཚུ་གིས་འབག་སྟེ་གིས་སྦེ་ཁོང་ལུ་ཏེ་གོ་སྐབས་ཅིག་ལེགས་ཤོམ་སྦེ་ཕུལ་ནི་གི་གནས་སྟངས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཕ་གཞིས་ལྟག་མ་བཙུགས་ཏེ་འབད་རུང་ཡང་ཏེ་དངུལ་དང་པ་མ་ཐོབ། དངུལ་འབྲེལ་ག་ཅི་དངུལ་གྱི་སྐྱིན་འགྲུལ་མ་ཐོབ། ཐོབ་མི་འདི་ཡང་ཏེ་ད་ཚད་གཞི་ཅིག་ལེགས་ཤོམ་སྦེ་མ་ཐོབ་པའི་གི་ཁར་ལུ་ཏེ་སྐྱེད་འདི་ཅོག་འཐདཔ་སྦེ་སྐྱེད་འདི་ཏེ་གྲོང་གསེབ་ཀྱི་མི་སེར་ཚུ་ལུ་ཡངས་ཆག་ག་ནི་ཡང་མེད་པར་ཅོག་འཐདཔ་སྦེ་སྐྱེད་དེ་ར་སྡོད་པའི་སྒང་ལས་ཏེ་ད་རང་བཞིན་གྱིས་ར་ཏེ་NPL ཟེར་སླབ་ཨིན་པས་ལགས། རང་བཞིན་གྱིས་ར་སྐྱིན་འགྲུལ་བཏབ་མ་ཚུགས་པའི་གི་དཀའ་ངལ། ད་འདི་གི་བྱེམ་འདི་ག་ཏེ་ལས་ཕར་ཕོག་དོ་གོ་ཟེར་བ་ཅིན་ད་དཔེ་ད་ད་རེས་གནས་སྟངས་ནང་བྱུང་མི་གི་ཏེ་ང་བཅས་དོ་རུང་ར་སྒོང་རྡོག་གི་རྒྱལ་ཁབ་ནང་སྒོང་རྡོག་གི་དཀའ་ངལ་ལོག་ཐོན་ནི་འབད་དོ་ཟེར་ཞུ་ནི་ལགས། ད་ང་བཅས་ར་སྒོང་རྡོག་གི་ཕཱརམ་བཙུགས་མི་གི་མི་སེར་འདི་ཚུ་ཏེ་ཀུན་བྱ་གིས་བཟས་མི་གི་གོང་ཚད་འདི་ཏེ་ཡར་འཛེགས་ཏེ་ར་འགྱོ། ཏེ་ག་ཅི་ལོ་ཏེ་སྒོང་རྡོག་འདི་སྒོང་རྡོག་གི་ཚད་གཞི་འདི་ལེགས་ཤོམ་སྦེ་ཚོང་སྒྱུར་འདི་ལེགས་ཤོམ་སྦེ་འཐབ་མ་ཚུགས། ཨ་ནེ་འབད་བའི་སྒང་ལས་ཏེ་རང་བཞིན་གྱིས་ར་སྐྱིན་འགྲུལ་འདི་བཏབ་མ་ཚུགས། སྐྱིན་འགྲུལ་གྱི་སྐྱེད་འདི་ཡར་མཐོ་སྟེ་ར་སྡོད། ཏེ་འདི་གིས་ཏེ་འཛེགས་ཏེ་ར་འོང་སྦེ་ཐོབ་མ་ཚུགས་པའི་སྒང་ལས་ཏེ་ད་བྱ་གི་ཕཱརམ་ལེ་ཤ་ཅིག་སྒོ་བསྡམ་རྐྱབ་དགོ་པའི་གི་གནས་སྟངས་ནང་ལས་ཕར་ཐུག་འབདཝ་ད་ལུ་དོ་རུང་ཏེ་ད་འདི་གི་བྱེམ་འདི་ཁྲོམ་ཁ་ལུ་སྒོང་རྡོག་གོང་ཚད་ཡར་འཛེགས་ག་ར་གིས་ད་མཁྱེན་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་འབདཝ་ད་ལུ་ང་བཅས་ར་ཏེ་གྲོང་གསེབ་ཀྱི་མི་སེར་འདི་ཚུ་ལུ་འདི་རྒྱབ་སྐྱོར་ཅིག་ལེགས་ཤོམ་སྦེ་ར་གནང་དགོ་པའི་གི་གནས་སྟངས་ཡོད་མི་འདི་ཏེ་ཚོགས་མང་གི་ཁ་ཐུག་ལས་འབད་རུང་ད་ལྟོ་ཚོགས་ཆུང་གི་ཁ་ཐུག་ལས་གྲོས་འབུལ་ཕུལ་མི་འདི་ལུ་རྒྱབ་སྐྱོར་ཅིག་ལེགས་ཤོམ་སྦེ་གནང་ཞིནམ་ལས་གྲོང་གསེབ་ཀྱི་མི་སེར་འདི་ཚུ་གི་གནས་སྟངས་ཅིག་ལེགས་ཤོམ་བཟོ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས་སོ་ལགས་སོ། ད་ལྟོ་བློན་པོ་ཞུ་མི་འདི་རུང་ཚོགས་ཆུང་ཕུལ་མི་གྲོས་འདེབས་འདི་གུ་ལུ་རྒྱབ་སྣོན་ཡོད་པའི་གི་ཨིན་པས་ཟེར་ཞུ་ནི་ཨིན། སྤྱིར་བཏང་ད་ཅི་ཞུ་དོ་བཟུམ་སྦེ་ཨ་ནི་ཚོགས་ཆུང་ཕུལ་མི་གི་གྲོས་འདེབས་འདི་གུ་ལུ་ད་ལྟོ་ང་བཅས་ཞུ་མི་དགོ་པས་ལགས། སྤྱིར་བཏང་གི་སྙན་ཞུ་འདི་ནང་མ་ཚུད་མི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་གོ་སྐབས་ཅིག་ཨ་ནཱ་ལས་ཚུད་གེ་ཟེར་ཞུ་ནི་ཨིན་ལགས། དྲན་གསོ་སྦེ་ཞུ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་གུ་ལུ་ང་བཅས་ད་ལྟོ་ཞུ་མི་དགོ་པས་ཟེར་ཞུ་ནི་ཨིན་ལགས། ལགས་སོ། དེ་ནང་ཞུ་བ་ཁག་ལེ་ཤ་ཅིག་ར་ཡོད་ཅི་ཟེར་ཞུ་ནི་ཨིན། ཁ་སྨད་ལུང་ནག་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་སོ་ལགས། མི་རྗེ་གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ང་ར་གི་འདི་ད་ཐད་ཀར་དུ་ཤོག་གྲངས་རྫོང་ཁག་གི་འབད་བ་ཅིན་ཤོག་གྲངས་14དང་15ཏེ་གཅིག་ཁར་སྦེ་འབདཝ་ད་ལུ་དོན་ཚན་འདི་འབད་བ་ཅིན་གོང་ཚད་ཡར་སེང་གི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིན་ཕི་ལེ་ཤཱན་གྱི་སྐོར་ལས་མས་ལགས། ཏེ་ད་མ་གཞི་རུང་ཚོགས་ཆུང་གིས་དེ་ནང་ལུ་དང་པ་གི་ལྔ་པ་ནང་ལུ་ཏེ་ད་ཁོང་ར་གྲོས་བསྟུན་འབདཝ་ད་ལུ་ཐུགས་ཁར་འདི་བསྣམས་ནུག་ལགས། གསུམ་པ་ནང་ལུ་ཚུད་དེ་འདུག། གོང་ཚད་ཡར་སེང་འདི་ཏེ་ཁོང་གིས་དཔལ་འབྱོར་དང་དངུལ་རྩིས་ཀྱི་མཁས་མཆོག་སོགས་ཀྱིས་ཐུགས་ཁར་བསྣམས་ཏེ་ར་ཕྱག་ལཱ་མཛད་ཅི་ཟེར་ཨིན་རུང་ཡང་ཏེ་ཚོགས་ཆུང་གི་གྲོས་འདེབས་ནང་ལུ་དེ་གི་སྐོར་ལས་ག་ནི་ ཚུལ་འདི་མེདཔ་ལུ་བརྟེན་ཏེ་གིས་སྦེ་ཏེ་ད་ཕར་གཞུང་གིས་ཕུལ་མི་གི་ཐོ་ནང་ལུ་འདི་ཏེ་ད་ཟད་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་གཞི་ཁུངས་གནམ་མེད་ས་མེད་སྦེ་བཀལ་ཏེ་གིས་འདི་ཞུ་དགོཔ་མིན་འདུག། དེ་ནང་ལུ་དྲི་བཀོད་ཀྱི་སྐབས་ལུ་ཚུད་དེ་ར་འདུག། ང་བཅས་ར་ཏེ་གྲོས་འདེབས་སྦེ་ག་ར་གིས་བཀོད་ས་ར་ཡོད་ལགས། ད་ལྟོ་ཚུན་ཚོད་ཀྱི་ལམ་ལུགས་ནང་ལུ་གཟིགས་ཏེ་འབད་ཟེར་ཅི་རུང་ཏེ་དགོངས་སེལ་ཡར་སེང་འདི་ང་བཅས་ར་གི་མི་སྡེ་ནང་ལུ་སྟབས་མ་བདེཝ་སྦོམ་ཤོས་འདི་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ཟེར་ཅི་རུང་ད་རེས་ཀྱི་གནས་སྟངས་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་དགོངས་སེལ་ཡར་སེང་འགྱོ་ནི་གི་ཉེན་ཁ་འདི་ཏེ་གནམ་མེད་ས་མེད་སྦེ་ཡོད། དང་པ་ཟེརཝ་ད་ལུ་གཞུང་གི་ཁ་ཐུག་ལས་ཏེ་གཞུང་གཡོགཔ་འདི་ཚུ་ལུ་དངུལ་ཕོགས་ཡར་སེང་གི་ཏེ་བསྐྱར་བཟོ་འདི་གནང་སྦེ་འབདཝ་ད་ལུ་ད་ཁྲོམ་ཁ་ལས་ཕར་དགོངས་སེལ་ཡར་འཛེགས་འགྱོ་བའི་གི་གནས་སྟངས་འདི་ཏེ་གནམ་མེད་ས་མེད་ང་བཅས་ར་གིས་མཐོང་མ་གིས་མ་ཚད་པར་ཏེ་ངོ་མ་སྦེ་སྲིད་ནི་གི་གནས་སྟངས་ལུ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་གཞུང་གིས་བཀོད་མི་གི་ཐོ་ཤོག་གྲངས་14དང་15ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ད་2021དང་21དང་ཕྱདཔ་ད་ལུ་ཏེ་21དང་22ཀྱི་ནང་འཁོད་ནང་ལུ་བརྒྱ་ཆ་ལས་གཉིས་དང་ཚག་གསུམ་དེ་ཅིག་གིས་ཏེ་དགོངས་སེལ་འདི་མར་ཕབ་འགྱོ་ནུག་ཟེར་བཀོད་དེ་འདུག་ལགས། དེ་འབདཝ་ད་ལུ་ང་བཅས་ར་ཐོ་བཀོད་ནང་ལུ་དེ་སྦེ་བཀོད་དེ་ཡོདཔ་སྨོ། ང་བཅས་ར་ངོ་མ་དངོས་གཞི་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་མར་བབས་བབས་པའི་གི་གནས་སྟངས་འདི་ཏེ་ང་བཅས་ག་ར་གིས་མི་ཚོར་ཡ་ཟེར་ཞུ་ནི་སྦེ་ཨིན་ལགས། ལོ་ལྟར་བཞིན་དུ་ཉིན་ལྟར་བཞིན་དུ་ཡར་ཅ་ནམ་གྱི་དགོངས་སེལ་འདི་ཚུ་ཡར་འཛེགས་འགྱོ་བའི་གི་ཚོར་བ་འདི་རྐྱངམ་ཅིག་ཏེ་ང་བཅས་ལུ་ཚོརཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་སྦེ་གཟིགས་འབདཝ་ད་ལུ་ཏེ་ད་ཤོག་གྲངས་15ནང་ལུ་ག་ཅི་བཀོད་དེ་འདུག་ཟེར་བ་ཅིན་ཐོ་བཀོད་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ད་ལས་ཕར་ལུང་ཕྱོགས་ཀྱི་སྲིད་འབྲེལ་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་དགོངས་སེལ་འདི་ཚུ་ཡར་འཕར་འགྱོ་ནི་གི་ཉེན་ཁ་ཧེང་སྐལ་ར་ཏེ་ཕོ་ཚོད་མཐོང་ཅི་ཟེར་བའི་གི་ཞིབ་འཚོལ་བྱུང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་སྐོར་ལས་ཚོགས་ཆུང་གིས་ཏེ་ཉེན་ཁ་དེ་སྦེ་གཟིགས་ཏེ་འབད་ཟེར་ཅི་རུང་གྲོས་འཆར་ག་ནི་ཡང་མ་བཀོད་པས། ཏེ་ང་ར་གི་ཁ་ཐུག་ལས་ཏེ་ད་དངུལ་ཕོགས་ཀྱི་བསྐྱར་བཟོ་གི་ལམ་ལུགས་དང་འཁྲིལ་སྦེ་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ཏེ་དངུལ་ཕོགས་འདི་བརྒྱ་ཆ་ལས་50ལྷགཔ་སྦེ་ཡར་སེང་འབད་འབདཝ་ད་ཏེ་ད་ཚོང་གི་གོང་ཚད་འདི་གནམ་མེད་ས་མེད་གནས་སྟངས་ཡར་དང་མར་འགྱོ་ནི་གི་ཉེན་ཁ་འདི་ཏེ་སྲིད་པ་ལུ་བརྟེན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཐད་ཀར་དུ་ཏེ་ད་ཨ་ནི་གོང་ཚད་འདི་ཚུ་ཚད་འཛིན་དང་འབྲེལ་བའི་གི་ལཱ་འདི་ཚུ་ཕྱག་ལཱ་འདི་ཚུ་གནང་ནི་གི་དོན་ལུ་ཏེ་ཕྱག་ལཱ་ག་ཅི་ར་མཛད་དོ་ག་ཟེར་འདི་ཚུ་ད་སྲིད་འབྲེལ་དང་འབྲེལ་བའི་གི་འབདཝ་ད་ལུ་ཉེན་ཁ་ཆེ་སུ་སྦེ་ཡོད་པ་ལུ་བརྟེན་ཏེ་གིས་སྦེ་ཏེ་དེ་གི་ཐབས་ཤེས་དང་གྲ་སྒྲིག་འདི་ཚུ་ཏེ་གཞུང་གིས་ག་ཅི་ར་གནང་དོ་ག་ཟེར་ཏེ་ད་མ་ཚོགས་ཆུང་གིས་འབད་དེ་འབད་ཟེར་ཅི་རུང་འདི་ཚུ་གྲོས་འདེབས་ནང་ལུ་ཏེ་རྡོག་ཏོ་རེ་རེ་སྦེ་མ་བཀོད་པའི་གི་བཀོད་མ་དགོ་པའི་གི་རྒྱུ་མཚན་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་བའི་གི་དོགས་སེལ་དུམ་གྲ་ཅིག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ཁ་མི་ལུ་ནང་ན་གི་འཐུས་མི་གི་ཧོངས་ལས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་གོང་ཚད་ཡར་སེང་གི་ཏེ་འགྱོ་བའི་གི་ཉེན་ཁ་ཏེ་འབྱུང་སྲིད་པའི་གི་ཏེ་ཞུ་བ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་མ་པ་སྤྱིར་བཏང་འདི་ནང་ལུ་ང་བཅས་ར་གྲོས་འདེབས་ཅིག་འགྱོ་དགོཔ་འདྲཝ་ཅིག་སྦེ་འབད་བ་ཅིན་ཏེ་འདི་ནང་རྒྱབ་སྣོན་ཞུ་མི་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ལྟོ་དེ་རུ་དེ་གི་ཤུལ་ལས་ལྟ་མ་ཏེ་འཐུས་མི་ཚུ་གི་ཧོངས་ལས་རྒྱབ་སྣོན་ཕུལ་མི་ཡོདཔ་འདྲཝ་ཅིག་འབད་བ་ཅིན་འདི་གྲོས་འདེབས་ཅིག་སྦེ་འགྱོ་ན་མ་འགྱོ་ན་ང་བཅས་ར་ང་གིས་ཐུགས་ཁུར་ཅིག་ཨ་ནི་སྦེ་འབད་གེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་དང་པ་ཅིག་ཨ་ནི་སྦེ་གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་ར་གཞུང་གི་ཧོངས་ལས་ར་འབད་རུང་དེ་ཚུ་གི་ཐབས་ལམ་ཅིག་གོང་ཚད་དེ་བདག་འཛིན་འབད་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག་ཟེར་བའི་གི་དྲི་བ་ཅིག་མས་ལགས། གཙོ་བོ་ར་ང་བཅས་ར་དངུལ་རྩིས་བློན་པོ་ནཱ་བཞུགས་ནུག། ཏེ་ང་བཅས་ར་ཚོང་དང་བཟོ་གྲྭ་ལས་སྡེ་དང་ལཱ་གཡོག་བློན་པོ་གི་ཧོངས་ལས་ར་འབད་རུང་དེ་ཚུ་གི་ཅིག་ལྟ་མ་ཞུ་ནི་འོང་ཟེར་ནི་སྦེ་མནོཝ་མས་ལགས། ལགས་སོ། ད་ལྟོ་གི་ཐད་ཁར་ང་བཅས་ར་ཞུ་བ་ཁག་དག་པ་ཅིག་ར་ལེ་ཤ་ཅིག་ར་ལྷོད་ཅི། ཏེ་ཞུ་བ་ཉུང་ལན་ཕུལ་གེ། རྟོག་དཔྱོད་འགོ་ཁྲིད་པའི་ཧོངས་ལས་ཞུ་བ་ཅིག་འདུག་ལགས། ལགས་བཀའ་དྲིན་ཆེ་ལགས་མི་ཚོགས་དཔོན། དང་པ་ར་ད་ང་བཅས་ར་ལོ་ཕྱེད་དང་གསུམ་དེ་ཅིག་ད་ནད་ཡམས་ཀྱི་ཏེ་དཀའ་ངལ་འདི་ཐོན་འབདཝ་ད་ལུ་ད་འདི་གི་སྐབས་ལུ་ད་མི་དབང་མངའ་བདག་རིན་པོ་ཆེ་གི་ཏེ་དབུ་ཁྲིད་བཟང་པོའི་འོག་ལུ་ཏེ་ང་བཅས་ར་གི་དཔལ་འབྱོར་ནང་ལུ་ཐབས་ཤེས་རྣམ་པ་སྣ་ཚོགས་ཏེ་བཏོན་ཏེ་གིས་སྦེ་དཔལ་འབྱོར་གྱི་ཕྱག་ལཱ་མཛད་ཡི་ཟེར་ཞུ་ནི་ལགས། འདི་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་དད་དམ་ལྷད་མེད་ཀྱི་སྒོ་ལས་ཏེ་བསམ་གྱིས་མི་ཁྱབ་པའི་གི་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ར་གཞུང་དང་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་དེ་འབད་རུང་ཏེ་ཁོང་ར་གིས་འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་ཏེ་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཕྱག་ལཱ་གནང་ཡི། འདི་ལུ་ཡང་ང་བཅས་ཁ་ཐུག་ལས་ཏེ་རྗེས་སུ་ཡི་རང་ཡོད་ཟེར་ཞུ་ནི་ལགས། ད་ད་རེས་ཀྱི་འཆར་དངུལ་ན་ཧིང་གི་འཆར་དངུལ་འདི་ད་ཡོདཔ་ཅིག་ང་བཅས་ར་ནད་ཡམས་ཀྱི་ཏེ་ཤུལ་ལས་ཏེ་ང་བཅས་དཔལ་འབྱོར་གྱི་ལཱ་འབད་ནི་གི་དོན་ལས་ཏེ་ལྷག་པར་དུ་ཡང་ད་རེས་ཀྱི་གནས་ང་བཅས་ར་འཆར་དངུལ་གྱི་ཐད་ཁར་ཡོདཔ་ད་ལུ་ད་ང་བཅས་ཀྱིས་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ར་ཨིན་ལགས། ད་ནད་ཡམས་འདི་ང་བཅས་ར་མཇུག་བསྡུ་འབདཝ་ད་ལུ་སངས་འབདཝ་ད་ལུ་ད་ད་རེས་ནཱ་ལུ་དུས་ཚོད་ད་རེས་བཟུམ་ཅིག་འབད་བ་ཅིན་ཁག་ཆེ་ཤོས་འདི་ར་ང་བཅས་ར་ད་དཔལ་འབྱོར་འདི་ལོག་སྟེ་བསྐྱར་བཟོ་འབད་ནི་གི་ལོག་ལྷོང་ནི་གི་ཏེ་ལཱ་འདི་ཏེ་ཤུགས་བཏོན་དགོཔ་འདི་ར་གཙོ་རིམ་སྦོམ་ཤོས་ར་འདི་ནང་བཏོན་དགོཔ་འདི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་འཆར་དངུལ་འདི་ང་བཅས་ཀྱི་རེ་བ་ལས་འབད་བ་ཅིན་ད་གཞུང་གི་ཁ་ཐུག་ལས་ད་ང་བཅས་དཔལ་འབྱོར་ནང་ལུ་ཏེ་ཁ་ཙ་དཀའ་ངལ་ང་དག་པ་ཅིག་ཞུ་ཡི་ལགས། འདི་ཚུ་ང་ལོག་མི་ཞུ་ཟེར་ཞུ་ནི། ད་ཨ་ནི་འདི་ཚུ་སེལ་ནི་གི་དོན་ལས་ཏེ་གནས་སྐབས་གསརཔ་རིག་པ་གསརཔ་དེ་ལས་ཏེ་ཐབས་ཤེས་གསརཔ་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་འཆར་དངུལ་འདི་ཏེ་དཔལ་འབྱོར་མདུན་དུ་ང་བཅས་ཀྱིས་ཏེ་ལམ་བཟང་སྟེ་གིས་སྦེ་འབག་ནི་གི་ཏེ་ཡུག་པ་བཟུམ་ཅིག་སྦེ་ང་བཅས་ཀྱིས་ལག་ལེན་འཐབ་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི་ལགས། Budget should be used as a tool to navigate our economy ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་གི་འཆར་དངུལ་འདི་ཏེ་ང་བཅས་ཀྱི་ད་དཔལ་འབྱོར་གྱི་ལག་ཆ་སྦེ་ལག་ལེན་འཐབ་དགོཔ་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ད་རིས་ནཱ་ལུ་ང་བཅས་དཀའ་ངལ་ལེ་ཤ་ཡོདཔ་ད་ལུ་ད་ད་རིས་ཀྱི་འཆར་དངུལ་འདི་གི་གོ་སྐབས་འདི་ར་འདི་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་རིས་འཆར་དངུལ་འདི་ད་ལྟོ་སྤྱིར་བཏང་གི་བསམ་འཆར་ཞུ་བ་ཅིན་ལགས། ད་འདི་ནང་ལུ་ཏེ་ང་བཅས་ཀྱིས་ཧིང་མ་ཆེཝ་ད་ཏེ་གནམ་མེད་ས་མེད་གུས་ཞབས་མེད་པའི་གི་ལོ་རྒྱུས་མེན། ཏེ་ཨིནམ་ད་ལུ་སྤྱིར་བཏང་གི་ཏེ་ཚིག་ཐིག་དག་པ་ཅིག་ནང་ལུ་བཅུད་བསྡུ་སྟེ་གིས་སྦེ་ད་རིས་ཀྱི་འཆར་དངུལ་གྱི་སྐོར་ལས་ང་བཅས་ཀྱི་བསམ་འཆར་འདི་ཞུ་བ་ཅིན་འདི་ནང་ལུ་རིག་པ་གསརཔ་དང་གནས་སྐབས་གསརཔ་ཏེ་ཐབས་བྱུས་གསརཔ་ཅིག་ཏེ་གནམ་མེད་ས་མེད་མིན་འདུག་ཟེར། ཏེ་ད་འདི་ནང་ལུ་ཨིང་སྐད་ནང་འབད་བ་ཅིན་creativity, innovation, agility ཏེ་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ཨ་ནི་འཆར་དངུལ་ནང་ལུ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་འཆར་དངུལ་འདི་ཧེ་མ་ག་བགོ་བཀྲམ་འབད་མི་འདི་ང་བཅས་ཀྱི་དཀའ་ངལ་དང་གདོང་ལེན་འདི་འགྱུར་ཡི་འགྱུར་ཡི་འགྱོ་སྟེ་འདུག་པ་ལགས། ཏེ་ལ་ལུ་ཅིག་ཧེ་མ་གི་དཀའ་ངལ་དང་གདོང་ལེན་ཡོད་མི་འདི་ཧེང་སྐལ་ཚབས་ཆེན་འགྱོ་སྟེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་འཆར་དངུལ་བཟོཝ་ད་ལུ་ཨ་ནི་འདི་ཚུ་ལུ་དམིགས་ཏེ་གིས་སྦེ་ཨ་ནི་གི་དཀའ་ངལ་འདི་ང་བཅས་ཀྱིས་སེལ་ནི་ཏེ་ཐབས་ལམ་གསརཔ་འཚོལ་ནི་གི་ལཱ་འདི་འབད་དགོཔ་ཨིན་པས་ཞུ་ནི་ལགས། ཏེ་ཨ་ནི་འདི་ང་བཅས་ཁ་ཐུག་ལས་འདི་ད་རིས་བསམ་འཆར་སྤྱིར་བཏང་གི་འབད་བ་ཅིན་ཏེ་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ད་ཐད་ཀར་དུ་ཏེ་ནཱ་གཞུང་ལུ་ཏེ་ད་རིས་ཀྱི་འཆར་དངུལ་ལས་བརྟེན་ཏེ་གིས་སྦེ་ཏེ་དམིགས་པ་གྲུབ་འབྲས་ད་ལོ་གཅིག་མཇུག་བསྡུཝ་ད་ལུ་ང་བཅས་ཀྱིས་གྲུབ་འབྲས་ཅིག་སྟོན་དགོ་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་རའི་ཁ་ཐུག་ལས་དོན་ཚན་བདུན་འདི་ཅིག་ནང་ལུ་ཏེ་གཞུང་ལུ་དྲི་བ་ཅིག་བཀོད་ནི་ཞུ་ནི་ལགས། འདི་ང་གིས་སྐར་མ་གཅིག་ནང་ལུ་མཇུག་བསྡུ་འོང་ཞུ་ནི་ལགས། དྲི་བ་འདི། དང་པ་ད་རིས་ཀྱི་འཆར་དངུལ་ལས་བརྟེན་ཏེ་གིས་སྦེ་ལཱ་གཡོག་ཐེབས་ལོ་གཅིག་ནང་ལུ་ག་དེམ་ཅིག་བཟོ་ནི་གི་དམིགས་པ་ཡོདཔ་སྨོ་ཟེར། དཀའ་ངལ་འདི་ལཱ་གཡོག་མས་པ་ལགས་ད་རིས། གཉིས་པ་ཟེརཝ་ད་ལུ་ང་བཅས་ར་སྒེར་སྡེ་གོང་འཕེལ་བཏང་ནི་ནང་ལུ་ད་རིས་ཀྱི་འཆར་དངུལ་གྱིས་ག་དེ་སྦེ་ལྷན་ཐབས་འབད་ནི་སྨོ། གསུམ་པ་ཟེརཝ་ད་ལུ་ཕྱིར་ཚོང་དང་ནང་ཚོང་གི་ཁྱད་པར་འདི་ན་ཧིང་ཐེར་འབུམ་32ལས་དུས་ཅི་62གུ་ལྷོད་སོ་ནུག་ལགས། བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སོ་ནུག་ལགས། འདི་དཀའ་ངལ་སྦོམ་མེན་ཟེར་མི་འདི་ཏེ་ག་གིས་ར་ཏེ་འདི་དེ་སྦེ་མི་གསུང་འོང་ཟེར་མནོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ལོ་འདི་མཇུག་བསྡུཝ་ད་ལུ་ཊེཌ་ཌེ་ཕི་སིཊ་ལགས་ཕྱིར་ནང་གི་ཚོང་འབྲེལ་གྱི་ཁྱད་པར་འདི་ག་དེ་སྦེ་ཕབ་ནི་སྨོ་ལགས། ཨ་ནི་གི་འཆར་དངུལ་ལས་བརྟེན་ཏེ་གིས་སྦེ། བཞི་པ་ང་བཅས་ར་ཕྱི་དངུལ་གྱི་གསོག་འཇོག་འདི་མས་ལགས། ད་རིས་འབད་བ་ཅིན་ཡོདཔ་ཅིག་685དེ་ཅིག་ས་ཡ་ཨ་ནེམ་ཅིག་མས་ལགས། ཏེ་ཟླཝ་14གི་ཏེ་གསོག་འཇོག་ཡོད་ཟེར་མས། ཏེ་12འདི་ཨིན་ཅི་མིན་ཅི་ར་དགོཔ་འབད་དོ་བ་ལགས། ཟླཝ་12ཀྱི་འདི། ཨ་ནི་འབདཝ་ད་ལུ་ཡོདཔ་ཅིག་གནམ་མེད་ས་མེད་ཀྱི་ཉེན་ཁ་གི་ས་གོ་ནང་མས་པ་ལགས། ཟླཝ་14ཟེརཝ་ད་ལུ། ཏེ་སང་ཕོད་འདི་ག་དེ་སྦེ་འགྱོ་འོང་ག་མི་ཤེས། ཏེ་ཨ་ནི་གི་ཐུགས་ཀྱི་ས་ཆ་འདི་ག་ར་ལུ་འོང་། ཨ་ནི་འདི་ང་བཅས་ཀྱིས་ག་དེ་སྦེ་ལེགས་བཅོས་འབད་ནི་སྨོ། ག་དེ་སྦེ་ལེགས་ཤོམ་བཟོ་ནི་སྨོ། ཨ་ནི་གི་ཨིན་ལགས། ལྔ་པ་འདི་ང་བཅས་ར་གི་སྐྱིན་འགྲུལ་འདི་མས་ལགས། ང་དགའ་མི་ཞུ་ལགས། ད་རིས་ཀྱི་ནང་ལས་གསར་སྒྲུབ་ཀྱི་མ་དངུལ་འདི་བརྒྱ་ཆ་ལས་བརྒྱ་ཆ་ཏེ་ང་བཅས་སྐྱིན་འགྲུལ། ནང་འཁོད་ཀྱི་སྐྱིན་འགྲུལ་བརྒྱ་ཆ་27། ཕྱི་གི་སྐྱིན་འགྲུལ་བརྒྱ་ཆ་73ལེན་ཏེ་གིས་སྦེ་གསར་སྒྲུབ་ཀྱི་མ་དངུལ་འདི་ཕྱག་ལཱ་འདི་དེ་སྦེ་གནང་ནི་ཟེར་འདུག་ལགས། ཏེ་སྐྱིན་འགྲུལ་འདི་གནམ་མེད་ས་མེད་ཡར་སེང་འགྱོ་ནུག་ཞུ་ནི་ལགས། གཞུང་དང་པ་གི་སྐབས་ལུ་ལོ་ལྔ་ནང་ག་དེམ་ཅིག་འགྱོ་ནུག་ག་འབད་བ་ཅིན་ཐེར་འབུམ་64། གཞུང་གཉིས་པ་གི་སྐབས་ལུ་ལོ་ལྔ་གི་ནང་འཁོད་ལུ་ག་དེམ་ཅིག་ཡར་སོང་ནུག་ཟེར་བ་ཅིན་སྐྱིན་འགྲུལ་ཐེབས་ལགས། ཐེར་འབུམ་86། ད་རེས་གཞུང་གསུམ་པ་གི་ནང་ལུ་ལོ་ལྔ་གི་ནང་འཁོད་ལུ་སྐྱིན་འགྲུལ་ཐེབས་ག་དེམ་ཅིག་ཡར་སེང་འགྱོ་ནི་སྨོ་ཟེར་བ་ཅིན་ཐེར་འབུམ་114། ད་རེས་ཐེར་འབུམ་267འདུག་པ་ལགས། ད་རུང་ད་རེས་ཀྱི་ལོ་ནང་ལུ་29དེ་ཅིག་ལེན་ནི་མས་པ་ལགས། ཨ་ནི་ཉིས་ཆ་ར་བཙུགས་ཏེ་སྦེ་རྩིས་འདི་དེ་སྦེ་སྟོན་ཏེ་མེད་ཞུ་ནི་ལགས། ཨ་ནི་འདི་ས་ཆ་སྦོམ་ཨིན་པས་ལགས། ཨ་ནི་དེ་ལས་དྲུག་པ་འདི་ང་བཅས་ར་གི་ནང་འཁོད་ཀྱི་འབབ་ཁུངས་འདི་ཨིན་ལགས། ད་རེས་ཀྱི་གཞུང་གསུམ་པ་ཟེར་རུང་ང་བཅས་སྤྱི་ཚོགས་གསུམ་པ་འགོ་བཙུགསཔ་ད་ལུ་ང་བཅས་ཀྱི་ཨ་ནི་ང་བཅས་ར་ནང་འཁོད་ཀྱི་འབབ་ཁུངས་ཀྱི་ལགས། ནང་འཁོད་ཀྱི་འབབ་ཁུངས་འདི་ག་དེམ་ཅིག་སྡོད་ནུག་ཟེར་བ་ཅིན་ཐེར་འབུམ་45ལགས། ད་རེས་ཀྱི་གཞུང་མཇུག་བསྡུཝ་ད་ལུ་ང་བཅས་ཀྱི་ནང་འཁོད་ཀྱི་འབབ་ཁུངས་ཀྱི་གནས་ཚད་འདི་ག་དེམ་ཅིག་སྡོད་ནུག་ཟེར་བ་ཅིན་ཐེར་འབུམ་46ལགས། 45འགོ་བཙུགསཔ་ད་ལུ་ད་རེས་མཇུག་བསྡུཝ་ད་ལུ་46། ཨ་ནི་འབདཝ་ད་ལུ་ལོ་ལྔ་གི་ནང་འཁོད་ལུ་ང་བཅས་ཀྱི་ནང་འཁོད་ཀྱི་འབབ་ཁུངས་འདི་གནས་སྟངས་འདི་ཡར་སེང་མ་འགྱོ་བས་ལགས། ལེགས་བཅོས་མ་འགྱོ་བས། ད་ཨ་ནི་འདི་ཡང་ས་ཅང་ཨིན་པས་ཞུ་ནི་ལགས། དེ་ལས་མཇུག་གཉིས་པ་འདི་ར་དེ་ར་ང་བཅས་ར་མི་རེ་རེ་གི་ལོ་ལྟར་གྱི་འོང་འབབ་འདི་ད་རེས་གནམ་ལོ་2023ཨིན་པས་ལགས། དེ་འབདཝ་ད་ལུ་ང་བཅས་ར་གི་མི་རེ་རེ་གི་འོང་འབབ་ཀྱི་གནས་སྟངས་འདི་གནམ་ལོ་2017གྱི་གནས་ཚད་ནང་སྡོད་ནུག་ཞུ་ནི་ལགས། Per capita income འདི་at the level of2017ལགས། ད་ལྟོ་ག་དེམ་ཅིག་འདུག་ཟེར་བ་ཅིན་ཌོ་ལར་3358དེ་ཅིག་མས་པ་ལགས། ཏེ་འདི་ནང་ལས་གནམ་ལོ་2017ལས་ཨ་ནེམ་ཅིག་སྡོད་ནུག་ཞུ་ནི་ལགས། ཨ་ནེམ་ཅིག་ཙམ་ཅིག་ཏེ་ཨ་ནི་ནང་ལས་གནས་སྟངས་ལེགས་ཤོམ་མ་འགྱོ་བས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མཇུག་ར་དེ་ལས་ཨ་ནི་ལས་བརྟེན་ཏེ་གིས་ལགས། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་དཔལ་འབྱོར་གྱི་འཕར་ཚད་དེ་ལས་ང་བཅས་ཀྱི་རྒྱལ་ཁབ་ཀྱི་སྤྱི་སྙོམས་ཀྱི་GDPའདི་ཚུ་ཏེ་ག་དེ་སྦེ་ཏེ་ག་ར་ཨ་ནི་ལས་བརྟེན་ཏེ་གིས་སྦེ་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་གི་མི་རེ་རེ་གི་ལོ་ལྟར་གྱི་འོང་འབབ་དེ་ལས་ང་བཅས་ར་གི་རྒྱལ་ཡོངས་ཀྱི་སྤྱི་སྙོམས་ཀྱི་ཏེ་ཐོན་སྐྱེད་འདི་ཨ་ནཱ་ལས་སྦེ་ཡར་སེང་འགྱོ་དགོ་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་འཆར་དངུལ་ནང་ལུ་གསུང་གྲོས་ལེ་ཤ་རྣམ་པ་སྣ་ཚོགས་གནང་ནི་ཡང་ཁག་ཆེ། མཐའ་མཇུག་ལུ་ཁག་ཆེཝ་འདི་འདི་ར་ཨིན་པས་ཞུ་ནི་ལགས། གཞུང་གི་ཁ་ཐུག་ལས་ཨ་ནི་འདི་ཚུ་ར་ཧིང་སངས་ས་སྦེ་ཏེ་ཐུགས་ཁ་ལུ་ཏེ་ག་དེ་སྦེ་འབད་ནི་ཨིན་ན་འཆར་གཞི་འདི་ཧིང་སངས་ས་ཡོད་པ་ཅིན་ཨ་ནི་ཚུ་གི་ཐབས་ལམ་ར་ཐབས་ཇུས་གསརཔ་ཏེ་ཐབས་ལམ་ཐབས་ཤེས་ཡོད་པ་ཅིན་ཏེ་འཆར་དངུལ་འདི་ང་བཅས་ཀྱིས་ཏེ་བསམ་པ་ཏེ་བཟོ་ནི་མས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་གཞུང་གི་ཁ་ཐུག་ལས་ཨ་ནི་གི་ཏེ་ད་རེས་ནཱ་ཚོགས་ཁང་ལུ་ཏེ་ཧིང་སངས་ས་ཅིག་ཏེ་ཞུ་དགོ་པའི་གི་ཏེ་ཞུ་བ་ཕུལ་དོ་ཞུ་ནི། བཀའ་དྲིན་ཆེ། ལགས་སོ་ལགས་སོ། ད་རུང་འདི་གཞུང་གི་ཧོངས་ལས་འདི་ཐོ་བཀོད་ཅིག་མཛད་མཛདཔ་འོང་། ལྡོག་ཕྱོགས་འགོ་ཁྲིདཔ་ཧོངས་ལས་འབད་བ་ཅིན་ད་འདི་རེ་རེ་བ་རེ་ཆེ་གྲུབ་འབྲས་ཁག་བདུན་དེ་ཅིག་སྟོན་དགོ་པའི་གི་རེ་ཆེ་ཡོད། ཏེ་འདི་གནས་ཚད་ནང་ལུ་ཨ་ཙི་ཅིག་བསམ་པ་མ་རྫོགས་པའི་གི་ཏེ་ཞུ་བ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཐོ་བཀོད་ཅིག་མཛད་མཛདཔ་འོང་ལགས། ད་ང་བཅས་ར་ཏེ་ཞུ་བ་ཁག་ལེ་ཤ་ཅིག་ར་ལྷོད་ཅི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་འཐུས་མི་ཚུ་གིས་ད་ཨ་ཙི་ཅིག་དུས་ཚོད་འདི་ཉུང་སུ་ཅིག་སྦེ་ཏེ་སྐར་མ་གསུམ་དེ་ཅིག་ནང་མཛད་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། མ་པ་ལྡོག་ཕྱོགས་འགོ་ཁྲིདཔ་ལུ་ཨ་ཙི་ཐེབས་ཕུལ་ཏེ་དེ་ཚུ་ཡང་ག་ར་ཏེ་ང་བཅས་ག་ར་མཁྱེན། ཏེ་རུང་ཏེ་གཙུག་ཏུ་ཅིག་གི་དབུ་ཁྲིདཔ་སྦེ་འབདཝ་ད་ལུ་ཨ་ཙི་ཅིག་ཐེབས་ཕུལ་ཏེ་མི་འདི་དེ་ལས་བརྟེན་ཏེ་ཨིན་ལགས། ད་མཁར་ཡུན་རིང་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་སོ་ལགས། མི་ཚོགས་དཔོན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་གིས་ཞུ་ནི་གི་འདི་ད་ལྟོ་ཨ་ནི་སོ་ནམ་ལས་སྡེ་གི་ཐད་ཁར་ཞུ་ནི་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ཀྱི་ཏེ་ ཤོག་གྲངས་ག་ཅི་ནང་འདུག་ལགས། ཤོག་གྲངས་རྫོང་ཁ་ནང་འབད་བ་ཅིན་10། ལགས་སོ། བཀའ་དྲིན་ཆེ། ལགས་སོ་ལགས། ཏེ་ཨ་ནཱ་སོ་ནམ་ལས་སྡེ་གི་ཏེ་རྗེས་སྦེ་བལྟཝ་ད་ལུ་ཏེ་ང་བཅས་ར་ག་ར་གིས་མཁྱེན་བཞིན་དུ་ཨིན་ལགས། ད་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་དགོ་པ་ཅིན་ཏེ་དང་པ་ཟེརཝ་ད་གློག་མེ་ལས་འགུལ་ཨིན་པས། གཉིས་པ་ཟེརཝ་ད་ལྟ་བཤལ་ཨིན་པས། གསུམ་པ་ཟེརཝ་ད་ང་བཅས་ར་སོ་ནམ་ལས་བརྟེན་ཏེ་གིས་བྱུངམ་ཨིན་པས་ལགས། ཏེ་ད་ང་བཅས་ར་ནད་ཡམས་ཀོ་བིཌ་ཀྱི་ཐོན་པའི་གི་སྐབས་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྩ་མ་འགེངས་མེན་ལགས། རྩ་ལེ་ཤ་ཅིག་ར་ཏེ་སྲིད་བྱུས་ལམ་ལུགས་འདི་ཚུ་བསྒྱུར་བཅོས་གནང་སྟེ་གིས་སྦེ་ཏེ་སོ་ནམ་པ་འདི་ཚུ་ལུ་ན་གཞོན་འདི་ཚུ་ལུ་ཏེ་ད་སྐྱིན་འགྲུལ་ལས་ཚེ་ཏེ་སྐྱིན་འགྲུལ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ས་ཆ་འདི་ཚུ་ཡང་ཏེ་ལར་ཅིག་ནང་གནང་སྦེ་ཏེ་ལེ་ཤ་ཅིག་ར་མཛད་ཡི་ལགས། ཨིན་དེ་འབད་ས་ཅིག་རུང་ཡང་ཏེ་ད་རེས་ཀྱི་ནཱ་སྙན་ཞུ་ནང་བལྟ་དོ་བཟུམ་མཇལ་དོ་བཟུམ་འབད་བ་ཅིན་ད་ང་བཅས་ར་གི་སོ་ནམ་ལས་སྡེ་འདི་ད་ཡར་འཕར་མེན་པར་མར་བབས་ཡར་སོ་ནུག་པ་ལགས། ཨེག་རི་ཀལ་ཅར་ཨལ་སེཀ་ཊར་གོ་རོཐ་ཀྱི་འདི་ད་2021ལུ་ཏེ་བརྒྱ་ཆ་ལས་འབད་བ་ཅིན་2.1སྦེ་ཡོད་མི་ནང་ལས་ཏེ་ད་2022ལུ་འདི་ད་བརྒྱ་ཆ་ལས་མར་བབས་ཏེ་གིས་སྦེ་ཏེ་1.1ལུ་ཏེ་དེ་སྦེ་བབས་འགྱོ་མི་འདི་ཏེ་ད་ཨ་ཙི་ཅིག་ཚ་གྱང་ལང་སུ་ཅིག་རྣམ་རྟོག་ལང་སི་སི་ཅིག་ཨིན་པས། ད་འདི་ཡང་ག་དེ་སྦེ་བབས་འགྱོ་མི་འདི་ད་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ད་ད་ལས་ང་བཅས་ར་གི་ད་ལས་ཕར་ད་སོ་ནམ་ལས་སྡེ་འདི་ཡར་འཕར་བཏང་ནི་གི་དོན་ལུ་ཏེ་ད་སྲིད་བྱུས་དང་འཆར་གཞི་གསརཔ་འདི་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག། དེ་ལས་ཏེ་མ་དངུལ་འདི་ཚུ་ཡང་ག་དེ་སྦེ་བཞག་སྟེ་ཡོད་ག། འདི་ཡང་ང་བཅས་ཀྱིས་ཏེ་ཐུགས་ཁར་བསྣམ་དགོཔ་འདུག་ཟེར་ཞུ་ནི་ལགས། ད་ ད་རེས་ང་བཅས་ར་སོ་ནམ་པ་འདི་ཚུ་ལུ་གྲོང་གསེབ་ནང་ལས་ཏེ་སྟབས་མ་བདེཝ་འདི་སྐྱིན་འགྲུལ་མ་ཐོབ་པའི་གི་དཀའ་ངལ་འདི་ར་ཨིན་པས་ལགས། ད་ནད་ཡམས་འདི་མཇུག་བསྡུ་བའི་གི་ཤུལ་མ་ང་བཅས་ར་སོ་ནམ་པ་འདི་ཚུ་ན་གཞོན་འབད་དེ་འབད་རུང་འདྲ་སོ་ནམ་པ་འདི་ཚུ་ག་ར་སོ་ནམ་དང་འབྲེལ་བའི་གི་ཚོང་འབྲེལ་འདི་ཚུ་འཆར་གཞི་འདི་ཚུ་བརྩམས་པྲོ་ཇེཀཊ་འདི་ཚུ་ག་ར་བརྩམས་པའི་གི་མཐའ་མ་ལུ་སྐྱིན་འགྲུལ་མ་ཐོབ་པར་ད་རེས་དེ་སྦེ་ར་ལུས་ཏེ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་ལེ་ཤ་ཅིག་ར་འདུག། མ་པ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཕུལ་ཏེ་གི་ཨིན་པས་ལགས། ད་སྐྱིན་འགྲུལ་འདི་མགྱོགས་པ་ར་ཏེ་ལོག་སྟེ་གནང་དགོ་པས། ཏེ་ན་ཧིང་གཞེས་ཧིང་ང་བཅས་ཀྱིས་དྲི་བ་ཡང་བཀོད་ཡི་ལགས། ནཱ་དངུལ་རྩིས་བློན་པོ་མཆོག་ལུ་ང་ར་གིས་དྲི་བ་བཀོད་ཡི་ལགས། ནཱ་སྐྱིན་འགྲུལ་འདི་ནམ་ལོག་སྒོ་ཕྱེ་ནི་ན་ཟེར། ཏེ་ད་ཨ་ནི་སྦེ་ཞུཝ་ད་ད་ཟླཝ་གཅིག་གཉིས་ཀྱི་ཤུལ་ལས་ར་ཏེ་སྐྱིན་འགྲུལ་འདི་སྒོ་ཕྱེ་ནི་ཟེར་དེ་སྦེ་གསུངས་གནངམ་ད་ལུ་ག་ར་སེམས་དགའ་སྟེ་ད་ལྟོ་ཡང་ད་ལོ་གཅིག་ལྷག་རུང་ཏེ་སྐྱིན་འགྲུལ་མ་ཐོབ་པར་ཁོང་ད་སོ་ནམ་པ་འདི་ཚུ་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི། ད་ཨ་ནི་སོ་ནམ་གྱི་ཐད་ཁར་ལྷོདཔ་ད་ལུ་ད་ང་ར་གིས་འདི་ག་དེ་སྦེ་མཇལ་ཡི་ཟེར་བ་ཅིན་ཉམས་མྱོང་ང་བཅས་ཀྱི་གཞུང་གི་ཁ་ཐུག་ལས་འདི་སྐྱིན་འགྲུལ་གནང་དེ་ལས་ས་ཆ་འདི་ཚུ་ལར་ཅིག་གནང་སྟེ་རྒྱབ་སྐྱོར་གནང་བའི་གི་མཐའ་མ་ལུ་ཨིང་སྐད་ནང་འབད་བ་ཅིན་ཕོ་ལོ་ཨཔ་ཨེག་ཊི་བི་ཊིས་ཟེར་མི་འདི་ཨ་ཙི་ཙི་མེད་ན་ཟེར། ཏེ་ཕོ་ལོ་ཨཔ་འདི་མེད་པའི་སྒང་ལས་ཏེ་ཁོང་གིས་སྐྱིན་འགྲུལ་འདི་ལེན་ཞིནམ་ལས་ཏེ་སྐྱིན་འགྲུལ་འདི་ཏེ་སོ་ནམ་གྱི་ལཱ་ནང་ལུ་པྲོ་ཇེཀཊ་ནང་ལུ་བཙུགས་ཡི་ག་ག་ཏེ་ལུ་ལག་ལེན་འཐབ་ཅི་ག། ཏེ་དེ་ལས་གྲུབ་འབྲས་འདི་ཚུ་ག་དེ་སྦེ་ཐོན་ཡི་ག། དེ་ལས་སོ་ནམ་གྱི་ཚོང་འབྲེལ་འདི་ལཱ་འབད་བའི་གི་མཐའ་མ་ལུ་ཏེ་མར་ཀེ་ཊིང་ཨ་ནི་བཙོང་ས་གི་ས་གོ་མེད། ཏེ་ཨ་ནི་འདི་ཚུ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་དང་པ་སྐྱིན་འགྲུལ་གྱི་ཐོག་ཁ་ལས་ས་ཆ་ལར་ཅིག་གི་ཐོག་ཁ་ལས་རྒྱབ་སྐྱོར་གནང་བའི་གི་ཤུལ་མ་ཕོ་ལོ་ཨཔ་ཅིག་གནང་ཚུགསཔ་སྦེ་སྦེ་ཏེ་ཕོ་ལོ་ཨཔ་གི་ཤུལ་ལས་ཏེ་མཇུག་མཐའ་མཇུག་ལུ་ད་བཙོང་ས་གི་ས་གོ་ཅིག་ཏེ་སོ་ནམ་པ་འདི་ཚུ་ལུ་ཏེ་རྒྱབ་སྐྱོར་གནང་ཚུགས་པ་ཅིན་ད་ང་བཅས་ཀྱི་སོ་ནམ་ཐོན་སྐྱེད་འདི་ཏེ་ཨེགསི་པོརཊ་འདི་མངམ་སྦེ་ར་ཐོན་ཚུགས་པའི་གི་ཏེ་རེ་བ་མཐོངམ་མས་ཟེར་དེ་སྦེ་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་འཆར་གཞི་ནང་ལུ་ག་དེ་སྦེ་བཙུགས་ཏེ་ཡོད་ག་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ཨ་ནི་ཚུ་ག་ར་དོགས་སེལ་གྱི་དོན་ལས་སྦེ་ཐུགས་ཁུར་ཅིག་མཛད་གནང་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ཁ་ར་ཡུན་རིང་གི་ཞུ་མི་འདི་ཏེ་ད་ང་བཅས་ར་འབྲུག་པའི་གི་མི་འབོར་ལས་ཆད་འགྱོ་ཅི་སྦེ་འབད་བ་ཅིན་ཏེ་བརྒྱ་ཆ་ལས་ཡོདཔ་ཅིག་ཏེ་56ལང་མ་ལོ་ཅིག་ག་ར་སོ་ནམ་གྱི་མཐུན་རྐྱེན་ལུ་དེ་གི་ལཱ་འབད་དེ་ར་བརྟེན་སྡོད་མི་ཅིག་ཨིན་པས། ཏེ་འདི་ནང་ལས་ཡོདཔ་ཅིག་བརྒྱ་ཆ་13དེ་ཅིག་ང་བཅས་ར་ཨིན་ཌསི་ཊི་རི་ཡལ་སེཀ་ཊར་ནང་མས། བརྒྱ་ཆ་ཡོདཔ་ཅིག་34དེ་ཅིག་སྦེ་ཨིན་པ་ཅིན་སར་བིསི་སེཀ་ཊར་ནང་ཨིན་པས། ད་ཨ་ནི་ལུ་བརྟེན་ཏེ་གིས་སྦེ་དེ་གི་གནས་ཚད་འདི་ཨ་ཙི་ཅིག་མར་འབབ་འགྱོཝ་ད་ལུ་དེ་གི་ཚ་གྱང་ཡོད་པའི་གི་ཡུལ་ལུ་ཅིག་ཨིན་པས། དེ་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་བའི་གི་ཅིག་སྦེ་ཐུགས་ཁུར་ཅིག་མཛད་གནང་ཟེར་ཞུ་ནི་སྦེ་ཨིན། ད་རུང་ཞུ་བ་ཁག་ཅིག་ལེན་གེ་ལགས། ཏེ་དེ་གི་ཤུལ་ལས་མ་པ་དངུལ་རྩིས་བློན་པོ་ཧོངས་ལས་ཞུ་བ་འདུག། ཏེ་གོ་སྐབས་བློན་པོ་ལུ་ཕུལ་གེ་ཟེར་ཞུ་ནི། སྦོ་ལོགས་རྒྱབ་ཕྱོགས་ཀྱི་འཐུས་མི་ལས་ཞུ་བ་ཅིག་འདུག་ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན་མཆོག་ལུ་ལགས། ཏེ་དེ་དང་འདྲཝ་ཅིག་སྦེ་ད་ཚོགས་ཆུང་དང་ད་ལྷན་ཁག་ནང་ཕྱག་ཞུ་མི་འདི་ཚུ་ལུ་ཏེ་ད་ཕྱག་ལཱ་རྩ་འགེངས་མཛད་མི་འདི་ལུ་ཏེ་ང་ར་གི་ཁ་ཐུག་ལས་ཏེ་ད་བཀའ་དྲིན་དགའ་ཚོར་དང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་དོགས་སེལ་ཅིག་བཟུམ་ཅིག་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཤོག་གྲངས་འདི་འབད་བ་ཅིན་13.1ནང་འཁོད་འོང་འབབ་ཌོ་མེསི་ཊིཀ་རེ་ཝེ་ནིའུ་ནང་ལུ་ལགས། ཏེ་དེ་ནང་ལུ་ཏེ་ད་ཟད་རྩིས་འདི་ཚུ་ཏེ་སང་ཕོད་རྩིས་ལོ་23དང་24གི་ནང་ལུ་ཏེ་གཞུང་གི་འོང་འབབ་འདི་ཏེ་ད་ཟད་རྩིས་46,245.8དེ་ཅིག་གི་ཏེ་ཟད་རྩིས་བཀལ་ཏེ་གིས་སྦེ་ཏེ་ནཱ་ལུ་བཀོད་ནུག་ཟེར་ཞུ་ནི་ཨིན་ལགས། འོང་འབབ། ཏེ་འདི་འོང་འབབ་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ད་མང་སྡེ་ཆུ་དང་ཏེ་འབྲུག་སླར་འབྱུང་ལས་འཛིན་ཌི་ཇི་པི་སི་འདི་དང་འདྲཝ་ཅིག་སྦེ་ཏེ་ཁོང་གཉིས་ཀྱི་སི་ཨའི་ཊི་ཀོར་པོ་རེཊ་ཨིན་ཀམ་ཊེགསི་འདི་ཡར་སེང་ཏེ་འདི་དང་འདྲཝ་ཅིག་སྦེ་ཏེ་ང་བཅས་ར་གི་ཏེ་ད་རྒྱུ་དངོས་ཀྱི་ཁྲལ་འདི་ཏེ་དེ་ལས་བཏོན་ཏེ་གིས་སྦེ་ཏེ་ད་སང་ཕོད་ཀྱི་འཆར་དངུལ་འདི་ནང་ལུ་ཏེ་ང་བཅས་ཀྱི་རེ་ཝེ་ནིའུ་འདི་ཏེ་ད་ཚག་གསུམ་དང་ལྔ་དེ་ཅིག་ཡར་འཛེགས་འགྱོ་ནི་གི་ཏེ་ཟད་རྩིས་བཀལ་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་ལུ་ཏེ་ད་པོ་ཟི་ཊིབ་ནོཊ་འདི་ལུ་ཡང་ཏེ་བཀའ་དྲིན་ཆེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ཏེ་པོ་རོ་པར་ཊི་གི་ཊེགསི་འདི་ཁྲལ་ད་ལུ་ཏེ་ད་ཧིང་ང་བཅས་ནཱ་ལས་ཏེ་རྒྱུ་དངོས་ཀྱི་ཁྲལ་འདི་ཏེ་ཆ་འཇོག་གྲུབ་ད་ལུ་ཏེ་ང་བཅས་ཀྱིས་པ་ཝར་རེཊ་ཅིག་ནཱ་ལས་ཆ་འཇོག་གྲུབ་སྟེ་གིས་སྦེ་བཏང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཅོག་ར་འཐདཔ་སྦེ་ཏེ་གཞུང་གི་ཏེ་ད་ཟད་རྩིས་འོང་འབབ་བཟོ་ནི་གི་དོན་ལས་མ་དངུལ་དེ་སྦེ་བཏོནམ་ད་ལུ་ཏེ་ངེའི་ཁ་ཐུག་ལས་འབད་ད་ར་འབད་རུང་དེ་ནང་ལུ་རོགས་པ་ཝར་གྱི་རེཊ་འདི་ཏེ་རྫོང་ཁག་20རྒེད་འོག་205ནང་ལུ་དབྱེ་ཁག་ཕྱེ་སྟེ་གིས་སྦེ་ང་བཅས་ཀྱིས་ནཱ་ལས་ཆ་འཇོག་གྲུབ་བཏང་ཡི་ཟེར་ཞུ་ནི་ཨིན་ལགས། ཏེ་འདི་དང་ཅོག་ར་འཐདཔ་སྦེ་ཏེ་ངེའི་ཁ་ཐུག་ལས་ཏེ་ཚོགས་ཆུང་གི་ཏེ་པ་ཝར་རེཊ་གི་སྐོར་ལས་ཅིག་གསུང་གྲོས་ཅིག་ཕུལ་ག་ཡང་ན་ཏེ་ལྷན་ཁག་གི་ཁ་ཐུག་ལས་ད་རེས་ཀྱི་ཏེ་ད་པ་ཝར་རེཊ་འདི་ཡང་ཅིན་ལག་ལེན་འཐབ་དོ་ག་ཏེ་འཐབ་པའི་གི་ཏེ་ད་ཐད་ཁར་ཡོདཔ་ཨིན་ན་ད་ལྟོ་ཡང་ཏེ་བསྐྱར་བཟོ་འབད་དེ་གིས་སྦེ་ཡོདཔ་ཨིན་ན་ཏེ་དེ་ནང་ཏེ་ཕྲན་བཅོས་སྦེ་ར་ཏེ་ད་ཨིམ་པི་ལི་མེནཊ་འབད་ནི་གི་ཅིག་ཏེ་ད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཨ་ནི་ཅིག་ཨིན་ལགས། བཀའ་དྲིན་ཆེ། ལགས་སོ། མ་པ་བོང་ཀ་རྐྱབ་ཆ་གི་ཧོངས་ལས་འབད་བ་ཅིན་འདི་ཚུ་རོགས་ང་བཅས་ར་འཆར་དངུལ་2023དང་24འདི་ཆ་འཇོག་གྲུབ་པའི་སྐབས་འདི་གི་ནང་འཁོད་འོང་འབབ་ཀྱི་ཏེ་ཕོ་ཚོད་ཅིག་འདི་ནང་བཀོད་བཞག་ནུག། འདི་ལུ་ཡིད་ཆེས་ངལ་རངས་དང་དེ་ལས་ཅིག་ས་ཡི་གུང་ཚིགས་ཀྱི་ཅིག་ཏེ་འདི་ནང་ལུ་ང་བཅས་ཐུགས་ཁར་གནང་དགོཔ་འདུག་ཟེར་ཞུ་ནི་སྦེ་ཨིན། ཏེ་མ་པ་ང་བཅས་ནཱ་ལས་ཆ་འཇོག་མ་གྲུབ། ཨིན་རུང་ར་འབྲེལ་བ་ཡོད་པའི་ལྷན་ཁག་ཚུ་ལུ་དངུལ་རྩིས་ལྷན་ཁག་ལུ་ཨིན་པས། ཏེ་འདི་དྲན་རྒྱུ་ར་བསྐྱར་བཟོ་འབད་དེ་གིས་སྦེ་ཏེ་འདི་བསྟར་སྤྱོད་འབད་དགོཔ་གི་ཏེ་ང་བཅས་ནཱ་ལས་སྦེ་ཆ་འཇོག་གྲུབ་ཅི་པ། ཏེ་ཨ་ནི་ཚུ་ཡང་ག་དེ་སྦེ་གྲུབ་ཅི་ག་གནས་ཚད་ག་དེ་སྦེ་ག་ཏེ་ལྷོད་ཅི་ག་ཟེར་བའི་གི་ནེམ་ཅིག་ཨིན་པས། ད་འདི་ཚུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཅིག་འདི་ལས་བརྟེན་ཏེ་གིས་སྦེ་ནང་འཁོད་ཀྱི་འོང་འབབ་འདི་ཡར་སེང་ཚུགས་པའི་གི་ཞུ་བ་ཨིན་པས་པ་ལགས། ཨ་ནི་ཅིག་བཞག་སྟེ་གིས་སྦེ་ཏེ་དངུལ་རྩིས་བློན་པོ་གིས་ཞུ་བ་འདུག། མ་པ་བཀོད་ཁྱབ་ཀྱི་ར་འབད་རུང་ཏེ་དངུལ་རྩིས་བློན་པོ་གུ་ར་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལྔ་པ་གུ་ལུ་རོགས་ཞུ་བ་ཨ་ནི་སྦེ་བཀོད་དེ་འདུག་པ། ཏེ་བཟོ་སྟེ་གིས་སྦེ་ཨ་ནི་སྦེ་བཙུགསཔ་རྩ་ལས་ར་མེན་ཟེར་ཞུ་ནི་སྦེ་ཨིན། ལགས་སོ། དངུལ་རྩིས་བློན་པོ་གི་ཧོངས་ལས་གོང་ལུ་བཀོད་མི་གི་དོགས་སེལ་དག་པ་ཅིག་ར་འདུག་ལགས། ཁ་མི་ལུ་ནང་གི་ཧོངས་ལས་འབད་བ་ཅིན་གོང་ཚད་ཡར་སེང་གི་མས། རྡོ་རྗེ་གོ་རེ་ཧོངས་ལས་འབད་བ་ཅིན་ཚ་གྱང་ཁག་བདུན་དེ་ཅིག་བཀོད་དེ། ཏེ་ད་རེས་ཀྱི་ཏེ་རེ་བ་རེ་ཅིག་འདི་ཨ་ཙི་ཞུ་ཡར་སེང་དགོཔ་མ་ཏེ། ཏེ་2023དང་24གི་ཨིན་པ་ཅིན་ང་བཅས་ར་དཔལ་འབྱོར་གྱི་གནས་སྟངས་འདི་ཡར་ལྷོངམ་གི་རེ་ཅིག་ཅིག་ཨིན། དེ་འབདཝ་ད་ལུ་ཏེ་འདི་ཚུ་གི་ཡར་ལྷོངམ་གི་རྟགས་མཚན་ཅིག་མ་པ་ར་མཇལ་མ་ཚུགས་ཟེར་བའི་ལོ་རྒྱུས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མཁར་ཡུན་རིང་གི་ཧོངས་ལས་འབད་བ་ཅིན་སོ་ནམ་གྱི་ང་བཅས་ར་སོ་ནམ་གྱི་ཨ་ནི་ཨེག་རི་ཀལ་ཅར་འདི་སོ་ནམ་གྱི་གནས་ཚད་འདི་ཨ་ཙི་ཅིག་ཡར་སེང་དགོཔ་གི་མས། ལགས་སོ། བློན་པོ་གི་ཧོངས་ལས་འདི་ཚུ་ལུ་ཞུ་ནི་འདྲཝ་ཅིག་འབད་བ་ཅིན་ལགས། ལགས་སོ་ལགས། མི་ཚོགས་པའི་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ང་བཅས་ཁོང་ར་གི་ཐུགས་ཀྱི་དྲན་གསོ་ཏེ་བསྐུལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་སྤྱིར་བཏང་གི་ཏེ་འདི་ནང་ལུ་ང་བཅས་ར་ཏེ་འཆར་དངུལ་གྱི་བཅའ་སྒོ་གི་དཔྱད་ཡིག་འདི་ནཱ་ཕུལ་ཏེ་ནཱ་ལས་བཅའ་ཁྲིམས་སྦེ་བྱུང་འོང་མི་ཟེར་ཞུ་ནི་ལགས། ཏེ་སྤྱིར་བཏང་གི་ང་བཅས་ར་འཆར་དངུལ་གྱི་བཅའ་སྒོ་གི་དཔྱད་ཡིག་གུ་ལུ་གསུང་གྲོས་གནང་འབདཝ་ད་ལུ་འདི་དང་ལྟ་བུའི་གི་གཞུང་གི་སྲིད་བྱུས་ཀྱི་ཐབས་ཤེས་འདི་ཚུ་ཨ་ནི་སྦེ་འདུག། ཨ་ནི་སྦེ་འདུག། དེ་སྦེ་བཅའ་ནུག། དེ་སྦེ་འབད་ནུག་ཟེར་མི་འདི་ཏེ་ང་བཅས་ཀྱིས་གོ་བ་ཁ་གསལ་སྦེ་ལེན་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལཝ་མས། ག་ཅི་སྨོ་ཟེར་བ་ཅིན་ང་བཅས་ག་ར་ད་འགན་ཁུར་འགན་འཁྲི་ཡོད་པའི་གི་མི་སེར་གྱི་འཐུས་མི་ཅིག་འབདཝ་ད་ལགས། ད་ཨ་ནི་འབད་ནི་འདི་གིས་མ་མཁྱེན་མས་ཟེར་ཞུ་རྩ་དང་སྤུ་ལས་མེད་ལགས། ད་ཨ་ནི་ཚུ་གཟིགས་ཚུགས་པ་ཅིན་ཟེར་ཏེ་གོ་བ་ཁ་གསལ་སྦེ་མཁྱེན་ཚུགས་ཟེར་ཨིན་ཊ་ཡར་པིག་ཅར་འདི་ང་བཅས་ཀྱིས་ཐོབ་ཚུགས་ནི་མས་པ་ལགས། ད་གོང་ཚད་ཡར་སེང་གི་སྐོར་ལས་ཨིན་པས་ལགས། ཁ་མི་ལུ་ནང་ན་གི་འབད་བ་ཅིན་ད་གོང་ཚད་ཡར་སེང་འདི་ད་ནཱ་ལས་ཕར་ག་དེ་སྦེ་བཀག་དམ་འབད་ནི་ཨིན་ན། ང་བཅས་གོང་ཚད་ཡར་སེང་འདི་ག་དེ་སྦེ་བཀག་དམ་འབད་ནི་ཨིན་ན། ཐབས་ཤེས་ག་དེ་སྦེ་སྟོན་དོ་གོ་ཟེར་བ་ཅིན་ཏེ་དང་པ་ད་ཅི་མི་རྗེ་ཚོགས་པའི་གི་ཁ་ཐུག་ལས་བཀའ་གནང་དོ་བཟུམ་སྦེ་ཏེ་ཚོང་དང་བཟོ་གྲྭ་ཏེ་ལག་གཡོག་བློན་པོ་གི་ཁ་ཐུག་ལས་དང་པ་ཞུ་ནི་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་གོང་ཚད་ཡར་སེང་འདི་ཨིན་ཕི་ལེ་ཤཱན་གྱི་སྐོར་ལས་ང་རའི་ཁ་ཐུག་ལས་ཐད་ཀར་སྦེ་ཞུ་རོགས་ཅིག་འབད་བ་ཅིན་ང་བཅས་ནང་འདྲེན་ལུ་ཤུགས་ཐད་ཐད་ཀྱི་རྒྱལ་ཁབ་ཅིག་འབད་ནི་འདི་གིས་ད་ཐད་ཀར་སྦེ་ཕྱི་ཁ་གི་མི་གིས་སྦེ་ཏེ་ང་བཅས་ར་གི་ནཱ་ཚོད་རྩིས་དཔག་སྟེ་འབད་རུང་དངོས་སུ་སྦེ་ང་བཅས་ར་གི་ནཱ་རྩིས་ཐོག་ལུ་བཀོད་དེ་འབད་དེ་འབད་ས་ཅིག་རུང་ང་བཅས་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ནང་ལུ་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་གོང་ཚད་འདི་ག་དེམ་ཅིག་ཡར་འཛེགས་ནི་སྨོ་ཟེར་བ་ཅིན་འདི་ད་ལོ་མཇུག་བསྡུ་སྟེ་འབད་རུང་ཚོད་རྩིས་འབད་ར་སྡོད་འོང་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་ནང་འདྲེན་ལུ་ཤུགས་ཐད་པའི་རྒྱལ་ཁབ་ཅིག་སྦེ་ག་ཅི་ར་འབད་དེ་འབད་ས་ཅིག་རུང་བརྒྱ་ཆ་90་དེ་ཕྱི་ལས་ནང་འདྲེན་འབད་དེ་སྦེ་འབདཝ་ད་ལུ་ཕྱི་ཁ་ལུ་ཅ་ནམ་གྱི་གོང་ཚད་འདི་ག་དེམ་ཅིག་ཡར་འཛེགས་འདུག། ཏེ་ང་བཅས་མར་ཅ་ནམ་འདི་ཕུན་ཚོགས་གླིང་ལས་ཡར་འཛུལ་དགེ་ལེགས་ཕུག་ལས་འཛུལ་བསམ་གྲུབ་ལྗོངས་མཁར་ལས་འཛུལ་བའི་སྒང་ལས་ཕྱི་ཁ་གི་ཅ་ནམ་གྱི་གོང་ཚད་ཡར་སེང་འདི་ཅ་ནམ་དང་གཅིག་ཁར་སྦེ་ར་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལུ་ཁྲལ་ཅིག་བཏབ། འདི་དང་ཆ་སྟེ་སྦེ་སྐྱེལ་འདྲེན་གྱི་གླ་ཅིག་སྤྲོད་སྦེ་ཁེབ་ས་ཆམ་ཆིམ་ཅིག་མ་རྐྱབ་པར་ཏེ་ག་གིས་རུང་ཚོང་མི་རྐྱབ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ནང་གི་ཏེ་ད་ཨིང་སྐད་ནང་འབད་བ་ཅིན་imported inflation, injected inflation ཟེར། ཏེ་ཕྱི་ཁ་ལུ་ཡོད་པའི་གི་ཁར་ལུ་ང་བཅས་ར་ནཱ་ནང་འཁོད་ནང་ལས་ཏེ་སྐྱེལ་འདྲེན་གྱི་གླ་ཆ་ཏེ་ཁྲལ་གྱི་ཁྲལ་ཅིག་བཀལ། འདི་དང་ཆ་སྟེ་སྦེ་ཁེབ་ས་དགོཔ་རོགས་ཆུང་ཀུ་ཅིག་ཟ་འབདཝ་ད་ལུ་འདི་ཚུ་འདི་གསརཔ་མེན་མས་པ་ལགས། སྔོན་གོང་ལས་ར་དེ་སྦེ་འདུག་ཟེར་ཞུ་ནི། ཏེ་དེ་འབདཝ་ད་ལུ་ང་བཅས་ལུ་གནས་ཚུལ་ཧེམ་ཅིག་ག་ཅི་འདུག་ཟེར་བ་ཅིན་གནམ་ལོ་2023ནང་ལུ་རྒྱ་གར་གྱི་རྒྱལ་ཁབ་ནང་ལུ་ཅ་ནམ་གྱི་གོང་ཚད་འདི་བརྒྱ་ཆ་6.7ལས་མར་བབས་ཞིནམ་ད་སྦེ་བརྒྱ་ཆ་4.9ལུ་བུད་ནི་ཟེར་འདུག་ཟེར་ཞུ་ནི་ལགས། ཏེ་ང་བཅས་རའི་ཚོང་འབྲེལ་འདི་ནང་འདྲེན་འདི་མང་ཆེ་ཤོས་ཅིག་ཏེ་ང་བཅས་རྒྱ་གར་རྒྱལ་ཁབ་ནང་ལས་འབད་དེ་ཡོདཔ་ལས་བརྟེན་འདི་ང་བཅས་ལུ་གནས་ཚུལ་བཟངམ་ཅིག་ཨིན་པས་ཟེར་ལགས། ད་ཐབས་ཤེས་འདི་ག་དེ་སྦེ་བཀག་ནི་ཨིན་མེན་ན། གཞུང་གི་སྲིད་བྱུས་ཁྲིམས་ག་དེ་སྦེ་བཀལ་ནི་ཨིན་མེན་ན། ཅ་ནམ་གྱི་གོང་ཚད་འདི་ཡར་སེང་ག་མར་སེང་ག་འདི་གི་ཐབས་ཤེས་འདི་ཏེ་ང་བཅས་ར་གི་ལྷན་རྒྱས་གཞུང་ཚོགས་ནང་ཡང་གསུང་གྲོས་གནང་ཡི། རོགས་ཚོང་དང་བཟོ་གྲྭ་དང་ལག་གཡོག་བློན་པོ་གི་ཁ་ཐུག་ལས་ཏེ་ཐབས་ཤེས་འདི་ཡིག་ཐོག་གི་ཐོག་ལས་སྦེ་ང་བཅས་ལྷན་རྒྱས་གཞུང་ཚོགས་ཀྱི་འཐུས་མི་འདི་ཚུ་ལུ་ཏེ་བཀྲམ་སྤེལ་འབད་དེ་ཡོད། ད་མོ་ཁོ་ར་གིས་ཞུ་ནི་འོང་ཟེར་ཞུ་ནི་ལགས། ད་འདི་དང་ཆ་སྟེ་སྦེ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་དོགས་སེལ་བཀོད་མི་འདི་ཚ་གྱང་བཀོད་ལམ་སྟོན་བཀོད་མི་འདི་ལུ་དང་པ་ར་ང་ར་གིས་གོ་སྐབས་ཅིག་ལེན་ལྡོག་ཕྱོགས་འགོ་ཁྲིདཔ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དང་ཆ་སྟེ་སྦེ་ང་ར་གིས་གོ་བ་ཅིག་ལེགས་ཤོམ་སྦེ་ལེན་ཏེ་སྦེ་བལྟཝ་ད་ལུ་ད་དྲི་བ་དང་གཅིག་ཁར་སྦེ་ལན་ནི་འདི་ནང་འཐུསཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་ད་སླབ་པ་ཅིན་ད་ནད་ཡམས་ལུ་ར་ཁ་བཏངམ་མས་ཟེར། ཟླཝ་གཉིས་དང་ལོ་གཉིས་དང་ཟླཝ་དྲུག་གཞུང་གིས་ཐད་ཀར་སྦེ་ཕྱག་ལཱ་གནང་ནི་གོ་སྐབས་ཐོབ་ཅི་ལགས། ལོ་གཉིས་དང་ཟླཝ་དྲུག་འདི་ཐད་ཀར་སྦེ་ནད་ཡམས་ཀྱི་ནང་ལུ་ཏེ་གདོང་ལེན་འབད་དེ་ར་ཏེ་ལུས་སོ་ནུག། དེ་འབདཝ་ད་ལུ་ལཱ་འདི་རྒྱབ་བཅུག་བཞག་པའི་གི་ལོ་རྒྱུས་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ད་འཆར་དངུལ་གྱི་ནང་ལུ་དཔལ་འབྱོར་ལྷན་ཐབས་དང་དཔལ་འབྱོར་ཡར་འཕེལ་བཏང་ནི་གི་དཔལ་འབྱོར་རྒྱ་སྐྱེད་བཏང་ནི་གི་ལཱ་གཡོག་གི་གོ་སྐབས་བཟོ་ནི་གི་སྒེར་སྡེ་གོང་འཕེལ་གཏོང་ནི་གི་ག་ར་འཆར་དངུལ་ནང་ཚུད་ག་ཟེར་བ་ཅིན་མི་ཚུད་ཟེར་ཞུ་ནི་ལགས། འཆར་དངུལ་འདི་གིས་སྦེ་མ་པ་ཨིན་རྒྱུ་གི་འདི་གཞན་མི་རྒྱལ་ཁབ་དང་ཕྱད་དོ་ང་བཅས་ནཱ་རྒྱལ་ཁབ་ནང་ལུ་འཆར་དངུལ་གྱིས་སྦེ་གཞུང་གི་ཟད་འགྲོ་འཆར་དངུལ་གྱི་ཐོག་ལས་བཀོད་མི་འདི་གིས་སྦེ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་GDP་ལུ་འདི་བརྒྱ་ཆ་36ཕན་ཐོགས་ལགས། ད་ལྟོ་གི་འཆར་དངུལ་འདི་གིས་འབད་བ་ཅིན་བརྒྱ་ཆ་34དང་ཚག་གཅིག་ཕན་ཐོགས་ཟེར་ཞུ་ནི་ལགས། དེ་འབདཝ་ད་ནང་འཁོད་ཐོན་སྐྱེད་ཡོངས་འབོར་འདི་རྩིས་ཁྲ་ཕབ་ད་ལུ་ང་བཅས་ཀྱི་ཕོར་མུ་ལ་ཟེར་སླབ་མི་འདི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་གཞུང་གི་ཟད་འགྲོ་འདི་འདི་ནང་ལུ་ཀམ་པོ་ནེནཊ་ཅིག་ཨིན་ལགས། ཕེཀ་ཊར་ཅིག་ཨིན་ཟེར་ཞུ་ནི་ལགས། སྒེར་སྡེ་གི་མ་རྩ་གཞི་བཙུགས་དགོ་ལགས། འདི་ནང་ལུ་མི་གིས་མཁོ་འདོད་བསྐྱེད་དེ་སྦེ་ཀོན་སམ་ཤཱན་བུསཊ་འབད་ཚུགས་པ་ཅིན་ཏེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་ལགས། ནང་འདྲེན་དང་ཕྱིར་ཚོང་འབདཝ་ད་ལུ་ཕྱིར་ཚོང་འདི་རྒྱ་སྐྱེད་བཏང་ཚུགས་པ་ཅིན་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཐད་ཀར་སྦེ་GDP་ལུ་ཕན་ཐོགས་ཟེར། ད་ཨ་ནི་ཏེ་མ་པ་སྤྱིར་བཏང་གི་ག་ར་མཐུད་འབྲེལ་མཐུད་མཚམས་འདུག་ལགས། འདི་ནང་ལུ་ག་ར་འདི་གི་བར་ན་ལུ་ཏེ་རི་ལེ་ཤཱན་ཤིབ་ཟེར་སླབ་མི་འདི་ནང་ལུ་འདུག་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་ད་ང་བཅས་ར་སྒེར་སྡེ་གོང་འཕེལ་དང་ཏེ་ལཱ་གཡོག་གི་གོ་སྐབས་བཟོ་ནི་གི་སྐོར་ལས་ཨིན་པས་ལགས། ཏེ་ལཱ་གཡོག་གི་གོ་སྐབས་ཟེརཝ་ད་ལུ་ཏེ་འདི་ནང་ལུ་ང་བཅས་གཞུང་གི་སྲིད་བྱུས་ལྷན་ཐབས་ཀྱི་སྲིད་བྱུས་ད་ལྟོ་མཇལཝ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འགན་ལེན་འབག་སྟེ་སྦེ་NCGS་ཟེར་མི་འདི་གིས་ཏེ་ལཱ་གཡོག་གི་གོ་སྐབས་ར་ཨིན་ཟེར་ཞུ་ནི་ལགས། སྒེར་སྡེ་གོང་འཕེལ་ར་ཨིན་ཟེར་ཞུ་ནི་ལགས། གཞུང་གིས་ཚོང་ལཱ་ཆུང་བ་དང་ཕྲ་རགས་ཀྱི་དོན་ལུ་གོང་འཕེལ་བཏང་ནི་གི་དོན་ལུ་དངུལ་ཁང་གཞི་བཙུགས་འབད་མི་འདི་ཏེ་ང་བཅས་ར་གི་ལཱ་གཡོག་གོ་སྐབས་དང་སྒེར་སྡེ་གོང་འཕེལ་གྱི་དོན་ལུ་ར་ཨིན་ཟེར་ཞུ་ནི་ལགས། ད་ཐད་ཀར་སྦེ་འདི་ནང་ལས་ང་བཅས་ཀྱི་གཞུང་གི་ཁ་ཐུག་ལས་འཆར་དངུལ་བཀོད་མི་འདི་ནང་ལས་ལཱ་གཡོག་གི་གོ་སྐབས་འདི་ག་དེ་སྦེ་བཟོ་ཚུགསཔ་སྨོ་ཟེར་བ་ཅིན་ང་བཅས་ཀྱི་འབྲུག་མི་ན་གཞོན་འདི་ཚུ་གི་ཏེ་རིག་རྩལ་དང་ཏེ་ཤེས་ཚད་ལག་རྩལ་གོང་འཕེལ་བཏང་སྟེ་སི་ཀི་ལིང་ཨཔ་སི་ཀི་ལིང་རི་སི་ཀི་ལིང་གི་འདི་ཚུ་ག་ར་ང་བཅས་ཀྱི་ཏེ་ད་ལྟོ་ཤེས་རིག་གི་ལས་སྡེ་གི་འོག་ལུ་ཚུད་དེ་སྦེ་ཡོད། འདི་ཚུ་གིས་ཏེ་ང་བཅས་ལུ་ཕན་སྦོམ་སྦེ་ར་ཐོགས་ཚུགས། དེའི་ཐོག་ཁ་ལུ་ཏེ་ང་བཅས་ར་གི་ད་ལྟོ་མི་དབང་མངའ་བདག་རིན་པོ་ཆེ་གི་ཏེ་གསོལ་རས་བཟུམ་ཅིག་ཨིན་མས། ཏེ་བདེ་སྲུངཔ་སྟོང་ཕྲག་དང་སྟོང་ཕྲག་སྦེ་ཏེ་ད་ལྟོ་ང་ག་ར་ཏེ་ལག་རྩལ་གྱི་སྦྱོང་བརྡར་འབད་མི་འདི་ཏེ་ཐད་ཀར་འདི་གིས་ལཱ་གཡོག་གི་གོ་སྐབས་ཅིག་ཐོབ་ཚུགས་ནི་བཟུམ་ཅིག་སྦེ་ཏེ་ང་རའི་ཁ་ཐུག་ལས་འདི་དེ་སྦེ་གོ་བ་ལེན་ཡི་ཟེར་ཞུ་ནི། ད་ག་ར་བཅུད་བསྡུ་སྟེ་སྦེ་ཏེ་འདི་ནང་ལུ་ཚུད་ག་ཟེར་བ་ཅིན་ལས་སྡེ་རེ་རེ་ནང་ལུ་སྒེར་སྡེ་གོང་འཕེལ་གྱི་དམིགས་པ་འདི་མེད་ག་ཟེར་བ་ཅིན་འཆར་དངུལ་བགོ་བཀྲམ་ནང་ལུ་མེད་ག་ཟེར་བ་ཅིན་འདི་མི་བདེན་ལགས། ལས་སྡེ་རེ་རེ་གི་ནང་ལུ་ཐད་ཀར་ང་བཅས་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་དང་ལཱ་གཡོག་གོ་སྐབས་བཟོ་ནི་གི་དོན་ལུ་ད་ང་བཅས་ཀྱིས་ལས་སྣ་ར་ཁ་གསལ་སྦེ་བཀོད་དེ་སྦེ་འདི་བྱིན་དགོ་ག་ཟེར་བ་ཅིན་ད་ག་ར་ང་བཅས་ཀྱིས་འདི་རྒྱལ་སྤྱི་གི་ད་ང་བཅས་ཀྱི་རྒྱལ་ཁབ་སྤྱི་གི་ད་ང་བཅས་ཀོརོསི་ཀ་ཊིང་ཨི་ཤུ་ཟེར་སླབ་མས། ག་ར་གིས་ཏེ་འདི་ནང་གདོང་ལེན་འབད་དགོ་པའི་གི་ཏེ་ལས་སྣ་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་ལས་སྡེ་ག་ར་གི་ནང་ལུ་ཏེ་བགོ་བཀྲམ་འདི་ཆུང་ཀུ་རེ་ཏེ་འདི་ནང་ཡོད་ཟེར་ཞུ་ནི། ད་ཅི་འདི་ཊེཌ་ཌེ་ཕི་སིཊ་གི་སྐོར་ལས་མས། འདི་ཁ་གསལ་སྦེ་ཞུ་དགོ་པས་ལགས། ཏེ་ཊེཌ་ཌེ་ཕི་སིཊ་འདི་ཏེ་མ་གཞི་འདི་ཏེ་ད་ཅི་རུང་ནཱ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་དང་པ་ཟེརཝ་ད་ལུ་ཏེ་རྩིས་ཀྱི་རྩིས་ཅིག་ག་ཅི་ལོ་ཚོང་འབྲེལ་གྱི་རྩིས་ཆད་གནམ་མེད་ས་མེད་སྦོམ་སྦེ་ཐོན་བཅུག་སྟེ་ཟེར། ནང་འདྲེན་འདི་མངམ་མས། ཕྱིར་ཚོང་འདི་ཉུངམ་མས་ཟེར། ད་ལོ་གཅིག་ཁ་ཐུག་ལས་ང་བཅས་ནང་འཁོད་འོང་འབབ་འདི་སྔོན་མ་དང་ཕྱདཔ་ད་ལུ་ཏེ་གནམ་མེད་ས་མེད་ཅིག་གཞུང་གིས་བལྟ་ས་བཀལ་མ་ཚུགས་པས་ཟེར། ཏེ་ནང་འཁོད་འོང་འབབ་འདི་བསྡུ་ལེན་འབད་ནི་འདི་ནཱ་གཞུང་གིས་གནམ་མེད་ས་མེད་ཅིག་ཏེ་ཚ་ཁ་མ་ཚུདཔ་བཟུམ་ཅིག་སྦེ་ར་གསུངས་ཏེ་འབད་ལགས། ད་ཨ་ནི་འབདཝ་ད་ལུ་འདི་གཉིས་བར་ན་ལུ་བློ་འདི་ད་ལོག་ཨིན་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ནང་འཁོད་འོང་འབབ་འདི་ག་ཏེ་ལས་ཐོན་འོང་ཟེར་བ་ཅིན་སྤྱིར་བཏང་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅི་རུང་ཊེགསི་ཊུ་GDP་ལགས། ཊེགསི་ཊུ་GDP་འདི་རུང་མང་ཆེ་ཤོས་ཅིག་འདི་བརྒྱ་ཆ་20 25གི་ཡན་ཆད་ར་འོང་མི་ལགས། ང་བཅས་རྒྱལ་ཁབ་ནང་ལུ་འདས་པའི་གི་ལོ་བཅུ་ཕྲག་དང་བཅུ་ཕྲག་ལས་བཅད་དེ་སྦེ་ཊེགསི་ཊུ་GDP་འདི་བརྒྱ་ཆ་11དང་12ལས་ང་བཅས་ཕུད་ར་མ་ཚུགས་ཟེར་ཞུ་ནི་ལགས། བརྒྱ་ཆ་11དང་12ལས་ང་བཅས་ཕུད་ར་མ་ཚུགས་ལགས། ད་ཨ་ནི་འབདཝ་ད་ལུ་ད་ནང་འདྲེན་འདི་མ་པ་མ་འབད་བ་ཏེ་སྔོན་མ་ལས་ར་སོར་ར་དེ་སྦེ་འདུག་ལགས། ལོ་གཅིག་བ་ལོ་གཅིག་ནང་འདྲེན་འདི་མངམ་སྦེ་འདུག་མས། ཏེ་ནང་འདྲེན་འདི་འབདཝ་ད་ང་བཅས་ཀྱི་ཁྲལ་འདི་བསྡུཝ་ད་ལུ་ཏེ་ཁྲལ་གྱི་དབྱེ་རིམ་ནང་ལས་ཐད་ཀར་གྱི་ཁྲལ་དང་ཐད་ཀར་མེན་པའི་གི་ཁྲལ་འབདཝ་ད་ལུ་ཐད་ཀར་མེན་པའི་གི་ཁྲལ་འདི་འབད་བ་ཅིན་ཨ་ཙི་མངམ་སྦེ་བསྡུ་ནི་ཡོད་ལགས། ད་ཐད་ཀར་མེན་པའི་ཁྲལ་འདི་ག་ཅི་སྨོ་ལགས། བཙོང་ཁྲལ་འདི་དང་ཅ་དམ་གྱི་ཁྲལ་འདི་ཨིན་ཟེར་ཞུ་ནི་ལགས། ད་ཨ་ནཱ་ལས་མང་ཆེ་ཤོས་ཅིག་ང་བཅས་འདི་ནང་ལས་བསྡུ་དོ་ལགས། སེལསི་ཊེགསི་དང་ཀསི་ཊམསི་ཌིའུ་ཊི་ནང་ལས། ད་ཨ་ནི་འབདཝ་ད་ལུ་ཏེ་ལོ་གཅིག་ཁ་ཐུག་ལས་ཏེ་ང་བཅས་ཀྱིས་ནང་འདྲེན་མ་འབད་ཟེར་སླབ་པ་ཅིན་ཏེ་ང་བཅས་ར་གི་དཔལ་འབྱོར་གྱི་གནས་ཚད་འདི་ག་དེ་སྦེ་འདུག་ཟེར་བ་ཅིན་ནང་འདྲེན་མ་འབད་བ་ཅིན་ཁྲལ་ལས་ཆད་འོང་ཟེར་ཞུ་ནི་ལགས། ད་ནང་འདྲེན་མ་འབདཝ་འདྲཝ་ཅིག་འབད་བ་ཅིན་འདི་གི་ལྷན་ཐབས་ཅིག་ང་བཅས་ཀྱིས་ཕྱིར་ཚོང་འབད་ནི་གོ་སྐབས་ཅིག་ལེན་དགོ་པས་ལགས། ད་ཕྱིར་ཚོང་འདི་གོང་འཕེལ་བཏང་ནི་གི་དོན་ལུ་འདི་མ་འབདཝ་མེད་ཟེར་ཞུ་ནི་ལགས། ང་བཅས་ཀྱིས་ད་ཚོང་ལཱ་ཆུང་བ་དང་ཕྲ་རགས་ར་འབད་དེ་འབད་ས་ཅི་རུང་ད་བཟོ་སྐྲུན་གྱི་ལས་སྡེ་དང་ལས་འཛིན་སྦོམ་ར་འབད་དེ་འབད་ས་ཅི་རུང་འདི་ནང་དངུལ་འབྲེལ་དང་དངུལ་རྩིས་ཀྱི་ཐབས་ལམ་སྲིད་བྱུས་འདི་ཚུ་བྱིན་ཏེ་དཔེ་མ་ཤེས་པ་ཅིན་ང་བཅས་ར་གི་ དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་འདི་ནཱ་ལས་ར་ཆ་འཇོག་གྲུབ་སྟེ་སྦེ་བཏང་བཏངམ་ཨིན། འདི་སྒེར་སྡེ་གོང་འཕེལ་བཏང་ནི་ཕྱིར་ཚོང་གོང་འཕེལ་བཏང་ནི་གི་དོན་ལུ་ཨིན། ཨིནམ་ད་ལུ་ད་ཐད་ཀར་སྦེ་ད་ལོ་ལྔ་ལོ་བཅུ་ཕྲག་གཅིག་གི་ནང་འཁོད་ནང་ལུ་ང་བཅས་ཀྱི་ད་ཕྱིར་ཚོང་འདི་ང་བཅས་ནང་འགྲུལ་བ་མངམ་སྦེ་ཡར་སོ་མ་ཡར་སོ་བ་ཅིན་འདི་བཟོ་ཚུགས་ག་ཟེར་བ་ཅིན་སྔོན་མ་ཞིབ་འཇམ་ར་སྒྲིང་སྒྲིང་ཚུགས་ཚུགས་མེད་པ་ལས་བརྟེན་ཏེ་སྦེ་ད་ལྟོ་ཁྱོད་ཟེར་བ་ཏེ་ཁག་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་སྔོན་མ་ཞིབ་འཇམ་འདི་ག་དེ་སྦེ་བཙུགས་ཅི་ག་འདི་དྲི་བ་རང་གིས་རང་ལུ་བཀོད་དགོཔ་གལ་ཆེ། ཨ་ནི་འབདཝ་ད་ལུ་འཆར་དངུལ་གྱི་བཅའ་སྒོ་གི་དཔྱད་ཡིག་འདི་ང་གིས་ནཱ་ལུ་ངོ་སྤྲོད་ཕུལ་འབདཝ་ད་ལུ་ང་གིས་ཅིག་ག་ཅི་ཐད་ཀར་སྦེ་ག་ཅི་ཞུ་ཡི་ཟེར་བ་ཅིན་ཡང་གཟབ་པ་གཟབ་ག་ནི་མེད་པར་སྦེ་དཔལ་འབྱོར་འདི་ད་ལྟོ་ང་བཅས་ཇི་ཌི་པི་ལུ་གཙོ་བོ་བཏོན་ནི་མེན་མ་ཤེས་ད། དཔལ་འབྱོར་གྱི་གཞི་རིམ་དང་གཙོ་རིམ་ structural issues འདི་ང་བཅས་ཀྱིས་ག་དེ་དྲག་དྲག་དེ་རིགས་ཅིག་འབད་ད་གི་རང་གིས་རང་ཨ་ཞེ་པ་ས་མ་འགྱོ་གེ་ཟེར་ཧམ་ཆུ་ནང་ཏི་རུ་ཤི་གི་མེད་པར་སྦེ་དེ་ར་ང་གིས་དེ་སྦེ་བྱིན་གེ་དེ་གིས་བཅའ་གེ་ཟེར་ནི་འདི་བློ་འདི་ཁ་དང་ལགཔ་ལྟག་མ་མཐུནམ་སྦེ་ཡར་འོང་ཟེར། ད་ཨ་ནི་ཅིག་ང་ནཱ་གསོལ་འདེབས་ནང་ཕུལ་ཡི་ལགས། ད་ཨ་ནི་སི་ཊྲག་ཅར་ཨི་ཤུ་འདི་སྔོན་མ་ལས་ར་གཞི་རིམ་འདི་དང་ཞིབ་འཇམ་འདི་སྒྲིང་སྒྲིང་སྦེ་ཡོདཔ་འདྲཝ་ཅིག་འབད་འབད་བ་ཅིན་ཏེ་འདི་གིས་སྦེ་ཏེ་ང་བཅས་ད་ལྟོ་ལཱ་འབདཝ་སྟབས་བདེ་ནི་མས་པ་ལགས། ཏེ་སྔོན་མ་ཅིག་ཧ་ལམ་ཅིག་ཡར་བསྐྱལ་ད་པ་ཅིན་འདི་གུ་ལས་ཐུགས་དྭོགས་སྟབས་བདེ་དེ་འབདཝ་ད་ཞིབ་འཇམ་ར་གནང་སྟེ་འབད་དགོ་པ་ལས་བརྟེན་ཏེ་སྦེ་ད་ལྟོ་ཏེ་གནས་ཚད་འདི་སྐྱོ་དྲགས་ཏེ་གནམ་མེད་ས་མེད་མེད་ལགས། ལགས། ཨིནམ་ད་ལུ་ཏེ་ད་ལྟོ་ལེགས་བཅོས་ཅིག་འབད་ག་ཡོད་ཡོད་ཟེར་ཞུ་ནི། ལགས་སོ། ད་ཐད་ཀར་སྦེ་ད་ཨ་ནི་ཅིག་ལགས་སོ་ལགས། ལགས་སོ། མི་རྗེ་བཀའ་དྲིན་ཆེ་ལགས། ད་ཅི་མཁར་ཡུ་རུང་གི་འཐུས་མི་གི་ཁ་ཐུག་ལས་ད་ནཱ་གསུང་མི་འདི་ཏེ་ང་བཅས་ར་ཨེག་རི་ཀལ་ཅར་སེཀ་ཊར་གྱི་སོ་ནམ་ལས་སྡེ་གི་ཁ་ཐུག་ལས་ལོ་གཅིག་ནང་ལུ་འདི་གི་ཐོན་ཤུགས་ཨའུཊ་པུཊ་འདི་བརྒྱ་ཆ་2.1གུ་ལས་མར་བུད་དེ་སྦེ་བརྒྱ་ཆ་1.1གུ་བུད་སོང་ཚར་བྱ་གནམ་མེད་ས་མེད་ཡོད་ཟེར་གསུངས་དེས་པ་ལགས། ང་བཅས་ཀྱི་གཞུང་དབུ་བརྙེས་སྦེ་འབདཝ་ད་ལུ་ཨེག་རི་ཀལ་ཅར་སེཀ་ཊར་གྱི་ཁ་ཐུག་ལས་སོ་ནམ་ལས་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོངས་འབོར་འདི་ལུ་ཇི་ཌི་པི་འདི་ལུ་ག་དེམ་ཅིག་གི་ཕན་རླབས་བྱུང་ནུག་ཟེར་བ་ཅིན་བརྒྱ་ཆ་13ཨིན་པས་ལགས། 13.7དེ་ཅིག་མས་ལགས། ང་བཅས་གཞུང་རྩིས་ལེནམ་ད་ལགས། ད་ང་བཅས་ཀྱི་སླབ་སྲོལ་འདུག་ལགས། སོ་ནམ་གྱི་ལས་སྡེ་འདི་ནང་ལུ་མི་བརྒྱ་ཆ་60འདི་ང་བཅས་ཀྱི་ལཱ་གཡོག་འདི་སོ་ནམ་ལས་སྡེ་ནང་བྱིན་པས་ཟེར། འཇམ་པས་པ་ལགས་འདི་འདི། ལེ་བར་ཕོརསི་སར་ཝེ་ནང་འཇམ་པས་ལགས། གཡུས་ཁར་སྡོད་པས་ཟེར་བ་ཅིན་སོ་ནམ་གྱི་ལཱ་གཡོག་ཟེར་ཏེ། དེ་འབདཝ་ད་འདི་གི་ཁེ་ཕན་འདི་ནང་འཁོད་ཐོན་སྐྱེད་ཡོངས་འབོར་ཨའུཊ་པུཊ་ནང་ལུ་ཇི་ཌི་པི་ལུ་བརྒྱ་ཆ་13.7སྦེ་ང་བཅས་རྩིས་ལེན་ཡི་ལགས། གནམ་ལོ་2020དང་21གི་བར་ན་ལུ་འབད་བ་ཅིན་བརྒྱ་ཆ་19གུ་བཀལ་ཡི་ཟེར་ཞུ་ནི་ལགས། ད་ལྟོ་ལོ་གཅིག་གི་ཡར་སེང་མར་འཕེལ་འདི་ལོ་གཅིག་གི་ཡུན་ཐག་ཐུང་ཀུ་གི་ཨའུཊ་པུཊ་འདི་ཨིན་ལགས། ཡུན་འགྱངས་ཀྱི་ཨའུཊ་པུཊ་འདི་བལྟ་དགོཔ་འདི་གལ་ཆེ་ཟེར་ལགས། གྲུབ་འབྲས་འདི་བལྟ་དགོཔ་གལ་ཆེ། ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་འདི་ང་བཅས་ཀྱིས་བརྒྱ་ཆ་5དང་6དེ་ཅིག་གི་ནང་ལུ་ང་བཅས་ཀྱིས་ཡར་སེང་རྐྱབ་ཅི་ཟེར་ཞུ་ནི་ལགས། འདི་ཡར་སེང་རྐྱབ་སྟེ་སྦེ་ད་ད་ལྟོ་འབད་བ་ཅིན་བརྒྱ་ཆ་19ཐུག་ཚར་ཅི་ཐུག་ཡོད་ཟེར་ཞུ་དགོཔ་མིན་ནུག། ད་ལོན་མོ་ར་ཊོ་རི་ཡམ་གྱི་སྐོར་ལས་ད་ཅི་ཐོན་ཏེ་འདི་ཅིག་སྦེ་བཀབ་སོང་ལགས། འདི་ཅིག་ཞུ་ད་གེ་ལགས། ད་ལོན་མོ་ར་ཊོ་རི་ཡམ་འདི་ག་ཅི་ལས་བརྟེན་ཏེ་འབད་ད་འབད་འབདཝ་ཨིན་ན། ང་བཅས་ཀྱིས་སྐྱིན་འགྲུལ་འདི་ག་ཅི་ལས་བརྟེན་ཏེ་སྦེ་བཀག་དམ་འབད་འབདཝ་ཨིན་ན་ཟེར་བ་ཅིན། འདི་ཐ་མ་བློན་པོ་དམ་པ་གསུང་གྲོས་གནང་ད་གེ། ཨ་ནི་ལགས། ལོགས་སུ་སྦེ་ར་ཕུལ་གེ་ལགས། ལགས་སོ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཏེ་ཅིག་ནི་ས་ཡི་གོང་ཚད་འདི་གི་ཅིག་ལགས་སོ། དགོངས་འཆར་ཕུལ་ནི་ཞུ་མི་འདི་ད་ལྟོ་འཕྲོ་མཐུད་དེ་ར་ཞུ་དོ་བ་སྦེ་ལགས། གནས་ཚད་འདི་ལགས་སོ་ལགས། ད་ཨ་ནི་ང་བཅས་ཀྱི་ནཱ་ང་བཅས་ཀྱི་རྒྱུ་དངོས་ཀྱི་ཁྲལ་གྱི་བཅའ་ཁྲིམས་འདི་ནང་ལས་ཆ་འཇོག་གྲུབ་འབདཝ་ད་ལུ་ཁྲལ་གྱི་ཚད་གཞི་འདི་ང་བཅས་ཀྱི་ཚོགས་ཁང་ཆེནམོ་ནང་ལས་ཆ་འཇོག་གྲུབ། དེ་འབདཝ་ད་ལུ་ཁྲལ་གྱི་ཚད་གཞི་དང་གཅིག་ཁར་མཉམ་བསྡོམས་འབད་མི་གི་ང་བཅས་ས་ཡི་གི་རིན་གོང་གོང་ཚད་འདི་དང་རྒུད་འཐུས་སྤྲོད་ནི་གི་ཚད་གཞི་འདི་གཞུང་གི་ཁ་ཐུག་ལས་སྦེ་ད་རུང་ས་ཡི་བཅའ་ཁྲིམས་ནང་གནམ་ལོ་2007གི་ས་ཡི་བཅའ་ཁྲིམས་ནང་དེ་སྦེ་ར་འདུག། ཏེ་དེ་སྦེ་ཕྱག་ཞུ་དགོ་པའི་བཀའ་གནང་ཡི་ལགས། ཏེ་ད་ལྟོ་གི་གནས་ཚད་ཁར་འབད་བ་ཅིན་སྔོན་མ་ང་བཅས་ཟིན་བྲིས་ནང་བཀོད་དེ་ཡོད་པའི་གི་ས་ཡི་རྒུད་འཐུས་དང་ཏེ་ས་ཡི་གི་གོང་ཚད་ཀྱི་ཚད་གཞི་འདི་གུ་ལུ་དུམ་གྲ་ཅིག་ང་བཅས་ཀྱིས་བློ་མ་བདེ་བར་སྦེ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་དེ་ལས་ང་བཅས་ཀྱི་ཞབས་ཏོག་ལྷན་ཁག་གི་ཁ་ཐུག་ལས་ས་གཞི་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་བཅས་ཀྱི་རྫོང་ཁག་21ནང་ལུ་ད་རུང་ས་གནས་གཞུང་དང་གཅིག་ཁར་གྲོས་བསྟུན་འདི་ཚུ་ཚོགས། རྫོང་ཁག་དང་གཅིག་ཁར་གྲོས་བསྟུན་ཚོགས། འབྲེལ་བ་ཡོད་པའི་གི་སྒེར་སྡེ་དང་གཅིག་ཁར་གྲོས་བསྟུན་ཚོགས་སྦེ་ཏེ་ག་ར་ཆ་འཇོག་གྲུབ་ཚར་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས་སོ། བར་ཐང་ཨ་ནི་ཅིག་སྦེ་བར་ཐང་གཤོང་པོ་གི་འཐུས་མི་ལས་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། ལགས་སོ། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་གིས་ཞུ་ནི་ཡོད་མི་འདི་མ་པ་ཐིག་ཁྲམ་ཡང་མིན་འདུག་ཟེར་ཞུ་ནི། ཏེ་མ་ཨིང་སྐད་ནང་འབད་བ་ཅིན་ཨ་ནི་ང་བཅས་ར་གནས་གཞི་ངོ་མ་འགོ་མ་བཙུགས་པའི་ཧེ་མ་འདུག་ཟེར་ཞུ་ནི། རྒྱལ་ཡོངས་ཀྱི་བུ་ལོན་གྱི་སྐོར་ལས་ཨིན་ཟེར་ཞུ་ནི་ལགས། ད་ང་གིས་རྒྱལ་ཡོངས་བུ་ལོན་གྱི་སྐོར་ལས་ཞུ་ནི་ཨིན་ཟེར་ནཱ་ཞུཝ་ད་ལུ་ཏེ་བུ་ལོན་འདི་གནམ་མེད་ས་མེད་ཡར་ཡར་སོ་ནུག། རྣམ་རྟོག་ལང་སི་སི་ཨིན་མས་ཟེར་ཏེ་ཐུགས་རྗེ་གནང་དོ་འོང་ལ་ལུ་གིས། དེ་སྦེ་མི་ཞུ་ཟེར་ཞུ་ནི། ང་ར་ཁ་ཐུག་ལས་འབད་བ་ཅིན་བུ་ལོན་འདི་ལེགས་ཤོམ་ཨིན་ཟེར་ཞུ་ནི། ཚ་གྱང་འདི་ག་ཅི་ཡོདཔ་སྨོ་ཟེར་བ་ཅིན་བུ་ལོན་འདི་ག་དེ་སྦེ་ལག་ལེན་འཐབ་མས་ག། རྒྱལ་ཡོངས་ཀྱི་བུ་ལོན་འདི་ལེགས་ཤོམ་ཨིན་མས་ག། བཟོཔ་ཨིན་མས་ག། དབྱེ་བ་དཔྱད་དགོཔ་ཅིག་འདུག་ཟེར་ཞུ་ནི། ཏེ་ང་ར་ཁ་ཐུག་ལས་འབད་བ་ཅིན་རྒྱལ་ཡོངས་ཀྱི་བུ་ལོན་འདི་ད་ལྟོ་འབད་བ་ཅིན་ཏེ་ཐེར་འབུམ་267.4 དེ་ཅིག་འདུག་ཟེར་ཞུ་ནི། ཏེ་ལོ་གཅིག་བ་ལོ་གཅིག་ང་བཅས་ཀྱི་བུ་ལོན་འདི་ཡར་སེང་འགྱོཝ་མས་ཟེར་ཞུ་ནི། ད་ང་ར་ཁ་ཐུག་ལས་ཏེ་མནོ་བསམ་བཏངམ་ད་ལུ་ཏེ་བུ་ལོན་འདི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་གྱི་ཏེ་བརྡ་དོན་ཚུ་ཏེ་ ཏེ་ལེགས་ཤོམ་འགྱོ་དགོཔ་ཨིན་ཟེར་ཞུ་ནི། ཏེ་དཔལ་འབྱོར་གྱི་བརྡ་དོན་ལེ་ཤ་ཡོད་པའི་གི་ནང་ལས་བརྡ་མཚོན་ཚུ་ལེ་ཤ་ཡོད་པའི་གི་ནང་ལས་དང་པ་འབདཝ་ད་ལུ་ང་བཅས་ར་རྒྱལ་ཡོངས་ཀྱི་ཏེ་དཔལ་འབྱོར་གྱི་ཡར་འཕར་གྱི་ཚད་ economic growth rate། དེ་ལས་ལཱ་གཡོག་གི་ཏེ་གོ་སྐབས། ཏེ་ང་བཅས་ར་གོང་ཚད་ inflation། དེ་ལས་སྐྱིན་འགྲུལ་གྱི་སྐྱེད་ཚབ་ཏེ་ interest rate ཟེར་ཨ་ནི་ཚུ་ལེགས་ཤོམ་འགྱོ་དགོཔ་ཨིན་ཟེར་ཞུ་ནི། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ལྟོ་ལེགས་ཤོམ་སྦེ་མཇལ་བལྟཝ་ད་ལུ་བུ་ལོན་འདི་ལོ་ཨ་རྟག་ར་ཡར་སེང་ཡར་སོ་ནུག། དེ་འབདཝ་ད་ལུ་དཔལ་འབྱོར་གྱི་ཏེ་བརྡ་མཚོན་ཚུ་ལེགས་ཤོམ་མ་འགྱོ་བས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་བུ་ལོན་ལག་ལེན་འཐབ་ཐངས་འདི་ཏེ་ག་དེ་སྦེ་འགྱོ་དོ་ག་ཟེར་ཏེ་ང་རའི་ཁ་ཐུག་ལས་དྲན་གསོ་འབད་རུང་ཏེ་དོགས་སེལ་ཡོད་དེ་འབད་རུང་ཏེ་ཞུ་དགོ་པས་ཟེར་ཞུ་ནི། ད་གཅིག་འདི་ང་བཅས་ལོ་རིམ་ཨ་རྟག་ར་ནཱ་ལུ་འཆར་དངུལ་གྱི་གསུང་གྲོས་གནངམ་ད་ལུ་ཏེ་ལྷན་ཁག་བཙུགས་ཏེ་ཏེ་ག་ར་གིས་ཏེ་འཆར་དངུལ་འདི་དགོ་ཟེར། དེ་འབདཝ་ད་ལུ་གཙོ་རིམ་འདི་ག་དེ་སྦེ་སྒྲིགཔ་ཨིན་ན་ཏེ་ཨ་ནི་ལམ་ལུགས་འདི་ལེགས་ཤོམ་སྦེ་ར་ལེགས་བཅོས་འབད་དགོཔ་ཅིག་འདུག། ད་ལྟོ་ལས་རིམ་གཙོ་རིམ་འདི་སྒྲིག་ཐངས་འདི་སྒྲིག་གཞི་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ནི་ལེགས་བཅོས་འབད་ནི་གི་གནམ་མེད་ས་མེད་རན་ནུག་ཟེར་ང་རའི་ཁ་ཐུག་ལས་ཏེ་དངུལ་རྩིས་ལྷན་ཁག་ལུ་ཏེ་གྲོས་འདེབས་བཟུམ་ཅིག་སྦེ་ཕུལ་ནི་ཨིན་ཟེར་ཞུ་ནི། ད་ག་ཅི་བལྟ་དགོཔ་འདུག་གོ་ཟེར་བ་ཅིན་ད་ང་བཅས་བུ་ལོན་གྱི་ལག་ལེན་འཐབ་ཐངས་འདི་ག་དེ་སྦེ་འཐབ་ནི་ཨིན་ན། དེ་ལས་ང་བཅས་ད་ལྟོ་དགོ་ས་ནད་ཏིག་དགོ་ས་ག་དེ་འདུག་ན་ཨ་ནི་ཚུ་ངོས་འཛིན་འབད་དགོ་པས་ཟེར་ཞུ་ནི། ཏེ་དཔྱེ་འབད་བ་ཅིན་ allocating budget for economic impact ཨ་ནི་ཕེརེམ་ཝརཀ་ཅིག་བཟོ་ར་བཟོ་དགོ་པས་ཟེར་ཞུ་ནི། ད་ལྟོ་ཚུན་ཚོད་ལོ་རིམ་ཆ་ར་ཨ་རྟག་ར་ཏེ་བཙུགས་ཏེ་ག་ར་ལུ་ཏེ་འདྲ་མཉམ་གྱི་ཐོག་ཁ་ལས་ཨ་ནི་བཟུམ་སྦེ་འབད་དོ་བཟུམ་སྦེ་ད་ང་བཅས་ཀྱིས་བསྒྱུར་བཅོས་འབད་ར་འབད་དགོ་པ་ཅིན་ཏེ་ང་བཅས་ཀྱིས་ཏི་རུ་འདི་ག་ཏེ་བཏང་དགོ་ས་འདུག་ག། ཏི་རུ་བཏངམ་ད་ལུ་དཔལ་འབྱོར་གྱི་བརྡ་མཚོན་ཚུ་ལེགས་བཅོས་ལེགས་ཤོམ་ག་དེ་སྦེ་བཟོ་ཚུགས་ནི་ཨིན་ན་ཨ་ནི་ལུ་དམིགས་པ་བསྐྱེད་དགོཔ་འདུག་ཟེར་ཞུ་ནི། ཏེ་ཡང་བསྐྱར་ཞུ་བ་ཅིན་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ལས་ཕར་ཏེ་ allocating budget for economic impact ཨ་ནི་གི་སྒྲིག་གཞི་བཀོད་གཞི་ཅིག་ཕེརེམ་ཝརཀ་ཅིག་བཟོ་བ་ཅིན་ད་ལས་ཕར་ལེགས་ཤོམ་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་ཐུགས་བསྐྱེད་ཅིག་མཛད་མཛདཔ་འོང་སྨོ་ལགས། བུ་ལོན་ལེགས་ཤོམ་ཨིན་ཟེར་མས། དེ་འབདཝ་ད་ལུ་འདི་བཅོས་ནི་འདི་སྒྲིག་གཞི་ཅིག་འདི་ལེགས་ཤོམ་ཅིག་ར་གཙོ་རིམ་སྒྲིག་དགོཔ་གི་ཞུ་བ་ཅིག་ཨ་ནི་སྦེ་ཨིན་པས་ཟེར་ཞུ་ནི་སྦེ་ཨིན། དེ་ལས་དེ་གི་ཤུལ་ལས་དྲ་མིག་རྩེ་ལྔ་ཚན་གྱི་འཐུས་མི་ཧོང་ལས་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། ལགས་བཀའ་དྲིན་ཆེ་ལགས། ད་ངེ་གི་འདི་འབད་བ་ཅིན་ཐིག་ཁྲམ་འབད་བ་ཅིན་གཉིས་དང་ཚག་གསུམ་གྱི་ནང་ཨིན་མས་ལགས། ཏེ་ཨིང་སྐད་ཀྱི་ཤོག་གྲངས་འབད་བ་ཅིན་22ནང་ལུ་ལགས། ད་མ་པ་ང་རའི་ཁ་ཐུག་ལས་སྙན་ཞུ་ནང་མཇལཝ་ད་འདི་ཏེ་ད་རེས་ལོ་གཅིག་གི་ལས་སྣ་ལེ་ཤ་ཅིག་ར་འདུག་ལགས། ཏེ་རང་གིས་ཨ་ནཱ་ལུ་མཇལ་བ་ཅིན་ཏེ་མང་ཤོས་ཅིག་ཏེ་འཕྲོ་ང་བཅས་ར་གི་ཧེ་མ་ལས་འགོ་བཙུགས་བཞག་མི་གི་འཕྲོ་མཐུད་ཀྱི་ལས་སྣ་ཚུ་སྦེ་མཇལཝ་མས་ལགས། ཨིན་དེ་འབད་རུང་ར་ཏེ་ད་ཅི་ནཱ་སྙན་ཞུ་ནང་ལས་ཅིག་ཏེ་ལས་འགུལ་གསརཔ་ཅིག་ཨིན་པས། ཏེ་ཧེ་མ་གི་ཉམས་བཅོས་མེན་པས་ཟེར་བའི་གི་ནཱ་སྙན་ཞུ་ནང་ཡང་ཕུལ་ཏེ་ཚོགས་ཆུང་ཁ་ཐུག་ལས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་རེས་ང་བཅས་ཀྱི་ཏེ་རྩིས་ཆད་འདི་ཏེ་ཐེར་འབུམ་81དེ་ཅིག་གི་ལྷགཔ་ཅིག་ཨིན་མས་ལགས། ད་ཨ་ནི་སྦེ་འབདཝ་ད་ཏེ་ང་རའི་ཁ་ཐུག་ལས་ཞུ་དགོ་མི་འདི་ད་ང་བཅས་ར་གི་རྩིས་ཆད་འདི་ཏེ་མར་ཉུང་སུ་སྦེ་བཟོ་དགོ་པ་ཅིན་ཏེ་ད་རེས་ཨིན་ཡང་ང་བཅས་ར་གཞུང་གི་གནས་ཡུན་འདི་ཏེ་ཟླ་ངོ་བཞི་ལྔ་དྲུག་དེ་ཅིག་ལས་མིན་འདུག། ཏེ་ལོ་གཅིག་ག་ཡང་ར་མེན་པས་ལགས། ད་ཨ་ནི་སྦེ་འབདཝ་ད་ཏེ་ལས་འགུལ་གསརཔ་རེ་ཡོད་པ་ཅིན་ད་ཨ་ནི་ལས་འགུལ་གསརཔ་འདི་ཚུ་འདི་ད་ལྟོ་སྐབས་དེ་ཅིག་ཕར་འགྱངས་སྦེ་བཞག་མི་ཚུགས་ག་ཟེར། ཏེ་ད་ཟླ་ངོ་ལྔ་དྲུག་དེ་ཅིག་གི་རྒྱབ་ལས་ཏེ་འཆར་གཞི་13པ་ལོག་སྟེ་ར་ཏེ་ཆ་འཇོག་གནང་ནི་མས། ཏེ་གནང་མི་ག་ལས་ཏེ་ལས་སྣ་གསརཔ་ཡོད་མི་འདི་ཚུ་འདི་ནང་ལས་སྦེ་ཏེ་ལོག་སྟེ་ར་འགོ་བཙུགས་ཏེ་སྦེ་ལག་ལེན་འཐབ་ནི་གི་ནང་ཏེ་འབད་ཚུགས་ནི་མས་ཟེར། ཏེ་ད་རེས་ལས་སྣ་ཏེ་འཕྲོ་མཐུད་འདི་སི་པིལ་ཨོ་བར་ཨིན་པ་ཅིན་ཏེ་ཐབས་མིན་འདུག་ཕུལ་དགོ་པས། ཏེ་དེ་འབདཝ་ད་ལས་སྣ་ཏེ་དག་པ་ཅིག་ང་ར་གི་ཁ་ཐུག་ལས་ཏེ་ནཱ་ཧིང་སངས་ས་སྦེ་འདི་ང་བཅས་ཧ་གོ་མི་ཚུགས་པས། ཨིན་རུང་ནང་ན་ལས་སྦེ་ཏེ་དག་པ་ཅིག་དང་ཨིན་ན་ཏེ་ལེ་ཤ་ཨིན་ན་འདི་ང་བཅས་ཞུ་མི་ཤེས་པས། ད་ཨ་ནི་ཏེ་ལས་འགུལ་གསརཔ་ཨིནམ་ཡོདཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ད་ཨ་ནི་ལས་འགུལ་གསརཔ་འདི་ཚུ་འདི་ད་ལྟོ་སྐབས་དེ་ཅིག་ཕར་འགྱངས་འབད་བ་ཅིན་ཏེ་ང་བཅས་རའི་རྩིས་ཆད་ཀྱི་མ་དངུལ་འདི་ཚུ་ཡང་ཏེ་དུམ་གྲ་ཅིག་མར་འབབ་སུ་ཙམ་ཅིག་སྦེ་འགྱོ་བ་ཅིན་ནང་འཁོད་ནང་ལས་ཏེ་ང་བཅས་སྐྱིན་འགྲུལ་ལེན་ནི་འདི་ཡང་ཏེ་དུམ་གྲ་ཅིག་མར་འབབ་འགྱོ་ནི་གི་གོ་སྐབས་ཅིག་ཡང་མཇལཝ་མས་ཟེར། ད་ཨ་ནི་འབད་ནི་འདི་གིས་ཏེ་ཨིན་ཅི་མིན་ཅི་ཨ་ནེམ་ཅིག་རྩིས་ཆད་ནི་གུ་ར་བཞག་དགོཔ་འདུག་ག་ཟེར། ཏེ་ ཏེ་ད་རེས་ད་དཔེར་ན་ད་ཅི་ནཱ་ཆུ་གཡུར་གྱི་སྐོར་ལས་ཅིག་ཏེ་ཁ་གསལ་འབད་རུང་དོགས་སེལ་ཅིག་གནང་སྟེ་ད་ཨ་ནི་ཚུ་ཡང་ཏེ་ད་རེས་ར་འདི་འགོ་བཙུགས་དགོཔ་ཁག་ཆེ་འདུག་ག་ཟེར། ད་ལྟོ་ཚུན་ཚོད་ཏེ་ལོ་100ལས་ལྷག་སྟེ་གིས་སྦེ་བཙུགས་མ་ཚུགས་པས། ཏེ་ད་རེས་གཞུང་འབྲེལ་གྱི་ནམ་དུས་འདི་ར་འདི་བཙུགས་དགོཔ་འདུག་ག་ཟེར། ཏེ་ནངས་པ་གནངས་ཚེ་ཟླཝ་དག་པ་ཅིག་ནང་ལས་འདི་རུང་གཞུང་གསརཔ་ག་བྱོན་ཏེ་འབད་རུང་འཆར་གཞི་13པ་ཨིན་མས། ཏེ་ཨ་ནཱ་ལས་འགོ་བཙུགས་ད་འབད་རུང་མ་བཏུབ་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་ཏེ་བློན་པོའི་ཁ་ཐུག་ལས་དོགས་སེལ་ཅིག་གནང་ཚུགས་པ་ཅིན་ད་ཨ་ནི་ལས་འགུལ་གསརཔ་ག་དེམ་ཅིག་ཡོདཔ་ཨིན་ན་ཏེ་འདི་ཚུ་འདི་ངེས་པར་དུ་ད་རེས་ར་ཏེ་འཆར་གཞི་50ནང་ལས་མཛད་དགོཔ་འདུག་ག་ཟེར། ད་ཨ་ནི་མ་མཛད་པ་ཅིན་ཏེ་ང་བཅས་རའི་རྩིས་ཆད་འདི་དུམ་གྲ་ཅིག་མར་བབས་འགྱོ། ཏེ་ནང་འཁོད་ཀྱི་སྐྱིན་འགྲུལ་ལེན་ནི་འདི་ཡང་ཏེ་མར་བབས་འགྱོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ལྟོ་དུས་ཚོད་ང་བཅས་ར་ཞུ་བ་ཁག་ལེ་ཤ་ཅིག་ར་ལྷོད་མི་ནང་ལས་སྤྱིར་བཏང་གི་གྲོས་འདེབས་འབད་རུང་འཐུས་མི་ཚུ་ཡོངས་ཀྱིས་འོང་ལགས། འདི་མ་ཕུལ་ལགས། ཨིན་རུང་ར་འདི་ནང་ལུ་དོགས་སེལ་ཕུལ་དགོཔ་ད་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དོགས་སེལ་འདི་ནཱ་ཚོགས་ཁང་ནང་ཕུལ་བའི་སྒང་ལས་དེ་ལས་ང་བཅས་ར་འཐུས་མི་ཡོངས་ཀྱིས་མཁྱེན་ཚུགས་ནི་མས་པ། ཨ་ནི་གིས་ཕན་རླབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། དོགས་སེལ་ཕུལ་དགོཔ་འདི་དོ་རུང་ཞུ་བ་ཁག་ཅིག་ལེན་གེ་ལགས། བྱིས་ཁ་ཚུ་ཡིག་ཚང་གི་འཐུས་མི་ལས་ཞུ་བ་ཅིག་འདུག། ད་ཨ་ནི་ཅིག་འབད་ཞིནམ་ད་ལུ་དོ་རུང་འབྲེལ་བ་ཡོད་པའི་གི་ལྷན་ཁག་དངུལ་རྩིས་བློན་པོ་གིས་ར་འདི་གི་དོགས་སེལ་ཅིག་ཕུལ་དགོ་ནི་མས། ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཏེ་གསུང་གྲོས་ལེགས་ཤོམ་སྦེ་གནང་སྦེ་གྲོས་འདེབས་འདི་ཚུ་ག་ར་ལེགས་ཤོམ་འདུག། ཏེ་ང་རའི་ཁ་ཐུག་ལས་ཅིག་མནོ་བསམ་བཏང་སྟེ་ཏེ་ང་ར་གིས་ཞུ་དགོ་མནོ་མི་འདི་སྦོམ་གོ་རྒྱབ་ཆ་གིས་ཞུ་ཡི་ཟེར་ཞུ་ནི་ལགས། ཨིན་རུང་ཅིག་སྤྱིར་བཏང་གི་ང་བཅས་རའི་ཁ་ཐུག་ལས་ད་ཏེ་གྲོས་འདེབས་གུ་ཐད་ཀར་དུ་སྦེ་གསུང་གྲོས་མ་གནང་སྟེ་འབད་རུང་ཅིག་ང་བཅས་ར་གིས་ཐུགས་ཁར་བསྣམ་དགོཔ་དང་ཤེས་དགོ་པའི་མཐོང་དགོ་པའི་ག་ཅི་འདུག་ཟེར་བ་ཅིན་ཏེ་མནོ་བསམ་ཅིག་བཏང་སྟེ་ལེགས་ཤོམ་སྦེ་ང་བཅས་ར་གི་ཚོགས་ཁང་ནང་རྐྱངམ་ཅིག་མེན་པར་གསུང་གྲོས་འདི་བཟུམ་འདི་ག་ཏེ་བྱོན་དོ་ག་ཟེར་བ་ཅིན་ཅིག་ང་བཅས་ར་གི་མི་སེར་དམངས་ཀྱིས་ཀྱིས་ཤེས་པའི་གི་ནང་ལུ་ང་བཅས་ར་ཝི་ཅེཊ་ཟེར་མ་བཟུམ་མིན་ནུག། ཊེ་ལི་གརམ་ཟེར་མ་བཟུམ་མིན་ནུག། ཝཊས་ཨེཔ་ཟེར་མ་བཟུམ་མིན་ནུག། འདི་ཚུ་ནང་གནམ་མེད་ས་མེད་གནང་དེས་ཟེར་ཞུ་གེ་ལགས། དེ་འབདཝ་ད་མཁྱེན་དགོཔ་དང་ཤེས་དགོཔ་འདི་ག་ཅི་འདུག་ཟེར་བ་ཅིན་ཨིནམ་ཨིནམ་དང་མེནམ་མེནམ་འདི་ལེགས་ཤོམ་སྦེ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ཅིག་ང་བཅས་ར་བུ་ལོན་གྱི་སྐོར་ལས་ཨིན་པས། མདོར་བསྡུས་ཅིག་ཞུ་བ་ཅིན་བུ་ལོན་དང་གཞུང་དང་པ་ལོ་གཉིས་པ་ལོ་གསུམ་པ་ལོ་སོགས་མིན་ནུག། ད་ཅི་ར་ང་བཅས་ཡང་ནེ་མ་གིས་ཞུ་དོ་བཟུམ་ཅིག་སྦེ་ཨིན་པས། ནཱ་ལས་ཕར་ཡང་ཞུ་འོང་། ད་ལྟོ་ར་འབད་རུང་ར་ཞུ་ནི་འབད་བ་ཅིན་ག་དེ་ཞུ་དོ་ག་ག་དེ་གཏང་དོ་ག་སྦེ་ཤེས་དགོཔ་ཅིག་འདུག། ད་སྤྱིར་བཏང་གི་བུ་ལོན་འདི་མ་ལེན་མི་འདུག། མ་ལེན་པ་འདུག། ད་རང་གི་གིས་སྐྱེད་བཀལ་ཏེ་སྦེ་རང་གི་ཨིན་ཊེ་རེསཊ་བཀལ་ཏེ་སྦེ་ཡར་འགྱོ་གེ་ཟེར་བ་ཅིན་ཏེ་ཏི་རུ་5་དང་10་15་ཁལ་གཅིག་ར་ཡར་བཀལ་རུང་ག་དེམ་ཅིག་ཏེ་ག་དེ་སྦེ་གསུང་དོ་ག་ག་དེ་སྦེ་གསུང་གྲོས་མཛད་དོ་ག་ཅིག་དང་བུ་ལོན་འདི་མ་ལེནམ་འདྲཝ་ཅིག་འབད་བ་ཅིན་ག་ལུ་ཕོགཔ་ཨིན་ན་ཏེ་ཨ་ནེམ་ཅིག་ཐུགས་ཁར་བསྣམ་དགོ་པས་ཟེར་ཞུ་ནི་ལགས། ཨིན་རུང་སྤྱིར་བཏང་གི་ང་རའི་ཁ་ཐུག་ལས་ཅིག་ག་ཅི་གུ་ཞུ་ནི་སྨོ་ཟེར་བ་ཅིན་ང་བཅས་ར་ཅིག་འབད་བ་ཅིན་ད་འདི་ནང་ཏེ་ད་མ་པ་ཚོགས་ཆུང་གི་ཁ་ཐུག་ལས་འདི་ནང་འདུག། ང་རའི་ཁ་ཐུག་ལས་ཅིག་དོན་ཚན་གཉིས་དང་ཚག་གསུམ་འདི་གུ་ཨིན། ད་འདི་ནང་འབད་བ་ཅིན་སྐྱིན་འགྲུལ་གྱི་གོ་སྐབས་འཇམ་ཏོང་ཏོ་སྦེ་ཐོབ་བཟོ་དགོ་པའི་གི་ཨིན་པས། ཅིག་འདུག། ང་བཅས་ར་གི་Easy Access to Credit གི་ལོན་འདི་ཚུ་གི་ཨིན་པས། འདི་ནང་གཞུང་གི་ཁ་ཐུག་ལས་ག་དེ་ཅིག་འབད་ཡི་གོ་ག་དེ་ཅིག་འབད་ཡི་གོ་སྔོན་གོང་ལས་ར་གཞུང་འདི་ཚུ་གིས་ག་དེ་སྦེ་འབད་ཡི་གོ། ད་ད་རེས་ཅིག་འདུག། CSI དང་ང་བཅས་ར་གི་NCGS འདི་ཚུ་གི་ལོན་འདི་ཚུ་ཨིན་པས། འདི་སྐྱེད་ག་དེ་ཅིག་སྦེ་གཏང་དོ་ག་ག་དེ་ཅིག་ཐོབ་དོ་ག་ཏེ་ཕྱག་ལཱ་ག་དེ་སྦེ་མཛད་དོ་ག་ག་ཡང་པ་གིས་མ་ཤེས་མ་མཐོང་མེད་ཟེར་ཞུ་གེ་ལགས། འདི་ནང་ང་རའི་ཁ་ཐུག་ལས་འདི་ཚུ་གུ་གསུང་གྲོས་འདི་ཐད་ཀར་དུ་མ་གནང་མི་ལས་དྲན་གསོ་འདི་ག་ཅི་ཕུལ་དགོཔ་སྨོ་ཟེར་བ་ཅིན་དྲན་གསོ་འདི་ང་བཅས་ར་གི་མི་སེར་གྱིས་མང་ཤོས་ཅིག་གིས་གསུང་གྲོས་གཞན་ཁ་ལུ་ག་དེ་སྦེ་གནང་དོ་ག་ཟེར་བ་ཅིན་ད་འབདན་CSI གི་ལོན་འདི་ཚུ་NCGS འདི་ཚུ་མི་ཐོབ་པས་ཟེར་མི་ཅིག་དང་ད་རེས་འདི་ནང་ལུ་ཚོགས་ཁང་གི་ཁ་ཐུག་ལས་གསུང་གྲོས་གནང་ནུག། ཅིག་འབད་བ་ཅིན་ད་འདི་ནང་ལས་ཀྱི་ཐོབ་ནི་མེད་པའི་གི་ཁར་ལུ་ཏེ་ཨ་ཙི་ཨིན་ཅི་མིན་ཅི་ཐོབ་བཟོ་དགོ་མི་ཨིན་ཟེར་མི་ཅིག་གིས་ཏེ་གསུང་གྲོས་འདི་གནང་དེས་ཟེར་ཞུ་གེ་ལགས། ཅིག་འབད་བ་ཅིན་སྔོན་གོང་ལས་ཐོབ་མི་འདི་ཚུ་གིས་ཕྱག་ལཱ་མཛད་མི་འདི་ཚུ་འདི་ཐོབ་ཞིནམ་ད་ཕྱག་ལཱ་མཛད་མི་འདི་ཚུ་གིས་ཏེ་ཕྱག་ལཱ་ག་ར་འཐུས་ཤོར་སོ་ཡི། ད་ཨ་ནི་འཐུས་ཤོར་མི་ཚུ་འབད་བ་ཅིན་སྤུ་ལས་ར་ང་བཅས་ར་ཀོ་བིཌ་ནད་གཞི་ལས་བརྟེན་ཏེ་ལོ་ངོ་ཕྱེད་དང་གསུམ་ལྷགཔ་ཅིག་ཏེ་ཨ་ནི་ནད་གཞི་ལས་བརྟེན་ཏེ་ཕྱག་ལཱ་མཛད་མ་ཚུགས། ད་འབདན་ཨ་ནི་འབད་བ་ཅིན་ཏེ་ཨིན་ཅི་མིན་ཅི་སྐྱིན་འགྲུལ་འདི་གཞུང་གི་ཁ་ཐུག་ལས་ཏེ་ད་དགོངས་ཡངས་གཏང་དགོཔ་ཅིག། སྐྱིན་འགྲུལ་འདི་མེན་པར་ལ་ལུ་ཁ་ཐུག་ལས་གསུང་གྲོས་ག་ཅི་གནངམ་སྨོ་ཟེར་བ་ཅིན་སྐྱིན་འགྲུལ་འདི་རྐྱངམ་ཅིག་མེན་པར་རང་གི་གི་དངུལ་ཁང་ནང་ལས་པིརིན་སི་པཱལ་འདི་ཚུ་ཏེ་ལེན་མི་འདི་ཚུ་གིས་འདི་ཡང་དགོངས་ཡངས་གཏང་དགོཔ་ཅིག་ཨིན་ཟེར་ཏེ་ཨ་ནི་སྦེ་གསུང་གྲོས་གནང་དེས་ཟེར། ལ་ལུ་གིས་འབད་བ་ཅིན་འདི་ཞིབ་དཔྱད་འདི་ལེགས་ཤོམ་སྦེ་རྐྱབ་ཞིནམ་ད་འདི་དགོངས་ཡངས་གཏང་དགོཔ་ཨིན་ན་གཏང་མ་དགོཔ་ཨིན་ན་ཞིབ་དཔྱད་རྐྱབ་ཞིནམ་ད་འབད་དགོ་པའི་གི་ཕྱག་ལཱ་ཅིག་མཛད་ར་མཛད་དགོ་པས་ཟེར་མི་ཅིག་འདུག། ཏེ་ང་རའི་ཁ་ཐུག་ལས་འབད་བ་ཅིན་མི་སེར་སྤྱིར་བཏང་གི་གི་འདི་ཚུ་ནང་གི་ཞུ་མི་དང་རྐྱབ་མི་འདི་མེན་པར་ཞིནམ་ད་ཐད་ཀར་དུ་གཞུང་གི་ཁ་ཐུག་ལས་ཐད་ཀར་དུ་ཐད་རི་བ་རི་འདི་སྐྱིན་འགྲུལ་གཏང་ཞིནམ་ད་ཕྱག་ལཱ་མཛད་ཞིནམ་ད་ཕྱག་ལཱ་མཛད་མི་འདི་ང་བཅས་ར་གི་ཀོ་བིཌ་ཀྱི་ནད་གཞི་ལས་བརྟེན་ཏེ་འདི་ནང་འབྲེལ་བ་འདུག་གོ་མིན་འདུག་གོ། འདི་གིས་སྦེ་ལུས་སོངམ་ཨིན་ན་མ་ལུསཔ་ཨིན་ན་ཏེ་ཨ་ནི་ཅིག་འབད་བ་ཅིན་ཞིབ་དཔྱད་ཅིག་ལེགས་ཤོམ་སྦེ་མཛད་དགོ་པས་ཟེར་ཞུ་ནི་ལགས། འདི་ནང་ཞིབ་དཔྱད་ལེགས་ཤོམ་སྦེ་མཛད་མ་ཚུགསཔ་འདྲཝ་ཅིག་འབད་བ་ཅིན་ལ་ལུ་ཐད་ཀར་དུ་འདི་གིས་སྦེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་གཞན་བཞག་དགོཔ་ཅིག་དང་འདི་གིས་སྦེ་མེན་པར་ཞིནམ་ད་ལོ་རྒྱུས་ལེ་ཤ་གཞན་མི་འདུག། ཏེ་ཨ་ནི་ཚུ་འབད་བ་ཅིན་ཐད་ཀར་དུ་གཞུང་གི་ཁ་ཐུག་ལས་འབད་རུང་ད་བསྟུན་གྲོས་ཅིག་ལེགས་ཤོམ་སྦེ་མཛད་ཞིནམ་ད་ཨ་ནཱ་ཞིབ་དཔྱད་ཅིག་སྦེ་ལེགས་ཤོམ་སྦེ་མཛད་དགོཔ་འདུག་ཟེར་མི་ཅིག་ད་མ་གསུང་གྲོས་གནངམ་ད་ཨ་ནི་གི་དྲན་གསོ་བཟུམ་ཅིག་ཨིན་ཟེར་ཞུ་ནི། ལགས་སོ། ད་མ་གཞི་ཏེ་བམ་ཅིག་གྲོས་བསྡུར་མ་བཏུབ་ཅིག་མིན་འདུག་ཟེར་ཞུ་ནི་སྦེ་ཨིན། ཨིན་རུང་ར་ང་བཅས་ཐོ་བཀོད་ཅིག་ཚུ་མཛད་མཛདཔ་འོང་། དྲན་གསོ་སྦེ་ཞུ་འདྲཝ་ཅིག་སྦེ་འབད་བ་ཅིན་ཏེ་བར་མཚམས་གཤོང་བུ་གི་ཧོངས་ལས་སྦེ་འབད་བ་ཅིན་ཏེ་བུ་ལོན་འདི་ཁག་ཆེ་ལེན་དགོ། རོགས་ཅིག་རྒྱལ་ཁབ་ཡར་རྒྱས་འགྱོ་བའི་རྒྱལ་ཁབ་ཚུ་ཡང་གནམ་མེད་ས་མེད་ཀྱི་བུ་ལོན་ལེན་ཏེ་ལུ་ལཱ་འབད་བ་ ང་བཅས་ར་འདི་སྟབས་མ་བདེཝ་མི་འོང་། ཨིན་ནི་འབདན་འབུལ་ལུ་སྤྱིར་བཏང་འདི་གི་སྒྲིག་གཞི་ཅིག་འདི་སྒྲིང་སྒྲིང་དགོ་པས་ཟེར་བ་ཅིན་ད་སྒྲ་མི་སེང་གེ་ཚང་གི་ཧོངས་ལས་ར་འབད་རུང་འདི་ང་བཅས་ར་འདི་རྩིས་ཆད་ཚུ་ཨ་ཙི་ཅིག་མང་སུ་ཅིག་འདུག། ཏེ་ཨ་ནི་འབདཝ་ད་ལུ་འདི་གི་གཙོ་རིམ་ཅིག་སྒྲིག་མི་དགོ་ག་ཟེར་བ་ཅིན་ཏེ་ད་ལྟོ་ང་བཅས་བྱིས་ཁ་ཚུ་ཡོད་ཚུ་གི་འཐུས་མི་གི་ཧོངས་ལས་འབད་བ་ཅིན་འདི་སྐྱིན་འགྲུལ་གྱི་འདི་ཨ་ཙི་ཚ་གྱང་ཡོད་པའི་གི་ནེམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ལན་ཅིག་ད་མ་ཉིད་ཚུ་ལུ་མ་ཧོངས་ལས་སྦོམ་ཅིག་འགྲུལ་སྦེ་ཕུལ་ད་རུང་མ་བཏུབ་ཅིག་མིན་ནུག་ཟེར་ཞུ་ནི་སྦེ་ཨིན། ད་སྦོམ་ཅིག་འགྲུལ་ཞིནམ་ད་ལོག་ང་བཅས་ར་བྱོན་པའི་སྐབས་ད་གཙོ་རིམ་ཅིག་ང་ནཱ་ལུ་ནི་ང་བཅས་ར་ཞུ་བ་གི་ཁག་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་ཆོས་འཁོར་ཐང་གི་འཐུས་མི་ཏེ་ཚོགས་ཆུང་གི་ཁྲི་འཛིན་འོག་མི་ཏེ་ཞུ་བ་ཅིག་འདུག། དེ་ལས་བྲག་སྟོད་གླང་མཐིལ་གྱི་ཧོངས་ལས་ཞུ་བ་ཅིག་འདུག། ཨ་ད་ཏེ་ཚུ་གི་ཧོངས་ལས་ཞུ་བ་ཅིག་འདུག། བར་ཐང་ཀྲོང་གི་ཧོངས་ལས་ཞུ་བ་ཅིག་ཅིག་ཟེར་ཞུ་ནི་སྦེ། ཏེ་ཨ་ནི་ལས་གོ་རིམ་འདི་སྒྲིག་སྦེ་ད་མ་གོ་སྐབས་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་རའི་ཧོངས་ལས་དྲན་གསོ་ཅིག་ཞུ་དགོཔ་ཅིག་འབད་བ་ཅིན་སྤྱིར་བཏང་ཚོགས་ཆུང་གི་ནི་གྲོས་འདེབས་འདི་ནངས་པ་གསུང་གྲོས་གནང་ད་རུང་མ་བཏུབ་ཅིག་མ་མཇལ། ད་རིས་སྙན་ཞུ་གུ་ར་ང་བཅས་དུས་ཚོད་འདི་གུ་ར་ཏེ་ནི་དུས་ཚོད་ནི་སྦེ་བཏོན་གེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་སྦེ་ང་བཅས་སྦོམ་ཅིག་འགྲུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མིའི་ནང་ཏེ་ཁོ་ལོ་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་ནི་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཚུ་འཚོལ་བའི་བསྒང་ཡོད་ཟེར་ཨིན་པས། སོ་ནམ་དང་སྒོ་ནོར་བློན་པོ་དང་འཁྲིལཝ་ད་ལུ་ཏེ་ད་རེས་རྒྱལ་ཁབ་ནང་ལུ་གོང་དུ་མ་ལངམ་པའི་གི་དཀའ་ངལ་ཐོན་མི་དེ་བྱ་གསོ་མི་ཚུ་གིས་ཏེ་ཁོང་གི་ཚོང་ལཱ་ཚུ་སྒོ་བསྡམ་མི་དེ་གིས་ཨིན་ཟེར་གསུངས་ཡི། ཝི་མེནསི་ནེ་ཤ་ནཱལ་ལིག་གི་ཏེ་གོ་སྐབས་ཀྱི་རྩེད་འགྲན་འདི་ལེགས་ཤོམ་སྦེ་ར་འགྱོ་དོ་ཡོད་རུང་བུམ་ཐང་དང་དགེ་ལེགས་ཕུག་གི་སྡེ་ཚན་ཚུ་ལཱ་ཁག་བཏང་སྟེ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཏེ་ཚོགས་ཀྱི་ལས་ཚོགས་སློབ་དཔོན་གྱིས་ཏེ་ད་རིས་ལས་ཧཱ་རྫོང་ཁག་གི་སྨོན་ལམ་ཆེན་མོ་གནང་ས་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མི་སྨོན་ལམ་ཆེན་མོ་དེ་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་པས། ཏེ་འགོ་དཔོན་ཚུ་དང་འཁྲིལཝ་ད་ལུ་སྨོན་ལམ་ཆེན་མོ་དེ་འགྲོ་བ་རིགས་དྲུག་ག་ར་དང་འཛམ་གླིང་ཞི་བདེ་ཏེ་དེ་ལས་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་གནངམ་ཨིན་ཟེར་བཤད་ཅི། ཏེ་སྨོན་ལམ་ཆེན་མོ་དེ་གཟའ་ཟླཝ་གི་ཚེ་གྲོལ་གནང་ནི་ཨིན་པས། འབྲུག་ལྷ་ཆུ་གློག་མེ་ལས་འཛིན་གྱིས་ཏེ་ཁོ་ལོ་ཆུ་གློག་མེ་ལས་འགུལ་གྱི་དོན་ལས་རྒྱ་གར་ལས་ཏེ་དངུལ་ཀྲམ་ཐེར་འབུམ་55དེ་ཅིག་མ་དངུལ་གྱི་རྒྱབ་སྐྱོར་འཚོལ་བའི་སྒང་དུ། ཏེ་གནད་དོན་དེ་གཟའ་སྤེནམ་གི་ཚེ་རྒྱལ་ཡོངས་ཚོགས་སྡེ་སྒྲིག་བཀོད་ལས་རིམ་གྱི་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་ཡོདཔ་ཨིན། ཏེ་འབྲུག་ལྷ་ཆུ་གློག་མེ་ལས་འཛིན་འདི་ཁོ་ལོ་ཆུ་གློག་མེ་ལས་འགུལ་གྱི་བགོ་བཤའ་བརྒྱ་ལས་བརྒྱ་ར་ཆགས་མི་ཨིན་པས། བཀྲ་ཤིས་གཡང་རྩེ་གི་རྒྱལ་ཡོངས་ཚོགས་སྡེའི་འཐུས་མི་བསོད་ནམས་བསྟན་འཛིན་གྱིས་ཞུ་མི་ནང་བཀྲ་ཤིས་གཡང་རྩེ་གི་མི་སེར་ཚུ་འབྲུག་སླར་འབྱུང་གློག་མེ་ལས་འཛིན་གྱི་ལས་འགུལ་གྱི་ལཱ་ཚུ་འགོ་བཙུགས་ནི་ལུ་སྒུག་སྟེ་ར་ཡོད་ཟེར་མས། ཏེ་ལོ་འགོ་བཙུགསཔ་ཅིག་ཁ་ལས་ཕར་ད་གཞུང་གི་ཁ་ཐུག་ལས་ད་དབྱིན་ཟླ་དྲུག་པ་དང་བདུན་པ་དེ་ཅིག་ཁ་ལས་ད་རུང་འཕྲོ་སྐྱོང་སྦེ་ཏེ་ལས་འགུལ་འདི་འགོ་བཙུགས་ཚུགས་ཟེར་བའི་གི་ཅིག་གསུང་གནང་སྟེ་དེ་ལུ་ཡང་མི་སེར་ཡོངས་ཀྱིས་སྤྲོ་ལངས་ཏེ་གི་འདུག་ཟེར་ཞུ་ནི། དེ་ལུ་ད་ང་བཅས་ཀྱིས་ཏེ་དུས་སྟོན་ཅིག་མཛད་གནང་པ་ཅིན་གཞུང་གི་ཁ་ཐུག་ལས། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་གཞུང་གིས་ལས་འགུལ་འདི་གི་དོན་ལས་དགོས་མཁོའི་མ་དངུལ་ཚུ་ཐོབ་ཅི་ར་ལས་འགུལ་རྐྱབ་ནི་གི་ལཱ་ཚུ་འགོ་བཙུགས་ཟེར་མས། ད་ལྟོ་ང་བཅས་ཀྱིས་ལས་འགུལ་ཨ་ཝརཌ་འབད་དེ་སྦེ་འགོ་མ་བཙུགས་མི་འདི་ཧེ་མ་ར་ཏི་རུ་འདི་གྲ་སྒྲིག་འབད་དགོ་པས་ཟེར། ད་ཏི་རུ་གྲ་སྒྲིག་འབད་ནི་གི་དོན་དག་ལུ་ད་རེས་ཡང་ང་བཅས་ཁ་སླབ་ཅིག་ཁ་སླབ་སྟེ་ར་ཡོད་ལགས། ད་ཁ་ཙ་ཁ་ཉིནམ་ལས་ར་ཁོང་སྡེ་ཚན་ཅིག་འོང་ཡི་ལགས། ང་བཅས་ཀྱི་ཏི་རུ་འདི་ག་ཏེ་ལས་ཆད་ནི་འབད་དོ་ཟེར་བ་ཅིན་རྒྱ་གར་རྒྱལ་ཁབ་ནང་PFC་དང་REC་ཏེ་ཁོང་གཉིས་ཆ་ར་ཕའི་ནན་སིང་འབད་ནི་ཟེར་ཁོང་གིས་ཁོ་ལོང་ཆུ་གི་དོན་ལུ་ང་བཅས་ཀྱིས་འབད་གེ་ཟེར་འབད་ཚུགས་པ་ཅིན་ང་བཅས་ཀྱིས་འབད་ནི་ཟེར་སླབ་སྟེ་ཐོན་འོང་ནི་དེ་གིས་ང་བཅས་ད་ལྟོ་ཁ་ཁོང་དང་གཅིག་ཁར་སླབ་པའི་སྒང་ཡོད། སླབ་ཞིནམ་ལས་ཁོ་ར་གི་ཀམ་པ་ནི་གཉིས་ནང་ལས་PFC་དང་REC་ཟེར་མི་དེ་ནང་ལས་ཁྱད་ཆོས་དེ་ཚུ་ཡང་ནཱ་ཁ་ཙ་ཁ་ཉིནམ་འོང་ཡི་ཟེར་ཞུ་ནི་སྦེ་ཨིན་ལགས། དོ་རུང་བློན་པོ་གིས་ཞུ་མི་ནང་འབྲུག་པའི་བཟོ་སྐྲུན་ལས་སྡེ་དང་རིག་རྩལ་ཚུ་གོང་འཕེལ་གཏང་ནི་གི་དོན་ལས་ལས་འགུལ་དེ་ནང་ས་གནས་ཀྱི་ཁག་འབག་བརྒྱ་ཆ་20་དེ་ཅིག་ཡང་གྲལ་ཁར་གཏོགས་བཅུག་ནི་གི་ལཱ་འགོ་ཡོདཔ་ཨིན་མས། དེ་ལས་གཞན་མི་ལྷག་ལུས་ཚུ་འབད་བ་ཅིན་རྒྱ་གར་ལས་འཁྱིད་འོང་ནི་ཨིན་མས། ཏེ་ཁོ་ལོང་ཆུ་གློག་མེ་ལས་འགུལ་དེ་རྐྱབ་ཚར་ཚར་ལུ་ལོ་དྲུག་དེ་ཅིག་འགོར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། སྤུ་ན་ཁ་སློབ་གྲྭ་ལྟེ་བ་དང་མོ་ཆུ་གི་ཉེ་འདབས་ལུ་ཡོད་པའི་སྤུ་ན་ཁ་རྫོང་གི་ཏེ་སྣུམ་འཁོར་བཞག་སའི་གི་ས་གོ་གི་བར་ན་འཁོར་ལམ་རྒྱ་ཆུང་ནི་དེ་གིས་རྐང་སྟོང་སྦེ་འགྱོ་མི་དང་ཏེ་སྣུམ་འཁོར་བཏང་མི་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་པས། དེ་གིས་སྦེ་ཏེ་ལམ་འདི་དང་རྒྱུན་འགྲུལ་འཐབ་མི་ཚུ་གིས་འབྲེལ་ཡོད་དབང་འཛིན་ཚུ་གིས་ཏེ་སྟབས་མ་བདེཝ་སྦོམ་མ་ཐོནམ་ལས་ར་ལམ་འདི་རྒྱ་སྐྱེད་གཏང་དགོ་པའི་ཞུ་བ་འབདཝ་ཨིན་པས། ཏེ་ལམ་འདི་ཀི་ལོ་མི་ཊར་1་དེ་ཅིག་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ལམ་གྱི་རྒྱ་ཚད་འདི་མི་ཊར་5་ཡོདཔ་ལས་རྒྱལ་ཡོངས་ཀྱི་གཞུང་ལམ་གཉིས་པའི་གནས་ཚད་དང་ལྡནམ་སྦེ་ར་ཡོད་ཟེར་ཨིན་མས། ཨིན་རུང་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་ནི་གི་དུས་ཚོད་ཁར་སྣུམ་འཁོར་མ་ཤོང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། དེ་མ་ཚད་ལམ་འདི་བདའ་སྟེ་རྟ་ཚུ་ཡང་ཕར་ཚུར་འགྱོ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱོ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཁ་ལས་མི་དང་སྣུམ་འཁོར་རྒྱུན་འགྲུལ་འཐབ་མི་འདི་ལོ་ལྟར་བཞིན་དུ་ར་ཡར་སེང་འགྱོཝ་མས་ཟེར་བཤད་ཅི། དེ་མ་ཚད་སྤུ་ན་ཁ་རྫོང་མཇལ་སའི་ས་གོ་ཡང་འཁོར་ལམ་འདི་ཁར་ཚུད་དེ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་མི་དང་ལྟ་བཤལཔ་ཚུ་ས་གོ་འདི་ནང་སྡོད་དེ་རྫོང་གི་མཐོང་སྣང་མཇལ་ནི་དང་པར་ཚུ་བཏབ་དོ་ཡོདཔ་ལས་ཐུགས་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ང་བཅས་ཨ་ནཱ་ཁ་ལུ་ལམ་འདི་རྒྱ་ཆུང་ཀུ་སྦེ་ཏེ་སྟབས་མ་བདེཝ་སྦོམ་ར་ཐོན་ནི་མས་ལགས། ཏེ་ད་ང་བཅས་ར་ད་ག་རི་རེ་རང་བཏང་ནི་མེད། སི་ཀུ་ཊར་ཅིག་བཏང་ནི་ཡོད་ལགས། ཨ་ནི་བཏངམ་ད་ཏེ་ད་ལྟོ་ར་ཏེ་རང་གིས་ད་རུང་ག་རི་མར་ལས་འོངམ་ལས་རང་འཛུལ་ཏེ་དགོ་པས་ལགས། རྫོང་ནང་འབད་རུང་དེ་ལས་ནཱ་ལས་མར་སི་ཀུལ་མར་སྦེ་ཨ་ནི་སྦེ་ཡར་དང་མར་ཡིབ་ཀྱི་ཏེ་ཨ་ཙི་ཚབ་སུ་ཅིག་སྦེ་ཏེ་འགྱོ་ནི་འདི་གིས་ཏེ་བྱོན་མི་ཚུ་བྱོནམ་ད་ལུ་ཏེ་ཨ་ཙི་ལམ་འདི་ཨ་ཙི་རྒྱ་ཆུང་འགྱོཝ་ད་ཏེ་ད་ཐུགས་རྐྱེན་མི་འབྱུང་ག་ཟེར་མནོ་སྟེ་རེ་བ་ཏེ་ཨ་ནི་ང་ར་མནོ་ས་འདི་ཨ་ནི་སྦེ་ར་ཡོད་ཟེར་ཞུ་དོ་ལགས། ད་བྱག་འབད་ནི་འདི་ཨ་ཙི་ཅིག་ད་ཡར་ལཱ་ཁག་མ་ཚུགས་པ་མེན་ན་མ་ཤེས། ཏེ་ད་ཨ་ནི་འདི་སྤོ་ད་པ་ཅིན་ཨ་ཙི་རྒྱ་སྐྱེད་བཏང་ད་པ་ཅིན་ཏེ་ང་བཅས་སྡོད་ས་ཏེ་ཨ་ཙི་ཅིག་ག་རི་འགྱོ་རུང་ཨ་ཙི་སྟབས་བདེ་ཏོག་ཏོ་བྱུང་ནི་མས། སྤུ་ན་ཁ་སློབ་གྲྭ་ལྟེ་བའི་ནང་སྒེར་པ་སྦེ་དཔེ་ཆ་ལྟ་མི་ཚུ་གིས་ལམ་འདི་ཉིནམ་གཅིག་ནང་ཚར་གཉིས་དེ་རེ་ལག་ལེན་འཐབ་ཨིན་མས། དེ་གིས་སྦེ་སློབ་གྲྭའི་འཛིན་སྐྱོང་དང་ཕམ་ཚུ་གིས་ཁོང་རའི་ཨ་ལུ་ཚུ་ལུ་ས་གོ་འདི་ཁ་ལས་ཕར་ཚུར་འགྱོ་བའི་སྐབས་འགྲེམ་སྟོན་དགོཔ་སྦེ་སླབ་སྟེ་ར་ཡོད་ཟེར་བཤད་ཅི། ཨ་ནི་ག་རི་གཉིས་སྦེ་འོངམ་ད་འབད་བ་ཅིན་འདི་ས་གོ་ཆུང་ཀུ་ཅིག་ལས་བརྒལ་མེད། ཏེ་ཨ་ནི་སུབ་འབདཝ་ད་ལུ་ཟུར་ཁ་ལས་ཨ་ལུ་འགྱོ། ཨ་ནི་འབདཝ་ལས་འདི་རྡུང་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་སྦེ་དོ་རུང་ཨ་ནཱ་ལས་ཊར་ནིང་ཆུང་ཀུ་ཅིག་ཡོད་སྨོ་ལགས། ཨ་ནི་འབདཝ་ད་ལུ་ཨ་ནཱ་ལུ་འདི་དོ་རུང་ཨ་ཙི་ཉེན་ཁ་མང་ཨ་ནཱ་ཉེན་ཁ་འདུག། ཨ་ནི་འདུག་ཟེར་ནི། སློབ་ཕྲུག་འདི་ཚུ་གི་ཁ་ཐུག་ལས་གསོལ་འདེབས་འདྲཝ་ཅིག་སྦེ་ཞུ་བ་ཅིན་ཨ་ནི་ལམ་སྣུམ་འཁོར་ལམ་འདི་གི་ཟུར་ཁར་ཕུཊ་པཱཐ་ཅིག་དགོ་པས་སྨོ་ལགས། མི་ལམ་འགྱོ་ས་གི། ཏེ་ཨ་ནི་འབད་བ་ཅིན་ང་བཅས་སློབ་ཕྲུག་ཚུ་ལུ་ཉེན་ཁ་མི་འོང་ནི་མས། ཏེ་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་གནད་དོན་འདི་གི་སྐོར་ལས་ཧེ་མའི་ཟླཝ་ནང་ཚོགས་མི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ་ཡོདཔ་ཨིན་མས། རྫོང་ཁག་གི་འགོ་དཔོན་ཅིག་གིས་བཀོད་མི་ནང་རྫོང་ཁག་བདག་སྐྱོང་གི་ཁ་ཐུག་ལས་ལམ་འདི་ལོ་ལྔའི་འཆར་གཞི་13པའི་ནང་རྒྱ་སྐྱེད་གཏང་ནི་ལུ་གཙོ་རིམ་བཟུང་དོ་ཟེར་ཨིན་མས། དེ་ཡང་ཁུ་རུ་ཐང་ཁྲོམ་ཁ་ལས་མོ་ཆུ་གི་སྣུམ་འཁོར་བཞག་སའི་ས་གོ་ཚུན་མི་ལམ་དང་རྐང་འཁོར་བཏང་འགྱོ་ས་དེ་ལས་གློག་མེ་ཚུ་ཡང་བཙུགས་ནི་གི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་གི་ནང་ལུ་བེ་འཁལ་ནི་གི་འཕྲུལ་ཆས་ཅིག་ཡོད་མི་དེ་གིས་ཏེ་ཐགས་འཐག་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཨིན་རུང་ཏེ་འཕྲུལ་ཆས་དེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་མི་ཚུ་གིས་བེ་ཚུ་ཏེ་ཧེ་མ་བཟུམ་སྦེ་ར་འཁལ་དགོཔ་ཐོན་དོ་ཡོདཔ་ཨིན་མས། སྤྱི་ལོ་2019ལུ་མེ་རག་ལུ་གཞི་བཙུགས་འབད་མི་བེ་འཁལ་ནི་གི་འཕྲུལ་ཆས་དེ་གིས་བེ་ཆུ་འཁྱུ་ནི་དང་སྐམ་ནི་དེ་ལས་འཁལ་ནི་གི་ལཱ་ག་ར་འབད་ཚུགས་དོ་ཡོདཔ་ཨིན་པས། དོ་རུང་འཕྲུལ་ཆས་དེ་ལུ་བརྟེན་ཏེ་མི་ཚུ་གིས་བེ་འཁལ་ནི་གི་ལཱ་དེ་འཇམ་ཏོང་ཏོ་སྦེ་འབད་ཚུགས་དོ་ཡོདཔ་མ་ཚད་མེ་རག་ལུ་ལུག་གསོ་ནི་གི་སྲོལ་དེ་ཡང་ཡར་དྲག་བཏང་ཚུགས་དོ་ཡོདཔ་སྦེ་བཤད་ཅི། བེ་འཁལ་ནི་གི་འཕྲུལ་ཆས་ལྟེ་བ་དེ་ཡང་འཐུས་མི་92ཡོད་མི་བུ་ཆུང་སྐལ་བ་བཟང་པོ་ཨམ་སྲུ་སྡེ་ཚན་དེ་གིས་བདག་འཛིན་འཐབ་ཨིན་པས། སྡེ་ཚན་གྱི་འཐུས་མི་ཚུ་གིས་སླབ་མི་ནང་བེ་འཁལ་ནི་གི་འཕྲུལ་ཆས་དེ་ཁོང་གི་དོན་ལས་ཁག་ཆེ་ཏོག་ཏོ་ཨིན་རུང་འཕྲལ་འཕྲལ་སྦེ་ར་མེདཔ་ཐལ་བའི་དཀའ་ངལ་བྱུངམ་མས་ཟེར་བཤད་ཅི། འཕྲུལ་ཆས་དེ་ཟླཝ་དག་པ་ཅིག་མེདཔ་ཤོར་ཏེ་ཡོདཔ་ལས་གཡོག་བཀོལ་མ་ཚུགས་ཟེར་ཨིན་པས། ད་ཁ་ཙ་ཁ་ཉིནམ་འབད་བ་ཅིན་ད་ཟླཝ་གཉིས་གསུམ་དེ་ཅིག་ང་བཅས་ནཱ་སྒོ་བསྡམ་དགོཔ་ཐོན་ཟེར་ཞུ་ནི་སྦེ་ཨིན་ལགས། ད་མི་ཤིང་དེ་མེདཔ་འགྱོ་བས་ལགས། ད་ཨ་ནི་འབདཝ་ད་ད་ཨ་ནཱ་ལས་དེ་ལས་བཟོ་མི་དེ་ད་ཅི་ད་ག་གིས་བཟོ་མི་ཤེས་པས་ལགས། ཏེ་ཅིག་འདི་ད་ང་རང་ཧེ་མ་འབད་བ་ཅིན་མ་པ་སྦྱོང་བརྡར་ཨ་ནི་བཟུམ་རྐྱབ་སྟེ་མེད་ལགས། ཏེ་ཨིན་དེ་འབད་རུང་ཧེ་མ་རོགས་ནཱ་མི་ཤིང་བཙུགས་པའི་གི་སྐབས་ལུ་ཏེ་རོགས་ཕར་མཁས་མཆོག་གིས་སྦེ་སྟོན་བྱིན་ལགས། ཨ་ཙི་ཨ་ནི་སྦེ་མེདཔ་འགྱོ་ཅིན་ཨ་ནི་བཟུམ་འབད་དགོ་ཟེར། ཏེ་ཨིན་རུང་ཏེ་ང་རང་ཡང་ཨ་ཙི་ཅིག་ཧེ་མ་ལས་རང་ད་འཕྲུལ་ཆས་དང་ཨ་ནི་བཟུམ་བཟོ་ནི་གི་ལུ་སྤྲོ་བ་ཡོད་ནི་དེ་གིས་ཏེ་ང་གིས་ད་ལྟོ་ཨ་ནི་བཟོ་སྟེ་གི་སྦེ་ལོག་ཧེ་མ་གི་ ཅོག་འཐདཔ་སྦེ་ཨ་རྟག་ཧ་ལུ་བཟོ་སྟེ་གིས་སྦེ་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཧེ་མ་ང་བཅས་ཀྱིས་བེལ་གྱི་ལཱ་ཉིནམ་ལྔ་དང་དྲུག་དེ་ཅིག་འགོར་མི་འདི་ད་རེས་དུས་ཡུན་ཆུ་ཚོད་གཉིས་དང་གསུམ་དེ་ཅིག་ནང་མཇུག་བསྡུ་ཚུགས་པས། ཨིན་རུང་ད་རེས་འཕྲུལ་ཆས་འདི་མེདཔ་ཐལ་ཏེ་ཡོདཔ་ལས་ད་རུང་ལཱ་ཚུ་ཧེ་མ་བཟུམ་སྦེ་ར་ལགཔ་གིས་འབད་དགོཔ་ཐོན་ནི་འདི་གིས་ཚ་གྱང་ལང་སྟེ་སྡོད་ཡི། ད་འཕྲུལ་ཆས་འདི་ག་དེ་སྦེ་བཅོ་ཁ་རྐྱབ་ཚུགས་ག་མནོ་དོགས་པ་སྦོམ་སྦེ་ར་ཡོད། འཕྲུལ་ཆས་འདི་གིས་བེལ་འཁལ་ནི་གི་ལཱ་འདི་འཇམ་ཏོང་ཏོ་ར་བཟོ་ད་ཡི། ཏེ་ཧེ་མ་བཟུམ་སྦེ་ར་ལཱ་འབད་དགོ་པ་ཅིན་དུས་ཚོད་ལེ་ཤ་འགོརཝ་མས། མེ་རག་གི་མི་སེར་ཚུ་གིས་བེལ་གྱིས་ཁོང་རའི་རང་ལུགས་ཀྱི་གོ་ལ་ཚུ་འཐག་དོ་ཡོདཔ་མ་ཚད་མལ་ཆས་འཐག་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་ཞུཝ་ཨིན། ད་རེས་སྐབས་ཅིག་རྒྱལ་ཁབ་ནང་ལུ་ཏེ་སྒོང་རྡོག་མ་ལངམ་པའི་གི་དཀའ་ངལ་ཐོན་མི་དང་བསྟུན་ཏེ་ཏེ་སྒོང་རྡོག་གི་གོང་དེ་ཡར་སེང་འགྱོ་སྟེ་ཡོདཔ་ཨིན། དེ་གིས་སྦེ་ཏེ་ད་རེས་ཐིམ་ཕུག་ལུ་སྒོང་རྡོག་ཊེ་རེ་ལུ་ཏེ་དངུལ་ཀྲམ་450་དེ་རེ་ལྷབ་དོ་ཡོདཔ་ད་ཏེ་བདུན་ཕྲག་དག་པ་ཅིག་གི་ཧེ་མ་འབད་བ་ཅིན་སྒོང་རྡོག་ཊེ་རེ་ལུ་ཏེ་དངུལ་ཀྲམ་350་ལས་380་གི་བར་ན་སྡོད་ཡོདཔ་ཨིན། ཏེ་དེ་མ་ཚད་མི་ལ་ལུ་ཅིག་གིས་སླབ་མི་ནང་སྒོང་རྡོག་ཚུ་འཇམ་ཏོང་ཏོ་སྦེ་ཏེ་ཐོབ་སྦེ་མི་ཚུགས་པས་ཟེར་བཤད་ཅི། ཐིམ་ཕུག་ལུ་ཚོང་ལཱ་འབད་མི་ཚུ་དང་འཁྲིལཝ་ད་ཨ་རྟག་འབད་བ་ཅིན་སྒོང་རྡོག་ཤོག་སྒྲོམ་རེ་ལུ་དངུལ་ཀྲམ་2200་དེ་ཅིག་ལས་བརྒལ་མི་ཉོ་དོ་ཡོདཔ་ཨིན་རུང་ད་རེས་དངུལ་ཀྲམ་3000་ལྷགཔ་ཅིག་གནས་མས་ཟེར་ཨིན་པས། ཧེ་མ་འབད་བ་ཅིན་350 to 380་རྐྱབ་དོ། ཏེ་ད་རེས་ཀྱི་གནས་སྟངས་ནང་བལྟ་བ་ཅིན་ཏེ་མི་ནི་མམ་450་མས་ཟེར་ཞུ་ནི་ལགས། ཏེ་ད་རྒྱུ་མཚན་འདི་ག་ཅི་ལས་བརྟེན་ཏེ་གིས་འགྱོ་ཡི་ག་འདི་ད་ཏན་ཏན་འདི་ད་ང་བཅས་ཚོང་པ་བཙོང་མི་གི་ཚོང་པ་གི་ཚུ་གིས་ཏན་ཏན་ཞུ་མི་ཤེས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཕར་ལས་ར་སབ་ལའི་ཡར་ཚུ་གིས་ཏེ་ཁོང་ལས་ར་ཏེ་སྒོང་རྡོག་ཀར་ཊོན་ལུ་ཏེ་3000་ཨ་ནི་བཟུམ་སྦེ་ཡར་འཛེགས་ཡར་སོངམ་ད་ལུ་ཏེ་ང་བཅས་ནཱ་ལས་ཕར་ཐབས་ར་མེད་པར་ཏེ་ཨ་ཙི་ཅིག་ཏེ་བཅུ་ཐམ་20་དེ་ཅིག་རྐྱབ་སྟེ་གིས་ཐེབས་མ་པ་ལས་ཟ་འགྱོ་དགོ་སྨོ་ལགས། འབྲུག་རྒྱང་བསྒྲགས་ཀྱིས་རྩི་རང་རྫོང་ཁག་ནང་ཡོད་པའི་བྱ་གསོ་སྐྱོང་དག་པ་ཅིག་ནང་ལྟ་བར་འགྱོ་མི་དང་བསྟུན་མི་ཚུ་གིས་སླབ་མི་ནང་ད་རེས་སྐབས་ཅིག་སྒོང་རྡོག་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་བབས་སོང་ཡི་ཟེར་ཨིན་པས། གི་བདུན་ཕྲག་རེ་གི་ཀར་ཊོན་40་རེ་ཐོན་ནི་ཡོད་པ་ལགས། ཏེ་ད་རེས་ནངས་པ་ཅིག་ཧབ་ཏ་གཅིག་ལུ་ཀར་ཊོན་15་ཡང་མི་ཐོན་མས་ལགས། ཏེ་ཨ་ནི་འབདཝ་ད་ཨ་ནི་བྱ་གི་རྫི་མ་གིས་ར་འོང་ནི་མས་ལགས། ཨ་ནི་ཕིཌ་ཀྱི་ལེའུ་འབད་དེ་འོང་ནི་མས། ད་ཕིཌ་ནང་ཨ་ཙི་རྫས་འགྱུར་ཚངམ་སྦེ་མིན་འདུག་ལགས། ཏེ་དང་ཞག་འབད་བ་ཅིན་རོགས་ང་གིས་ཧབ་ཏ་རེ་རེ་ནང་ཀར་ཊོན་40་རེ་འབག་འགྱོ་ཡི་ར་ད་ཐིམ་ཕུག་འགྱོ་ནི། ད་རེས་ནངས་པ་འབད་བ་ཅིན་ཀར་ཊོན་25་ལས་ཐོན་ར་མི་བཏུབ། ཨ་ནི་འབད་ཞིནམ་ཨ་ཙི་ཏེ་ཨ་ཙི་ཡར་སེང་བཏང་མི་ཨ་ནི་ལགས་ནཱ་ར། ཨེག་གི་ཨ་ནི་སབ་ལའི་དང་ཌི་མཱནཌ་གི་སྐོར་ལས་འབད་བ་ཅིན་སར་ད་ལྟོ་ཧེ་མ་མོར་དེན་ད་ལྟོ་ཨ་ནི་1 ཡར་རྒྱབ་ཁ་ལུ་སར་ཝན་ཡར་རྒྱབ་ཁ་ལུ་ཨ་ནི་BLDC གིས་སར་ང་བཅས་ཨིམ་པོརཊ་འབད་ཡི་པ་སར། ཨ་ནི་ཨིམ་པོརཊ་འབདཝ་ད་ལུ་སར་ང་བཅས་ཨ་ནི་ཕར་མརསི་འདི་ཚུ་གིས་ཨིམ་པོརཊ་འབདཝ་ད་ལུ་ཁོང་གི་ཨིམ་པོར་ཊེཌ་པ་རའིསི་འདི་ལོ་པ་ལཱསི་ང་བཅས་ཀྱི་ནཱ་ཨ་ནི་ཕིཌ་གི་པ་རའིསི་འདི་འབད་བ་ཅིན་ལི་ཊལ་བིཊ་ཧའི། ཨ་ནི་འབད་བའི་སྒང་ལས་ཨ་ནི་པོལ་ཊི་ཕར་མརསི་ཨ་ནི་སྦོམ་སྦོམ་འདི་ཚུ་གསར་སྤང་དང་རྩི་རང་ནང་ལུ་ཨ་ནི་ག་ར་ཌིསི་པེཆ་འབད་ཡི་པ་སར། ཨ་ནི་སྒོང་རྡོག་གི་པ་རའིསི་ཨ་ནི་ལེསི་བྱུང་འདི་གིས་སར། ཨ་ནི་འབད་ནི་འདི་གིས་ད་ལྟོ་there are only few farms in the country སར། ཨ་ནི་འབད་ནི་འདི་གིས་སབ་ལའི་འདི་ལོ་ཡི་སར། ད་རུང་བྱ་གསོ་སྐྱོང་འཐབ་མི་ཚུ་གིས་སླབ་མི་ནང་བར་ཚོང་རྐྱབ་མི་ཚུ་གིས་གོང་ཚད་མཐོ་སུ་ཅིག་སྦེ་སླབ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་བཤད་ཅི། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་ད་རེས་རྒྱལ་ཁབ་ནང་སྒོང་རྡོག་མ་ལང་པའི་དཀའ་ངལ་ཐོན་མི་དེ་ཡང་བཀྲམ་སྤེལ་འབད་མི་དང་མཁོ་འདོད་བསྐྱེད་མི་གི་བར་ན་སྟབས་མ་མཐུན་ནི་དེ་གིས་ཨིན་མས་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་བྱ་གསོ་སྐྱོང་འཐབ་མི་ཚུ་གིས་གོང་ཚད་ཡར་སེང་འགྱོ་མི་ལས་བརྟེན་ཏེ་བྱ་ཡི་གཟེངམ་ཚུ་ཉོ་མ་ཚུགས་པས་ཟེར་ཨིན་རུང་ལྷན་ཁག་གི་ཁ་ཐུག་ལས་དཀའ་ངལ་སེལ་ནི་གི་དོན་ལུ་ལཱ་ཚུ་འབད་བའི་སྒང་ར་ཡོདཔ་ཨིན་པས། ཨིན་རུང་ཕྱོགས་གཅིག་ལས་འབད་བ་ཅིན་ཀརྨ་ཕྱག་མཛོད་ལས་སྡེ་གིས་ནངས་པ་ལས་འགོ་བཙུགས་ཏེ་བྱ་ཡི་གཟེངམ་གི་གོང་ཚད་ཚུ་མར་ཕབ་དོ་ཟེར་ཨིན་པས། དེ་ཡང་ལས་སྡེ་གིས་བཀོད་མི་ནང་ད་རེས་བྱ་ཡི་གཟེངམ་གི་གོང་ཚད་མར་ཕབ་མི་དེ་ཡང་རྒྱུ་ཆ་གི་གོང་ཚད་ཚུ་མར་ཕབ་འགྱོ་ནི་དེ་གིས་ཨིན་ཟེར་བཤད་ཅི། འགོ་དཔོན་ཚུ་གིས་བཤད་མི་ནང་བྱ་ཡི་གཟེངམ་གི་རྒྱུ་ཆ་ཚུ་ཡང་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་བྱ་ཡི་གཟེངམ་གི་གོང་ཚད་ཚུ་ཡང་རྒྱུ་ཆ་གི་གོང་ཚད་དང་འཁྲིལ་ཏེ་ཡར་མར་འགྱོ་འོང་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་དང་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཏེ་འཇིགས་མེད་གླིང་སྤྱི་འོག་གི་ནང་ལུ་ལོ་དག་པ་ཅིག་གི་ཧེ་མ་ལས་བཟོ་སྐྲུན་གྱི་ལཱ་འབད་མི་གི་གྱངས་ཁ་འདི་ཡར་སེང་སོང་སྟེ་འདུག། དེ་ཡང་ཏེ་སྤྱི་འོག་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་འཇིགས་མེད་གླིང་བཟོ་གྲྭའི་ས་གོ་གི་ཏེ་ཁ་རི་ཁུ་ཆ་འབད་ནི་དེ་གིས་ད་རེས་གཞན་མི་རྒེད་འོག་ཚུ་དང་ཕྱདཔ་ད་ལུ་ཏེ་སྤྱི་འོག་འདི་ནང་ལུ་གོང་འཕེལ་ཧ་ལམ་ར་འགྱོ་དོ་ཡོདཔ་ཨིན་པས། འཇིགས་མེད་གླིང་ལུ་སྡོད་མི་ཚུ་གིས་སླབ་མི་ནང་ཧེ་མ་ཁོང་གི་ས་གོ་འདི་ནང་གོང་འཕེལ་གྱི་ལཱ་འདི་ཨིན་ཟེརཝ་ཅིག་ག་ནི་ཡང་འབད་མི་མེད་པར་སྐྱིད་ཏོང་ཏོ་སྦེ་ཡོད་ཟེར་ཨིན་མས། ད་རུང་ས་གནས་ནང་ཁྱིམ་ཚུ་ཡང་ འབག་འགོ་ཚུགས་ཡོད་རུང་ད་རེས་འབད་བའི་སྒང་ལས་བཟོ་གྲྭ་འཕྲུལ་ཁང་གི་ས་གོ་འདི་གིས་སྦེ་སའི་གོང་ཚུ་མཐོ་སུ་སྦེ་འགྱོ་སྟེ་ཡོདཔ་མ་ཚད་ཁྱིམ་རྐྱབ་མི་ཡང་ལེ་ཤ་ར་ཐོན་ནུག། དེ་བཟུམ་སྦེ་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི་དང་བསྟུན་ས་གནས་ནང་ཚོང་ཁང་དང་ཟ་ཁང་སྒོ་ཕྱེ་མི་ཡང་མང་སུ་ཐོན་དོ་ཡོདཔ་ཨིན་མས། ད་ཧེ་མ་འདི་ཨིས་ཀུལ་ཡང་མེད་སྨོ། སྨན་ཁང་ཡང་མེད། ད་འདི་ཨིས་ཀུལ་སྦོ་ལོགས་ཁར་ཡོད་ཅི། སྨན་ཁང་སྦོ་ལོགས་ཁར་ཡོད་ཅི། དེ་ལས་རོགས་ས་ཉོ་མི་འདི་ཚུ་ཉོ། དེ་ལས་ཁྱིམ་རྐྱབ་མི་རྐྱབ་སྦེ་དེ་རོགས་དེ་ལས་བི་པི་སི་ཡང་མེད་མེན་ན། ད་ཧེ་མ་འདི་ད་བི་པི་སི་ཀོ་ལོ་ནི་འདི་ཚུ་ཧེ་ག་ཅི་ར་ཕེཀ་ཊི་རི་ནང་ར་འདུག་མེན་ན། ནི་ག་ར་ད་ཨ་ནི་སྦེ་ཅིག་ཨ་ཙི་མངམ་མཐོངམ་མས། ཨ་ནི་ལེགས་ཤོམ་མས། पहिलेको भनेर त अब ཧེ་མ་དང་ཕྱདཔ་ད་གོང་འཕེལ་འགྱོ་ཚུགས་པས་སོང་ཡི། དེ་ཡང་ཧེ་མ་ཚོང་ཁང་ཚུ་མེད་རུང་ད་རེས་ཚོང་ག་ཅི་ར་དགོ་རུང་ཐོབ་ཚུགས་པས། དེ་བཟུམ་སྦེ་སྒྲིང་ཁྱིམ་ཡང་ལེ་ཤ་ཅིག་ར་རྐྱབ་དོ་ཡོདཔ་མ་ཚད་ལྷ་ཁང་ཡང་བཞེངས་ཏེ། बनिँदैछ। त्यसले गर्दा अहिले त एकदमै अब डेभलप भएको जस्तो लाग्दैछ हामीलाई त। དྲག་པས་ཏེ་ནཱ་ལས་ཕར་ཨ་ཕ་ལས་ཡར་ག་ར་ཚོང་ཁང་བཙུགས། ཏེ་ཕར་ཨ་ཕ་ལས་ཡར་ཏེ་ག་ར་ཕེཀ་ཊི་རི་སྦོམ་སྦོམ་བཙུགས་ཚུགསཔ་མས། ཏེ་ཧེ་མ་བ་ལས་ལོག་སྟེ་སོངམ་ད་ར་ཏེ་ག་མེད་དྲག་མས་ད། ཧེ་མ་ཏེ་ནཱ་ཚེ་མ་ནཱ་ལས་ཕར་སྡོད་ག་ནི་ཟེར་མིན་ནུག། ནཱ་ལས་ཡར་བི་པི་སི་འདུག། ད་ཨིས་ཀུལ་འདུག། ག་ར་འདུག། ཧེ་མ་བ་ལས་ལོག་སྟེ་སོངམ་ད་ད་དྲག་པས། ནཱ་ཨིན་ཌསི་ཊི་རི་ཡལ་པཱརཀ་ཨིན་མས་པ་ལགས། ད་ང་བཅས་ཀྱིས་ནཱ་ཨིན་ཌསི་ཊི་རི་འགོ་བཙུགས་ཚར་ཡི་སྨོ་ལགས། ཏེ་ཨ་ནི་འབད་ནི་དེ་གིས་དེ་ལས་ནཱ་ཁྱིམ་རྐྱབ་མི་གིས་ཁྱིམ་རྐྱབ། དེ་ལས་ཨ་ནི་ག་ཅི་ལོ་ས་ཉོ་མི་གིས་ཉོ། ད་ཨ་ནི་འབད་ནི་དེ་གིས་ཨ་ཙི་ཅིག་ནཱ་ཡར་རྒྱས་འདི་འགྱོ་བཟོ་བ་འགྱོ་བཟོ་བཟུམ་སྦེ་ཚོར་ཡི་ལགས། ཏེ་འཇིགས་མེད་གླིང་གཡུས་ཚན་འདི་གོང་འཕེལ་སོང་སྟེ་ཡོད་རུང་འཇིགས་མེད་གླིང་བཟོ་གྲྭའི་ས་ཁོངས་ནང་བཟོ་སྐྲུན་གྱི་ལཱ་ཚུ་དེ་ཅིག་ར་འབད་མ་ཚུགས་པར་འདུག། དེ་ཡང་ད་རེས་བཟོ་གྲྭའི་ས་ཁོངས་ནང་ཚོང་རྐྱབ་མི་དག་པ་ཅིག་ལས་མེད་པའི་ཁར་བཟོ་སྐྲུན་གྱི་ལཱ་འབད་མི་ཡང་དག་པ་ཅིག་ལས་བརྒལ་མེདཔ་ཨིན་མས། ཏེ་ས་ཆ་ཨེ་ཀར་700ལྷགཔ་ཅིག་ཡོད་མི་བཟོ་གྲྭའི་ས་ཁོངས་ནང་ད་རེས་གཞུང་གི་ཁ་ཐུག་ལས་ཚོང་པ་43ལུ་ས་གླ་སྤྱོད་ཁར་བྱིན་ནུག། དེ་དང་གཅིག་ཁར་བཟོ་གྲྭའི་ས་ཁོངས་ནང་འཁོར་ལམ་བཏོན་ནི་དང་གློག་མེ་བཙུགས་ནི་དེ་ལས་ཆུ་བཀྲམ་ནི་གི་ལཱ་ཚུ་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་གཡང་རྩེ་སྟོང་མ་བྱང་ས་རྒེད་འོག་སྤང་ལུ་ཞིང་དང་ཏེ་སྨན་ཆུ་གཙང་དུ་སྤྱི་འོག་ཚུ་ནང་ལུ་ཏེ་ན་ཧིང་བདེ་སྲུངཔ་ཚུ་གིས་ཞིང་ཆུའི་ལས་འགུལ་ཅིག་འགོ་འདྲེན་འཐབ་མི་དེ་གིས་ཏེ་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་པས། ཏེ་ལས་འགུལ་དེ་གིས་སྤྱི་འོག་དེ་གཉིས་ནང་ལུ་ཁྱིམ་གུང་པ་90དེ་ཅིག་གི་བྱ་གཞི་ཨེ་ཀར་200མ་ལངམ་ཅིག་ནང་ལུ་ཏེ་ཞིང་ཆུ་ལངམ་སྦེ་ར་བསྐྱལ་ཚུགས་མི་ལུ་བརྟེན་ཏེ་ཨིན་མས། སྤྱི་འོག་གཉིས་ཀྱི་མི་སེར་ཚུ་གིས་ད་རེས་ལྕང་ལཱ་རྐྱབ་ནི་གི་ལཱ་ཚུ་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་འདུག། ཧེ་མ་འབད་བ་ཅིན་ཞིང་ཆུ་མེད་མི་ལུ་བརྟེན་མི་ཚུ་གིས་ལྕང་ལཱ་རྐྱབ་ཚར་ཚར་ལུ་ཟླཝ་གསུམ་ལྷགཔ་ཅིག་འགོར་དོ་ཡོདཔ་ཨིན་མས། ཨིན་རུང་དུས་ཅི་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་ཡོདཔ་ད་དེ་ཡང་མི་ཚུ་གིས་ལྕང་ལཱ་རྐྱབ་ནི་གི་དུས་ཚོད་འདི་ཕྱེད་ཀ་དེ་ཅིག་གིས་ར་མར་ཕབ་སོང་སྟེ་འདུག། ཏེ་སྤྱི་འོག་འདི་ཚུ་ནང་ལྕང་ལཱ་ཚུ་ཡང་སྤྱི་ཟླ་ལྔ་པ་ལས་རྐྱབ་མི་དང་བསྟུན་གནམ་སེར་ཁ་ལུ་འདུག་ཨིན་མས། ནི་ལྕང་ལཱ་ཕི་ཁན་བུ་ནི་སང་ནི་ལོག་ནི་ཏད་པི་ག་མ་ནི་གོ་པ། ཧེ་མ་ཞིང་ཆུ་མེད་པའི་ལུ་བརྟེན་བྱ་ཚུ་སྐམ་ཀྲོ་ཀྲོ་སྦེ་ལུས་འོང་། དེ་མ་ཚད་ལྕང་ལཱ་རྐྱབ་ཚར་བའི་ཤུལ་ལུ་ཡང་ལྕངམ་ཚུ་ཤི་ནི་ཡོད། ཨིན་རུང་ད་རེས་ཞིང་ཆུ་ཐོབ་སྟེ་ཡོདཔ་ལས་མི་སེར་ཚུ་ག་ར་སེམས་དགའ་སྟེ་ཡོད། ཨོམ་ལ་ནི་ཐི་ནོང་ཕིན་ནམ་ནིང་སང་ནི་ནམ་ནིང་བུ་ཏད་པི་རི་ཏད་པི་བུ་ཉོང་ལ་ལ། མི་སེར་བ་པུ་ར་ར་ཀྲུ་བ་ཨོ་ནི་ཅ་ལ། རི་ལ་ཇོབ་ཇོབ་ཨོ་བེ་ལ་ནི། ད་རེས་ཤོ་ཧང་ཏེ་དང་ནི་པུ་ར་ཕི་ལེ་ད། ད་རེས་ཞིང་ཆུ་ལངམ་སྦེ་ཐོན་ཏེ་ཡོདཔ་ལས་མི་ཚུ་གིས་ལྕང་ལཱ་རྐྱབ་ནི་ནང་དང་འདོད་བསྐྱེདཔ་མས། དུས་ཅི་ཞིང་ཆུ་འདི་འགོ་དང་པ་ཐོབ་མི་ལུ་བརྟེན་མི་སེར་ལ་ལུ་ཅིག་དོགས་པ་ཆགས་ཏེ་ཡོད་རུང་སང་ཕོད་ལས་ལྕང་ལཱ་ཚུ་ལོག་རྐྱབ་ནི་འཆར་གཞི་འདུག། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་ཆུའི་ལས་འགུལ་འགོ་བཙུགས་གནང་མི་ལུ་སེམས་ལས་འདས་པའི་བཀའ་དྲིན་དགའ་ཚོར་ཞུ་ནི་ཨིན། མངའ་བདག་རིན་པོ་ཆེ་ལུ་བཀའ་དྲིན་ལེགས་སོ་ཨ་ནི་ཞུ་ལེ་ལགས། ཞིང་ཆུ་འདི་ཡང་གཡུས་ཚན་ཚུ་ནང་ཚུན་ཚོད་ཨེཆ་ཌི་པི་ཟེར་མི་ཆུ་དུང་ཚུ་ལག་ལེན་འཐབ་སྟེ་བཏོན་ཡོདཔ་ད་དེ་ནང་ལས་ཆུ་ཡུར་བརྒྱུད་དེ་ཞིང་ཁར་བསྐྱལཝ་ཨིན་མས། ཏེ་དངུལ་ཀྲམ་ས་ཡ་25མ་ལངམ་ཅིག་གནས་པའི་ཀི་ལོ་མི་ཊར་ཕྱེད་དང་ལྔ་འབད་མི་ཞིང་ཆུའི་ལས་འགུལ་དེ་ཡང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་བདེ་སྲུངཔ་70གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་ཝི་མེནསི་ནེ་ཤ་ནཱལ་ལིག་གི་ཏེ་ཨམ་སྲུའི་གོ་སྐབས་ཀྱི་རྩེད་འགྲན་གྱི་ནང་ལུ་ད་རེས་སྤུ་ན་ཁ་ལེགས་སྐྱིད་ཐང་ནང་ལུ་ཏེ་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་དང་དགེ་ལེགས་ཕུག་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་ཁར་ཏེ་ཨོ་རྒྱན་ཨེ་ཀ་ཌེ་མི་ཨམ་སྲུའི་སྡེ་ཚན་གྱིས་གོལ་10བཙུགས་ཏེ་ཡོད་རུང་དགེ་ལེགས་ཕུག་ཝི་མེནསི་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན་པས། ཏེ་ད་ལྟོ་ཚུན་ཚོད་དགེ་ལེགས་ཕུག་ཝི་མེནསི་ཨེཕ་སི་གིས་ཚར་གཅིག་ཡང་རྒྱལ་ཁ་ཐོབ་མ་ཚུགསཔ་ལས་ཏེ་གནས་རིམ་མཇུག་ལུ་ཡོདཔ་ཨིན་པས། ཏེ་དེ་ལས་ཁ་ཙ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་ཐིམ་ཕུག་ཝི་མེནསི་ཨེཕ་སི་གིས་ཏེ་བུམ་ཐང་ཝི་མེནསི་ཨེཕ་སི་སྡེ་ཚན་ལས་རྒྱལ་ཁ་ཐོབ་ནུག། དེ་ཡང་ཏེ་ཐིམ་ཕུག་ཝི་མེནསི་ཨེཕ་སི་གིས་གོལ་བརྒྱད་བཙུགས་ཏེ་ཡོད་རུང་བུམ་ཐང་ཝི་མེནསི་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཏེ་དེ་འབདཝ་ལས་ད་རེས་ཐིམ་ཕུག་ཝི་མེནསི་ཨེཕ་སི་འདི་གནས་རིམ་དང་པའི་གི་ནང་ལུ་ཡོདཔ་ཨིན་པས། ཏེ་ཤུལ་མའི་གི་རྩེད་འགྲན་འདི་བདུན་ཕྲག་ངལ་གསོ་གི་སྐབས་ལུ་བསམ་རྩེ་ཝི་མེནསི་ཨེཕ་སི་དང་ཨར་ཊི་སི་ཝི་མེན་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་པས། ཏེ་འགྲན་བསྡུར་འདི་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་འདི་ནང་ལས་ཏེ་སྡེ་ཚན་དྲག་ཤོས་དྲུག་གིས་ཏེ་ཝི་མེནསི་ནེ་ཤ་ནཱལ་ལིག་གི་ཏེ་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ཏེ་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་ནི་གི་དོན་ལུ་མ་དངུལ་གྱི་ཏེ་རྒྱབ་སྐྱོར་ཚུ་འཚོལ་བའི་བསྒང་ཡོད་ཟེར་ཨིན་པས། སོ་ནམ་དང་སྒོ་ནོར་བློན་པོ་དང་འཁྲིལཝ་ད་ལུ་ཏེ་ད་རེས་རྒྱལ་ཁབ་ནང་ལུ་སྒོང་རྡོག་མ་ལང་པའི་གི་དཀའ་ངལ་ཐོན་མི་དེ་བྱ་གསོ་མི་ཚུ་གིས་ཁོང་གི་ཏེ་ཚོང་ལཱ་ཚུ་སྒོ་བསྡམ་མི་དེ་གིས་ཨིན་ཟེར་གསུངས་ཡི། ཝི་མེནསི་ནེ་ཤ་ནཱལ་ལིག་གི་ཏེ་གོ་སྐབས་རྩེད་འགྲན་འདི་ཏེ་ལེགས་ཤོམ་སྦེ་ར་འགྱོ་དོ་ཡོད་རུང་བུམ་ཐང་དང་དགེ་ལེགས་ཕུག་གི་སྡེ་ཚན་ཚུ་ལཱ་ཁག་བཏང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ལྷོ་དང་ཤར་ལྷོ་དེ་ལས་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་དང་ཡང་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་ལྷོ་ཁ་ཐུག་དང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་ར་ཏེ་ལོག་སྟེ་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གཟའ་སྤེནམ་གི་ཚེ་དགེ་ལེགས་ཕུག་དཔལ་རི་ཐང་ལུ་དམིགས་བསལ་གྱི་ཏེ་བདེ་སྲུང་སྦྱོང་བརྡར་ཤོག་ཐེངས་56པའི་གི་ཏེ་མཐར་འཁྱོལ་མཛད་སྒོ་གི་དུས་སྟོན་གྱི་ནང་ལུ་གསུང་བཤད་ཅིག་གནང་ཡོད་མི་དེ་ཏེ་ལོག་མཇལ་ཁ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། The Department of Human Settlement, Ministry of Infrastructure and Transport thereby request and inform all the local governments, landlord and property owners to strictly adhere to the following sections of the Tenancy Act of Bhutan 2015. Section 25. The owners shall not increase the rent before 2 years from the day on which a tenant occupies the house. Section 26. The increment of rent shall not exceed 10% of the monthly rent. Section 107. The owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. In the event that breaches of the above provisions are observed, it shall be strictly dealt in accordance to the Tenancy Act of Bhutan 2015. Further, aggrieved landlords or property owners and tenants may call respective local government, both Dzongkhags and Thromdes, or Housing and Urban Affairs Division, Ministry of Infrastructure and Transport at 02322182 or 328173 or extension number 108 during office hours, or you may email your grievances to tenancyauthority@moit.gov.bt. གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་པས། དེ་ཡང་རྩ་ཚན་25པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་10%ལས་བརྒལ་ཡར་སེང་འབད་མི་ཆོག། རྩ་ཚན་107པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། ཇོ་བདག་ཡང་ཅིན་ས་ཆ་གླ་ཐོག་སྤྲོད་མི་གིས་ཁྲིམས་དང་མ་མཐུན་པར་བཅད་གླ་ལེན་ཡོད་མི་དེ་ཡང་སླར་ལོག་སྤྲོད་དགོ། ག་དེམ་ཅིག་སྦེ་གོང་འཁོད་གནད་དོན་གུ་མ་གནས་པར་བྱ་ངན་རེ་ཐོན་པ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མ་དང་བསྟུན་ངོས་ལེན་ཚུ་མཐིལ་ཕྱིན་སྦེ་ར་འབད་ནི་ཟེར་ཨིན་པས། དེ་བཟུམ་སྦེ་སེམས་དང་མ་ལྡན་པའི་ས་དང་ཁྱིམ་གྱི་ཇོ་བདག་དེ་ལས་ཁང་གླ་ཁར་སྡོད་མི་ཚུ་གིས་ཉོགས་བཤད་རེ་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322182དང་328173དེ་ལས་ཐད་ཀར་ཨང་108ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་བཏང་གནང་ཟེར་ཨིན་མས། གཞི་སྙན་ཆ་འདི་ང་ར་ལུ་གནམ་མེད་ས་མེད་མེད་ཐབས་མེདཔ་ཅིག་དང་ཁག་ཆེ་ཤོས་ཅིག་ཨིན། མ་པ་ད་ལྟོ་ཚུན་ཚོད་ཡང་རིན་ཆེན་རྒྱུད་མང་འདི་མཁའ་འགྲོ་ཆུང་ཤོས་ཁྱོད་ཀྱིས་ར་བདག་འཛིན་འཐབ་ཅི། ང་བཅས་འབྲུག་རྒྱང་བསྒྲགས་ལས་འཛིན་དང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གཉིས་མཉམ་འབྲེལ་གྱི་ཐོག་ལས་སྒྲ་སྙན་འདི་འཇིག་རྟེན་མི་ཡུལ་འདི་ནང་ལུ་ག་དེ་སྦེ་བྱུང་བྱུངམ་ཨིན་ན་གི་སྐོར་ལས་འཁྲབ་སྟོན་སྤྲོ་བ་ཆེ་ཏོག་ཏོ་ཅིག་དངོས་མཐོང་སྦེ་རྒྱང་བསྒྲགས་ཞུ། རང་ཟླ་ལྔ་པའི་ཚེས་3་སྤྱི་ཟླ་དྲུག་པའི་སྤྱི་ཚེས་21་ཕྱི་རུ་ཆུ་ཚོད་6་ལས་ཕྱེད་དང་བརྒྱད་ཚུན་ཚོད་དངོས་མཐོང་སྦེ་རྒྱང་བསྒྲགས་ཞུ་ཟེར་ན། ཡུལ་རྡོ་རྗེ་གདན་གྱི་སྟོན་པ་དང་། ཆོས་འཁོར་ལྷ་སའི་ཇོ་བོ་ཤཱཀྱ་ཐུབ། སྨན་ལྗོངས་འབྲུག་གི་སྟོན་པ་རྡོར་གདན་སོགས། བྱིན་རླབས་དངོས་གྲུབ་བརྙེས་ལ་ཁྱད་པར་མེད། བྱིན་རླབས་དངོས་གྲུབ་བརྙེས་ལ་ཁྱད་པར་མེད། ཞུ་ནི་ནངས་པ་དེ་གུ་ལུ་གསུང་གྲོས་གནང་ཟེར་ཞུ་ནི་སྦེ་ཨིན་ལགས། ད་རུང་ཞུ་བ་ཁག་གཉིས་དེ་ཅིག་ལན་འབད་སྦེ་ཏེ་གོ་སྐབས་དེ་ཤུལ་ལས་གཉིས་སུ་བློན་པོ་ལུ་ཕུལ་གེ་ལགས། ཆོས་འཁོར་ཊང་གི་འཐུས་མི་ལུ་ཕུལ་གེ་ད། ལགས། མི་རྗེ་ཚོགས་པའི་གོ་སྐབས་གནངམ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་རྗེ་ད་ཅི་ལས་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ཚོགས་ཆུང་གི་འཐུས་མི་ཅིག་འབད་བ་ལས་བརྟེན་ཏེ་གིས་ད་ཅི་མ་པ་ཨིན་ནི་འདི་ཏེ་མི་རྗེ་རྩོད་གླེང་གི་ཁ་ཐུག་ལས་ཏེ་ཆུ་ཟེར་བ་ཉ་དང་སྦེ་ཞུ་ནི་ཨིན་རུང་ང་བཅས་ར་ཁ་ཐུག་ཁ་མེད་ལུ་ན་ན་གི་ཆེ་མཐོ་ཅན་གྱི་འཐུས་མི་གིས་ཏེ་ང་བཅས་གོང་ཚད་ཡར་སེང་ཨིན་ཕི་ལེ་ཤཱན་གྱི་སྐོར་ལས་ང་བཅས་ཚོགས་ཆུང་ནང་ལུ་གསུང་གྲོས་རེ་ག་དེ་སྦེ་བྱུང་ཡི་ག་ཏེ་དེ་ནང་ལུ་གྲོས་འདེབས་ཡང་བཀོད་དེ་གིས་མིན་ནུག་ཟེར་མི་གི་ཐད་ཁར་ཏེ་ཞུ་དོ་ཅིག་འབད་བ་ཅིན་དེའི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་གསུང་གྲོས་གནང་ཡི་ཟེར་ཞུ་ནི་ལགས། ཏེ་གསུང་གྲོས་གནངམ་ད་ལུ་དེ་ནང་ལུ་ཞིབ་ཏོག་དང་ཏེ་གནས་ཚུལ་ཡང་དག་པ་ཅིག་ང་བཅས་བསྡུ་ལེན་འབད་དེ་ཡོད། ཏེ་ཨིན་རུང་ད་རེས་ཚ་གྱང་ཅིག་སྦོམ་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་ཨིན་ཕི་ལེ་ཤཱན་གྱི་ཐུགས་ཚ་གྱང་འདི་སྦོམ་ཤོས་ར་ད་རེས་དངུལ་ཕོགས་ཡར་སེང་འདི་གནང་བའི་སྐབས་ལུ་ཐོན་འོང་ཟེར་བའི་གི་ཐུགས་ཚ་གྱང་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ཉིནམ་གཅིག་གཉིས་ཅིག་གི་རྒྱབ་ལས་ཏེ་ད་དངུལ་ཕོགས་ལྷན་ཚོགས་ཀྱི་སྙན་ཞུ་ཡང་ནཱ་ཚོགས་ཁང་ནང་གསུང་གྲོས་གནང་ནི་མས། ཏེ་དེ་སྒང་ལུ་གསུང་གྲོས་རང་བཞིན་གྱིས་ར་བྱུང་འོང་ཟེར་ཏེ་ང་བཅས་ཚོགས་ཆུང་ནང་ལུ་ཐུགས་ཐག་དེ་སྦེ་བཅད་དེ་གིས་སྦེ་ཕར་ཕུལ་རྐྱབ་བཞག་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ད་ལྟོ་ནཱ་ཞུ་བའི་ཞོར་ཁར་ཨིན་མས། ཏེ་ཉིནམ་གཅིག་གཉིས་ཅིག་གི་དོན་ལས་ཨིན་པས། ཏེ་མྱ་ངན་ཞག་དང་ཡུན་ཟེར་བའི་གི་དཔྱེ་དང་འདྲ། ཏེ་དེ་སྒང་གསུང་གྲོས་རྒྱས་ཤིང་རྒྱས་སྦེ་ཐོན་ནི་གི་རེ་བ་རེ་ཆེ་ཅིག་བསྐྱེད་དེ་གིས་ཕར་ཕུལ་རྐྱབ་ཅི། ཨིན་རུང་ད་རེས་ཀྱི་གནས་སྟངས་ནང་ལུ་ཞུ་དོ་ཅིག་འབད་བ་ཅིན་ད་རེས་ང་བཅས་ཏེ་ཨིན་ཕི་ལེ་ཤཱན་ཟེརཝ་ད་ལུ་གཅིག་ང་བཅས་ཁྱིམ་གྱི་ཁང་གླ་ཨིན་མས་ལགས། ཁྱིམ་གྱི་ཁང་གླ་ཐད་ཁར་ལྷོདཔ་དོ་ཅིག་འབད་བ་ཅིན་རང་བཞིན་གྱིས་ཏེ་བཀག་འཛིན་ཅིག་ཏེ་དེ་ར་བྱུང་སྟེ་གིས་འདུག་ཟེར་ཞུ་ནི་ལགས། ཏེ་ཨིན་ཕི་ལེ་ཤཱན་ནང་ལུ་ཏེ་བཀག་འཛིན་ཅིག་ག་དེ་སྦེ་བྱུང་ནུག་ཟེར་བ་ཅིན་ང་བཅས་མི་སྡོད་མི་གི་གྱངས་ཁ་འདི་མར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 ་འབབ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ཁྱིམ་ལེ་ཤ་ཅིག་ར་སྟོངམ་ཐོན་མི་གི་ལོ་རྒྱུས་དེ་སྦེ་ཐོན་ཏེ་ཟེར་ཞུ་ནི་ལགས། ཏེ་དེ་ཡང་ང་བཅས་ཞིབ་རྟོག་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཁྱིམ་ཁང་གླ་ཚུ་ཡར་སེང་འབདཝ་ལུ་ཡང་ཏེ་ཁྱིམ་གྱི་སྦྱིན་བདག་འདི་ཚུ་ཐུགས་རྗེ་རྒྱ་ཆེ་ས་ལས་གནང་དགོཔ་གི་ཅིག། ཏེ་ཅིག་རྫོང་ཁག་རེ་རེ་གཉིས་ནང་ལས་ཕར་རོགས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ཁོང་རའི་ཁ་ཐུག་ལས་ཡིག་ཚང་གི་བཀའ་རྒྱ་འདི་ཚུ་ཡང་ཏེ་བཀྲམ་སྟེ་གིས་སྦེ་འདུག། དེ་ནང་ལུ་ཁྱིམ་སྦྱིན་བདག་འདི་ཚུ་གི་ཁང་གླ་ཡར་སེང་འབད་མ་ཆོག་པའི་གི་ཏེ་དེ་རོགས་ཁྱིམ་ཁང་གླ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་སེལ་ནི་དང་འདི་ཚུ་ཡང་ལམ་ལུགས་དང་འཁྲིལ་ཏེ་འབད་དགོ་པའི་གི་ཏེ་བཀའ་རྒྱ་འདི་ཚུ་ཡང་དེ་སྦེ་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ད་རེས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་སྣུམ་འཁོར་གྱི་ས་སྣུམ་འདི་ཚུ་གི་གོང་ཚད་འདི་ཚུ་ཡང་མར་བབས་འགྱོ་བའི་སྒང་ལས་ཏེ་དེ་གིས་སྦེ་རང་བཞིན་གྱིས་ར་ཏེ་ང་བཅས་ནཱ་ཅ་ནམ་དང་ཅ་ཆས་འདི་ཚུ་གི་གོང་ཚད་འདི་ཚུ་ཡང་མར་བབས་དགོ་པའི་གནས་སྟངས་ཨིན་མས། ཏེ་ཨིན་རུང་དེ་གི་སྐོར་ལས་ནཱ་མི་རྗེ་རྩོད་ལེན་དང་ཏེ་འབྲེལ་བ་ཡོད་པའི་གི་ལྷན་རྒྱས་འདི་ཚུ་གི་ཁ་ཐུག་ལས་ནོ་དོ་རུང་ཏེ་ནཱ་ལས་མར་གསལ་ཞུ་ནི་ཡོདཔ་འོང་ཟེར་ཞུ་ནི་ལགས། ང་བཅས་ཚོགས་ཆུང་གི་ཁ་ཐུག་ལས་འདི་ཏེ་ནངས་པ་གནངས་ཚེ་དངུལ་ཕོགས་ལྷན་ཚོགས་ཀྱི་གསུང་གྲོས་གནངམ་ད་ལུ་དེ་ནང་གསུང་གྲོས་བྱུང་པ་ཅིན་རྒྱས་ཤིང་རྒྱས་སྦེ་ཕུལ་ནི་གི་སྦེ་དེ་སྦེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་མི་རྗེ། ལགས་སོ། བཀའ་དྲིན་ཆེ་ལགས། ཚོགས་ཆུང་གི་ཁྲི་འཛིན་འོགམ་ལུ་ལགས། བྲག་སྟེང་གླང་ཐང་ལས་འཐུས་མི་ལས་ཞུ་བ་འདུག། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་གི་དོན་ཚན་གསུམ་སྦེ་ཞུ་ནི་ཟེར་ཞུ་ནི་སྦེ་ཨིན་ལགས། དང་པ་ར་ཏེ་ང་བཅས་ཀྱི་ཕྱག་དངུལ་གྱི་འདི་ནང་ལུ་བལྟཝ་ད་ལུ་ཏེ་མ་པ་ཕྱག་དངུལ་འདི་འབོར་ཆེ་ཏོག་ཏོ་སྦེ་ར་ཏེ་གནང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་མ་ཞུ་གི་ཧེ་མ་ཏེ་ང་བཅས་ར་གི་མི་སེར་འདི་ཚུ་ལུ་གལ་ཆེ་བའི་གི་ཏེ་ག་ཅི་འདུག་གོ་ཟེར་བ་ཅིན་ཏེ་ང་བཅས་ཧེ་མ་འབད་བ་ཅིན་ཏེ་ང་བཅས་ར་ག་ཅི་སླབ་ཨིན་མོ་ཟེར་བ་ཅིན་ང་བཅས་ཀྱི་གློག་མེ་འདི་ཏེ་དགོཔ་ཐད་ཀར་དུ་དགོཔ་སྦེ་ཏེ་ཧེ་མ་སྦེ་དེ་སྦེ་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ནངས་པ་དེང་སང་གི་ནང་ལུ་ལྷོདཔ་འདྲཝ་ད་ལུ་ག་ཅི་འདུག་གོ་ཟེར་བ་ཅིན་ཏེ་ང་བཅས་ར་གི་ལམ་མས། དང་པ་ལམ་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ཆུ་ཡུར་ཆུ་འཐུང་ཆུ་འདི་ཚུ་ཏེ་ཨ་ནི་ཚུ་ཡང་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ནང་དོན་ལས་ཏེ་ད་ཁག་ཆེ་ཤོས་ཆེ་ཤོས་ད་ལྟོ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ ཏེ་ང་བཅས་ར་གི་ད་ལམ་ཡོདཔ་སྦེ་མི་བཏུབ་པས། དེ་ལས་ང་བཅས་ཀྱི་འཐུང་ཆུ་ཡོདཔ་སྦེ་མི་བཏུབ་པས། འཐུང་ཆུ་ད་དེ་ལས་ང་བཅས་ཞིང་ཆུ་ཡོདཔ་སྦེ་མི་བཏུབ་པས། དེ་དང་འདྲཝ་སྦེ་ཏེ་ང་བཅས་ར་གི་དེང་སང་གི་ཏེ་འཕྲུལ་རིག་དང་བསྟུན་ཏེ་གིས་སྦེ་ཏེ་ང་བཅས་ར་གི་གནམ་གཤིས་འགྱུར་འགྲོས་ཀྱི་ཐོག་ཁ་ལས་སྦེ་ཏེ་བཟོ་དགོཔ་འདི་ཡང་ཁག་ཆེ་ཞུ་ནི་ཨིན་ལགས། ད་ང་ཚུ་ག་ར་ང་བཅས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་ཏེ་ད་ལྟོ་ང་བཅས་ཀྱི་དགོཔ་འདི་ག་ཅི་འདུག་གོ་ཟེར་བ་ཅིན་ཏེ་ང་བཅས་ཀྱི་ད་རི་དྭགས་སེམས་ཅན་གྱི་ཏེ་ཨ་ནཱ་ལུ་ཡང་སྟབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཅེན་ལིང་ཏེ་ང་བཅས་ར་གི་དྲ་མིག་གི་ཏེ་རཝ་འདི་ཡང་ཏེ་གནམ་མེད་ས་མེད་ཐད་ཀར་དུ་དགོཔ་འདུག་ཞུ་ནི་ཨིན། ད་ང་ར་གི་དོན་ཚན་འདི་ད་ག་ཅི་གོ་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ལྕགས་ཀྱི་དྲ་མིག་འདི་ཏེ་ག་དེ་དྲག་དྲག་ཏེ་ང་བཅས་ར་གི་གྲོང་གསེབ་མི་ལུ་ཁེ་ཕན་ཡོདཔ་ལས་མ་ཚད་གནམ་མེད་ས་མེད་ཏེ་རང་ཐོན་སྐྱེད་འདི་ཚུ་ཡང་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་ཐོན་མི་གི་ཏེ་ཨ་ནི་བཟུམ་སྦེ་ང་བཅས་ར་གིས་འབད་སྲིད་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཡང་ཏེ་མ་དངུལ་ཡང་འབོར་ཆེ་ཏོག་ཏོ་སྦེ་བཞག་སྟེ་འདུག། ཏེ་ནཱ་ལས་ཕར་འབད་དེ་འབད་རུང་ཏེ་ཨ་ནི་བཟུམ་གྱི་ཏེ་རྒྱབ་སྐྱོར་འཕྲོ་མཐུད་དེ་གནང་འོང་རེ་བ་ཏེ་ང་འཐུས་མི་ང་ར་ཧོངས་ཏོ་ལས་བསྐྱེད་དོ། དེ་འབདཝ་ད་ལུ་ད་ལྟོ་འགྱོ་བའི་གི་ནམ་དུས་ལུ་ཏེ་ཨ་ནི་ཚུ་ཏེ་འཐུས་མི་འདི་ཚུ་གིས་ཏེ་ཚོགས་ཆུང་གི་འཐུས་མི་འདི་ཚུ་གིས་ཞིབ་དཔྱད་ཅིག་རྐྱབ་སྟེ་གིས་སྦེ་ག་དེ་སྦེ་འགྱོ་དོ་ག་སྤུས་ཚད་ག་དེ་སྦེ་འདུག་ག་ད་ཨ་ནི་ཚུ་ཡང་ཚར་གཅིག་གཟིགས་བལྟ་ཡི་ག་ཟེར་ཨ་ནི་ཅིག་ཏེ་མ་དངུལ་ཆུད་ཟོས་མི་འགྱོ་ནིའི་དོན་ལས་ཏེ་འདི་ཚུ་ཡང་ཚར་གཅིག་ཞིབ་དཔྱད་ཅིག་གཟིགས་བལྟ་ཡི་ག་ཟེར་དྲི་བ་ཅིག་ཏེ་ཚོགས་ཆུང་ལུ་བསྐྱེད་ནི་ཨིན་ཞུ་ནི་ཨིན། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་GSP་དང་ཏེ་བེསི་ཀོསཊ་སླབ་མི་མས་ལགས། དེ་ཡང་ད་ཐེངས་གཉིས་པ་ཏེ་ཕེསི་2་འདི་འགྱོ་བའི་བསྒང་འདུག་ཞུ་ནི་ཨིན་ལགས། ད་མ་དངུལ་ལུ་ད་གཟིགས་པ་ཅིན་ཏེ་ཕེསི་གསུམ་པ་ཡང་ཏེ་ནཱ་ལུ་ཚུད་དེ་འདུག། དེ་ཡང་ཏེ་འབོར་ཆེ་ཏོག་ཏོ་སྦེ་ཚུད་དེ་འདུག་ཞུ་ནི་ཨིན། དེ་འབདཝ་ད་ལུ་དེ་ཡང་སྤུས་ཚད་དང་ལྡནམ་ག་རི་འགྱོ་བཏུབ་ག་མི་བཏུབ་པས་ག་ག་དེ་སྦེ་ཕྱག་ལཱ་གནང་སྟེ་འདུག་ག། ང་བཅས་ར་གི་རྒེད་འོག་གཅིག་ལས་གཅིག་ཏེ་ལ་འདྲ་མ་འདྲཝ་ཏེ་ང་བཅས་ར་གི་ཏེ་གནས་ཚུལ་དགོཔ་འདྲཝ་ཅིག་འབད་བ་ཅིན་ཏེ་སྤུས་ཚད་མ་འདྲཝ་མ་འདྲཝ་ཡོད་པའི་གི་ཏེ་གནས་ཚུལ་དགོཔ་ཨིན་པས། ད་ཨ་ནི་ཚུ་ཡང་ཏེ་ང་བཅས་ར་གི་ད་ཚོགས་ཆུང་གིས་ཏེ་ཨ་ནི་ཚུ་ཏེ་ཞིབ་དཔྱད་ཚར་གཅིག་འབད་དེ་གིས་སྦེ་ཏེ་ཚར་གཅིག་གཟིགས་ག་ཟེར། ཏེ་མ་དངུལ་མ་ལང་པ་ཅིན་ཏེ་ལྷན་རྒྱས་བསྐྱེད་ནི་དང་ཏེ་མང་ར་མང་སོང་པ་ཅིན་ཏེ་མར་བཏོག་ནི་གི་ཏེ་འོས་འབབ་སྦེ་ཨ་ནཱ་ལུ་མཇལཝ་མས། ཏེ་ཨ་ནི་ཚུ་ཞིབ་དཔྱད་ཀྱི་ཐོག་ལས་སྦེ་གཟིགས་ག་ཟེར། ད་གསུམ་པ་ཟེརཝ་ད་ལུ་ང་བཅས་ཀྱི་ལྕགས་ཀྱི་དྲ་མིག་གི་ཏེ་རཝ་འདི་དགོཔ་ད་ལུ་ཏེ་མ་དངུལ་མེད་པའི་གི་ལོ་རྒྱུས་ཏེ་ཐད་མེད་ཐད་ཁར་ལུ་ཏེ་གསུངམ་ཨིན་པས། ཏེ་ང་ར་གི་བསམ་འཆར་ལུ་ཞུཝ་འདྲཝ་ཅིག་འབད་བ་ཅིན་མ་དངུལ་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ཀྱི་ཏེ་champion of the world ཟེར་སླབ་མས་ལགས། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གཞུང་མིན་མེད་པའི་གི་ཏེ་ཨེ་ཇེན་སི་ཡང་རྒྱག་ས་ཡོད་ཟེར་ཞུ་ནི་ཨིན་ལགས། ཨ་ནི་བཟུམ་ཅིག་ཁར་ཡང་བསྟུན་གྲོས་མཛད་དེ་གིས་སྦེ་ཏེ་wildlife human conflict ཨིན་པས། ཏེ་འདི་ཚུ་གཅིག་ཁར་ཡང་བསྟུན་གྲོས་མཛད་དེ་གིས་སྦེ་ཁོང་གིས་ཡང་རྒྱབ་སྐྱོར་ཅིག་འཚོལ་གནང་ཡི་ག་ཟེར། ག་ཅི་ཟེར་བ་ཅིན་ཐད་ཀར་དུ་ཕོག་པའི་གི་འགན་ཁུར་འདི་ཏེ་ང་གིས་ཨ་ནི་སྦེ་གཟིགས་བལྟཝ་ད་ལུ་ཏེ་ཁོང་འདི་ཚུ་ཨིན་པས། ཏེ་ང་བཅས་ར་གི་ལས་སྡེ་ཚུ་མིང་ཚར་གཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་ཊརསཊ་ཕཱནཌ་འདུག། བྷུ་ཊཱན་ཕོར་ལའིཕ་ཟེར་འདུག། WWF འདུག། དེ་ལས་RSPN་འདུག། ཏེ་ཁོང་གིས་ཨ་ནི་བཟུམ་ནང་ལུ་ཏེ་ཐད་ཀར་དུ་ཕོག་པའི་གི་རྒྱབ་སྐྱོར་ཏེ་ཁོང་གིས་གནང་དགོཔ་འདུག་ཟེར་ཏེ་ང་ར་གིས་འདི་བསམ་འཆར་དེ་སྦེ་ཞུ་ནི་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ང་བཅས་ར་གི་ཚོགས་ཆུང་གིས་ཏེ་ངེ་གི་ཕར་གྱི་ལས་འགུལ་ཅིག་ནང་ལུ་ཏེ་མིང་བསྒྱུར་བཅོས་འབད་གནང་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ཏེ་ལས་འགུལ་གསརཔ་ཨིན་ཟེར་ཞུ་ནི་ཨིན་ལགས། ཏེ་པྲོ་ཇེཀཊ་ཊའིཌ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཁོང་གིས་ཉམ་ཆུང་ཟེར་ཚུལ་དུ་ཏེ་ཉམ་ཆུང་རྩ་ལས་མེན། ཏེ་པྲོ་ཇེཀཊ་ཊའིཌ་ཨིནམ་ལས་བརྟེན་ཏེ་གིས་སྦེ་ཏེ་སྤྱི་འོག་གཉིས་ལུ་ཕན་ཐོགས་པའི་གི་ཆུ་གཡུར་གྱི་ལས་འགུལ་ཅིག་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ལས་འགུལ་འདི་གཞན་ཧེ་མ་ལས་ར་འགོ་བཙུགས་ནི་གི་ཨིན། དེ་འབདཝ་ད་ལུ་ག་དེ་སྦེ་ལུས་སོ་ཡི་ན་ང་གིས་ཞུ་ནི་མེད། དེ་འབདཝ་ད་དུས་ཅི་འབདཝ་ད་ལུ་འགོ་བཙུགས་ནི་གི་སྦེ་ལྷོདཔ་ད་ལུ་དོ་རུང་མིང་ཡང་སོར་ཏེ་ཡར་སོང་སྟེ་ཨ་ནི་ཅིག་ཡང་ཏེ་ནཱ་ཚོགས་མང་གིས་རྒྱབ་སྐྱོར་ཅིག་ཏེ་ཕུལ་དགོཔ་འདི་གལ་ཆེ་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་མ་པ་ད་ལྟོ་ཚུན་ཚོད་ཞུ་བ་ཁག་དག་པ་ཅིག་ཨ་ནི་སྦེ་སྙན་ལམ་ཕུལ་མི་འདི་སྤྱིར་བཏང་ད་ལྟོ་ཌོག་ཊར་གླང་ཚ་ཨིནམ་འདྲཝ་ཅིག་འབད་བ་ཅིན་ཚོགས་ཆུང་ལུ་དྲི་བ་དག་པ་ཅིག་བཀོད་དེ་ཏེ་ཚོགས་ཆུང་གི་ཁྲི་འཛིན་འབད་རུང་འཐུས་མི་ཚུ་གིས་འབད་རུང་དེ་གི་ཐོ་བཀོད་ཅིག་ཨ་ནི་སྦེ་མཛད་མཛདཔ་འོང་ཟེར་ཨ་ནི་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་ཧེ་མ་ང་བཅས་ར་སྤྱི་སྒོ་བཏང་གི་འཐུས་མི་གིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཅ་ལ་གི་གོང་ཚད་ཡང་འགྱོ་མི་ཚུགས། ཏེ་སྤྱིར་བཏང་ང་བཅས་ར་ནངས་པ་གནངས་ཚེ་དངུལ་ཕོགས་ཏེ་བསྐྱར་བཟོ་གི་སྐབས་གསུང་གྲོས་གནང་བའི་སྐབས་དེ་ནང་འབྱུང་ཟེར་མནོ་སྟེ་གིས་སྦེ་ཏེ་ཚོགས་ཆུང་གིས་ཏེ་མ་པ་ཚོགས་ཆུང་དངུལ་ཕོགས་བསྐྱར་བཟོ་གི་ཏེ་ཚོགས་ཆུང་དཔལ་འབྱོར་དངུལ་རྩིས་ཚོགས་ཆུང་ལུ་ར་ཕུལ་ཡོད་པ། ཏེ་ཨ་ནི་གི་སྐབས་ལུ་གསུང་གྲོས་ཅིག་གནང་གནངམ་འོང་ནི་བཟུམ་ཅིག་འདུག་ལགས། ཏེ་ཨ་ནི་སྐབས་ལུ་ཐོན་འོང་ཟེར་བའི་གི་ད་ལྟོ་བརྡ་མཚོན་ཅིག་ཨ་ནི་སྦེ་ཚོགས་མང་ལུ་ཨ་ནི་སྦེ་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་དངུལ་རྩིས་བློན་པོ་ལུ་གོ་སྐབས་ཚར་གཅིག་ཕུལ་དགོ་ནི་མས་ལགས། ད་ཅི་ཏེ་བར་སྟོང་གཤོང་བུ་ཕུལ་མི་གི་ ཏེ་བུ་ལོན་དང་ཏེ་ལེགས་ཤོམ་ཨིན། ཨིནམ་ད་ལུ་དེ་གི་སྒྲིག་གཞི་ཅིག་འདི་ཏེ་སྒྲིང་སྒྲིང་བཟོ་དགོཔ་འདུག། གཙོ་རིམ་སྒྲིག་དགོཔ་འདུག་ཟེར་བའི་གི་ཨ་ནེམ་ཅིག་དང་ཏེ་བར་ཊམ་གྱི་རྩིས་ང་ཚང་གི་ཨིནམ་འདྲཝ་ཅིག་འབད་བ་ཅིན་གློག་འཕྲིན་ཚུ་སྦེ་ཞུ་འདྲཝ་ཅིག་སྦེ་འབད་བ་ཅིན་ལགས་ཏེ་ཨ་ནི་ ང་བཅས་ར་ཏེ་རྩིས་ཆས་ཚུ་ཨ་ཙི་ཅིག་ཡར་སེང་འགྱོ་སྟེ་ཏེ་ཚ་གྱང་སྦོམ་སྦེ་ར་ཡོད་ཟེར། ཨ་ནི་ཨིན་པ་ཅིན་ཏེ་ལས་འགུལ་གཉིས་འཕྲོ་མཐུད་མི་ཚུ་ར་ཏེ་སྟབས་མ་བདེཝ་མིན་འདུག། གསརཔ་ཚུ་ཏེ་བཙུགས་དགོཔ་འདུག་ག་ཟེར་བའི་ཨ་ནེམ་ཅིག་འདུག་ལགས། དེ་ཅིག་བཀའ་ཚོགས་ཚུ་གི་འཐུས་མི་ཨིནམ་འདྲཝ་ཅིག་སྦེ་འབད་བ་ཅིན་ནི་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་དེ་ཚུ་ཡང་ག་ར་ཏེ་སྐྱིན་འགྲུལ་སྒྲུབ་ཚུགས་མ་ཚུགས་ཚུ་ག་ར་སྤྱིར་བཏང་ནད་ཡམས་ལུ་ཨིན་ན་ངོ་མ་འདི་གུ་ལུ་ཨིན་ན་གཞན་སོ་སོ་ཡང་མེད་ག། དེ་ཚུ་དབྱེ་ཞིབ་ཅིག་བྱིན་ནི་གི་དུས་ཚོད་མེན་པ་ག་ཟེར་བའི་དྲི་བ་ཅིག་བཀོད་དེ་ལགས། ལགས་སོ། བློན་པོ་གི་ཧོངས་ལས་དེ་གི་ལན་ཅིག་ཚོགས་ཁང་ནང་ལུ་ཕུལ་ད་ལགས། ལགས་སོ་ལགས། མི་རྗེ་ཚོགས་པའི་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ཏེ་ཐད་ཀར་སྦེ་ད་མ་པ་ད་ཅི་སྐྱིན་འགྲུལ་འདི་ང་བཅས་ཀྱིས་བཀག་དམ་འབད་བཞག་བཞག་པའི་གི་མོ་ར་ཊོ་རི་ཡམ་ཟེར་མི་ལོ་རྒྱུས་ལེ་ཤ་ར་ཐོན་པ་ལགས། ཏེ་མི་རྗེ་གིས་ཁྲི་ལས་བཀའ་གནང་སྦེ་སྦེ་ཏེ་ད་ལྟོ་བཅུད་བསྡུ་བསྡུ་སྦེ་ཏེ་ང་གིས་ནཱ་ཕུལ་གེ་ཟེར་ཞུ་ནི་ལགས། ད་ང་བཅས་ར་ག་ར་གིས་མཁྱེན་དགོ་མི་འདི་མ་གཞི་འདི་ང་བཅས་ར་གི་དམངས་གཙོ་རིང་ལུགས་ནང་ལུ་འདི་ད་ག་དེ་དྲག་དྲག་ཅིག་ཏེ་རང་གི་མི་སེར་ལུ་ཁ་བཟེད་ཚར་མི་དང་ཏེ་མི་སེར་གྱི་དགའ་མོས་ཀྱི་ཏེ་ཕྱག་ལཱ་འདི་མཛད་དགོཔ་གལ་ཆེ་ལགས། ད་དུས་དང་དུས་སུ་དང་བསྟུནམ་ད་ལུ་ཏེ་ང་བཅས་ར་ཏེ་རྒྱལ་ཁབ་ཀྱི་ཁེ་ཕན་ཏེ་རྒྱལ་ཁབ་ཀྱི་ཁེ་ཕན་ལས་ཀྱི་ལྟག་ལས་འདི་ཏེ་ང་བཅས་ཀྱི་ཁེ་ཕན་འདི་ཏེ་མཇུག་ལུ་འོང་མི་ཟེར་མི་འདི་ཏེ་ང་བཅས་རའི་ཐུགས་ལུ་དྲན་གསོ་འདི་ཁྲེ་ཁྲེ་སྦེ་ར་བསྐྱེད་དགོཔ་བཟུམ་ཅིག་སྦེ་མཇལ་འོང་མས། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ཕྱག་ལཱ་གནངམ་ད་ལུ་ཡུན་འགྱངས་ཡུན་ཐག་ཐུང་ཀུ་ཅིག་གི་ནང་ལུ་ལོ་གཅིག་དང་གཉིས་ཀྱི་གྲུབ་འབྲས་ཏེ་ཐད་ཀར་སྦེ་རྒྱལ་ཡོངས་ཅིག་གི་ཕྱག་ལཱ་གནངམ་ད་ལུ་འདི་འདི་སྟོན་ཚུགས་ག་ཟེར་བ་ཅིན་སྟོན་ནི་འདི་སྟོན་འོང་ལགས། དེ་འབདཝ་ད་འདི་གི་ཡུན་བརྟན་གྱི་ཐོག་ལུ་སྦེ་ཅིག་ཚུགས་ག་ཟེར་བ་ཅིན་འདི་ལཱ་ཁག་བཏང་འོང་ཟེར་ལགས། ད་ནཱ་ལས་ཕར་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་ཟེར་ཊེ་རནསི་ཕོར་མེ་ཤཱན་རི་ཕོརམ་གཞི་བསྒྱུར་དང་འགྱུར་བ་སྦོམ་སྦེ་འབག་འོང་མི་འདི་ཏེ་འདི་ནང་ལུ་ད་ཅི་ནཱ་ལུ་བཀོད་བཞག་མི་གི་དོན་ཚན་ང་བཅས་ཀྱི་བུ་ལོན་འཛིན་སྐྱོང་གི་སྐོར་ལས་དེ་ལས་རྩིས་ཆས་འཛིན་སྐྱོང་གི་སྐོར་ལས་སྐྱིན་འགྲུལ་འཛིན་སྐྱོང་གི་སྐོར་ལས་འདི་ཚུ་ག་ར་འདི་ལན་འདི་ང་བཅས་ར་གིས་ད་ལྟོ་འབད་དེ་ཡོད་པའི་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ཏེ་ང་བཅས་གཞི་བསྒྱུར་དང་འགྱུར་བ་གི་ཏེ་ལས་སྣ་ནང་ལུ་ཡོད་བསྟར་སྤྱོད་འབད་ནི་འགོ་བཙུགས་ད་ཡི་ཟེར་ཅིག་མགུ་ཐོག་ལུ་འདི་ཞུ་བཞག་གེ་ཟེར་ཞུ་ནི་ལགས། ད་འདི་དང་ཆ་སྟེ་སྦེ་ད་འགོ་བཙུགསཔ་ད་ལུ་ད་ང་བཅས་སྐྱིན་འགྲུལ་དངུལ་ཁང་ནང་ལས་སྐྱིན་འགྲུལ་འདི་ཚུ་ག་ཅི་ལས་བརྟེན་ཏེ་སྦེ་ཏེ་ད་ལྟོ་ད་ཡོདཔ་ཅིག་ལོ་ཡི་ལྷག་སི་སི་ད་ཅི་ནཱ་མཁར་ཡུལ་རང་གི་ཁ་ཐུག་ལས་ཏེ་ནཱ་ལུ་ཏེ་ཞུ་དེས་ལགས། ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་ལོ་རྒྱུས་ཞུཝ་དང་ཆ་སྟེ་སྦེ་ཏེ་རྩིས་ཁྲ་གུ་བཀོད་དེ་ཡོད་པའི་གི་རྩིས་ཐོ་འདི་ཏེ་ང་བཅས་ཀྱིས་མཁྱེན་དགོཔ་འདི་གལ་ཆེ་ཟེར་ཞུ་ནི་ལགས། ང་བཅས་ཀྱི་སོ་ནམ་དང་འབྲེལ་བའི་གི་སྐྱིན་འགྲུལ་ཐད་ཀར་འདི་ང་བཅས་རྒྱལ་གཞུང་འགན་ལེན་གྱི་སྐྱིན་འགྲུལ་ལས་འཆར་National Credit Guarantee Scheme གི་ཐོག་ལུ་འབད་བ་ཅིན་ཐད་ཀར་ང་བཅས་ཀྱི་སོ་ནམ་དང་འབྲེལ་བའི་གི་སྐྱིན་འགྲུལ་འདི་འབད་བ་ཅིན་ས་ཡ་230བཏང་ནུག་ཟེར་ཞུ་ནི་ལགས། ད་ཀོ་རོར་ལས་ཕབ་པ་ཅིན་ཧ་གོ་ནི་གི་ཕན་རླབས་ལུ་སྦེ་ཀོ་རོར་23ཏེ་བཏང་ད་ནུག་ཟེར་ཞུ་ནི་ལགས་སྐྱིན་འགྲུལ་ལགས། ཏེ་འདི་ནང་ལས་སྐྱིན་འགྲུལ་ལོག་མ་ཐོབ་མི་འདི་སོ་ནམ་དང་འབྲེལ་བ་འདི་ག་ཅི་ག་དེམ་ཅིག་འདུག་ཟེར་བ་ཅིན་སོ་ནམ་དང་འབྲེལ་བའི་སྐྱིན་འགྲུལ་ལོག་མ་ཐོབ་མི་འདི་བརྒྱ་ཆ་9.5འདུག་ཟེར་ཞུ་ནི་ལགས། ཨེན་སི་ཇི་ཨེསི་ནང་ར་སོ་ནམ་དང་འབྲེལ་བའི་གི་རྐྱངམ་ཅིག་ལགས། འདི་དང་ཆ་སྟེ་སྦེ་ང་བཅས་ཀྱིས་ད་ལྟོ་ཕར་སི་ཨེསི་ཨའི་བེངཀ་ནང་ལུ་ལགས། ང་བཅས་ཀྱི་གཞུང་གི་ང་བཅས་ཚོང་ལས་ཆུང་བ་དང་ཕྲ་རགས་ཀྱི་དངུལ་ཁང་གནམ་ལོ་2021ལུ་གསརཔ་གཞི་བཙུགས་འབད་མི་ནང་ལུ་འབད་བ་ཅིན་ད་ལྟོ་སྐྱིན་འགྲུལ་བཏང་བཏངམ་གི་ཡོདཔ་ཅིག་སྐྱིན་འགྲུལ་ཡོངས་བསྡོམས་8709བཏང་ས་ལས་སྐྱིན་འགྲུལ་3018འདི་ག་ཡེ་སོ་ནམ་དང་འབྲེལ་བའི་ཐད་ཀར་གྲོང་གསེབ་ཀྱི་སྐྱིན་འགྲུལ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ཕར་བཏང་ད་པའི་དེ་འབདཝ་ད་ལུ་ད་སྐྱིན་འགྲུལ་འདི་རྩིས་ཐོ་ལུ་ཕབ་འགྱོ་ཅིག་འབད་བ་ཅིན་ང་བཅས་སོ་ནམ་དང་འབྲེལ་བའི་གི་སྐྱིན་འགྲུལ་འདི་འབད་བ་ཅིན་ཡོདཔ་ཅིག་ཀོ་རོར་49དེ་ཅིག་བཏང་ད་ནུག་ཟེར་ཞུ་ནི་ལགས། ཏེ་ལོག་མ་ཐོབ་མི་རྩིས་ཁྲ་འདི་འབད་བ་ཅིན་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་24ཨིན་པས་ལགས། སྐྱིན་འགྲུལ་ཕར་བཏང་ད་པའི་དེ་འབདཝ་ད་སྐྱིན་འགྲུལ་ལོག་མ་ཐོབ་པའི་གི་འདི་རྩིས་ཁྲ་འདི་འབད་བ་ཅིན་བརྒྱ་ཆ་24ཨིན་མས་ལགས། 24%NPL ལགས། དེ་དང་ཆ་སྟེ་སྦེ་བི་ཌི་བི་ཨེལ་ནང་འབད་བ་ཅིན་འབྲུག་གོང་འཕེལ་དངུལ་ཁང་ནང་འབད་བ་ཅིན་སྐྱིན་འགྲུལ་བཏང་བཏངམ་གི་སོ་ནམ་གྱི་སྐྱིན་འགྲུལ་འདི་སོ་ནམ་དང་འབྲེལ་བའི་གི་ཐད་ཀར་གྲོང་གསེབ་ཀྱི་སྐྱིན་འགྲུལ་འདི་21386བཏང་ད་ནུག་ལགས། འདི་ནང་ལས་སྐྱིན་འགྲུལ་ལོག་མ་ཐོབ་མི་གི་རྩིས་ཁྲ་འདི་5858ཨིན་པས་ཟེར་ཞུ་ནི་ལགས། སྐྱིན་འགྲུལ་ལོག་མ་ཐོབ་མི་ལགས། ད་ཏི་རུ་གི་རྩིས་ཐོ་ལས་ཕབ་འགྱོ་ཅིག་འབད་བ་ཅིན་སོ་ནམ་ལུ་སྐྱིན་འགྲུལ་བཏང་བཏངམ་གི་ཐེར་འབུམ་བཞི་དང་ཚག་བདུན་ཀོ་རོར་470བཏང་ད་ནུག་ཟེར་ཞུ་ནི་ལགས། ཀོ་རོར་སྟོང་མེན་ལགས། ཀོ་རོར་4700བཏང་ད་ནུག་ཟེར་ཞུ་གེ་ལགས། ལོག་མ་ཐོབ་མི་འདི་འབད་བ་ཅིན་ཐེར་འབུམ་གཅིག་དང་ཚག་དྲུག་ཀོ་རོར་1600ལོག་མ་ཐོབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དངུལ་ཁང་ནང་ལུ་སྐྱིན་འགྲུལ་ཕར་བཏང་ནི་དང་བཅསཔ་སྦེ་སྦེ་སྐྱིན་འགྲུལ་འོང་སའི་གི་རྒྱུན་ལམ་ཅིག་བལྟ་དགོཔ་འདི་གལ་ཆེ་ཟེར་ལགས། ད་གཞུང་གི་ཁ་ཐུག་ལས་ཡང་ཅིན་འདི་ཡང་ཆ་ར་བཏང་ནི་ཨིན་མེན་ན། ཏེ་ཡང་ཆ་བཏངམ་ད་ལུ་གཞུང་ལུ་དབང་ཚད་ཡོད་ག་ཟེར། སྐྱིན་འགྲུལ་ཕར་བཏང་བཏང་མི་གི་ཏི་རུ་འདི་ག་ཏེ་ལས་འོང་ཡི་ག་ཟེར་བ་ཅིན་ད་རུང་ཕར་ང་བཅས་ར་མི་རེ་རེ་བཞིན་དུ་གིས་དངུལ་ཁང་ནང་ལུ་བཙུགས་བཞག་སྦེ་ཕར་ཌི་པོ་ཟིཊ་སྦེ་འབད་དེ་ཡོད་པའི་གི་ ད་ཨ་ནི་ཀོསཊ་སེན་ཊར་ཅིག་བཟོ་སྦེ་སྦེ་ག་ཅི་ཏི་རུ་ཤི་ཀི་ཅིག་གིས་ང་བཅས་ཀྱི་གཞུང་གི་བང་མཛོད་ནང་ལུ་བཏང་སྟེ་འབད་རུང་འདི་དང་བསྟུན་མི་གི་གྲུབ་འབྲས་འདི་ང་བཅས་ཀྱིས་བལྟ་དགོ་ཟེར་མི་འདི་ཚུ་དེ་སྦེ་ཡོད་ཟེར་ཞུ་ནི། ད་མཇུག་ར་བ་ཚོམ་གཤོང་ཕུག་གི་ནང་ལུ་འབྲས་མི་ཚུ་ང་ཚང་གི་ཆེ་མཐོའི་འཐུས་མི་གི་ནང་ལུ་ཞུ་མི་འདི་འབད་བ་ཅིན་ཏེ་ཐུགས་བདེན་ཟེར་ཞུ་ནི་ལགས། ང་རའི་ཚ་གྱང་འདི་ཨིན་ལགས། ད་དངུལ་རྩིས་བློན་པོ་ཅིག་སྦེ་ཕྱག་ཞུ་འབདཝ་ད་ལུ་ཏེ་ང་རའི་ཚ་གྱང་འདི་ར་འབད་དེ་འབད་ས་ཅིག་རུང་ད་ང་བཅས་ཀྱིས་རྩིས་ཆད་འདི་གནམ་མེད་ས་མེད་སྦེ་བཞག་དཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ལུ་རྩིས་ཆད་འདི་གིས་རྩིས་ཆད་ཡོད་ཟེར་ཚ་གྱང་རྐྱངམ་ཅིག་མེན་ཟེར་ཞུ་ནི་ལགས། འཆར་དངུལ་འདི་མང་ཧེང་ཙིགཔ་ཅིག་ནང་ལུ་བཀོད་བཞག་ད་པ་ལྷག་ཆད་བྱུང་མི་ནུག། འདི་དང་བསྟུན་བསྟུན་མི་གི་འདི་ནང་ལས་ང་བཅས་ཀྱིས་ཐེར་འབུམ་85.5་བཀོདཔ་ད་ལུ་འདི་ནང་ལས་ནང་འདྲེན་དང་འབྲེལ་བའི་གི་ཟད་འགྲོ་ནང་ལུ་ག་དེམ་ཅིག་འགྱོ་ནི་མས་ག། ཏེ་བརྒྱ་ཆ་ལས་80་འདི་ནང་འདྲེན་དང་འབྲེལ་བའི་གི་ཟད་འགྲོ་ནང་ལུ་འགྱོ་ནི་འདྲཝ་ཅིག་འབད་བ་ཅིན་འདི་དང་བསྟུན་བསྟུན་མི་གི་ཕྱིའི་མ་རྩ་གསོག་འཇོག་འདི་ང་བཅས་ནང་ལངམ་སྦེ་ཡོད་ག་ཟེར་མི་གི་ལྟ་རྟོག་འདི་ཚུ་མཐུན་སྒྲིག་འདི་ཚུ་ག་ར་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་འཆར་དངུལ་གྱི་ལྕགས་སྒོ་གི་དཔྱད་ཡིག་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཅིག་ཧིང་སངས་ས་སྦེ་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱིས་ད་ལྟོ་འཆར་དངུལ་གྱི་ལྕགས་སྒོ་འདི་འབདཝ་ད་ལུ་ད་ལྟོ་ཡོངས་རྫོགས་ཀྱི་ཐེར་འབུམ་85.5་སྦེ་བཀོད་དེ་ཡོད། དེ་འབདཝ་ད་ལུ་ནཱ་ལས་ཕར་བསྟར་སྤྱོད་འབད་འབད་ལག་ལེན་འཐབ་པའི་གི་ནམ་དུས་འདི་ནང་ལུ་གཞུང་གི་ཁ་ཐུག་ལས་ཏེ་ཕྱི་ཁ་གི་གྲོགས་རམ་འཚོལ་ནི་ནང་ལུ་བརྩོན་ཤུགས་བསྐྱེད་ནི། ཏེ་ཕྱི་ཁ་གི་ཟད་འགྲོ་བཏང་ནི་འདི་གཙོ་རིམ་བཟུང་སྟེ་འབད་འབད་ཏེ་ང་བཅས་ཀྱིས་རང་ནང་ཡོད་མི་འདི་བཏང་མེད་མི་འདི་ཕྱི་ཁ་ལས་འཚོལཝ་ད་ལུ་ཏེ་ང་བཅས་ཀྱིས་ཕྱི་ཁ་གི་གནང་སྦྱིན་སྦེ་ཐོབ་འདྲཝ་ཅིག་འབད་བ་ཅིན་ཟད་འགྲོ་བཏང་ནི་ཅིག་མ་གཏོགས་ཅིག་པོ་ཏེ་ཨིན་ཅི་མིན་ཅི་རང་ནང་མེད་པ་སྦེ་རོགས་བཏང་ནི་ཟེར་མི་འདི་ཏེ་འདི་ནང་ཡང་ང་བཅས་ཀྱིས་གནས་སྟངས་དང་བསྟུན་བསྟུན་སྦེ་ཏེ་ང་བཅས་ཀྱིས་ཕྱག་ལཱ་མཛད་ནི་ཟེར་མི་གི་འཛིན་སྐྱོང་འབད་ནི་ཟེར་མི་འདི་ཏེ་ཁ་གསལ་སྦེ་ལྕགས་སྒོ་གི་དཔྱད་ཡིག་ནང་ལུ་ཏེ་ཧིང་སངས་ས་སྦེ་ཚུད་དེ་སྦེ་ཡོད། དེ་འབདཝ་ད་ལུ་མཇུག་ར་ཏེ་ཅིག་མཁྱེན་དགོ་མི་འདི་ང་བཅས་ནཱ་ལུ་ད་ལྟོ་འཆར་དངུལ་གསར་སྒྲུབ་འབད་བ་ཅིན་ཐེར་འབུམ་29.3་ཨིན་ལགས་མི་རྗེ། ཏེ་ཐེར་འབུམ་29.3་འབདཝ་ད་ལུ་འདི་ནང་ལས་བརྒྱ་ཆ་89 90 དེ་ཅིག་ག་ར་ང་བཅས་ཀྱི་ད་ནཱ་ལས་ཕར་འཕྲོ་མཐུད་ཀྱི་ཏེ་ལས་སྣ་ཙང་ཙང་ཨིན་ཟེར་ཞུ་ནི་ལགས། སི་པིལ་ཨོ་ཝར། ཏེ་སི་པིལ་ཨོ་ཝར་འདི་མ་སྤྲོད་པར་ཏེ་འདི་དང་བསྟུན་བསྟུན་མི་གི་ཁག་འབག་ལུ་ལག་རྩིས་སྤྲོད་ཚར་འབདཝ་ད་ལུ་ཏེ་འདི་གིས་དུམ་གྲ་ཅིག་གནས་གཞི་བཏབ་མི་འདི་ལགས། ཏེ་འདི་ནང་ལས་ལྷག་ལུས་བརྒྱ་ཆ་10 90་འབད་མི་ཅིག་འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་ཨིན་ཅི་མིན་ཅི་འབད་དགོཔ་ལགས། དུས་ག་དེ་སྦེ་བབས་ཏེ་འབད་དེ་འབད་ས་ཅིག་རུང་ཨིན་ཅི་མིན་ཅི་འབད་དགོཔ་ཀི་རི་ཊི་ཀལ་ལགས། དེ་ལས་མེན་ཌེ་ཊོ་རི། མ་པ་ལས་ར་ང་བཅས་ཀྱིས་ད་འདི་ནང་ལུ་རྒྱབ་བཤུད་རྐྱབ་སྟེ་མ་བཞག་པར་ཞིནམ་ད་ཏེ་ང་བཅས་ཀྱིས་གདོང་ལེན་འབད་དགོ་པའི་གི་ཏེ་ལས་སྣ་ཙང་ཙང་སྦེ་ར་ཡོད། ཏེ་མ་པ་རྩིས་ཆད་ཀྱི་སྐོར་ལས་ཏེ་ཉེན་བརྡ་བསྐུལ་གནང་མི་འདི་ལུ་དྲན་གསོ་བསྐུལ་གནང་མི་འདི་ལུ་བཀའ་དྲིན་ཆེ། ཏེ་མ་གཞི་འདི་ཏེ་ང་ར་ཕྱག་ཞུ་འབདཝ་ད་ལུ་ཏེ་དངུལ་རྩིས་བློན་པོ་ཅིག་སྦེ་འབདཝ་ད་ལུ་ཏེ་ཨ་ནི་བཟུམ་འདི་ཏེ་ཧེང་སྐལ་ར་ཉན་དགོ་མནོཝ་མས་ཟེར་ཞུ་ནི་ལགས། ལགས་སོ། ཏེ་ང་བཅས་ར་རྩིས་ཆད་འདི་ག་དེ་དྲག་དྲག་མར་ཕབ་དགོ་ཟེར་ཏེ་འཛིན་སྐྱོང་ནང་ལུ་འདི་གིས་ཕན་ཐོགས་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གི་སྦེ་འབད་འགྱོ་ཅིག་འབད་བ་ཅིན་ཨ་ད་ཐེ་ཚུ་གི་འཐུས་མི་ལུ་ཕུལ་གེ། ཨ་ད་ཐེ་ཚུ་གི་འཐུས་མི་ཁོ་ར་ཚོགས་ཆུང་གི་འཐུས་མི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་མི་རྗེ་ལགས། མི་རྗེ་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་ད་ད་ཅི་ང་བཅས་ར་ནཱ་ལས་འཐུས་མི་གྲགས་ལྡན་གླང་ཐལ་གྱི་ཁ་ཐུག་ལས་དྲི་བ་ཅིག་བཀོད་དེ་ཨ་ནི་གི་ལན་ཅིག་ཏེ་ཚོགས་ཆུང་གི་ངོ་ཚབ་སྦེ་མདོར་བསྡུས་ཅིག། ལགས་སོ་ལགས། དེ་ལས་གཅིག་འདི་ཏེ་ད་ལོགས་སུ་སྦེ་ར་ང་ཞུ་ནི་ཡོད་མི་འདི་ད་ཅི་གོང་ལས་ཨིན་མི་འདི་ཨིན་ཟེར་ཞུ་ནི་ཨིན་ལགས། ད་དང་པ་ར་ད་ཚོགས་ཆུང་ལུ་དྲི་བ་འདི་ཏེ་གྲགས་ལྡན་གླང་ཐལ་གྱི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ཏེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བཏང་ནུག། ཏེ་ལྟ་རྟོག་དང་དེ་གི་ཕན་གནོད་ག་དེ་སྦེ་ར་བྱུང་སྟེ་སྦེ་ཡོད་ག་ཟེར། དཔེ་འབད་བ་ཅིན་ལམ་ཇི་ཨེསི་བི་གི་ཁ་ཐུག་ལས་འབད་དེ་འབད་རུང་འདྲ། གཉིས་པ་གསུམ་དང་ཆུ། དེ་ལས་དེ་གིས་མ་དོ་བར་ཏེ་ད་ད་ལས་ཕར་དྲ་མིག་གི་རི་འདབས་ཀྱི་ཁ་ཐུག་ལས་ཏེ་དེ་ཚུ་གི་གནས་སྟངས་ཅིག་གི་སྐོར་ལས་སྦེ་ཏེ་ནཱ་དེ་སྦེ་ཞུ་གནང་དེས་ལགས། ཏེ་ད་ང་བཅས་ཚོགས་ཆུང་ལུ་གཙོ་བོ་འདི་ར་ཏེ་མ་གཞི་ཚོགས་ཆུང་སྦེ་སྤྱི་བསྡོམས་སྦེ་ཏེ་ག་དེ་དྲག་དྲག་འབྲུག་རྒྱལ་ཁབ་བཤལ་ཏེ་གི་སྦེ་འགྱོ་སྟེ་གི་སྦེ་དེ་གི་ལྟ་རྟོག་དང་ཏེ་གནས་ཞིབ་ཀྱི་ལས་ཁུངས་དེ་ཚུ་སྒྲིག་དགོཔ་ཅིག་འདི་ཡོད་ཡོད། དེ་ར་འབད་ས་ཅིག་རུང་ཏེ་ག་ར་ཁྱབ་ཚད་དེ་ཚུན་ཚོད་ཀྱི་ནང་འཁོད་འདི་ཏེ་ང་བཅས་ཀྱིས་ཕྱག་ཞུ་མ་ཚུགས། ཏེ་མ་ཚུགས་དེ་ར་འབད་རུང་ཏེ་མི་མང་དངུལ་རྩིས་ཀྱི་ཚོགས་ཆུང་གི་ཁ་ཐུག་ལས་པེག་གི་ཁ་ཐུག་ལས་ Public Accounts Committee གི་ཁ་ཐུག་ལས་ལམ་ཇི་ཨེསི་བི་བཟུམ་ཅིག་འབད་བ་ཅིན་དེ་གི་གནས་ཚད་ག་དེ་སྦེ་འདུག་ག་སྤུས་ཚད་ག་དེ་སྦེ་འདུག་ག་དེ་གི་སྙན་ཞུ་ཅིག་གོང་ལས་ཚོགས་ཁང་ནང་ཕུལ་ཡོདཔ་ལས་བརྟེན་ཏེ་གི་སྦེ་ཏེ་ལོགས་སུ་སྦེ་ང་བཅས་ཀྱིས་ལྟ་རྟོག་འབད་དགོཔ་སྦེ་མ་མཇལ་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ཚོང་འབྲེལ་གྱི་ཁྱད་པར་གྱི་ཐད་ཁར་ཡོད་ཚད་འདི་ཏེ་ང་བཅས་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁ་ཐུག་ལས་ལོགས་སུ་སྦེ་ཏེ་རྫོང་ཁག་གཞན་ཁ་ལས་ཕར་འགྱོ་སྟེ་གི་སྦེ་ར་ཏེ་ང་བཅས་ཀྱིས་དེ་གི་གནས་སྟངས་འདི་ཚུ་ལེགས་ཤོམ་སྦེ་ད་ཚོང་ལམ་འདི་ཚུ་སྟབས་བདེ་ཏོག་ཏོ་ག་དེ་སྦེ་འདུག་ག་ཏེ་དེ་ཚུ་གི་ཁ་ཐུག་ལས་འདི་ང་བཅས་ཀྱིས་ལེགས་ཤོམ་སྦེ་བལྟ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཏེ་ད་ཅི་ང་བཅས་ར་ག་ར་འདེམས་ཁོངས་རེ་རེ་གི་འཐུས་མི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཆ་ཁྱབ་ཀྱི་ས་གོ་ནང་ལུ་འཐུང་ཆུ་ཅིག་བཏོན་ཏེ་འབད་རུང་དེ་སྤུས་ཚད་ག་དེ་སྦེ་འགྱོ་ཡི་ག། ཏེ་དྲ་མིག་ཅིག་རྐྱབ་སྟེ་འབད་རུང་བསྒོར་ཏེ་འབད་རུང་ཏེ་སྤུས་ཚད་ག་དེ་སྦེ་འགྱོ་ཡི་ག། འཐུས་མི་ཅིག་གི་ཕྱག་ལས་ཏེ་སྟབས་བདེཝ་དང་མ་བདེཝ་འདི་ཏེ་གཞུང་ལུ་དུས་དང་དུས་བཞིན་དུ་ཞུ་ཡོདཔ་ལས་བརྟེན་ཏེ་གི་སྦེ་ལོགས་སུ་སྦེ་ཚོགས་ཆུང་གི་ཁ་ཐུག་ལས་ཏེ་དེ་ནང་ལྟ་རྟོག་འབད་དགོཔ་སྦེ་མ་མཇལ་ཟེར་ཞུ་ནི་ཨིན་ལགས། ད་མ་པ་ངེ་གི་མཇུག་གི་ཏེ་ད་གྲོས་འདེབས་སྦེ་འབད་རུང་བཏུབ། མ་གཞི་ཞུ་ནི་འདི་ང་ཏེ་ད་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་རེས་ང་བཅས་ཀྱི་ ཏེ་ད་ཕྱགས་སྙིགས་ཀྱི་སྒོ་འགྲམ་གྱི་ཐད་ཁར་ཕྱགས་སྙིགས་ཀྱི་གནས་སྟངས་ཀྱི་ཐད་ཁར་ཡོདཔ་ད་ཏེ་ང་བཅས་དོན་ཚན་གསུམ་སྦེ་བཞག་ད་གེ་ཟེར་ནི་འདི་གིས་བཅུད་བསྡུ་སྟེ་གི་སྦེ་བཞགཔ་ལས་བརྟེན་ཏེ་སྦེ་མ་ཞུ་ཁག་མི་ཆེ་ག་ཟེར་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཏེ་ནཱ་ལུ་ཞུ་ནི་སྦེ་ཨིན། ཏེ་ད་ང་བཅས་ར་གྲོང་གསེབ་དང་རྒེད་འོག་གི་འདྲ་མཉམ་སྦེ་འགྱོ་མ་ཚུགས་པའི་གི་དཀའ་ངལ་ཅིག་ག་ཅི་ལས་བརྟེན་ཏེ་སྦེ་བྱུང་དེས་ཟེར་བ་ཅིན་ཕྱགས་སྙིགས་བགོ་བཀྲམ་འདི་ལས་བརྟེན་ཏེ་སྦེ་བྱུང་དེས། ཕྱགས་སྙིགས་བགོ་བཀྲམ་གྱི་ལམ་ལུགས་འདི་ག་ཅི་གུ་གཞི་བཞག་སྟེ་འདུག་ཟེར་བ་ཅིན་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་འདི་ལས་བརྟེན་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན། ད་དངུལ་རྩིས་ལྷན་ཁག་ལུ་ཐུགས་ཀྱི་དྲན་གསོ་ཅིག་ཞུ་དགོ་མི་འདི་ད་ཨ་ནི་ཕྱགས་སྙིགས་བགོ་བཀྲམ་གྱི་ཐབས་ལམ་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་འདི་ཚར་གཅིག་ལོག་བསྐྱར་ཞིབ་འབད་དགོཔ་འདི་ངེས་ཏིག་ཁག་ཆེཝ་སྦེ་འདུག་ཟེར་ཞུ་ནི་ཨིན་ལགས། དེ་ཡོད་དགོ་མི་འདི་དང་པ་ཟེརཝ་ད་རྒེད་འོག་ལ་ལུ་ཅིག་ཁྲོམ་སྡེ་གིས་གཙོ་བོ་འབད་མི་ཚུ་ཁྲོམ་གྱི་མཐུན་རྐྱེན་ག་ར་ལོངས་སྤྱོད་དེ་གི་སྦེ་ག་ར་སྟབས་བདེ་ཏོག་ཏོ་སྦེ་འདུག། མ་དངུལ་འདི་ཁྲོམ་གྱིས་གཙོ་བོ་མི་རློབས་མངམ་ལས་བརྟེན་ཏེ་གི་སྦེ་མ་དངུལ་འདི་མི་རློབས་གུ་གཞི་བཞག་སྟེ་གི་སྦེ་ཏེ་མ་དངུལ་མང་སུ་ཅིག་ལྟ་བུ་ར་དེ་སྦེ་བགོ་བཀྲམ་འབད་དེ་སྦེ་འདུག་ཟེར་ཞུ་ནི། གཉིས་པ་བཟུམ་ད་ལས་འགུལ་སྦོམ་ཚུ་གི་རྩ་བ་ཡོད་མི་འདི་ཚུ་ཡང་ཏེ་རོགས་ལས་འགུལ་གྱི་ཐོབ་ཐང་ལས་བརྟེན་ཏེ་གི་སྦེ་ཏེ་རྒེད་འོག་འདི་གནམ་མེད་ས་མེད་ཡར་རྒྱས་ཡར་འོང་མས། དེ་ར་ཨིན་རུང་མ་དངུལ་འདི་དོ་རུང་འབོར་ཆེ་ཏོག་ཏོ་སྦེ་ཏེ་ང་བཅས་ཚོགས་ཆུང་ཁ་ཐུག་ལས་ལྟ་རྟོག་འདི་དེ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། དེ་ལས་གཞུང་གི་ཡིག་ཚང་སྦོམ་ཡོད་མི་གི་ལས་ཁུངས་སྦོམ་ཡོད་མི་ཚུ་གི་རྩ་བ་ཡོད་མི་གི་རྒེད་འོག་འདི་ཚུ་ཡང་ད་ཨ་ནི་ནང་ལུ་ཡང་ཏེ་ད་མི་རློབས་མང་སུ་ཅིག་ཡོདཔ་ད་མི་རློབས་གུ་གཞི་བཞག་འགྱོ་བའི་སྒང་ལས་མཐུན་རྐྱེན་འདི་མང་སུ་ཅིག་སྤྲོད་དཔ་མས་ལགས། ཏེ་མཐུན་རྐྱེན་འདི་གོ་སྐབས་ཡིག་ཚང་ཚུ་ལས་བརྟེན་ཏེ་གི་སྦེ་ལས་འགུལ་ཚུ་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་ཐོབ་ཡར་སོངམ་ད་ལུ་ཨ་ནི་ཚུ་ཚར་གཅིག་བསྐྱར་ཞིབ་འབད་དེ་གི་སྦེ་ཤུལ་ལས་མ་དངུལ་བགོ་བཀྲམ་ནང་ལུ་ད་རེས་ལས་ར་ཟིན་བྲིས་ཅིག་བཀོད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་རྒེད་འོག་ཁག་ཆེ་ཏོག་ཏོ་ཐག་རིང་ས་གི་རྒེད་འོག་ཏེ་ད་གནམ་མེད་ས་མེད་ཡར་རྒྱས་འགྱོ་མ་ཚུགས་མི་ཚུ་ལུ་མ་དངུལ་ལོག་ལྟབ་གསུམ་ལྟབ་སྦེ་ཕུལ་ནི་ནང་ལུ་གནང་སྦྱིན་སྦེ་ཕུལ་ནི་འདི་ནང་ལུ་ཁེ་ཕན་སྦོམ་འབྱུང་ནི་ཨིན་མས་ཟེར་ནི་འདི་གིས་ཏེ་ད་ག་རའི་ཁ་ཐུག་ལས་ད་དངུལ་རྩིས་ལྷན་ཁག་ཁ་ཐུག་ལས་ལོགས་སུ་སྦེ་ཟིན་བྲིས་ཅིག་འཐབ་ནི་ཅིག་དང་ཏེ་རབ་ཅིག་བྱུང་ཏེ་འདི་ནང་གྲོས་འདེབས་སྦེ་ཞལ་གྱིས་བཞེས་གནང་སྟེ་འབད་རུང་འཐུས་ནི་མས། ཏེ་མ་པ་ང་རའི་ཁ་ཐུག་ལས་འདི་ཏེ་ཟིན་བྲིས་ཅིག་བཏབ་སྟེ་གི་སྦེ་འབད་ད་འདི་འབད་རུང་མ་འཐུསཔ་མིན་ནུག་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ཐེ་ཚོགས་ཀྱི་འཐུས་མི་ལུ་བཀའ་དྲིན་ཆེ་ལགས། ད་འདི་གི་ཐད་ཁར་འདི་ཨ་ནི་གྲོས་འདེབས་སྦེ་ང་བཅས་ར་མ་བརྩི་རུང་བཏུབ་ནི་མས་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་འཐུས་མི་གི་ཧོངས་ལས་ད་ལོ་ལྔ་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་འདི་ཏེ་ཕྱགས་སྙིགས་ཀྱི་བགོ་བཀྲམ་གྱི་ཐད་ཁར་ལུ་ཏེ་ད་ལོ་ལྔ་དེ་ཅིག་འདི་ནང་ལུ་ལཱ་བཀོད་དེ་གི་སྦེ་ཡར་སོ་ཡི། འདི་བསྐྱར་ཞིབ་འབད་མ་དགོ་ག་ཟེར་བའི་དྲི་བ་ཅིག་མས་པ་ལགས། གཙོ་བོ་ར་འཐུས་མི་ཅིག་ཨིནམ་ལས་བརྟེན་ཏེ་གི་སྦེ་འདི་ནང་བཀོད་དཔ་ད་ལུ་གཞུང་གི་ཧོངས་ལས་ད་ཅི་ཏེ་གནས་ཡུན་ང་བཅས་ར་མཇུག་མ་བསྡུ་བའི་ཧེ་མ་ལས་ར་ད་ཅི་ཐོ་བཀོད་ཅིག་མཛད་སྦེ་ད་ཅི་མཛད་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ད་འཐུས་མི་གིས་ཞུ་མི་འདི་གཙོ་བོ་ར་ཨ་ནི་ཞབས་ཏོག་མཐུན་རྐྱེན་གྱི་མས་པ་ལགས། ཞབས་ཏོག་མཐུན་རྐྱེན་མངམ་ཡོད་ས་ལུ་ཏེ་མི་གི་ཏེ་འབོར་ཚད་ནི་ཁ་གྲངས་ལུ་མེན་པར་ད་ཅི་ཨ་ནི་ཚུ་ཡང་ད་ཅི་གཟིགས་དགོཔ་མིན་འདུག་ག་ཟེར་བའི་ཅིག་ཨིན་པས། ཏེ་ཐོ་བཀོད་ཅིག་མཛད་ད་མ་གཏོགས་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འབད་དགོ་པའི་ལཱ་ར་མེན་པ་སྨོ་ཤིག་ལགས། ཏེ་གྲོས་འདེབས་ཅིག་ཕུལ་དགོཔ་ཏེ་ང་བཅས་ར་ཏེ་ནཱ་མ་མཇལ་ཟེར་ཞུ་ནི་སྦེ་ཨིན་ལགས། ལགས་སོ། བར་དོ་ཀྲོང་གི་འཐུས་མི་ལུ་ཕུལ་གེ་ལགས། མི་རྗེ་ཚོགས་པ་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་གི་ཁ་ཐུག་ལས་ཡང་ཞུ་ནི་ཟེར་རུང་ཏེ་འཆར་དངུལ་གྱི་སྙན་ཞུ་དང་འཁྲིལཝ་ད་ཏེ་མི་མང་བུ་ལོན་གྱི་ནང་ཏེ་འདྲ་མིན་སྣ་ཚོགས་འདུག་ཟེར་ཞུ་ནི་སྦེ་ལགས། དེ་ཡང་ཏེ་ཆུ་སྟོན་གྱི་བུ་ལོན་དང་ཏེ་ཆུ་སྟོན་མེན་མི་གི་བུ་ལོན། ཏེ་ཆུ་སྟོན་གྱི་བུ་ལོན་ནང་འབད་བ་ཅིན་ཏེ་འདི་ནང་སྟབས་བདེཝ་མ་བདེཝ་ཏེ་ད་ལྟོ་ཚུན་ཚོད་ཏེ་ལས་འགུལ་འདི་གིས་ར་ཏེ་རང་གི་ནད་པའི་སྟབས་འབདཝ་ད་ཏེ་རྒྱལ་ཁབ་ནང་སྟབས་མ་བདེཝ་མི་འབྱུང་ཟེར་ཏེ་ས་གོ་གནམ་མེད་ས་མེད་ཅིག་མ་འབབ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཆུ་སྟོན་མེན་མི་གི་བུ་ལོན་གུ་ལྷོདཔ་ད་ཡང་ཏེ་དོ་རུང་དབྱེ་ཁག་གཉིས་འདུག་ཟེར་ཞུ་ནི་སྦེ་ཨིན་ལགས། ཕྱིའི་བུ་ལོན་དང་ཏེ་ནང་འཁོད་ཀྱི་བུ་ལོན། ཏེ་ཕྱིའི་བུ་ལོན་ནང་འབད་བ་ཅིན་ཏེ་ས་ཡ་ 73,111 ལྷག་ཙམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འཁོད་ཀྱི་བུ་ལོན་ནང་འབད་བ་ཅིན་ཏེ་ས་ཡ་ 16,550 ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཏེ་ད་ལྟོ་ང་གིས་ནཱ་ཞུ་དགོ་མི་གི་གནད་དོན་འདི་ར་འདི་ནང་ཏེ་ཆུ་སྟོན་མེན་མི་གི་བུ་ལོན་གྱི་སྲིད་བྱུས་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཆུ་སྟོན་མེན་མི་གི་བུ་ལོན་གྱི་སྲིད་བྱུས་ཡང་ཏེ་ག་དེ་སྦེ་འདུག་ཟེར་བ་ཅིན་ཏེ་ད་ལྟོ་འབད་བ་ཅིན་ཏེ་ཕྱིའི་བུ་ལོན་ཡོངས་བསྡོམས་ལས་བཅད་དེ་འབདཝ་ད་ཏེ་རྩིས་ཁྲ་ཕབ་སྟེ་ཏེ་ནང་འཁོད་ཀྱི་ཐོན་སྐྱེད་ཡོངས་བསྡོམས་ཀྱི་བརྒྱ་ཆ་ལས་ཏེ་35གི་འོག་འཇུག་ཏེ་ནང་འཁོད་ནང་ཏེ་བཞག་ནི་ཨིན་ཟེར་ཏེ་བུ་ལོན་གྱི་སྲིད་བྱུས་འདི་ཏེ་ཆུ་སྟོན་མེན་མི་གི་བུ་ལོན་གྱི་སྲིད་བྱུས་འདི་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ཕྱིའི་བུ་ལོན་གྱི་ཡོངས་བསྡོམས་ཀྱི་ར་ཏེ་བརྒྱ་ཆ་ལས་ཏེ་ནང་འཁོད་ཐོན་སྐྱེད་ཀྱི་ཡོངས་བསྡོམས་ལས་ཕབ་པ་ཅིན་ཏེ་36ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་ནང་ཏེ་སྲིད་བྱུས་འདི་ཏེ་ཕྱིའི་བུ་ལོན་ནང་གི་ཡོངས་བསྡོམས་ལས་ཕབ་སྟེ་རྩིས་ཁྲ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འཁོད་ཀྱི་ཐོན་སྐྱེད་ནང་འཁོད་ཀྱི་བུ་ལོན་འདི་ཏེ་ས་ཡ་26,550་ ཏེ་འདི་འདུག་ཟེར་ཞུ་ནི་སྦེ་ཨིན་ལགས། འདི་སྲིད་བྱུས་ནང་མི་ཚུད་པས་ཟེར་ཞུ་ནི་སྦེ་ཨིན་ལགས། འདི་ཡང་ཏེ་ནང་འཁོད་ཀྱི་བུ་ལོན་དང་ཕྱིའི་བུ་ལོན་གཉིས་ཆ་ར་བསྡོམས་པ་ཅིན་ཏེ་ཡོངས་བསྡོམས་ཀྱི་ས་ཡ་996,661.5 ཏེ་ནེམ་ཅིག་གནས་ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་ག་ར་ཏེ་ནང་འཁོད་ཀྱི་ཐོན་ཁུངས་ཀྱི་ཡོངས་བསྡོམས་ལས་འབད་དེ་ཇི་ཌི་པི་ལས་ཕབ་པ་ཅིན་ཏེ་46དེམ་ཅིག་ཏེ་ཨ་ནི་སྦེ་ཚུདཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། འདི་འབདཝ་ལས་བརྟེན་ཏེ་ཏེ་མི་མང་གི་བུ་ལོན་ཏེ་ཕྱིར་འཐེན་མེན་པའི་གི་བུ་ལོན་གྱི་སྲིད་བྱུས་འདི་ཏེ་ཕྱིའི་བུ་ལོན་ཡོངས་བསྡོམས་ལས་འབད་དེ་ཏེ་རྩིས་ཁྲ་ཕབ་སྟེ་འབད་དེ་ཏེ་ནང་འཁོད་ཀྱི་ཐོན་ཁུངས་ཀྱི་ཡོངས་བསྡོམས་ལས་ཏེ་བརྒྱ་ཆ་35གི་འོག་འཇུག་བཞག་ནི་ཟེར་མི་འདི་ཏེ་ཨ་ཙི་ཏེ་སྟབས་མ་བདེ་ཁག་ཁ་ཅིག་ཏེ་ནང་འཁོད་ཀྱི་བུ་ལོན་འདི་ཏེ་ཌོ་མེསི་ཊིག་ཌེཊ་འདི་ག་ཏེ་ཡང་མ་ཚུད་པར་སྦེ་ཏེ་ཨ་ནི་སྦེ་འདུག། འདི་གིས་ཏེ་དོགས་སེལ་ཅིག་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཐུགས་བསྐྱེད་ཅིག་མཛད་གནང་ལགས། མ་པ་བུ་ལོན་གྱི་ད་ཅི་ལས་ར་ང་བཅས་ལེ་ཤ་ཅིག་ར་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་འཐུས་མི་གིས་ཏེ་དེ་གི་དོགས་སེལ་ཅིག་ཞུ་དགོཔ་ལས་བརྟེན་ཏེ་གིས་སྦེ་དེ་གི་ཐུགས་བསྐྱེད་ཅིག་མཛད་གནང་། ཝམ་རོང་གི་འཐུས་མི་ལས་ཞུ་བ་ཅིག་འདུག། ལགས་སོ་ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན། ད་ང་ར་གིས་ཞུ་དགོ་མི་འདི་དོན་ཚན་ཨ་ཙི་ཅིག་སོ་སོ་ཅིག་ཨིན་ལགས། ཏེ་འདི་ཡང་སྙན་ཞུ་གི་ནང་ལས་ར་ཨིན། དེ་འབདཝ་ད་ཨ་ནི་སེཀ་ཊར་ལས་སྡེ་ག་ནི་བ་ཁག་ཆེ་ལས་སྡེ་ལྟ་བཤལ་གྱི་སེཀ་ཊར་གྱི་སྐོར་ལས་མདོར་བསྡུས་ཅིག་ཞུ་ནི་ཨིན་ཟེར་ཞུ་ནི་ལགས། ད་དངུལ་ཀྲམ་ག་ཅི་ལོ་ལགས། མ་དངུལ་སྒོར་ཀྲམ་འབད་བ་ཅིན་144.7དེ་ཅིག་སྒོར་ཀྲམ་འཆར་དངུལ་ནང་ལས་སྦེ་འདུག་ཟེར་ཞུ་ནི་ཨིན་ལགས། ཤོག་གྲངས་ག་ཅི་ནང་འདུག་ལགས། ལགས། ཤོག་གྲངས་ག་ཅི་ནང་འདུག། ཤོག་གྲངས་ཨ་ནི་ད་ལྟོ་ནི་སྤྱིར་བཏང་སྦེ་ཨིང་སྐད་ནང་ལས་ལྟ་ཡི་ལགས། ཊུ་རི་ཛམ་སེཀ་ཊར་གྱི་ལགས། ད་ནཱ་ལུ་ཏེ་ཚོགས་མང་ག་ར་གིས་མཁྱེན་ལགས། ཨ་ནི་ལྟ་བཤལ་འདི་བཙུགས་ཏེ་འདི་ག་དེམ་ཅིག་རྒྱལ་ཁབ་ལུ་ཕན་ཐོགས་ཨིན་ན། ཏེ་གྱངས་ཁ་ལས་འབད་བ་ཅིན་ཏེ་ཧེ་མ་འབད་བ་ཅིན་ཀོ་བིཌ་ཀྱི་ཧེ་མ་འབད་བ་ཅིན་ཧ་ལམ་མི་སྟོང་ཕྲག་40དང་50གི་བར་ན་ལུ་directly or indirectly ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ཀྱི་གཞི་རྒྱུ་དང་འཁྲིལ་ཏེ་ད་རེས་ཞུ་བའི་གི་ད་རེས་གཞུང་གི་ཁ་ཐུག་ལས་ཨ་ནི་ལྷན་ཐབས་སྦེ་ལྟ་བཤལ་ལུ་ལྟ་བཤལ་འདི་ཡར་རྒྱས་གཏང་ནི་དོན་ལུ་ཏེ་ཨ་ནི་མ་དངུལ་ཨ་ནི་སྦེ་སྒོར་ཀྲམ་འབདཝ་ད་ཐུགས་བསམ་ག་དེ་སྦེ་བཞེས་ག་ག་དེ་སྦེ་ཡ་ཙམ་ཅིག་ག་འདི་ཨ་ཙི་ཞུ་གནང་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་རོགས་སྒེར་སྡེ་སྒེར་གྱིས་སྦེ་ལྟ་བཤལ་ནང་ཕྱག་ལཱ་མཛད་མི་འདི་ཚུ་གིས་ཁོང་གི་ཁ་ཐུག་ལས་འབད་བ་ཅིན་ང་བཅས་རྒྱལ་ཁབ་ནང་འཁོད་ནང་ལུ་ཨིན་ཀ་མིང་ཊུ་རིསཊ་འདི་ཚུ་ཁོང་གིས་འབད་བ་ཅིན་ག་དེ་དྲག་དྲག་དཀའཝ་སྤྱད་ལཱ་འདི་ཁོང་ར་གིས་འབད་དོ་ཟེར་མེན་པ་ལགས། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་སྲིད་བྱུས་ཀྱི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་ཕུལ་སྦེ་ཨ་ནི་སྦེ་ར་འབད་དོ་ཟེར། དེ་འབདཝ་ད་གཞི་རྒྱུ་གི་ཐད་ཁར་ལྷོདཔ་ད་ལུ་ཏེ་དང་ཞག་བྲེན་ཌིང་གི་ཡང་ཏེ་ཧེ་མ་འབད་བ་ཅིན་happiness is a place། ད་རེས་འབདཝ་ད་Bhutan believes། ཨ་ནི་ཊེན་སི་ཤཱན་གྱི་བར་དོ་ཊེན་སི་ཤཱན་ཨ་ནི་བྲེན་ཌིང་གི་བར་དོ་བྲེན་ཌིང་གི་ཊེན་སི་ཤཱན་ཡང་ཏེ་ག་དེ་སྦེ་འདི་ལུ་གདོང་ལེན་ག་དེ་སྦེ་འབད་ག་ད་ལྟོ་གནས་སྟངས་ག་དེ་སྦེ་ག་འདིའི་སྐོར་ལས་གསུང་གནང་ཟེར་ཞུ་ནི་ལགས། ཏེ་ཚོགས་ཆུང་གིས་འདིའི་སྐོར་ལས་ཨོབ་ཛར་ཝེ་ཤཱན་འབྲེལ་གཏོགས་ག་དེ་སྦེ་བྱུང་ཡི་ག་ཏེ་ཡང་ལྷན་ཁག་གི་ཁ་ཐུག་ལས་ད་རེས་ད་ལས་ཕར་ཨ་ནི་ལྟ་བཤལ་ལུ་འདི་ག་དེ་སྦེ་རྒྱབ་སྐྱོར་འབད་ནི་ཨིན་ན་ག་དེ་སྦེ་འཆར་གཞི་བརྩམ་དོ་ཨིན་ན་ཨ་ནི་སྐོར་ལས་ཞུ་བ་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། མ་པ་མར་ད་ནངས་པ་ཚོགས་ཆུང་གི་ནི་གྲོས་འདེབས་ཕུལ་མི་གུ་ལས་ང་བཅས་གསུང་གྲོས་འདི་གུ་ལུ་གནང་ནི་གི་ནེམ་འདུག་པ། ཨིན་རུང་ར་ད་ལྟོ་རོགས་འཐུས་མི་གིས་འདི་གི་སྐོར་ལས་ཞུ་ད་པ་མ་བཏུབ་ཅིག་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཐུགས་བསྐྱེད་ཅིག་མཛད་གནང་ལགས། ཚོགས་ཆུང་གི་ཧོངས་ལས་འབད་རུང་འདི་གི་ལྟ་བཤལ་གྱི་ཐོག་ལས་ཡར་རྒྱས་ག་དེ་སྦེ་གཏང་ནི་ཨིན་ན། ཅིག་ང་རའི་ཧོངས་ལས་ཏེ་ད་ནངས་པ་གི་གྲོས་འདེབས་གསུམ་འདུག། ནངས་པ་གི་འདི་ཚུ་ནངས་པ་ར་གསུང་གྲོས་གནང་གེ་ཟེར་ཏེ་བཞག་པ་ཡང་ཅིག་ཅིག་དེ་ལས་གོ་ཐོག་ཚུ་ཅིག་སྦེ་འཐུས་མི་སྦུག་ལུ་ཨ་ནི་སྦེ་ཕུལ་དོ་བཟུམ་ཅིག་སྦེ་ད་ཨ་ནི་སྦེ་འདི་གི་ད་ལྟོ་དུས་ཚོད་ཅིག་འདུག། ཏེ་ད་གསུང་གྲོས་གནང་ནི་གི་ཅིག་ཏེ་གནང་དོ་རུང་མ་བཏུབ་ཅིག་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཐུགས་བསྐྱེད་ཅིག་མཛད་གནང་ལགས། ཏེ་བཀང་ལུང་བསམ་མཁར་ཨོ་རྫོང་གི་འཐུས་མི་ལས་ཞུ་བ་ཅིག་འདུག་ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ད་ང་གིས་འདི་པ་ཁ་ཙ་ཁ་ཉིནམ་ངོ་སྤྲོད་ཀྱི་སྒང་ཡང་ཚར་གཅིག་ནཱ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ང་གིས་ཞུ་དགོ་མི་འདི་རྫོང་ཁག་ནང་འབད་བ་ཅིན་ཤོག་གྲངས་69 ཐིག་ཁྲམ་བཞི་དང་བརྒྱད་ལུ་ལགས། ཚག་བརྒྱད་ལུ་ལགས། ད་ཕོ་མོའི་ཁྱད་ཆོས་དང་འབྲེལ་བའི་བཅའ་སྒོ་ཟེར་འདུག་ལགས། ད་ ཏེ་ཨ་ནི་ར་ལུ་མ་དངུལ་ཡང་མ་པ་འབོར་ཆེ་ཏོག་ཏོ་སྦེ་ར་གནང་བཞག་ནུག། ས་ཡ་677.5། ཏེ་ལས་སྡེ་ཡང་ཡོདཔ་ཅིག་26དང་ཕྱེད་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་ནང་ལུ་ད་མཇུག་ལུ་ལས་སྡེ་ཨང་24 25 26ནང་ལུ་ལྷོདཔ་ད་ལུ་ད་ལས་སྣ་གི་མིང་འདི་ས་གནས་གཞུང་ཟེར་ཨིན་པས་ལགས། ད་ཨ་ནི་ནང་ལུ་ག་དེ་སྦེ་བཀལ་ཏེ་འདུག་ཟེར་སླབ་པ་ཅིན་ད་24ནང་འདི་ད་འཕྲུལ་ཆས་འཕྲུལ་གླང་ཆུང་བ་ད་འདི་བཀྲམ་སྤེལ་འབད་ནི་གི་ལས་སྣ་འདུག་ལགས། དེ་ལས་25ནང་འདི་དེ་ལས་ཨ་ནི་རྩྭ་བཏོག་ནི་གི་འཕྲུལ་ཆས་ད་ཨ་ནི་བཀྲམ་སྤེལ་གྱི་འདུག་ལགས། ད་26ནང་འདི་ཐྲེ་ཤར་ཨ་ནི་ད་བྱ་འཕུར་ནི་གི་འཕྲུལ་ཆས་ཀྱི་ཨིན་པས་ལགས། ད་ཨ་ནི་འདི་ད་ང་གིས་ཨ་ནི་སྦེ་མཇལཝ་ད་ལུ་ད་ཨ་ནི་འདི་ཐོབ་ནི་གི་འདི་མ་པ་ལས་སྣ་འདི་ཨ་ནི་བཙུགསཔ་ད་ལུ་འདི་ས་གནས་གཞུང་ཟེར་བཙུགས་ནུག། ད་རྫོང་ཁག་འདི་ནང་ངེས་ཏིག་སྦེ་ར་རྫོང་ཁག་ཐོབ་དགོ་མི་འདི་ཆུ་ཁ་ཧཱ་བསམ་རྩེ་དང་དེ་ལས་ཨ་ནི་གསར་སྤང་རྐྱངམ་ཅིག་ཐོབ་ནི་གི་ཨ་ནི་བཀལ་བཞག་ནུག་ལགས། ད་ད་ལྟོ་ང་བཅས་ད་གསུང་གྲོས་འདི་རྒྱལ་ཡོངས་ཀྱི་འཆར་དངུལ་གྱི་གསུང་གྲོས་ནང་དེ་ལས་ནཱ་ལུ་འདི་ཨ་ནི་རྫོང་ཁག་བཞི་རྐྱངམ་ཅིག་གི་ག་དེ་སྦེ་བཞག་བཞགཔ་ཨིན་ན་ཨ་ནི་གི་དོགས་སེལ་ཅིག་ང་གིས་ཧ་མ་གོ། ཨ་ནི་གི་དོགས་སེལ་ཅིག་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ཏེ་དངུལ་རྩིས་བློན་པོ་གིས་ཐུགས་བསྐྱེད་ཅིག་མཛད་གནང་ཟེར་ཞུ་ནི་སྦེ་ཨིན་ལགས། གཅིག་ང་བཅས་ར་ད་བཟོ་གྲྭ་དང་ཚོང་ལས་ཀྱི་ཚོང་ལས་བཟོ་གྲྭ་དང་ཚོང་ལས་དང་དེ་ལས་ལག་གཡོག་བློན་པོ་གི་ཧོངས་ལས་ཞུ་བ་ཅིག་འདུག། ད་ཅི་གི་དོགས་སེལ་མང་ཤོས་བཀོད་མི་འདི་གི་དོགས་སེལ་ཅིག་ཕུལ་ནི་གི་ཐུགས་བསམ་ཅིག་བཞེས་ཏེ་བཞེས་བཞེས་འོང་ནི་མས་ལགས། ལགས་མི་རྗེ་བཀའ་དྲིན་ཆེ་ལགས། མ་པ་ངེ་གི་འདི་ཨ་ནི་ཨིན་ཕི་ལེ་ཤཱན་བཟའ་འཐུང་གི་རིགས་ཀྱི་གོང་ཚད་ཏེ་སྦོམ་སྦེ་ཡར་སོ་ཡི་ཡར་འཕར་ཡར་སོ་ཡི་ཟེར་མི་གི་ཨིན་མས་ལགས། ད་ང་བཅས་ལྷན་ཁག་ཁ་ཐུག་ལས་ཏེ་ག་ཅི་ར་འབད་དོ་འདི་གི་སྐོར་ལས་མདོར་བསྡུས་ཅིག་སྦེ་ཞུ་ནི་སྦེ་ཨིན་ལགས། དང་པ་ཟེརཝ་ད་ང་བཅས་ར་གི་སོ་སྣུམ་གྱི་གོང་ཚད་འདི་ཨ་ནི་པེ་ཊོལ་དང་ཌི་ཟེལ་གྱི་གོང་ཚད་འདི་ཏེ་མར་ཕབ་འབད་ཡི་ཟེར་ཞུ་ནི། ཏེ་ག་དེ་སྦེ་འབད་ཡི་ཟེར་བ་ཅིན་ང་བཅས་གཞུང་གིས་རྒྱ་གར་རྒྱལ་ཁབ་གཞུང་དང་གཅིག་ཁར་ཏེ་ཞུ་བ་ལེ་ཤ་ཅིག་ཕུལ་ཁར་ལུ་ཏེ་རོགས་བལ་པོ་རྒྱལ་ཁབ་ནང་འབད་བ་ཅིན་གོང་ཚད་མར་སྦེ་ཏེ་བྱིན་མི་གི་གནས་སྟངས་ཅིག་ཡོདཔ་ལས་བརྟེན་ཏེ་ང་བཅས་ཏེ་ཁོ་བལ་པོ་རྒྱལ་ཁབ་བཟུམ་སྦེ་ར་ཏེ་གནང་དགོ་པའི་གི་ཞུ་བ་ལེ་ཤ་ཕུལ་བཞིན་དུ་ཏེ་ཟླཝ་གསུམ་གྱི་སྔོན་མ་ཏེ་པེ་ཊོལ་དང་ཌི་ཟེལ་གྱི་གོང་ཚད་བརྒྱ་ཆ་ལས་16ཏེ་མར་ཡར་སོ་ཡི་ཟེར་ཞུ་ནི། ཏེ་སྔོན་མ་འབད་བ་ཅིན་ལི་ཊར་རེ་རེ་ལུ་90འབད་མི་འདི་ད་ལྟོ་65སྦེ་ཐོབ་དོ། ཨ་ནི་གི་བཟའ་འཐུང་གི་རིགས་ཏེ་སྐྱེལ་འདྲེན་འབད་བའི་སྐབས་ལུ་གོང་ཚད་མང་ཤོས་ཅིག་ཨ་ནཱ་འགྱོ་དོ་མས་ལགས། ཨ་ནི་འབདཝ་ལས་བརྟེན་ཏེ་ཨིན་ཕི་ལེ་ཤཱན་འདི་ཊེན་སི་པོར་ཊེ་ཤཱན་ཀོསཊ་མར་ཕབ་འགྱོ་བ་ཅིན་འདི་གིས་ཕན་ཐོགས་སྦོམ་ཅིག་འོང་ནི་མས་ཟེར་ཏེ་འདི་དང་པ་ར་དེ་སྦེ་འབད་ཡི་ཟེར་ཞུ་ནི། གཉིས་པ་ཟེརཝ་ད་ང་བཅས་ར་གི་གོང་ཚད་ཀྱི་ཚད་འཛིན་བརྟག་དཔྱད་འབད་མི་གི་ལས་ཁུངས་ཀྱིས་ཕྱག་ལཱ་ལེ་ཤ་ཅིག་ར་གནང་སྟེ་ཡོད་ཟེར་ཞུ་ནི། ད་འདི་ནང་ཁོང་གིས་ཏེ་ལཱ་ག་དེ་སྦེ་ར་འབད་དོ་ཟེར་བ་ཅིན་ཚོགས་ཆུང་ཅིག་བཟོ་སྟེ་ཏེ་ཞིབ་འཚོལ་ཅིག་སྦོམ་སྦེ་འབད་ནུག་ལགས། འབད་བའི་སྐབས་ལུ་མར་རྒྱལ་ཁོངས་དང་ང་བཅས་འབྲུག་པའི་ས་གོ་ནང་འབད་བ་ཅིན་བཟའ་འཐུང་གི་རིགས་ཀྱི་གོང་ཚད་འདི་སྦོམ་ཤོས་ག་ཏེ་ཁ་ཐུག་འདུག་ག། ཏེ་སྦོམ་ཤོས་ཡོད་མི་གི་དོན་དག་འདི་ག་ཅི་ཨིན་ན་ཟེར་བའི་གི་འདི་ཞིབ་འཚོལ་ནང་ལས་ལེགས་ཤོམ་སྦེ་བརྟག་དཔྱད་འབད་དེ་ཏེ་ག་ཅི་ཐོན་ནུག་ཟེར་བ་ཅིན་ F&G Food and Grocery གི་ཧོལ་སེལ་འདི་ང་བཅས་ཀྱིས་ལག་ལེན་འཐབ་པ་ཅིན་ཨིན་ཌི་ཡ་རྒྱལ་ཁབ་ལས་ནང་འདྲེན་འབད་བའི་སྐབས་ལུ་ཇི་ཨེསི་ཊི་བརྒྱ་ཆ་ལས་18མ་ཕོག་ནི་འདི་གིས་ཏེ་ཁོང་གིས་འབད་བ་ཅིན་ཏེ་གོང་ཚད་འདི་ཡང་ལ་ལུ་ཅིག་ང་བཅས་འབྲུག་རྒྱལ་ཁབ་ནང་ར་ཉུངམ་སྦེ་འདུག་ཟེར་མི་གི་ཞིབ་འཚོལ་ལགས་ལེགས་ཤོམ་སྦེ་འབད་དེ་ཏེ་ཧོལ་སེལ་ཕྱག་འཁྱེར་ལེགས་ཤོམ་སྦེ་སྦོམ་སྦེ་བཏང་སྟེ་ཏེ་རྫོང་ཁག་20ནང་ཏེ་འདི་གི་བཀྲམ་སྤེལ་འབད་བ་ཅིན་བཟའ་འཐུང་གི་གོང་ཚད་འདི་མར་ཕབ་འགྱོ་ནི་གི་གོ་སྐབས་སྦོམ་ནི་ལས་བརྟེན་ཏེ་ཡོད་ཟེར་མི་གི་ཞིབ་འཚོལ་ནང་ཐོན། ཏེ་ང་བཅས་རའི་ཁ་ཐུག་ལས་འབད་རུང་འདི་གནམ་མེད་ས་མེད་རྒྱབ་སྐྱོར་འབད་དེ་ཧོལ་སེལ་འདི་རྒྱབ་སྐྱོར་འབད་དེ་ཏེ་བཟའ་འཐུང་གི་རིགས་ཀྱི་གོང་ཚད་མར་ཕབ་འབད་ནི་གི་ཐབས་ཤེས་ཅིག་འདི་ནང་ལས་འགྲིག་དོ་ཟེར་ཞུ་ནི། འདི་མ་ཚད་པར་གོང་ཚད་ཚད་འཛིན་བལྟ་མི་གི་ལས་ཁུངས་ཀྱི་ཁ་ཐུག་ལས་ཏེ་དྲན་གསོ་ཡང་ལེ་ཤ་ཅིག་ར་ཕུལ་དོ། གོ་བརྡ་ཡང་ལེ་ཤ་ཅིག་ར་ཕུལ་དོ། ཚད་དང་མ་འབྲེལ་བའི་གི་ཏེ་གོང་ཚད་ཡར་འཕར་འབད་ནི་གི་ཏེ་གོ་སྐབས་འདི་མེད། འདི་གི་ལྟ་རྟོག་འབད་དེ་ར་ཡོད། འདི་ནང་ཏེ་ཁོང་གིས་ལེགས་ཤོམ་སྦེ་ར་ལྟ་རྟོག་འབད་དེ་ཏེ་གོང་ཚད་ཡར་འཕར་འགྱོ་མི་གི་ཏེ་ཞིབ་འཚོལ་འབད་ས་ར་ཡོད། འདི་གིས་འབད་དེ་ཚོང་བཙོང་མི་འདི་ཚུ་ལུ་ཏེ་དྲན་གསོ་ཏེ་ཕུལ་ས་ར་ཡོད་ཟེར་ཞུ་དོ་ཨིན་ལགས། ལགས་སོ། ད་དེ་ཐད་ཁར་དེ་ཤུལ་ལས་ཁམས་དྭངས་རམ་སྦྱར་གྱི་འཐུས་མི་ལུ་ཕུལ་གེ། ལགས་སོ་ལགས་མི་རྗེ། ཚོགས་དཔོན་ལུ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་དམིགས་བསལ་གྱི་ཞུ་ནི་འདི་ག་ཅི་མེད་ལགས། ཨིན་རུང་ད་འཐུས་མི་ག་ར་གིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་གིས་ཡང་ང་ཡང་ནཱ་ཚོགས་ཆུང་གི་འཐུས་མི་ཅིག་ཨིན་ད། ཨ་ནི་ང་བཅས་ར་ག་ར་གིས་ཨ་ནི་གོང་ཚད་ཡར་འཕེལ་གྱི་ཁྱིམ་གྱི་ཁང་གླ་འབད་རུང་འདྲ། མཁོ་ཆས་ཀྱི་ཅ་ཆས་འབད་རུང་འདྲ། ཏེ་འདི་ཚུ་འདི་ག་ར་མ་པ་འདི་ལུ་གནམ་མེད་ས་མེད་ཚ་གྱང་མེདཔ་འདི་ང་ཡང་མེན་ཟེར་ཞུ་ནི་ལགས། ཨིན་རུང་ར་ ང་བཅས་ག་ར་གསུང་གྲོས་གནངམ་ད་ལུ་ཏེ་ལེགས་ཤོམ་སྦེ་ཐུགས་བཞེད་གནང་སྦེ་ད་རུང་ཁྱིམ་ཁང་གླ་ནང་སྡོད་མི་འདི་ཚུ་ཡང་ཁོ་ར་གི་རོགས་བཅའ་ཁྲིམས་འདུག། ཏེ་ལ་ལུ་འདི་བཅའ་ཁྲིམས་ནང་ལུ་ཆིངས་ཡིག་ནང་ལུ་རོགས་ལོ་གཉིས་ཀྱི་ནང་འཁོད་ནང་ལུ་ཏེ་རོགས་ཁྱིམ་གྱི་ཁང་གླ་འདི་ཡར་སེང་མི་འབད་ལགས། ད་ཨ་ནི་འབདཝ་ད་ལུ་དུས་ཅི་གི་ལ་ལུ་ནང་ལུ་མ་པ་སྤྱིར་བཏང་ལུ་ཏེ་ཞུ་ནི་མེད་ལགས། ཡོདཔ་ཅིག་ཧ་ལམ་ཅིག་ཏེ་རོགས་ནཱ་སྟབས་ལེགས་སྟེས་དབང་དང་འཁྲིལ་ཏེ་གིས་སྦེ་ཧེ་མ་གི་རོགས་ཨ་ནི་ཆིངས་ཡིག་དང་འཁྲིལ་ཏེ་གིས་སྦེ་ཏེ་དུས་ཅི་ནཱ་དངུལ་ཕོགས་ཡར་གྱི་སེངམ་ད་ལུ་དེ་ལས་རོགས་ཀྲིག་ཀྲི་སྦེ་ལ་ལུ་ཨ་ནི་སྦེ་སྟབས་ལེགས་སྟེས་དབང་གིས་སྦེ་འགྱོ་མི་འདུག་ལགས། དེ་ལས་ཨིན་ཕི་ལེ་ཤཱན་ནང་ཅིག་འདི་ང་བཅས་ཨ་ནི་ཁྲོམ་གྱི་ཚོང་ཤུགས་ཀྱིས་ར་ཨ་ནི་གིས་ར་འགྱོ་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ལགས། ང་བཅས་ཚོང་ཉོཝ་ད་ལུ་ལག་ལེན་འཐབ་ད་ལུ་རོགས་ཕར་ཚོང་པ་འདི་ཚུ་གིས་རང་རང་སོ་གི་འབབ་ཁུངས་དང་དེ་ལས་ཁེ་སང་དང་འདི་ཚུ་རོགས་ཏེ་ཕར་བརྒྱ་ཆ་ལས་འབད་བ་ཅིན་ལ་ལུ་གིས་10། ལ་ལུ་གིས་15། ལ་ལུ་གིས་20། ཏེ་ཨ་ནི་འབདཝ་ད་ལུ་ཏེ་མ་པ་གོང་ཚད་འདི་ཏེ་ཡར་ཕར་འགྱོ་མི་འདི་ང་ཡང་ཚ་གྱང་ཡོད། ཏེ་ཨིན་རུང་ར་ང་བཅས་ག་ར་ལེགས་ཤོམ་སྦེ་ཐུགས་བཞེད་གནང་སྦེ་རྒྱུ་མཚན་ག་ཅི་ལས་འགྱོཝ་ཨིན་ན། ཏེ་འདི་འབདཝ་ད་ལུ་རོགས་རོགས་ཁོ་ར་གིས་ཕར་འགྲན་བསྡུར་འབད་དགོ་པས་དང་པ་ལུ་ལགས། ཏེ་ཨིན་ཅི་མིན་ཅི་ར་གནམ་མེད་ས་མེད་དགོ་མི་ཅིག་ང་བཅས་བདེན་འཛིན་རེ་བ་ཅིན་འདི་རོགས་སླབ་ས་འདུག། ཚིག་སྐམ་གོ་བ་གོ་ཚེ་བདེན་མཁས་པ་བཞད་གད་མ་བྱེད་ཟེར། ག་ར་དགོ་མི་འདི་ཚུ་ང་བཅས་ཀྱིས་བདེན་པ་མཛད་པ་ཅིན་འདི་ང་བཅས་ཀྱིས་དེ་ལས་འདི་མར་མི་སྡེ་ནང་ལུ་མཐོར་གཏམ་འདི་ང་བཅས་ཀྱིས་མནོ་མ་ཚུགས་པའི་གི་མཐོར་གཏམ་ཡང་ང་བཅས་ཀྱིས་ག་ཅི་ལོ་ནན་ཚུགས་པས་ཟེར་ཞུ་ནི་ལགས། ཨིན་རུང་ར་ད་ག་ར་གིས་ང་བཅས་ནཱ་སྤྱི་ཚོགས་ཀྱི་འཐུས་མི་འདི་ཚུ་མས། ང་བཅས་ནཱ་ཚོགས་ཁང་ཨ་ནེམ་ཅིག་ནང་ལུ་ང་བཅས་གསུང་གྲོས་གནངམ་ད་ལུ་འདི་ག་ར་ཏེ་ཕར་མེད་ཚུར་ཡང་མེད། ཏེ་ང་བཅས་ཀྱིས་བར་ལམ་ཅིག་སྦེ་ཏེ་རོགས་ཕར་ཁྱིམ་གྱི་ཁང་གླ་སྤྲོད་མི་འདི་ཚུ་ཡང་སྦྱིན་བདག་འབྱོར་པོ་ཅན་གཉིས་གཉིས་རེ་རེ་གིས་མ་ཤེས་ཏེ་ག་ར་སྐྱིན་འགྲུལ་ལེན་མི་ཙང་ཙང་ཨིན་ལགས། ཉིནམ་གཅིག་ལས་ཁང་གླ་སྤྲོད་མི་འདི་ཚུ་གིས་སྦྱིན་བདག་འདི་ཚུ་གིས་ཕར་རོགས་ཨ་ནི་སྐྱིན་འགྲུལ་ལུ་བཏབ་ཨིན་ལགས། ད་སྐྱིན་འགྲུལ་གྱི་ཚད་གཞི་འདི་ཨ་ནི་སྦེ་ཏེ་ང་བཅས་ཀྱིས་གསུང་གྲོས་གནང་དགོ་ཡི་ལགས། འདི་ན་ཧིང་ཚོགས་ཁང་ནང་ལུ་ཡང་གྲོས་འདེབས་ཕུལ་མི་གིས་ཕུལ། འདི་ནང་ལུ་ང་བཅས་ཀྱིས་བརྟག་དཔྱད་བྱེད་མ་ཚུགས་ལགས། ད་ཨ་ནི་འབདཝ་ད་ལུ་ཏེ་གོང་ཚད་ཡར་འཕར་གྱི་འདི་ག་ར་ཐུགས་ཚ་གྱང་ཡོད། དེ་འབདཝ་ད་ལུ་ང་བཅས་སྤྱིར་བཏང་གི་ཏེ་ཚོགས་ལམ་འདི་ག་ར་མཁྱེན་དགོཔ་འདི་ཚུ་གལ་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས་སོ། སོ་ནམ་བློན་པོ་གི་ཧོངས་ལས་ཞུ་བ་ཅིག་འདུག། གོ་སྐབས་བློན་པོ་ལུ་ཕུལ་གེ། ལགས་བཀའ་དྲིན་ཆེ་ལགས། ད་ནཱ་ལུ་འཐུས་མི་ཚུ་ལེ་ཤ་ཅིག་གིས་ར་ཏེ་ད་ང་བཅས་ར་སོ་ནམ་དང་འབྲེལ་བའི་གི་ཏེ་ད་དོགས་སེལ་ཕུལ་དགོ་པའི་གི་ཨ་ནེམ་སྦེ་གསུངས། དེ་ལས་ང་བཅས་ར་ལོ་རྒྱུས་ཚུ་སླབ་ཨ་ནེམ་སྦེ་འབད་བའི་སྒང་ལས་ད་མི་སེར་སོ་ནམ་པ་འདི་ཚུ་གིས་ཏེ་ལོན་བཏབ་མ་ཚུགས་པའི་གི་ལོ་རྒྱུས། དེ་ལས་ཕར་ལས་འགུལ་འདི་ཚུ་ག་དེ་སྦེ་ར་བགོ་བཀྲམ་འབད་ཡི་ག་དང་འདི་ཚུ་གི་ལོ་རྒྱུས་ཚུ་ལེ་ཤ་ར་ཐོན་འབདཝ་ད་ལུ་ཏེ་ང་བཅས་གྲོང་གསེབ་ཀྱི་མི་སེར་སོ་ནམ་པ་འདི་ཚུ་གིས་འཐུས་སྦོམ་སྦེ་ར་ཤོར་སོཔ་བཟུམ་མའི་གི་ལོ་རྒྱུས་གནས་སྟངས་དེ་སྦེ་ཐོན་འབདཝ་ད་ལུ་ཨ་ཙི་ཅིག་ཏེ་ཚ་གྱང་ལངས་སྦེ་དེ་གི་དོགས་སེལ་ཅིག་ཕུལ་ནི་གི་དོན་ལུ་ཏེ་ལོག་སྟེ་གོ་སྐབས་ཞུ་དགོཔ་ཐལ་སོ་ཡི་ཟེར་ཞུ་ནི་ལགས། ད་ད་ལྟོ་ནཱ་ལོ་རྒྱུས་ཚུ་ཨ་ནེམ་སྦེ་འབདཝ་ད་ལུ་ཏེ་དང་པ་ར་ཏེ་ང་བཅས་ར་ཅིག་གྲོང་གསེབ་ཀྱི་མི་སེར་གྱི་ཐོ་རྩིས་ཀྱི་སྐོར་ལས་ཅིག་ཏེ་ཁ་ཙ་ཧེ་མ་སྒྲིག་བཀོད་ནང་ལུ་ཏེ་ད་ཇོ་མོ་གཙང་ཁང་མར་སེ་ལ་གི་འཐུས་མི་གིས་ཏེ་བརྒྱ་ཆ་60་དེ་ཅིག་ཟེར། ད་ཅི་ནཱ་མི་རྗེ་ཚོགས་པའི་གི་ཁྲི་ཁ་ལས་ཏེ་56་དེ་ཅིག་ཏེ་གསུངས་ཏེ་ལགས། ཏེ་ཨ་ནི་གི་ང་བཅས་ར་གྲོང་གསེབ་ཀྱི་མི་སེར་གྲོང་གསེབ་ཀྱི་སོ་ནམ་མི་སེར་སོ་ནམ་པ་གི་ཐོ་རྩིས་ཀྱི་འདི་གི་སྐོར་ལས་ཏེ་ད་ཨ་ཙི་ཅིག་ལེགས་ཤོམ་སྦེ་ར་མཁྱེན་དགོཔ་འདུག་ཟེར་ཞུ་ནི་ལགས། ཏེ་ཁ་སྨད་ལུང་ནག་ནང་གི་འཐུས་མི་གིས་གཙོས་པའི་གི་ཏེ་ལེ་ཤ་ཅིག་གིས་ང་བཅས་ར་ཚོང་སྒྱུར་གྱི་ཏེ་ད་གོང་ཚད་ཡར་སེང་གི་སྐོར་ལས་དེ་སྦེ་གསུངས། དེ་གི་ནང་འཁོད་ནང་ལུ་ཏེ་ང་བཅས་ར་ཚོང་སྒྱུར་གྱི་གོང་ཚད་ཡར་སེང་འགྱོ་མི་འདི་ཅིག་ཏེ་ང་བཅས་བཟའ་འཐུང་གི་མཐུན་རྐྱེན་སྦེ་འབདཝ་ད་ལུ་ཏེ་དེ་གི་དོགས་སེལ་ཕུལ་དགོཔ་ཅིག། མཁར་ཡུ་རུང་གི་འཐུས་མི་གི་ཁ་ཐུག་ལས་ཏེ་ང་བཅས་ར་ལས་འགུལ་འདི་ཚུ་ཏེ་མ་གཞི་མ་དངུལ་འདི་ཚུ་བགོ་བཀྲམ་འབད་ཞིནམ་ལས་རྟིང་ལས་ཏེ་ལྟ་རྟོག་ཅིག་ག་དེ་སྦེ་འབད་དོ་ག་ཟེར་བའི་གི་ཏེ་དྲི་བ་ཅིག་བཀོད། དེ་ལས་ཏེ་ད་དེ་བཟུམ་སྦེ་དགྲ་མེད་རྩེ་ལྔ་ཚང་གི་འབད་བ་ཅིན་ཏེ་ང་བཅས་ར་ལས་འགུལ་གསར་སྒྲུབ་འདི་ཚུ་གི་འདི་ཚུ་ཡང་ཏེ་ཨ་ཙི་ཅིག་ལེགས་ཤོམ་སྦེ་ཏེ་ད་གཟིགས་དགོཔ་འདུག་ཟེར་བའི་གི་ལོ་རྒྱུས་དང་ཏེ་ད་ནཱ་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་ང་བཅས་ར་ལོན་བཏབ་མ་ཚུགས་པའི་གི་ཐོ་རྩིས་འདི་ཚུ་ཏེ་ད་སོ་ནམ་པ་གི་ཁ་ཐུག་ལས་ག་དེ་སྦེ་བཏབ་མ་ཚུགས་པར་ལུས་ལུསཔ་ཨིན་ན་འདི་ཚུ་གི་ནེམ་འདི་ཚུ་གསལ་སྟོན་འབད་མི་འདི་ཚུ་ག་ར་ཏེ་ད་དོགས་སེལ་ཅིག་ལེགས་ཤོམ་སྦེ་ཕུལ་དགོ་པའི་གི་ཏེ་ད་གནད་དོན་ཅིག་ཐོན་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ང་བཅས་གྲོང་གསེབ་ཀྱི་མི་སེར་སོ་ནམ་པ་གི་ཐོ་རྩིས་འདི་ཏེ་ད་ང་བཅས་ར་སྙན་ཞུ་གསལ་སྟོན་འབད་མི་སོ་སོ་ནང་ལུ་འདི་ཚུ་ཐོ་རྩིས་སོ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 ་དེ་སྦེ་ར་ཐོན་མི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ནང་ལུ་ང་བཅས་ར་གསུང་གྲོས་གནང་བའི་སྐབས་དེ་ལུ་ཡང་ཏེ་ཐོ་རྩིས་ཀྱི་ཏེ་ད་ནེམ་འདི་ཏེ་སོ་སོ་སོ་སྦེ་ཏེ་ད་དྲན་སྐུལ་འབདཝ་མས་ཟེར་ཞུ་ནི་ལགས། ད་ང་བཅས་རང་བཞིན་མཐུན་རྐྱེན་ལྷ་གཞུང་གི་ལོ་བསྟར་གྱི་ཏེ་ད་ང་བཅས་ཐོ་རྩིས་ གསལ་སྟོན་འབད་བའི་སྐབས་འདི་ལུ་ཏེ་ང་བཅས་གྲོང་གསེབ་ཀྱི་མི་སེར་གྱི་འབོར་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གསལ་སྟོན་འབད་ནི་ཡོད་ཟེར་ཞུ་ནི། ད་ཨ་ནི་འདི་གནམ་ལོ་2021གི་ནམ་ནང་འབད་བ་ཅིན་ཡོདཔ་ཅིག་ང་བཅས་མི་རློབས་གྲོང་གསེབ་ནང་ལུ་མི་སེར་མི་རློབས་འདི་བརྒྱ་ཆ་51ལྷགཔ་ཅིག་གུ་ལས་མར་དེ་སྦེ་བབས་འགྱོ་ཡི་ཟེར་ཞུ་ནི་ལགས། ད་དུས་ཅི་2022གི་འདི་དུས་ཅི་2023ནང་གསལ་སྟོན་འབད་ནི་འདི་འབད་བ་ཅིན་ད་ལྟོ་གསལ་སྟོན་འབད་མ་ཚུགས། དེ་འབདཝ་ལུ་འདི་ནང་གི་ཐོ་རྩིས་ལུ་ནེམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གྲོང་གསེབ་ནང་སོ་ནམ་གྱི་ལཱ་འབད་སྡོད་མི་ངོ་མ་གི་ཏེ་མི་རློབས་ཀྱི་ཐོ་རྩིས་འདི་འབད་བ་ཅིན་ཡོདཔ་ཅིག་བརྒྱ་ཆ་48དེ་ཅིག་གུ་ལས་མར་བབས་ཏེ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་དེ་གི་ནང་འཁོད་ནང་ལུ་དབྱེ་ཞིབ་རྐྱབ་གཟིགས་པ་ཅིན་ཏེ་ང་བཅས་ར་མཐུན་འགྱུར་སྟོན་ཚུགས་པའི་གི་མི་རློབས་འདི་འབད་བ་ཅིན་ཡོདཔ་ཅིག་ཧ་ལམ་བརྒྱ་ཆ་40དེ་ཅིག། ད་བརྒྱ་ཆ་8ལང་མེན་ལ་ཅིག་འདི་ཏེ་ང་བཅས་ར་ཏེ་གྲོང་གསེབ་ནང་སྡོདཔ་མས། དེ་འབདཝ་ད་ལུ་ལཱ་འབད་དེ་གིས་སྦེ་ཏེ་མཐུན་འགྱུར་སྟོན་མ་ཚུགས་པའི་གི་ད་ཕམ་རྒན་ཤོས་འདི་ཚུ་དང་དེ་ལས་ཏེ་ང་བཅས་ར་ཨ་ལོ་ཆུང་ཀུ་འདི་དང་འདྲཝ་སྦེ་ཏེ་ང་བཅས་ར་དབང་པོ་སྐྱོན་ཅན་གྱི་ཏེ་མི་རློབས་འདི་ཚུ་ཨ་ནི་སྦེ་ཚུད་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་སོ་ནམ་གྱི་ཐོན་ཤུགས་འདི་ལོ་ལྟར་བཞིན་དུ་ག་ཅི་སྦེ་བབས་འགྱོཝ་ཨིན་ན་གི་ཏེ་འདི་གི་སྐོར་ལས་ཏེ་ཨ་ནི་མི་རློབས་ཀྱི་ཐོ་རྩིས་གུ་ལས་གཟིགསཔ་ད་ལས་ར་མཁྱེན་ཟེར་ཞུ་ནི་ལགས། ད་ང་བཅས་ར་ཁྲོམ་ཁ་ལུ་ཚོང་སྒྱུར་གྱི་ཏེ་འདི་ཚུ་གོང་ཚད་ཡར་འཛེག་དགོ་མི་གི་གནད་དོན་འདི་ང་ད་ཅི་མ་གཞི་ཏེ་སྔོན་མ་ནཱ་ཚར་གཅིག་ཞུ་དགོ་མི་འདི་ཏེ་ད་དང་པ་ཐོན་ཤུགས་ཐོན་ས་ལས་ཀྱི་མཐུན་རྐྱེན་འདི་ཚུ་ཏེ་བཟོ་སྐྲུན་གྱི་ཐོག་ལས་སྦེ་ཏེ་གཞུང་གི་ཁ་ཐུག་ལས་ད་ལམ་བསལ་དགོ་ས་ལམ་བསལ། ཞིང་ཆུ་བཏོན་དགོ་ས་ཞིང་ཆུ་བཏོན། ཏེ་ང་བཅས་ར་ས་གཞི་ལེགས་བཅོས་འབད་དགོ་ས་ས་གཞི་ལེགས་བཅོས་འབད། དེ་བཟུམ་སྦེ་ཏེ་ད་ང་བཅས་གི་རིན་ཧའུསི་ཟེར་ཏེ་དེ་བཟུམ་བཟོ་སྐྲུན་གྱི་ཐོག་ལས་འབད་ཞིནམ་ལས་མཐུན་རྐྱེན་བཏོན་ནི་དང་དེ་ལས་དེ་བཟུམ་སྦེ་ང་བཅས་ར་རི་དྭགས་སེམས་ཅན་གྱི་ད་དེ་བཟུམ་ཏེ་ད་གནམ་གཤིས་ཀྱི་རྐྱེན་ངན་འདི་ཚུ་གི་ཁ་ཐུག་ལས་ཏེ་བཟོ་སྐྲུན་གྱི་ཐོག་ལས་སྦེ་ག་དེ་སྦེ་ཕྱག་ཞུ་དོ་ར་འབད་རུང་ཅིག་རྐྱེན་ངན་སྦོམ་འདི་ར་ཏེ་ང་བཅས་གྲོང་གསེབ་ཀྱི་མི་སེར་འདི་ཚུ་གིས་ང་ད་ཅི་ཞུ་མི་གི་དང་པ་སྐྱིན་འགྲུལ་འདི་ཏེ་འབོར་ཚད་ཆེ་ཏོག་ཏོ་སྦེ་མ་ཐོབ། ཏེ་ཐོབ་མི་འདི་ཏེ་ང་བཅས་ར་སྐྱེད་འདི་ཡར་མཐོ་ར་མཐོ་དྲགས་ནི་འདི་གིས་ཏེ་འདི་གིས་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ད་དཔེ་ང་ད་ཅི་ང་བཅས་ར་བྱ་གསོ་སྐྱོང་གི་ནེམ་འདི་ཚུ་ཏེ་ད་གཟེམ་གྱི་གོང་འདི་ལོགས་གཅིག་ཁ་ལས་ཡར་འཛེག། གོང་དངུལ་ག་ཅི་ལོ་དངུལ་གྱི་སྐྱིན་འགྲུལ་གྱི་སྐྱེད་འདི་ཡར་ནེམ་སྦེ་འབད་བའི་སྒང་ལས་ཏེ་ཁོང་གི་ཟད་རྩིས་འདི་རང་བཞིན་ར་ཡར་འགྱོ། འདི་ནཱ་ཁྲོམ་ཁ་ལུ་བཙོངམ་ད་ལུ་ཏེ་གོང་ཚད་འདི་ཨ་ཙི་ཅིག་ཡར་སེང་བའི་སྒང་ལས་ཏེ་དེ་ལས་ང་བཅས་ར་ཉོ་མི་འདི་ཉུང་སུ་འགྱོ་བའི་སྒང་ལས་ཏེ་འདི་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ད་ད་རེས་ད་དཔེར་ན་མ་པ་གོང་དུ་བློན་པོ་ལུ་དྲི་བ་ཅིག་དྲི་བ་ཅིན་ཨ་ནི་དཀའ་ངལ་ཚུ་ག་ལུ་ཞུ་བ་ཅིན་དྲག་ག་དེ་ལགས། མེན་ལགས། ཨ་ནི་འདི་ཞུ་ནི་མེན་ལགས། ད་གཞུང་གི་ཁ་ཐུག་ལས་འདི་གི་དཀའ་ངལ་སེལ་དགོ་པ་ཅིན་ཏེ་ང་བཅས་ར་ཅིག་ཐབས་ལམ་ཅིག་འདི་ཏེ་ནང་འདྲེན་བཏང་ནི་འདི་ཨིན་མས་ལགས། ད་ནང་འདྲེན་བཏང་ད་པ་ཅིན་ནི་ཏེ་དཔལ་འབྱོར་གྱི་གནས་སྟངས་ལུ་ག་དེ་སྦེ་གནོད་ནི་ན་ག་ར་གིས་མཁྱེན་ཟེར་ཞུ་ནི་ལགས། ད་ནཱ་ལས་མར་ཏེ་ག་ཅི་ལོ་ང་བཅས་ཀྱི་ནང་འདྲེན་བཏང་ད་པ་ཅིན་དང་པ་ནང་འདྲེན་གྱི་ཏེ་ནཱ་ང་བཅས་ར་གི་ནང་འཁོད་ནང་གི་ཐོན་ཤུགས་ཏེ་སྤྲོ་བ་ཉམས་ནི་ཨིན་པས་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཏེ་འདི་གིས་ཏེ་ང་བཅས་ར་རུ་པི་འདི་ལོག་སྟེ་ར་ཏེ་ནང་འདྲེན་ལུ་བཏང་བའི་སྒང་ལས་དཔལ་འབྱོར་གྱི་གནས་སྟངས་ལུ། ད་ཨ་ནི་འབདཝ་ད་ལུ་ཞུ་བ་འདི་སོ་ནམ་ལྷན་ཁག་གི་ཁ་ཐུག་ལས་ལྷན་རྒྱས་གཞུང་ཚོགས་ལུ་ཞུ། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ལུ་ཏེ་མི་རྗེ་བློན་ཆེན་ལས་དབུ་གཙོས་ཏེ་གིས་སྦེ་ཏེ་དེ་སྦེ་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་རོགས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་རོགས་ཁོང་ར་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་དངུལ་ཁང་འདི་ཚུ་ལུ་ཏེ་ད་ཡང་ཅིན་སྐྱིན་འགྲུལ་བགོ་བསྡོམས་རྐྱབ་དགོཔ་དང་དེ་ལས་སྐྱེད་མར་ཕབ་རྐྱབ་ནི་འདི་ཚུ་གི་གུ་ལུ་གནམ་མེད་ས་མེད་ཅིག་གདོང་ལེན་དང་རྒྱབ་སྐྱོར་མ་ཐོབ་པའི་སྒང་ལས་ཏེ་རང་བཞིན་གྱིས་ར་མི་སེར་སོ་ནམ་པ་འདི་ཚུ་ཏེ་ལཱ་འབད་མ་ཚུགས་པའི་གི་རྐྱེན་ངན་ཅ་ནམ་གོང་ཚད་ཡར་འཛེགས་པའི་གི་རྐྱེན་ངན་འདི་ཚུ་གིས་སྦེ་ཏེ་ད་འཐུས་ཨ་ནི་དངུལ་བཏབ་མ་ཚུགས་པའི་གི་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་དཀའ་ངལ་འདི་དེ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་མཁར་ཡུན་རིང་གི་ཏེ་ང་བཅས་ར་ལྟ་རྟོག་འབད་དོ་ག་ཟེར་མི་འདི་ལྟ་རྟོག་འདི་ཏེ་མ་འབདཝ་མེན་ཟེར་ཞུ་ནི་ལགས། འབད་ཡི་ལགས། དེ་འབདཝ་ད་ལུ་ཏེ་ད་ཨ་ནི་ད་ཅི་ཞུ་མི་འདི་ར་གཞུང་ལས་འགོ་བཙུགས་ནི་གི་ལཱ་འགོ་བཙུགས་ནི་གི་རྒྱབ་སྐྱོར་མ་དངུལ་རྒྱབ་སྐྱོར་འདི་ཚུ་ཕུལ། ལཱ་འབད་ནི་འགོ་བཙུགས་ནེམ་འབད་བའི་སྒང་ལས་དེ་ལས་རྒྱུན་སྐྱོང་གི་མ་དངུལ་ནང་ལུ་ཏེ་ད་སྐྱིན་འགྲུལ་འདི་ཚུ་གི་ད་འདི་ཚུ་གི་དཀའ་ངལ་ཐོན་འབད་བའི་སྒང་ལས་ཏེ་རང་བཞིན་ར་ཏེ་ནེམ་སྦེ་སྤྲོ་བ་ཉམས་མས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ར་ཏེ་ང་བཅས་ནང་འཁོད་ནང་ལས་ཀྱི་ཐོན་ཤུགས་འདི་གོང་ཚད་ལཱ་འབད་བའི་གི་ཟད་རྩིས་ར་གོང་ཚད་མཐོ་ཡར་སོང་བའི་སྒང་ལས་ཏེ་ནཱ་ནང་འཁོད་ནང་ལུ་ཏེ་བཙོང་པའི་སྐབས་དེ་ལས་གོང་ཚད་ཡར་མཐོ་སྟེ་གིས་སྦེ་མ་བཙོང་པར་ཐབས་མིན་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ར་ག་ཅི་ལོ་གཞུང་གི་ཁ་ཐུག་ལས་བཟོ་སྐྲུན་གྱི་ཐོག་ལས་དང་གནས་སྐབས་ཀྱི་ཐོག་ལས་རྒྱབ་སྐྱོར་ཕུལ་དགོ་པས། དེ་འབདཝ་ད་ང་བཅས་ར་ཏེ་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་འདི་ཚུ་གི་ཁ་ཐུག་ལས་ཡང་ཏེ་མི་སེར་འདི་ཚུ་ལུ་ཏེ་ད་དང་པ་སྐྱིན་འགྲུལ་འདི་ཏེ་འཇམ་ཏོང་ཏོ་སྦེ་ཐོབ་ནི་ཡོདཔ་ཅིག་དང་ཏེ་འབོར་ཚད་ཆེ་ཏོག་ཏོ་སྦེ་ཐོབ་ནི་ཡོདཔ་ཅིག། འདི་དང་འདྲཝ་སྦེ་སྐྱེད་འདི་ཨ་ཙི་མར་ཕབ་སྦེ་ནེམ་སྦེ་འབད་བ་ཅིན་འདི་གིས་མི་སེར་འདི་ཚུ་ལུ་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། ད་མཇུག་ར་ཏེ་ང་བཅས་ནཱ་ད་ཅི་དགྲ་མེད་རྩེ་སྔགས་འཆང་གི་ཏེ་ལས་འགུལ་གསརཔ་ཅིག་ཟེར་ཏེ་འདི་དཔེ་འདི་ཕར་ཏེ་ཀྲོང་གསར་བསམ་ཆོས་གླིང་གི་ཏེ་ཞིང་ཆུ་འདི་གུ་ནེམ་སྦེ་བཞག་སྟེ་འདི་ང་བཅས་ར་ལས་འགུལ་ལཱ་འབད་ནི་འདི་འགོ་བཙུགས་མ་ཚུགསཔ་མས། དེ་འབདཝ་ད་ལུ་འདི་ང་བཅས་དམིགས་བསལ་གྱི་ཆུ་གི་ལས་རིམ་ནང་ལུ་ཚུད་ཚུད་པའི་གི་ལས་འགུལ་འདི་གི་ནང་དོན་ཉིད་ལས་འདི་ཕར་ཞིང་ཆུ་དང་འཐུང་ཆུ་གཉིས་ཆ་ར་སྤྱི་འོག་སྦོམ་གཉིས་ནང་ལུ་ བསམ་ཆོས་གླིང་ཁ་ཐུག་དང་ཁ་མིག་གི་སྤྱི་འོག་སྦོམ་གཉིས་ནང་ལུ་དེ་སྦེ་ཚུད་པའི་གི་ཏེ་དེ་རུང་སར་ཝེ་རྐྱབ་དེ་གི་བཟོ་སྐྲུན་གྱི་འདི་ཚུ་ག་ར་བཟོ་ཚར་ཏེ་གི་སྦེ་ལས་འགུལ་འགོ་བཙུགས་ཆོགཔ་ད་དེ་ལས་ང་བཅས་ར་གནམ་གཤིས་འགྱུར་ལྡོག་གི་ཏེ་ད་ལས་རིམ་ནང་ལས་འབད་ཞིནམ་ལས་ཇི་སི་ཨེཕ་གི་ནེམ་ནང་ལས་སྦེ་ཏེ་མ་དངུལ་ས་ཡ་15་དེ་ཅིག་བཞག་སྟེ་གི་སྦེ་ཏེ་འདི་འབད་ནི་གི་ཨིན། ཏེ་འཕྲོ་མཐུད་ཀྱི་ལས་རིམ་ཨིན། ཏེ་འདི་གསར་སྒྲུབ་མེན་ཟེར་ཞུ་ནི་ལགས། ཏེ་འདི་འབད་ནི་གི་རུང་ཚོགས་ཆུང་གི་ཁ་ཐུག་ལས་ཏེ་ཨ་ནི་ཉམས་བཅོས་མེན་པས། ཏེ་མ་པ་གསར་སྒྲུབ་ཨིན་པས། དེ་འབདཝ་ད་ལུ་ཏེ་ག་ཅི་ལོ་ནེམ་སྦེ་ངོས་ལེན་གནང་དགོ་མི་གི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་གསུང་གྲོས་གནང་མི་སྐབས་དེ་ལུ་ད་མི་སེར་ལུ་དཀའ་ངལ་འདི་ཐོན་ནུག། དེ་འབདཝ་ད་དཀའ་ངལ་འདི་ག་ཅི་སྦེ་ཐོན་ཐོནམ་ཨིན་ན་ཏེ་འདི་སེལ་ནི་འདི་ཡང་ཏེ་ང་བཅས་ར་གཞུང་རྐྱངམ་ཅིག་མེན་པར་ཏེ་ང་བཅས་ར་གཙུག་སྡེ་གཞན་འདི་ཚུ་གི་ཁ་ཐུག་ལས་ག་ར་གིས་རྒྱབ་སྐྱོར་ཅིག་ལེགས་ཤོམ་སྦེ་གནང་འབད་ཞིནམ་ལས་ཏེ་རྩ་བ་འདི་ར་རྒྱལ་ཁབ་ཀྱི་བཟའ་འཐུང་དང་ཉེན་སྲུང་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་འདི་སྲུང་སྐྱོབ་འབད་དགོ། དཔལ་འབྱོར་གྱི་ལྷན་ཐབས་ལུ་ནེམ་སྦེ་འབད་དགོ་པ་ཅིན་ཏེ་ད་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་ཕྱག་ལཱ་གནང་དགོཔ་འདི་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ལགས་སོ། ད་ཨ་ནི་ཚུ་གི་སྐྱིན་འགྲུལ་དང་བཏང་ཚུགས་མ་ཚུགས་ཀྱི་ཨ་ནི་ཚུ་ད་ང་བཅས་ར་དངུལ་ཁང་གི་ཁོང་སྡེ་ཚན་ཅིག་འབོ་སྟེ་གི་སྦེ་ང་བཅས་ཞལ་འཛོམས་གནངམ་འདྲཝ་ཅིག་འབད་བ་ཅིན་ད་རུང་ང་གིས་འབད་བ་ཅིན་ཁོང་གིས་ག་ཅི་སླབ་འོང་ཟེར་བ་ཅིན་དཔལ་འབྱོར་གྱི་གནས་སྟངས་འདི་ར་ཡར་ལེགས་ཤོམ་སྦེ་བཟོ་དགོ་ཟེར་མས་ལགས་པ་ཟེར་སྦེ་ཨ་ནེ་སྦེ་མནོ་དོ་ཟེར་ཞུ་ནི་ཨིན་ལགས། དཔལ་འབྱོར་གནས་སྟངས་འདི་ར་ལེགས་ཤོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་དེ་ལས་སྐྱིན་འགྲུལ་འདི་བཏང་ཚུགས། དེ་ལས་སྐྱིན་ཚད་འདི་མར་ཕབ་ཚུགས། དེ་ལས་དཔལ་འབྱོར་གྱི་ལས་རིམ་ཚུ་ཡང་ལེགས་ཤོམ་སྦེ་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ལན་འདི་ཨ་ནེ་མས་ལགས་པ་ཟེར་ཨ་ནེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ང་བཅས་ར་དཀའ་ངལ་ཚུ་ནཱ་ཧོངས་ལས་ཕར་སྦེ་ཕར་ལས་ཚུར་ཨ་ནེ་སྦེ་ད་ཨ་ནེ་སྦེ་འབད་བའི་སྒང་ལས་ཏེ་ང་བཅས་འདི་སེལ་མི་ཚུགས་པས་ལགས། ད་ཨ་ནི་བཟུམ་སྦེ་ལན་མ་པ་ཁོང་གིས་འདི་མ་རྐྱབ། དེ་འབདཝ་ད་ཨ་ནེ་སྦེ་མས་ལགས་པ་ཟེར་ཨ་ནེ་སྦེ་མནོ་དོ་ཟེར་ཞུ་ནི་ཨིན་ལགས། ལགས། ད་དེ་གི་ཤུལ་ལྷ་མོ་རྫོང་ཁག་གི་འཐུས་མི་ལས་ཞུ་བ་ཅིག་ཞུ་ཅི་ལགས། ལགས། མི་སེར་ཚོགས་པའི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། འདི་གི་དོགས་སེལ་འདི་ད་ཅི་ང་བཅས་ཀྱི་བྲག་སྟེང་གླང་ཐེལ་གྱི་འཐུས་མི་གིས་ཞུ་དོ་བཟུམ་ང་བཅས་རི་དྭགས་སེམས་ཅན་གྱི་དཀའ་ངལ་གྱིས་སྦེ་ང་བཅས་གཞུང་ཁ་ཐུག་ལས་ལྕགས་ཀྱི་ར་བ་བཙུགས་ནི་གི་དོན་ལས་ཏི་རུ་འདི་འབོར་ཆེ་ཏོག་ཏོ་སྦེ་ནཱ་ཡོད་མི་འདི་ང་བཅས་ཀྱི་སོ་ནམ་པ་འདི་ཚུ་གི་ལོ་ཐོག་ལུ་གནོད་སྐྱོན་འབད་མི་འདི་ཚུ་བཀག་ཐབས་ཀྱི་དོན་ལས་གནམ་མེད་ས་མེད་ཕན་པ་སྦོམ་ཐོབ་དོ་ཟེར་ཞུ་ནི། ཨིནམ་ད་ལུ་ང་ར་ཁ་ཐུག་ལས་ཞུ་མི་འདི་གཙོ་གཙོ་འདི་ར་མར་ལྷོ་མཚམས་ཁ་ཐུག་འབད་བ་ཅིན་གླང་པོ་ཆེ་རིན་པོ་ཆེ་གིས་ང་བཅས་མི་སེར་གྱི་ལོ་ཐོག་ལུ་ཧ་ལམ་གནོད་སྐྱོན་བཟུང་དོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྕགས་ཀྱི་རཝ་ཙམ་ཅིག་གིས་འདི་ང་བཅས་ཀྱི་མར་གྱི་སྟབས་མ་བདེཝ་འདི་ཚུ་སེལ་ཐབས་མི་འོང་ཟེར་ང་ར་ཨ་ནེ་སྦེ་ཞུ་ནི་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་མ་དངུལ་ཡོད་མི་འདི་ཨ་ཙི་ཅིག་ལོགས་སུ་སྦེ་བཞག་ཞིནམ་ལས་དེ་ལས་ཐབས་དང་གནས་སྐབས་འདྲཝ་མ་འདྲཝ་ང་བཅས་ཀྱིས་སྒྲིག་ཞིནམ་ལས་མར་ལས་རིམ་འདི་ར་སོ་སོ་ཅིག་གཞི་བཙུགས་འབད་མི་ཚུགས་ག་ཟེར། ཨ་ནི་ཨིནམ་འདྲཝ་འབད་བ་ཅིན་ད་ང་བཅས་ཀྱི་ཏི་རུ་འདི་མར་རི་དྭགས་སེམས་ཅན་གྱི་གནོད་སྐྱོན་འདི་ཚུ་ཡང་ང་བཅས་བཀག་ཐབས་འདྲ་མཉམ་སྦེ་བསོད་ནམས་སྦེ་ག་ར་ལུ་ཆ་ནི་ཡོདཔ་ཅིག་སྦེ་འགྱོ་ནི་ཨིན་པས་ཟེར་ང་ར་གི་སེམས་ཅན་མནོ་བསམ་བཏང་ཐངས་འདི་ཨ་ནེ་སྦེ་ཨིན་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་རུང་ལྷ་མོ་རྫོང་ཁག་གི་འཐུས་མི་གི་ཧོངས་ལས་ཞུ་དོ་འདྲཝ་ཅིག་འབད་བ་ཅིན་ད་ཏེ་ང་བཅས་ལྷོ་མཚམས་ཧོངས་ལུ་དེ་གི་དཀའ་ངལ་ལོགས་སུ་ར་སོ་སོ་སྦེ་ར་ཡོད། མ་པ་ཏེ་སོ་ནམ་བློན་པོ་གི་ད་སོ་ནམ་བློན་པོ་ལྷན་ཁག་གི་ཧོངས་ལས་ཏེ་དེ་མཁྱེན་ན་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གློག་མེ་རོགས་ཀྱིས་དགོ་མི་ཐོབ་པས། དེ་ལས་ལྕགས་ཀྱི་ར་བ་གི་དྲ་མིག་ཚུ་སྤྲིན་ད་རུང་ར་དགོ་མི་ཐོབ་པས། ཨ་ནི་འབདཝ་ད་ལུ་མར་ལྷོ་མཚམས་ཧོངས་ལུ་དཀའ་ངལ་འདི་ཏེ་ད་གླངམོ་ཆེ་གི་ར་ཨིནམ་ལས་བརྟེན་ཏེ་གིས་སྦེ་དེ་ནི་ཐབས་ལམ་ཅིག་དང་མ་དངུལ་ཅིག་ལོགས་སུ་ཅིག་ར་ག་དེ་སྦེ་འོང་ག་ཟེར་བའི་དྲི་བ་ཅིག་ཨིན་པས་ལགས། ཐུགས་ཁུར་ཅིག་གཟིགས་ན་གནམ་མེད་ས་མེད་ཀྱི་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཞལ་བཞེས་བློན་པོ་ལས་ཞུ་བ་ཅིག་འདུག་ལགས། གོ་སྐབས་བློན་པོ་ལུ་ཕུལ་གེ། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། དང་པ་ར་ཚོགས་ཆུང་གི་ཁ་ཐུག་ལས་ཏེ་ཕྱག་ལཱ་གནམ་མེད་ས་མེད་ལེགས་ཤོམ་མཛད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་ནཱ་ལུ་དྲི་བ་དང་ཚ་གྱང་བཤད་མི་འདི་ཚུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་གཙོ་བོ་ར་མ་པ་ང་ད་ལྟོ་ནཱ་རུ་ཝམ་རོང་འཐུས་མི་གི་ཁ་ཐུག་ལས་ལྟ་བཤལ་གྱི་སྐོར་ལས་ཏེ་དྲི་བ་དང་ཚ་གྱང་བཤད་མི་འདི་སྐོར་ལས་ཞུ་ནི་སྦེ་ཨིན་ལགས། དེ་འབདཝ་ད་སྤྱིར་བཏང་ཅིག་ང་བཅས་ལཱ་གཡོག་དང་དེ་ལས་ང་བཅས་ར་གི་བུ་ལོན་དེ་ལས་ང་བཅས་ར་གི་ཊེཌ་ཌེ་ཕི་སིཊ་ཨ་ནི་འདི་ཚུ་ག་ར་ཏེ་གནམ་མེད་ས་མེད་སྐྱོ་དྲགས་སྦེ་འགྱོ་བའི་སྐོར་ལས་སྦེ་མས། ཏེ་ང་གིས་འདི་གནམ་མེད་ས་མེད་ཧ་ལས་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་འདི་རང་བཞིན་གྱིས་ར་ང་བཅས་ར་གི་མནོ་བསམ་བཏང་ཐངས་འདི་དུས་ཡུན་ཐུང་ཀུ་ཅིག་མེན་པ་ལགས། གནམ་མེད་ས་མེད་ཤོརཊ་མེ་མོ་རི་ལགས། ལོ་གཅིག་ཡང་མ་ལངམ་ལས་ང་བཅས་ལོ་གཉིས་དང་ཕྱེད་ཀ་ཅིག་མི་འདི་བརྗེད་ར་བརྗེད་སོ་ནུག་ལགས། འཛམ་བུ་གླིང་ནང་ལུ་ནདཔ་ སྨན་ཁང་ནང་མ་ཤོངམ་དུར་ཁྲོད་ལུ་ཕུངམ་མ་ཤོངམ་སྡོད་པའི་སྐབས་འདི་ལུ་ང་བཅས་འབྲུག་རྒྱལ་ཁབ་འདི་ག་དེ་སྦེ་འགྱོ་ཡི་ག། དེ་ནང་ལུ་ང་བཅས་དཔལ་འབྱོར་གནས་སྟངས་འདི་ཡར་དྲག་འབད་ནི་མེན་མས། ང་བཅས་རའི་ནང་ལུ་བཟའ་འཐུང་ལང་མས་ག་ཟེར། མི་གི་སྲོག་སྐྱབས་འདི་བདག་འཛིན་འབད་ཚུགས་པས་ག་ཟེར། ཨ་ནི་སྦེ་ང་བཅས་ཚ་གྱང་བསྐྱེད་ལོ་གཉིས་གནམ་མེད་ས་མེད་དཀའཝ་སྤྱད་དེ་གིས་སྦེ་ཏེ་འབད་མི་འདི་ཨ་ནི་བརྗེད་ར་བརྗེད་སོ་ནུག་ཟེར་ཞུ་ནི་སྦེ་ཨིན། ད་རེས་ལེགས་བཅོས་དང་བསྒྱུར་བཅོས་རྒྱལ་ཁབ་ནང་ལུ་སྦོམ་བཟོ་དགོ་མི་གནད་དོན་འདི་ར་ང་བཅས་ལོ་གཉིས་དང་ཕྱེད་ལུ་ཉམས་མྱོང་ལེ་ཤ་ཐོབ་ནི་འདི་གིས་ཏེ་ད་རེས་གཞི་བསྒྱུར་འབད་མི་འདི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ལཱ་འདི་ག་དེ་སྦེ་འབད་འབད་ནུག་ཟེར་བ་ཅིན་འཕྲལ་གྱི་མནོ་བསམ་བཏང་སྟེ་ར་ལཱ་འབད་དེ་ནུག་ལགས། ཏེ་ད་ང་བཅས་ར་ཕུགས་ཀྱི་ཡུན་རིང་གི་མནོ་བསམ་བཏང་དགོ་པ་ཅིན་ལེགས་བཅོས་དང་བསྒྱུར་བཅོས་སྦོམ་སྦེ་འབད་དགོ་པས་ཟེར། ཏེ་ལྟ་བཤལ་གྱི་འདི་ཨ་ནི་ཨིན་ལགས། ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་འབད་བ་ཅིན་high value low volume ཟེར། ཏེ་དབྱིན་ལོ་1974ལས་ཏེ་དེ་སྦེ་འོང་ནུག། དེ་ར་འབད་རུང་རྒྱལ་ཁབ་ནང་ལུ་དེ་གི་སྲིད་བྱུས་དང་འཁྲིལ་ཏེ་ལཱ་མ་འབད་ལགས། གྱངས་ཁ་འདི་ར་ཡར་སེང་བཞག་པས། ཏེ་ཨ་ནི་འབདཝ་ད་ད་རེས་ཀྱི་སྲིད་བྱུས་འདི་Happiness is a place ཟེར་མེན་མས་Bhutan Believe ཟེར་བཟོ་དགོ་མི་གནད་དོན་འདི་ར་ཏེ་ཨ་ནི་ང་བཅས་བསྒྱུར་བཅོས་འབད་དགོ་པས་ཟེར། གྱངས་ཁ་འདི་ལུ་གཙོ་བོ་བཏོན་ནི་མེན་མས་འབད་ཞིནམ་ད་སྤུས་ཚད་འདི་ལུ་གཙོ་བོ་བཏོན་དགོ་པས་ཟེར། ང་བཅས་ཀྱིས་ལྟ་བཤལ་ཚུ་ལུ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོ་པས། ལྟ་བཤལ་འོང་མི་འདི་ཚུ་ཡང་སྤུས་ཚད་དང་ལྡནམ་སྦེ་བྱོན་དགོ་པས་ཟེར། ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་Bhutan Believe ཟེར་བཞག་དགོ་མི་གནད་དོན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལཱ་ག་ཅི་ར་འབད་ཡི་ཟེར་བ་ཅིན་འདི་ལཱ་ལེ་ཤ་འབད་ཡི་ལགས། ཏེ་Chief Marketing Officer ཟེར་ང་བཅས་གཞི་བཙུགས་ཞིནམ་ལས་ཨ་རྟག་ལོ་ཁལ་ཧབ་སྦེ་འགྱོ་མི་འདི་ནང་ལུ་ང་བཅས་ཀྱིས་ད་རེས་CNN, BBC, NBC, Condé Nast, New York Times ནང་ལུ་ཕར་ཏེ་ང་བཅས་འབྲུག་པའི་སྐོར་ལས་ད་རེས་ཡི་གུ་ཐོནམ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་གི་ལྟ་བཤལ་གྱངས་ཁ་ཏེ་ནཱ་ལུ་བྱོན་མི་འདི་ཚུ་ག་ར་སྤུས་ཚད་དང་ལྡནམ་སྦེ་ཏེ་གནམ་མེད་ས་མེད་ཡོངས་གྲགས་ཡོད་མི་ཙང་ཙང་ར་ནཱ་བྱོན་དོ་ཟེར་ཞུ་ནི་སྦེ་ཨིན་ལགས། དེ་གིས་སྦེ་ཧེང་སྐལ་ར་ང་བཅས་ཀྱི་ལྟ་བཤལ་གོང་འཕེལ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། དེ་ནང་ཏེ་ནི་ལས་Bhutan Believe ཟེར་མི་འདི་ཏེ་ཁ་ཙ་ཁ་ཉིནམ་ཅིག་ཁར་གནས་ཚུལ་ནང་ཡང་ཞུ་ཡི་ལགས། ང་བཅས་ནིའུ་ཡོག་ཊའིམསི་ནང་ལུ་ADC གི་ཏེ་གསོལ་ར་ཅིག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ADC ཟེར་མི་འདི་Advertising and Digital Media གི་གསོལ་ར་ལགས། ཏེ་དེ་ལས་ལོན་ཌོན་ལུ་འབད་བ་ཅིན་D&AD གི་གསོལ་ར། Design and Advertisement གི་གསོལ་ར་ཏེ་ད་རེས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཚུ་ག་ར་རྩིས་རྐྱབ་བལྟ་བ་ཅིན་འདི་ཏེ་ནཱ་ལས་ཕར་འདི་ང་བཅས་ལེགས་ཤོམ་སྦེ་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཧེང་སྐལ་ར་ལྟ་བཤལ་ལེགས་ཤོམ་བཟོ་ནི་གི་དོན་ལུ་Bhutan Trail ཟེར་འབྲུག་གནས་སྐོར་ཟེར་Snowman Race ཟེར་ཨ་ནི་བཟུམ་གྱི་ཏེ་ང་བཅས་ལས་རིམ་གསརཔ་ལེ་ཤ་བརྩམས་ཅི་ཟེར་ཞུ་ནི་སྦེ་ཨིན། ཏེ་ད་ང་རའི་ཁ་ཐུག་ལས་གཙོ་བོ་ར་ང་རའི་གསོལ་འདེབས་འདི་ནཱ་ཞུ་དགོ་མི་འདི་ཨ་ནི་འདི་ཚུ་ལེགས་བཅོས་དང་བསྒྱུར་བཅོས་ཀྱི་ཕན་འདི་ཚུ་འཕྲལ་ར་མི་ཐོབ་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ག་ར་ཡུན་བརྟན་ཡུན་རིང་གི་རྒྱབ་ཁ་ལས་ཕན་སྦོམ་སྦེ་ར་ཐོབ་ཚུགས་པའི་གི་རེ་བ་ཨིན། ཨ་ནི་འབདཝ་ད་དུས་འཕྲལ་ལས་ར་ཏེ་བསྒྱུར་བཅོས་འབྱུང་ག་ཟེར་བ་ཅིན་ད་ལྟོ་འདི་གུ་ལེ་གུ་ལེ་སྦེ་འགྱོ་དོ། ལྟ་བཤལ་50000དེ་ཅིག་ནཱ་རྒྱལ་ཁབ་ནང་ལུ་བྱོན་ནུག། ནཱ་ལས་ཕར་ཧེང་སྐལ་ར་དེ་བ་མངམ་ཅིག་འོང་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། དེ་འབདཝ་ད་ཡུན་བརྟན་གྱི་དོན་ལུ་འབད་བ་ཅིན་ཏེ་ང་བཅས་ར་ད་ལས་ཀྱི་ལེགས་བཅོས་དང་བསྒྱུར་བཅོས་འདི་ཚུ་གིས་ཕན་སྦོམ་སྦེ་ར་ཐོབ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་སྦེ་འགོ་ལས་སྦེ་ང་བཅས་ད་ཨ་ནི་ད་ཚུན་ཚོད་ཨ་ཙི་ཅིག་ཏེ་ད་ཚོགས་ཆུང་གིས་ཕུལ་མི་གི་གྲོས་འདེབས་གསུམ་འདི་ལུ་ཨ་ཙི་ཅིག་དུམ་གྲ་ཅིག་བཀག་སྦེ་ཏེ་སྙན་ཞུ་གུ་ལུ་གཙོ་བོ་བཏོན་མི་ཅིག་ཏེ་ད་སྤྱིར་བཏང་ང་བཅས་ཚོགས་ཆུང་ཕུལ་མི་གི་གྲོས་འདེབས་ཐོག་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་སྙན་ཞུ་འདི་ལུ་གུས་ཞབས་ཅིག་ཕུལ་མི་ཚུ་འདྲ་ནུག། ཨ་ཙི་བཀག་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལས་ང་བཅས་ར་འཐུས་མི་ཚུ་གི་ཧོངས་ལས་ཞུ་བ་ཁག་དག་པ་ཅིག་ཡོད་དེ། དེ་ནང་ལུ་སྤྱིར་བཏང་ང་བཅས་ར་ཚོགས་ཆུང་གིས་ཕུལ་མི་གི་གྲོས་འདེབས་གསུམ་ལུ་ཡང་ཏེ་མ་པ་སྤྱིར་བཏང་སྐྱིན་འགྲུལ་གྱི་དཀའ་ངལ་ཡོད་མི་གི་འདི་ཐོན་ཡི་ལོག་ཅི་ར་ལགས། ལྟ་བཤལ་གྱི་འདི་ཐོན་ཏེ་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་ཏེ་དངུལ་རྩིས་ལྷན་ཁག་འོག་ལུ་ཡོད་པའི་གི་ཏེ་གཞུང་དབང་ཚོང་ལས་ཁང་ཚུ་ཨ་ཙི་ཅིག་13དེ་ཅིག་འདུག། དེ་ནང་ལས་10དེ་ཅིག་གིས་ཏེ་རྩིས་ཆད་ཚུ་སྦོམ་སྦེ་ར་ཏེ་ཐོན་པའི་གི་གནས་མི་སྦེ་ཏེ་རྩིས་ཆད་དུ་ཐོན་པའི་སྒང་ལས་ནི་ཏེ་ད་ཏེ་དེ་ཚུ་གི་གྲུབ་འབྲས་ཚུ་ལེགས་ཤོམ་མ་ཐོན་པའི་གི་སྐྱོན་ཅིག་མས་པ་ལགས། ཨ་ནི་ཚུ་ག་ལས་ཞུ་ནི་ཡོད་རུང་ཏེ་སྤྱིར་བཏང་ཚོགས་ཆུང་ཕུལ་མི་གི་གྲོས་འདེབས་འདི་ལས་ཏེ་ད་ཞུ་མི་ཡོད་རུང་ཐུགས་ཁུར་ཅིག་མཛད་གནང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཐད་ཁར་ཡོདཔ་ད་ཁ་ཐུག་ལས་ཀྱི་འཐུས་མི་ལས་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། འཆར་གཞི་12པ་ནང་ཏེ་ང་བཅས་ར་གཞུང་གི་ཕྱག་ལཱ་གཟིགས་ནི་གི་དུས་ཚོད་འོངམ་པ་འདི་ལོ་གཉིས་དང་ཟླཝ་དྲུག་ཐོབ་སྟེ་འབད་དེ་འབད་ཟེར་ཞུ་རུང་ཏེ་དཔལ་འབྱོར་གྱི་གནས་སྟངས་གཟིགས་པ་ཅིན་གནམ་ལོ་2019ལུ་བརྒྱ་ཆ་ལས་5.8ཨིན་མས་ལགས། གནམ་ལོ་2021ནང་ཚར་གཅིག་གུ་མར་ནེ་གེ་ཊིབ་10དང་10གི་གོ་ཕོག་སྦེ་ཡར་སོ་ཡི་ལགས། ཨིན་རུང་ར་འཛམ་གླིང་ནང་དཀའ་ངལ་ག་དེ་སྦེ་ར་བྱུང་རུང་ར་མི་དབང་མངའ་བདག་རིན་པོ་ཆེ་གིས་ གསེར་ཁྲི་གི་མངའ་འོག་ལུ་ང་བཅས་ར་འབངས་མི་སེར་ཚུ་དཀའཝ་སྤྱད་མ་བཅུག། གཞུང་གིས་གནམ་མེད་ས་མེད་ཐབས་ཤེས་བགྱིས་ཏེ་གི་སྦེ་གནམ་ལོ་2021ལུ་དཔལ་འབྱོར་གྱི་ཚད་གཞི་འདི་4.1%དགོ། དེ་རུང་ཡར་སེང་འགྱོ་བའི་ནང་ད་ཨིན་ལགས། ད་རེས་ཀྱི་ཆར་དུ་གནམ་ལོ་2023དང་24གི་དམིགས་གཏད་འདི་དཔལ་འབྱོར་གྱི་གནས་སྟངས་འདི་7.9%བརྒྱད་ནང་བསྐྱལ་ནི་གི་ཏེ་ཐུགས་བཞེད་ཨིན་མས། ད་དེ་ཚུ་ཕྱག་ལཱ་གནམ་མེད་ས་མེད་ལེགས་ཤོམ་གནང་ནུག། རང་གི་ཧེམ་ཅུང་ནང་ལུ་ཏི་རུ་ཡོད་པ་ཅིན་ཨ་པ་གིས་ས་ས་གི་ཏི་རུ་ཡོད་པ་ཅིན་བུ་གིས་ཉོ་ཚོང་ག་གིས་རྐྱབ་ཚུགས་པས་ལགས། མེད་མི་འདི་དང་དཀའ་ངལ་འདི་ཕོགཔ་ད་གདོང་ལེན་དུ་འོངམ་ད་ཨ་ནི་གི་དཀའ་ངལ་འདི་སེལ་ཚུགས་པ་ཏེ་མི་རེ་རེ་གཉིས་ཀྱིས་ལགས་སེལ་མི་ཚུགས་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ཏེ་དང་ཀོ་བིཌ་ཀྱི་གནས་སྟངས་ཐོན་ལོ་གཉིས་དང་ཕྱེད་ཀ་དེ་ཅིག་ཏེ་དཀའཝ་སྤྱད་དེ་ར་ལུས། གཉིས་པ་ཟེརཝ་ད་འཛམ་གླིང་ནང་དམག་འཁྲུག་ཐོན་དེ་གིས་སྦེ་ཏེ་དཀའཝ་སྤྱད་དེ་ལུས། གསུམ་པ་ཟེརཝ་ད་ང་བཅས་ར་ལེགས་སྒྱུར་འདི་འོང་མི་སྒང་ལས་མི་ཤེས་མི་ཚུ་གིས་གནམ་མེད་ས་མེད་འདོད་པ་དམ་ཚིག་གི་སྒོ་ལས་ཕ་བདུད་བུ་བདུད་ཡང་བདུད་གསུམ་ཕ་བ་བུ་དགའ་བའི་གི་རྒྱལ་ཁབ་ལུ་འགྱུར་ནི་ཨིན་མས་ཟེར་གནམ་མེད་ས་མེད་བསྟོད་པ་ཕུལ་རྒྱབ་སྐྱོར་གནང་། མ་ཤེས་མི་ཚུ་གིས་ཏེ་ཊེ་ལི་གརམ་དང་ཝི་ཅེཊ་ནང་ལས་ཕར་ཏེ་མ་བཏུབ་པའི་གཏམ་ནང་ག་གཞུང་ལུ་སྐུར་བ་ཞུ། སྡོད་པའི་གི་ནམ་དུས་ཨིན་རུང་ར་གཞུང་གིས་སྦེ་ཧེ་མ་འབད་མ་ཚུགས་མི་གི་ཚུ་ཡང་ཧེ་མ་སེལ་མ་ཚུགས་མི་བློ་འགྱོད་ལས་འགུལ་གྱི་བྱེམ་འདི་ཚུ་ཡང་ཉོག་བཤད་ཐོན་དོ་ཡོད་མི་ཚུ་ཡང་ཨ་འདི་བྱེམ་གྱི་འགོ་བཙུགས་བཙུགསཔ་ཨིན་མས་ང་བཅས་མི་ཤེས་ཟེར་ཁ་བཏང་མ་བཞུགས་པར་གདོང་ཐོན་ཏེ་གི་སྦེ་ཕྱག་ལཱ་གཟིགས། འདི་ནང་དོན་ཨིན་ལས་གློག་མེ་ལས་འགུལ་ཆུང་ཀུ་ང་བཅས་ར་རྒྱལ་ཁབ་ནང་ལུ་གཞི་བཙུགས། ང་བཅས་རའི་རྒྱུ་ནོར་ང་བཅས་རའི་མི་གི་ལཱ་འབད་དེ་སྦེ་གཞི་བཙུགས་འབད་ཚུགསཔ་ད་གནམ་མེད་ས་མེད་ཏེ་ཡིད་ཆེས་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཐད་ཀར་དུ་ནཱ་ལུ་ཏེ་གྲོས་འདེབས་ལེ་ཤ་ཕུལ་ཏེ་འདི་ནང་དོན་ཨིན་ལས་དྲང་ཐད་གླང་ཐད་ཀྱི་འཐུས་མི་གིས་ཕུལ་མི་འདི་ང་བཅས་ར་རང་བཞིན་གནས་སྟངས་སྲུང་སྐྱོབ་ཀྱི་ཡིག་ཚང་ལེ་ཤ་ཡོད་ཟེར་ཧམ་པ་དྲུག་བདུན་ཅིག་གི་མཚན་གནས་ནཱ་ལུ་ཕུལ་ཏེ་ད་ཨ་ནི་འདི་གིས་ང་བཅས་ར་གྲོང་མི་གི་ར་བ་འདི་རི་དྭགས་སྲུང་སྐྱོབ་དང་འདི་ནང་ལས་སྲུང་ནི་གི་གཅིག། བཟའ་བཏུང་ཉེན་སྲུང་སྒྲུབ་ནི་གི་གཉིས། དེ་ནང་དོན་ཨིན་ལས་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་ནི་དང་ད་ལྟོ་མི་གིས་ག་ཅི་ཞུཝ་མས་ཟེར་བ་ཅིན་ང་བཅས་ཧེ་མ་འབད་བ་ཅིན་ཞག་འདི་བརྒྱ་ཆ་ལས་70 80འདི་དོང་ཁྱིམ་ནང་ར་ཉལ་དགོ་ལགས་ཟེར། བི་ཇི་ལི་མེན་མི་ཐོབ་ཟེར། ད་ད་རིས་གྲོང་མི་གི་ར་བ་ཅེན་ལིང་ཕེན་སིང་འདི་གནང་ནི་འདི་གིས་ང་བཅས་ག་འདྲ་འབད་མ་ཚུགས་རུང་བཟའ་ཚང་དང་གཅིག་ཁར་ཉལ་ནི་ཐོབ། བུ་དང་གླངམོ་ཆེ་གིས་སྦེ་ཕྱི་རུ་དོང་ཁྱིམ་ནང་ལུ་སོ་བཏབ་སྟེ་དབང་བཙོང་འབད་དེ་འོང་ནི་མེད་མི་འདི་ཏེ་གནམ་མེད་ས་མེད་གཞུང་ཞབས་ལུ་བཀའ་དྲིན་ཆེ་ཟེར། གཞུང་གསུམ་པ་དང་སོ་ནམ་བློན་པོ་གིས་ཨ་ནི་འབདན་ཐབས་ཤེས་མ་འདྲཝ་ཅིག་སྟོན་ནུག་མས་ཟེར། ཡུན་བརྟན་གྱི་ཐབས་ཤེས་ཨིན་མས་ཟེར། སོ་ནམ་པའི་བུ་ཟེར་མི་ནང་ཨ་ནི་སྦེ་དགོ་ཟེར། ཁ་གིས་འདི་ག་ཡང་སླབ་མས་ཟེར། མར་ས་གོ་ནང་ལྷོད་མི་འདི་ད་རིས་འགོ་དང་པ་ཨིན་ཟེར། ད་ཨ་ནི་འབདཝ་ད་ཨ་ནི་འདི་ནཱ་ལྷ་མོ་རྫིང་ཁ་གིས་རྒྱབ་སྐྱོར་ཕུལ་ཏེ་ང་རའི་གིས་རྒྱབ་སྐྱོར་ཕུལ་ནི་ཨིན། ཨིན་ཅི་མིན་ཅི་གཞུང་གིས་མ་དངུལ་བཞག་མི་འདི་གུ་ལུ་རང་བཞིན་གནས་སྟངས་དང་རི་དྭགས་སྲུང་སྐྱོབ་ཀྱི་ཡིག་ཚང་ཚུ་གིས་ང་བཅས་ར་གྲོང་མི་གི་ར་བ་ཅེན་ལིང་ཕེན་སིང་འདི་ལུ་ཏེ་རྒྱབ་སྐྱོར་གནང་དགོ་པས། ཤུལ་ལས་ཀྱི་ཚོགས་ཐེངས་ནང་ལུ་འདི་ག་དེ་སྦེ་གནང་ཡི་ག་འདི་ཚུ་ཡང་ང་བཅས་ཏེ་ནཱ་ལུ་གདོང་ཆོག་གོ་ཐབས་ཟེར་ཏེ་ར་ཏོ་ཅིག་བཏང་ནི་མེདཔ་ཅིག་བཞག་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ང་རའི་ཧོང་ཏ་ལས་དྲི་བ་གསུམ་ཡོདཔ་ཨིན་ལགས། ཐུང་ཀུ་སྦེ་ཞུ་གེ་ལགས། གཅིག་གཞུང་གིས་ད་ལྟོ་ཚུན་ཚོད་ལེགས་ཤོམ་སྦེ་མཛད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། བོགས་ལེན་མ་ལེན་མ་རང་གི་རྒྱལ་ཁབ་ནང་ལས་ཐོན་ཁུངས་ཆུང་ཀུ་ཅིག་ཨིན་མས། ཁྲལ་བཀལཝ་ད་མི་སེར་གྱི་སྐད་འགག་འོང་། ཏེ་གཞན་མི་རྒྱལ་ཁབ་ནང་ལས་ཡར་རྒྱས་ དྲི་བ་འདི་བཀོད་ད་འཐུས་མི། མ་འགྱོ་བའི་སྒང་ལུ་དྲི་བ་འདི་བཀོད་ད། ཏེ་བོགས་ལེན་ཆུང་ཀུ་ཅིག་ཐོབ་ཐང་འདུག། ཡར་རྒྱས་འགྱོ་ཞིནམ་ལས་ཐོབ་ཐང་མི་འོང་ནི་མས་ལགས། ད་ཨའུ་ཅ་བན་རོགས་ཀྱིས་སླབ་འོང་བཏུབ་པས་མི་བཏུབ་ནི་མས། ཏེ་བོགས་ལེན་ནོན་ཞིནམ་ལས་སྦེ་ཏེ་ཕར་ས་གོ་ནང་ལུ་མ་རྩ་གཞི་བཙུགས་ལེགས་ཤོམ་སྦེ་འབད་ཞིནམ་ལས་སྦེ་འོང་འབབ་ཡར་རྒྱས་བཏང་ནི་གི་ཨིན་མས། ད་དེ་བ་ལྷག་དགོ་པའི་འབད་དགོཔ་ཅིག་ག་ཅི་མཇལ་ཡི་ཟེར་བ་ཅིན་ང་རའི་ཧོང་ཏ་ལས་སྒེར་སྡེ་ཡར་རྒྱས་བཏང་དགོ་པ་ཅིན་གཞུང་གིས་ཆགས་མི་གི་ཚོང་ལས་སྡེ་ཚན་ལེ་ཤ་འདུག། ད་ཨ་ནི་ཚུ་གི་དགོས་མཁོ་འགན་ཁུར་འོང་འབབ་གསུམ་ཨིན་མས་ལགས། གཅིག་འདི་གོང་ཚད་ཡར་འགྱོ་བ་ཅིན་ཁོང་ལས་ཐོན་མི་གི་ཐོན་ཁུངས་ཚུ་གི་གོང་ཚད་མར་ཕབ་ནི་གི་ཨིན་མས་ལགས། ཨིན་ཕི་ལེ་ཤཱན་ཀོན་ཊོལ་འབད་ནི་གི་ཨིན་མས་ལགས། གཅིག་འདི་ལཱ་གཡོག་བཟོ་ནི་གི་གོ་སྐབས་ཨིན་མས་ལགས། གཅིག་འདི་འོང་འབབ་བཟོ་ནི་གི་ཨིན་མས། ད་ཨ་ནི་གསུམ་གྱི་མེན་ཌེཊ་འདི་ཏེ་ཕུལ་ཕིལ་མ་འབད་བ་ཅིན་འགན་ཁུར་འདི་མ་སྒྲུབ་པ་ཅིན་འདི་ཚུ་ཏེ་བསྐྱར་ཞིབ་ཚར་ཅིག་མཛད་དགོཔ་མིན་ནུག་ག་ཟེར། ཏེ་ལ་ལུ་ཅིག་གནམ་མེད་ས་མེད་ལེགས་ཤོམ་གཟིགས་ཏེ་རྒྱལ་ཁབ་ལུ་ཕན་ཐོགས་ཏེ་མི་སེར་ལུ་ཕན་ཐོགས་ཏེ་ཏེ་ལ་ལུ་ཅིག་ཏེ་རྒྱུས་ཡོད་རུང་ཡང་ཏེ་འདི་ནི་གཞུང་གི་མ་དངུལ་ཨིན་མས། ཏེ་ང་རང་གི་ནང་ལས་བཏོན་མི་དགོ་ཟེར་ཏེ་སྡོད་མི་རེ་རེ་གཉིས་མེད་ག་ཟེར་བའི་གི་དོགས་པ་ཡོད་ལགས། དེ་ལས་གཉིས་ཟེརཝ་ད་ང་བཅས་ར་གི་རྒྱལ་ཁབ་ནང་ལུ་ཧཱརཌ་ཀ་རེན་སི་ཟེར་ད་ཨ་ནི་ཨ་ཙི་རེ་ཏེ་མར་འགྱོ་རྒྱལ་ཁབ་ག་ཏེ་དེ་སྦེ་ཨིན་མས། དཀའ་ངལ་ཕོག་སྟེ་ཨིན་རུང་ར་ང་བཅས་ར་གི་ནང་ལུ་བདག་འཛིན་འབད་དེ་བདག་འཛིན་འབད་དགོ་བཟོ་ནི་གི་ལམ་ལུགས་ཅིག་ཏེ་ད་ལྟོ་ཚུན་ཚོད་ཡང་མཛད་དེ་ར་འདུག། དེ་ནང་དོན་ཨིན་ལས་ཚོང་ཁྲལ་ནང་ལུ་ད་མི་ངོམ་ག་གིས་འབད་དེ་འབད་ཟེར་ཅི་རུང་རོགས་ཚོང་པ་དེ་གིས་སྦེ་ཕྱི་རྒྱལ་ཁབ་ལུ་ཌོ་ལར་ཐོབ་པའི་གི་ཚོང་ཅིག་བཙོང་ཚུགས་པ་ཅིན་ཌོ་ལར་དེ་འབྲུག་རྒྱལ་ཁབ་ནང་འོང་པ་ཅིན་ཏེ་ནཱ་འབྲུག་རྒྱལ་ཁབ་ཀྱི་སྐུ་ཚབ་ཡིག་ཚང་ཡོད་ས་ལས་ཕར་སྤྲོད་སྲོལ་ཡོདཔ་ཅིག། ད་ཨ་ནི་འདི་BIT་ཟེར་ཚོང་གི་ཁྲལ་ནང་ལས་བཏོན་བཞག་ཐབས་ཅིག་ཡོད་པ་ཅིན་ཏེ་གཞན་མི་སྤྱིར་བཏང་གི་འདི་ཏེ་ཕོགཔ་སྦེ། བཅུད་བསྡུ་ནི་གི་རྩིས་རྐྱབ་ན་ལགས། འོང་ལགས། ཨ་ནི་ཕོགཔ་སྦེ་བཟོ་བ་ཅིན་རྒྱལ་ཁབ་ནང་ལུ་ཧཱརཌ་ཀ་རེན་སི་འདི་ལགས་ཧཱརཌ་ཀ་རེན་སི་འདི་ཐོབ་ནི་གི་གོ་སྐབས་འདུག། ཨ་ནི་ཅིག་ཏེ་གསུང་གྲོས་ག་དེ་སྦེ་གནང་དོ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཏེ་ཐོ་བཀོད་ཅིག་མཛད་གནང་ལགས། དེ་ལས་དག་པ་ཅིག་ར་ལྷོད་ཅི་ལགས། མ་པ་ད་ཅི་ཞུ་བ་ལྷོད་མི་གི་ལོག་སྟེ་ར་ལྷོད་དེ་ཏེ་ཨིན་རུང་ར་དག་པ་ཅིག་རུང་གོ་སྐབས་མ་ལེནམ་ལས་བརྟེན་ཏེ་གིས་ཧེ་མ་ཚུ་ལུ་ཕུལ་དགོ་པས་ལགས། དཔེ་བཟུམ་ཅིག་འབད་བ་ཅིན་མེན་པའི་བཙན་མཁར་གྱི་འཐུས་མི་ལས་ཞུ་བ་ཅིག་འདུག། ད་སྙན་ཞུ་ནང་ཨིནམ་འདྲཝ་ཅིག་འབད་བ་ཅིན་སྙན་ཞུ་གི་ཨང་གྲངས་ཅིག་བཀོད་གནང་མ་ཤོག་གྲངས་ཀྱི། ལགས་བཀའ་དྲིན་ཆེ་ལགས་མི་རྗེ། ད་སྙན་ཞུ་ནང་ཨིན་ཞུ་ནི་ལགས། ཤོག་གྲངས་འབད་བ་ཅིན་52ནང་ཤེས་རིག་དང་འབྲེལ་བའི་ཨིན་ཞུ་ནི་ལགས། ཤེས་རིག་གི་དོན་ཚན་ལགས་སོ་ལགས། ལགས་སོ། ད་གཞུང་གིས་འདི་ཨ་རྟག་ར་ང་བཅས་ལོ་ལྟར་བཞིན་དུ་སྦེ་ཏེ་ཤེས་རིག་ལུ་ཏེ་མ་དངུལ་འདི་འབད་བ་ཅིན་ཨ་རྟག་ར་འབོར་ཆེ་ཏོག་ཏོ་སྦེ་གནང་བཞགཔ་ཨིན་མས། འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་དུས་ཅི་གི་རྩིས་ལོ་ནང་ན་ལས་བརྒྱ་ཆ་17.2་དེ་ཅིག་བཞག་གནང་ནུག་ཞུ་ནི། ད་འདི་ནང་གཉིས་ལས་ད་དུས་ཅི་འདི་གསརཔ་ཅིག་ག་ཅི་བཙུགས་ནུག་ཟེར་བ་ཅིན་ད་ཨ་ལོ་གཅེས་སྐྱོང་དང་ཡར་འཕེལ་གྱི་ཡར་རྒྱས་ཀྱི་ནང་ན་ལས་ད་གཞུང་གིས་གཙོ་རིམ་ཅིག་སྦེ་བཟུང་སྦེ་གནང་ནུག། བཀའ་དྲིན་ཆེ་ཞུ་ནི་ལགས། ད་ལྟོ་ཚུན་ཚོད་འདི་ཨ་ལོ་གཅེས་སྐྱོང་དང་ཡར་རྒྱས་ཀྱི་ནང་ན་ལུ་འདི་གཞུང་གི་གཙོ་རིམ་གྱི་ནང་ན་ལུ་ཨ་ཙི་ཅིག་འཐུས་ཤོར་སུ་ཅིག་སྦེ་ཞུ་ཡོད་ལགས། ཨིན་དེ་སྦེ་ཟེར་ཞུ་དུས་ཅི་ལས་ད་གཞུང་གིས་འདི་ལུ་གཙོ་རིམ་བཟུང་ནུག་ཞུ་ནི་ལགས། ད་ང་ར་གི་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ད་གཞུང་ཤེས་རིག་གི་གཞི་རྒྱུ་དང་འཁྲིལཝ་ད་ལུ་ད་ང་བཅས་ཀྱི་ནང་ལུ་ནང་རིག་དང་སྒྱུ་རྩལ་གྱི་Arts and Humanity གི་ནང་ན་ལུ་ད་གཞུང་གི་མཐོ་རིམ་ཤེས་ཚད་ནང་ན་ལས་ཕར་འཕྲོ་སྐྱོང་འདི་ང་བཅས་ན་གཞོན་འདི་ཚུ་གིས་དཔེ་ཆ་ལྟ་ནི་གི་གོ་སྐབས་མེད་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་མ་དངུལ་ནང་ད་མ་དངུལ་ལས་བཞག་གནང་ནུག་ལགས། ས་ཡ་25་དེ་ཅིག། དེ་འབདཝ་ད་ལུ་ད་ང་བཅས་ནང་ན་ལུ་དུས་ཅི་གི་ཨ་ལོ་395་ཙམ་ཅིག་གི་དོན་དག་ལས་ད་ང་བཅས་ནང་རིག་དང་སྒྱུ་རྩལ་Arts and Humanity ནང་ན་ལུ་དཔེ་ཆ་ལྟ་མི་བསྡོམས་ཀྱིས་6000་ལྷགཔ་ཅིག་འདུག་པ་ལགས། ཁོང་ཆ་ཁྱབ་ཡང་ག་ར་འཕྲོ་མཐུད་ཤེས་ཡོན་འདི་ལྟ་ནི་གི་བློ་འདོད་དང་རེ་ཆ་འདུག་ཞུ་ནི་ལགས། དེ་ཟེར་རུང་ཕམ་དང་ཨ་ལོ་འདི་ཚུ་གིས་ཊེ་ལི་གརམ་སྡེ་ཚན་ཅིག་ཡང་བཟོ། འདི་ནང་ལུ་ཤེས་རིག་བློན་པོ་ཡོད་ཞུ་ནི་ལགས། ཨ་ནི་ནང་ན་ལུ་གྲོས་བསྟུན་ལེ་ཤ་སྦེ་འབདཝ་ད་ལུ་ཏེ་ཤེས་རིག་བློན་པོའི་ཁ་ཐུག་ལས་ཏེ་དོགས་སེལ་འདི་གནམ་མེད་ས་མེད་ཧིང་སངས་སངས་ཅིག་འབད་རུང་ཕམ་དང་ཨ་ལོ་འདི་ཚུ་ལུ་ཕུལ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་མ་དངུལ་ས་ཡ་25་འདི་གིས་འདི་ཏེ་ཨ་ལོ་395་ཙམ་ཅིག་ལུ་ཨིན་པས་ལགས། དེ་ཡང་ཁོ་ལོ་ངོ་དང་པ་གཉིས་པ་གསུམ་པ་འབདཝ་ད་ལུ་ད་ཨ་ལོ་འདི་ནང་ན་ལུ་6000་ལྷགཔ་ཅིག་འབདཝ་ད་ལུ་ད་ཁོང་ཆ་ཁྱབ་ག་ར་སློབ་གཉེར་གྱི་འགྲོ་འགྲུལ་མ་ཐོབ། ང་བཅས་ར་རྒྱལ་ཁབ་ནང་ན་ལུ་མཐོ་རིམ་ཤེས་ཚད་འཕྲོ་མཐུད་དེ་ལྟ་ནི་མེདཔ་ད་ལུ་ཏེ་ག་ར་བློ་ཕམ་སྦོམ་བྱུང་སྟེ་འདུག་ལགས། དེ་གཞུང་གིས་ཐུགས་བསམ་ག་དེ་སྦེ་བཞེས་ཅི་ག་ཟེར་ལགས། ད་ག་ཅི་སྦེ་ཟེར་བ་ཅིན་མ་གཞི་ཨིན་ནི་འདི་ད་ང་བཅས་ར་ད་གཞི་རྒྱུ་དང་འཁྲིལ་ཏེ་ཨིན་པས། ཁག་ཆེཝ་འདི་ད་ང་བཅས་ད་ནང་ན་ལུ་སི་ཊེམ་སབ་ཇེཀཊ་ཟེར་ཏེ་ང་བཅས་ར་རྩིས་དང་དེ་ལས་ཚན་རིག་གི་ནང་ན་ལུ་ཤུགས་བཏོན་ནི་སྦེ་ཨིན། དེ་འབད་ས་ཅིག་རུང་འཛམ་གླིང་རྒྱལ་ཁབ་ག་ཏེ་ཡང་ད་ང་བཅས་ར་གི་ཚན་རིག་དང་ཏེ་ང་བཅས་ར་གི་རིག་རྩལ་ཨ་ནི་ནང་རིག་གི་སྒྱུ་རྩལ་གྱི་སློབ་ཚན་འདི་ཚུ་ཡང་ག་ར་ག་ཏེ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ན་ལུ་ད་རུང་མཁས་མཆོག་འདི་ཚུ་གིས་ཞིབ་འཚོལ་ཅིག་འབད་འབདཝ་འོང་ནི་མས་ལགས། ད་ནང་རིག་དང་ང་བཅས་ར་གི་སྒྱུ་རྩལ་གྱི་ཆོས་ཚན་འདི་ཚུ་ཧིའུ་མེ་ནི་ཊི་འདི་མེདཔ་སྦེ་བཟོཝ་ད་ལུ་མ་འོངས་པ་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ན་ལུ་འདི་གི་གནོད་པ་དང་ཁེ་ཕན་འདི་ཚུ་ག་དེ་སྦེ་འབྱུང་ག་དེ་གཞུང་གིས་ཞིབ་འཚོལ་ཅིག་མཛད་གནང་གནང་འོང་ལགས། འདི་སྐོར་ལས་ཨ་ཙི་ཅིག་ནཱ་གསུང་ཚུགས་པ་ཅིན་དེ་གཙོ་བོ་ར་ང་ར་གིས་འདི་ད་ཨ་ལོ་6000་ལྷགཔ་ཅིག་ལུ་ད་ཆོས་འདི་ཚུ་འཕྲོ་མཐུད་དེ་སྦྱང་མི་ཚུགས་ནི་མས། ནི་གི་སྐོར་ལས་གཞུང་གིས་ག་དེ་སྦེ་ར་ཞིབ་འཚོལ་མཛད་སྦེ་ཏེ་མ་དངུལ་འདི་ཚུ་ག་ཅི་ཟེར་བ་ཅིན་ཁོང་ད་ལྟོ་རྩིས་རྐྱབ་སྟེ་བལྟ་བ་ཅིན་ས་ཡ་25་འབད་མི་འདི་ཨ་ལོ་395་གི་དོན་དག་རྐྱངམ་ཅིག་ཨིན་མས་ལགས། ལགས་སོ། ཏེ་ནཱ་ལས་ཕར་ཨ་ལོ་6000་འདི་ཚུ་དྲུག་དེ་ཅིག་ཏེ་གཞུང་གིས་ཐུགས་བསམ་ག་དེ་སྦེ་བཞེས་ཅི་ག་ཟེར་ཨ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། དེ་གི་ཐོ་བཀོད་ཅིག་མཛད་གནང་ཤེས་རིག་བློན་པོ་གི་ཧོངས་ལས་ལགས། དེ་གི་ཤུལ་ལས་ཇོ་མོ་གཙང་ཁ་མར་ཚ་ལ་གི་འཐུས་མི་ལས་ཞུ་བ་ཅིག་འདུག་ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན་ལགས། ད་ངེ་གི་འདི་ཡང་ན་ཚོགས་ཆུང་གི་གྲོས་འདེབས་ཀྱི་ལུ་ཞུ་ནི་ཟེར་ཞུ་ནི་ལགས། ད་གྲོས་འདེབས་ནང་ལུ་གཞུང་དབང་ཨ་ནི་ཚོང་ལས་ཁང་གི་སྐོར་ལས་ནཱ་ཞུ་སྟེ་འདུག་པ་ལགས། ཨ་ནི་སྐོར་ལས་ལགས། ད་གཞུང་དབང་གི་ཚོང་ལས་ཁང་འདི་གཞི་བཙུགས་འབད་ནི་འདི་ཁག་ཏུ་ཆེ་ནི་འདི་ཨ་ནི་ཆེ་ཤོས་ཅིག་ཨིན་མས་ཟེར་ཞུ་ནི་ལགས། འདི་ང་བཅས་གཞུང་གིས་འབད་མ་ཚུགས་མི་གི་ལཱ་ལགས། ཨ་ནཱ་ལུ་གཞུང་གིས་འབད་མ་ཚུགས་མི་གི་ལཱ་མ་རྩ་སྦོམ་འགྱོ་མི་འདི་ཚུ་འདི་གཞུང་གི་ཁ་ཐུག་ལས་ཨ་ནི་བཟུམ་ཅིག་འབད་དགོཔ་འདུག་ཟེར་ཞུ་ནི་ལགས། དེ་འབདཝ་ད་ད་རེས་ནངས་པ་ག་ཅི་འགྱོཝ་མས་ཟེར་བ་ཅིན་མང་ཤོས་ཅིག་ལགས་གཞུང་དབང་གི་ཚོང་ལས་ཁང་འདི་ཚུ་འདི་ རོགས་ཨ་ནི་སྒེར་པ་ཚུ་དང་གཅིག་ཁར་ཨ་ནི་དོ་འགྲན་འབད་དེ་འདུག་ཟེར་ཞུ་ནི་ལགས། སྒེར་གྱིས་འབད་ཚུགས་མི་གི་ལཱ་འདི་ཚུ་ཁོང་གིས་འབད་འབདཝ་ད་ལུ་ད་ད་ལྟོ་ག་ར་ཕར་ང་བཅས་ཕྱི་ཁ་ལས་ཕར་ག་ཅི་གསུང་གྲོས་གནངམ་སྨོ་ཟེར་བ་ཅིན་ང་བཅས་ཞི་གཡོགཔ་གི་དོན་ལུ་འདི་གཞུང་གི་ཁ་ཐུག་ལས་གནམ་མེད་ས་མེད་དངུལ་ཕོགས་འདི་ཚུ་ཡར་སེང་ཨ་ནི་བཏང་སྦེ་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར་མས་ལགས། སྒེར་པ་འདི་ཚུ་ལགས། ཨིང་སྐད་ནང་འབད་བ་ཅིན་ཀོན་ཊེཀ་ཊར་འདི་ཚུ་ལགས། རོགས་ཨ་ནི་སྒེར་ནང་ལཱ་འབད་མི་འདི་ཚུ་དེ་ལས་ཀོན་ཊེཀ་ནང་ལཱ་འབད་མི་འདི་ཚུ་འདི་གནམ་མེད་ས་མེད་ད་གནམ་མེད་ས་མེད་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གྱི་འགྱུར་བ་དང་འཁྲིལ་འབདཝ་ད་ལུ་གནམ་མེད་ས་མེད་གོ་སྐབས་ཅིག་མེད། ད་གནམ་མེད་ས་མེད་ཉམས་སུ་ཉམས་སུ་འགྱོཝ་ཨིན་པས་ལགས། ཚོང་པ་འདི་ཚུ་ཡང་གནམ་མེད་ས་མེད་མར་མར་འགྱོ། དེ་ལས་སྒེར་སྡེ་ནང་ལཱ་འབད་མི་འདི་ཚུ་ཡང་སྟབས་མ་བདེཝ་ཐོན། ཨ་ནི་བཟུམ་ཅིག་འབདཝ་ད་ལུ་ད་ང་བཅས་ནཱ་གཞུང་དབང་གི་ཚོང་ལས་ཁང་འདི་ཚུ་ལུ་འདི་ང་བཅས་ནཱ་གི་གཞུང་གི་ཁ་ཐུག་ལས་ལྷན་ཐབས་ཀྱི་མ་དངུལ་བྱིན་ཏེ་འབད་རུང་ཨ་ནེམ་ཅིག་རྒུད་ཕོགཔ་ཨ་ནི་བཟུམ་ཅིག་འབད་འདྲཝ་ཅིག་འབད་བ་ཅིན་དེ་བཟུམ་གྱི་གོ་སྐབས་འདི་རོགས་འབད་ཚུགས་མི་ལགས། སྒེར་པ་འདི་ཚུ་ལུ་རྩིས་སྤྲོད་ནི་གི་མ་རན་ག་ཟེར་ཞུ་ནི་ལགས། ནེ་ཚུན་ཚོད་ཨ་ནི་བཟུམ་ཅིག་གཞུང་གིས་ར་ཨ་ནི་བཟུམ་ཅིག་འབད་དེ་སྡོད་པ་ཅིན་སྡོདཔ་འདྲཝ་ཅིག་འབད་བ་ཅིན་ལགས། དེ་ལས་སྒེར་པ་འདི་ཚུ་འདི་ཡར་ལོང་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་ནི་མས་ཟེར་ཞུ་ནི་ལགས། དེ་འདི་གཞུང་གི་ཁ་ཐུག་ལས་ལེགས་ཤོམ་སྦེ་ར་ད་ཅི་ནཱ་ཁ་ཏེ་ལ་ཡ་གིས་ཞུ་ཡི་པ་ལགས། ནཱ་ལུ་ད་གཞུང་དབང་ཚོང་ལས་ཁང་འདི་འདི་ཚུ་འདི་རང་གི་སྒེར་གྱིས་འབད་མ་ཚུགས་མི་ལགས། གོང་ཚད་འབད་རུང་ག་ཅི་འབད་རུང་རན་ཏོག་ཏོ་ལགས། སྒེར་པ་བ་འདི་དྲགཔ་སྦེ་ཁོང་གིས་འཇམ་ཏོང་ཏོ་སྦེ་ང་བཅས་མི་སེར་ལུ་ཞབས་ཏོག་ཞུ་དགོ་ནི་ཨིན་མས་པ་ལགས། དེ་འབདཝ་ད་ལུ་གོང་ཚད་ལས་འབད་བ་ཅིན་རོགས་སྒེར་གྱི་ཚོང་པ་འདི་ཁོང་གིས་ཨ་ཙི་ཅིག་ཨ་ནི་ཡར་མ་འགྱོ་ག་ཟེར་མནོ་བསམ་ཨ་ནི་བཟུམ་ཅིག་འདུག་ལགས། གནས་སྟངས་ཨ་ནི་བལྟ་འདྲཝ་ཅིག་འབད་བ་ཅིན། དེ་འབད་ནི་འདི་གིས་ད་གནམ་མེད་ས་མེད་གཞུང་གི་ཁ་ཐུག་ལས་ལེགས་ཤོམ་སྦེ་ཞིབ་ཅིག་ཅིག་གཟིགས་སྦེ་ད་སྒེར་པ་འདི་ཚུ་ལུ་རྩིས་སྤྲོད་ནི་གི་ཨ་ནི་དུས་ཚོད་མ་རན་ག་ཟེར་ཞུ་ནི་ལགས། དང་པའི་ཐད་ཁར་ལྷོདཔ་ད་ལུ། གཉིས་པ་གི་ཐད་ཁར་ལྷོདཔ་ད་ལུ་ཨ་ནི་སྐྱིན་འགྲུལ་གྱི་སྐོར་ལས་ཨ་ནི་ལོག་ཅི་ལོག་ཅི་ནཱ་ཐོནམ་མས་པ་ལགས། སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་ལགས། གཞུང་རེ་རེ་འོངམ་ད་ལུ་གནས་སྐབས་ཐབས་ཤེས་མ་འདྲཝ་གསརཔ་རེ་རེ་བཏོན་སྦེ་ང་བཅས་མི་སེར་ཉམ་ཆུང་འདི་ཚུ་ལུ་ལགས། ང་བཅས་རྒྱལ་ཁབ་ཡར་རྒྱས་གཏང་ནི་གི་དོན་ལུ་ད་སྐྱིན་འགྲུལ་འདི་ལེགས་ཤོམ་བྱིན་ནི་གི་དོན་ལུ་གནམ་མེད་ས་མེད་གནས་སྐབས་ཐབས་ཤེས་གསརཔ་བཏོན་མས་ཟེར་ཞུ་ནི་ལགས། ད་ལྟོ་BDBL ནང་ལས་ལོན་མ་ཐོབ་འགྱོ། དེ་ལས་CSI་བེངཀ་ནང་ལས་ལོན་མ་ཐོབ་འགྱོ། ཨ་ནི་མ་ཐོབ་པར་འགྱོཝ་ད་ལུ་བྱེམ་འདི་ག་ཅི་ལུ་ཕོག་མས་ཟེར་བ་ཅིན་ང་བཅས་མི་སེར་ཉམ་ཆུང་འདི་ཚུ་ལུ་བྱེམ་ཨ་ནི་ཕོག་སྟེ་འདུག་ཟེར་ཞུ་ནི་ལགས། ད་ལྟོ་བིག་ཊིམ་འདི་ང་བཅས་མི་སེར་ཉམ་ཆུང་འདི་ཚུ་ཨིན་མས་ལགས། ད་གཞུང་གཉིས་པ་གི་ཁ་ཐུག་ལས་འདི་གནམ་མེད་ས་མེད་དམིགས་ཡུལ་ལེགས་ཤོམ་ཅིག་བསྐྱེད་སྦེ་ད་BOIC་ཟེར་RADCL་ཟེར་གནམ་མེད་ས་མེད་སྒོ་ཕྱེ་སྟེ་མི་སེར་ལུ་ཆ་རོགས་འབད་ནི་གི་གནམ་མེད་ས་མེད་ཨ་ནི་བཟུམ་ཅིག་འགོ་བཙུགས་ཡི་པ་ལགས། ད་ལོན་འདི་ང་བཅས་ཉམ་ཆུང་འདི་ཚུ་ཐོབ་ཅི་ག་ཟེར་བ་ཅིན་མ་ཐོབ་ཟེར་ཞུ་ནི་ལགས། གནམ་མེད་ས་མེད་ཚོང་པ་སྦོམ་ལགས། ཚོང་པ་སྦོམ་ཚོང་སྦོམ་རྐྱབ་མི་ལགས། མ་རྩ་སྦོམ་དགོ་མི་འདི་ཚུ་ལུ་ཨ་ནི་ཐོབ་ཅི། ཨ་ནི་ལོན་འདི་ཚུ་འདི་མང་ཤོས་ཅིག། དེ་གི་ནང་དོན་ནི་ལས་ཡང་རང་དང་འཆམ་མཐུན་ལགས། ད་ཕྲང་སྟེ་ར་ཞུ་དགོ་པས་ལགས། ཆ་རོགས་འབད་མི་འདི་ཚུ་ལུ་ཨ་ནི་བཟུམ་ཅིག་ལོན་གྱི་གོ་སྐབས་འདི་སྤྲོད་ནི་གི་དོན་ལུ་ཨ་ནི་བཟུམ་ཅིག་ལོན་ཁག་མ་འདྲཝ་ཅིག་ཕྱེ་སྦེ་བྱིན། དེ་ལས་ད་NPL་འདི་ཐོནམ་ད་ལུ་བྱིནམ་འདི་ད་གནམ་མེད་ས་མེད་NPL་འདུག་ཟེར། དེ་ལས་ང་བཅས་མི་སེར་ཉམ་ཆུང་འདི་ཚུ་ད་ལྟོ་BDBL་ནང་ལས་ལོན་མ་ཐོབ་པར་ཨ་ནི་བཟུམ་ཅིག་ལུས་ཏེ་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་དེ་གི་ཤུལ་རྒྱབ་སྦེ་ལགས། ཨ་ནི་ད་ལྟོ་ནཱ་BOIC་གི་NPL་འདུག་ཟེར་འདི་ད་ལྟོ་ཐོན་ཐོནམ་མིན་འདུག་ལགས། དེ་འབདཝ་ད་ལུ་BDBL་སླབ་ད་ལུ་BOIC་གི་ལོན་འདི་མང་ཤོས་ཅིག་རོགས་BDBL་གི་ནང་ཡོད་པ་ལགས། དེ་ལས་ཁ་ཙ་ཁ་ཉིནམ་རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་ནང་ལུ་འབད་བ་ཅིན་ད་CSI་བེངཀ་ནང་ལས་གནམ་མེད་ས་མེད་NPL་འདུག་ཟེར་ཨ་ནི་བཟུམ་ཅིག་ཐོན་ཏེ་འདུག་ལགས། ང་བཅས་མི་སེར་ཉམ་ཆུང་གིས་འདི་ལོན་འདི་ག་དེམ་ཅིག་ཐོབ་ནུག་ག་ཟེར་བ་ཅིན་ད་མཐོ་ཤོས་འདི་འབུམ་ལྔ་སྦེ་བཞག་ལགས། ཨེམ་ཅིག་འབད་བ་མ་ཐོབ་ཐོབ་འོང་ཟེར་ཞུ་དོ་ལགས། དེ་མང་ཤོས་ཅིག་ཨ་ནི་ལོན་འདི་ག་གིས་འབག་དོ་ཟེར་བ་ཅིན་མི་སྦོམ་འདི་ཚུ་གིས་འབག་འོང་པ་ལགས། གནམ་མེད་ས་མེད་ད་ལཱ་སྦོམ་འབད་མི་འདི་ཚུ་གིས། དེ་ལས་ནཱ་ལས་ནཱ་ཨ་ནི་ག་ཅི་ལོ་NPL་ཐོན་ད་ལུ་བྱིནམ་འདི་ག་ར་ང་བཅས་མི་སེར་ཉམ་ཆུང་འདི་ཚུ་ལུ་འདུག་ལགས། ད་ལྟོ་ཨ་ནཱ་ལུ་འཇམ་ཏོང་ཏོ་ཐོབ་ནི་གི་ཟེར་ཨ་ནི་གྲོས་འདེབས་འདུག་པ་ལགས། འཇམ་ཏོང་ཏོ་མེན་པར་འདྲ་མཉམ་སྦེ་ཐོབ་ནི་གི་གྲོས་འདེབས་ནང་ལུ་འདི་ཨ་ནི་སྐྱིན་འགྲུལ་འདི་ག་ར་ཤོ་སྙོམས་སྦེ་འདྲ་མཉམ་སྦེ་ཐོབ་ནི་གི་ཨ་ནི་བཟུམ་ཅིག་གྲོས་འདེབས་ཅིག་ཕུལ་བ་ཅིན་མི་དྲག་ག་ཟེར་ཞུ་ནི་ལགས། འཇམ་ཏོང་ཏོ་ཐོབ་ནི་གི་དོན་ལས་ཟེར་གྲོས་འདེབས་འདི་ཕུལ་བཞག། འཇམ་ཏོང་ཏོ་སྦེ་ཐོབ་ནི་གི་དོན་ལས་གནས་སྐབས་འདྲཝ་མ་འདྲཝ་སྦེ་གནམ་མེད་ས་མེད་ཕར་ལས་ཀྱི་ཚུར་ལས་ཀྱི་དེ་ལས་ཡོད་མི་འདི་ཚུ་ལུ་སྤྲོད་ནི་གི་གོ་སྐབས་ཅིག་བཟོ་མི་ཟེར་ཞུ་ནི་ལགས། ཨ་ནི་འདི་ལེགས་ཤོམ་སྦེ་ར་ཨ་ནི་གཟིགས་དགོཔ་ཅིག་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ཨ་ནི་ཅིག་ད་ལྟོ་ཨེམ་ཅིག་ཅིག་སྦེ་འབད་རུང་འདི་གི་དོགས་སེལ་ཕུལ་དགོཔ་ལེ་ཤ་ཅིག་ར་ཞུ་དེས་པ་ལགས། དཔེ་བཟུམ་ཅིག་འབད་བ་ཅིན་ལ་ལུ་ཅིག་ཐད་ཁར་འདི་རུང་དོགས་སེལ་ལས་ཕུལ་ད་ཡི། དཔེ་བཟུམ་ཅིག་འབད་བ་ཅིན་ང་བཅས་ར་གངས་གླིང་གི་འཐུས་མི་གིས་ཏེ་ལྟ་བཤལ་གྱི་ཏེ་འདི་གི་དྲི་བ་ཅིག་བཀོད་སྦེ་འབདཝ་ད་ལུ་འདི་གི་ལན་ཅིག་རུང་ཆོས་རྗེ་བློན་པོ་ཧོངས་ལས་ཕུལ་དེས་པ། ལ་ལུ་ཅིག་གི་ཧོངས་ལས་རུང་མ་ཕུལ། དཔེ་བཟུམ་ཅིག་བཀང་ལུང་མཚམས་མཁར་ཨོ་རྫོང་རོང་གི་ཧོངས་ལས་སྦེ་འབད་བ་ཅིན་ཏེ་ས་གནས་གཞུང་ནང་ལུ་ཏེ་ཆུ་ཁ་ཧ་བསམ་རྩེ་གསར་སྤང་ལུ་ཨམ་སྲུ་ལག་ལེན་འཐབ་ནི་གི་ཏེ་འཕྲུལ་ཆས་འཇམ་ཏོང་ཏོ་སྦེ་ཏེ་ཨ་ནི་ཚུ་བཀྲམ་སྤེལ་རྫོང་ཁག་བཞི་ནང་འབད་དེ་ཏེ་རྫོང་ཁག་ཏེ་གཞན་མི་ཚུ་ཏེ་ག་དེ་སྦེ་ཨིན་ན་ཟེར་བའི་གི་ཏེ་དྲི་བ་ཅིག་བཀོད་དེས་པ་ལགས། ད་ཨ་ནི་གི་ཏེ་དོགས་སེལ་ཅིག་ཕུལ་དགོཔ་འདུག། ཏེ་དེ་བཟུམ་སྦེ་ཏེ་ད་ ད་ཅི་འདི་ཤེས་རིག་བློན་པོ་གིས་ཕུལ་དགོ་ནི་མས། འདི་གི་དོགས་སེལ་ཅིག་ད་མེམ་བར་ཚན་ཁག་གིས་དྲི་བ་བཀོད་མི་འདི་ཏེ་ཇོ་མོ་གཙང་ཁ་གི་འདི་འདི་ནང་དངུལ་རྩིས་བློན་པོ་རེ་ཕུལ་དགོ་ནི་མས། ད་ཨ་ནི་སྦེ་ད་ཅི་ད་དངུལ་རྩིས་བློན་པོ་ལུ་ཕུལ་གེ། ད་ཅི་དོགས་སེལ་དག་པ་ཅིག་ར་བཀོད་དེ་ད་ཨ་ནི་ཚུ་ཅིག་དུས་ཚོད་གནམ་མེད་ས་མེད་བཞེས་མ་ཆོག་པར་ཐད་ཀར་དུ་ད་ཅི་ཕུལ་ད་ལགས། ལགས། ད་དང་པ་མི་རྗེ་ད་དོགས་སེལ་ཐད་ཀར་སྦེ་ཕུལ་གེ་ལགས། དེ་འབདཝ་ད་ལུ་ག་ར་གིས་ལན་ད་དུམ་གྲ་རེ་མ་ཕུལ་བ་ཅིན་ད་རུང་བསམ་ཡས་མི་བཟོ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་བར་དོ་ཀྲོང་གི་འདི་ད་ཅི་ཌེཊ་ཊུ་GDP ཟེར་ད་ང་བཅས་ཀྱི་གློག་མེ་ཆུ་འཐེན་གློག་མེ་དང་འབྲེལ་བ་མེད་པའི་གི་སྐྱིན་འགྲུལ་འདི་ང་བཅས་ནང་འཁོད་ཀྱི་GDP དང་ཕྱདཔ་ད་ལུ་ཟེར་མི་ཅིག་ཞུ་དེས་པ་ལགས། ད་ཨ་ནི་འབདཝ་ད་ལུ་འདི་ང་བཅས་ཀྱི་ཆ་སྙོམས་ལུ་ཏེ་ནཱ་ལུ་གཟིགས་མི་འདི་ལོ་ལྟར་བཞིན་དུ་གི་ང་བཅས་ཀྱི་ད་འདི་ཚོད་རྩིས་ཨིན་ལགས། ད་ལྟོ་འཆར་ལོ་2022དང་23འདི་ང་བཅས་སྒོ་མ་བསྡམ་པ་ལགས། ད་སྒོ་བསྡམ་ཞིནམ་ད་ང་བཅས་ཀྱིས་རྩིས་ཞིབ་གྲུབ་དགོ་ཟེར་ཞུ་ནི་ལགས། ཕའི་ནཱལ་ཨོ་ཌི་ཊིང་ཅིག་རྐྱབ་དགོ་ཟེར་ཞུ་ནི་ལགས། ཨེ་ཀའུནཊ་འདི་ཀོ་ལོསི་འབད་དགོ་པ་ཅིན། ད་ཨ་ནི་འབད་ཞིནམ་ལས་ང་བཅས་ཀྱིས་ཤེས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་ལྔ་གི་རིང་ལུ་འདི་ང་བཅས་ཀྱིས་ག་དེ་སྦེ་མེན་ཟེར་ག་དེ་ཟེར་སླབ་སྟེ་འབད་རུང་ང་བཅས་ཀྱི་ཕྱི་གི་སྐྱིན་འགྲུལ་འདི་ཆུ་འཐེན་གློག་ཤུགས་དང་འབྲེལ་བ་མེད་མི་འདི་བརྒྱ་ཆ་35གི་འོག་འཇུག་བཞག་ནི་ཟེར་མི་གི་སྲིད་བྱུས་ལྟར་དུ་སྦེ་ར་ཏེ་ང་བཅས་ཀྱིས་དེ་སྦེ་ར་ཕྱག་ཞུ་དོ་ཟེར་ཏེ་འདི་ཅིག་ཞུ་གེ་ཟེར་ཞུ་ནི་ལགས། དེ་འབདཝ་ད་ཅིག་ང་བཅས་ཀྱིས་མནོ་བསམ་བཏང་དགོ་མི་འདི་དུས་རབས་21པའི་ནང་ཨིན་ལགས། ཏེ་མནོ་བསམ་བཏང་ཐངས་འདི་བུ་ལོན་ཟེརཝ་ད་ལུ་ཏེ་ང་བཅས་ར་མི་སེར་ཐད་ཀར་ཏེ་ང་བཅས་ཚོགས་ཁང་ནང་ལུ་བཅའ་མར་གཏོགས་མི་མེན། ཏེ་ཞི་གཡོགཔ་ནང་སྦེ་མེན། འབདཝ་ད་ལུ་ཅིག་ཏེ་ང་བཅས་ཀྱི་གསུང་གྲོས་གནང་ཐངས་ཀྱི་གཞི་འདི་འབད་བ་ཅིན་མི་སེར་ལུ་ཚ་གྱང་བཙུགས་ནི་གི་གཞི་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཐད་ཀར་སྦེ་ཏེ་ང་བཅས་ཀྱི་ནཱ་ལས་ཕར་མ་འོངས་པ་ནང་ལུ་ང་གིས་འབད་དེ་འབད་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་སྦེ་བཟོ་དགོ་པ་ཅིན་འོང་འབབ་བཟོ་ས་འདི་ཏེ་གྱངས་ཁ་ཆོདཔ་ཅིག་གི་ཡོད་ར་མིན་འདུག། ཏེ་བཏང་ས་གི་ས་གོ་འདི་ར་མ་འཛོལ་འདྲཝ་ཅིག་སྦེ་ཡར་སོང་པ་ཅིན་ང་བཅས་ར་གི་སྲིད་ཚོགས་ཀྱི་ནང་ལུ་དབང་དུ་ཤོར་ཏེ་སྦེ་ཤུགས་ཐལ་ཏེ་སྦེ་ཡར་མ་སོངམ་འདྲཝ་ཅིག་སྦེ་འབད་བ་ཅིན་ཐད་ཀར་རྒྱལ་ཁབ་ཀྱི་ལོ་བརྒྱ་དང་བརྒྱ་སྦེ་མནོ་བསམ་བཏང་ཚུགས་པ་ཅིན་བུ་ལོན་འདི་མི་ཐབས་མེདཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་འཛིན་སྐྱོང་ལུ་རག་ལས་ཟེར་ཞུ་ནི། ད་འདི་དང་ཆ་སྟེ་སྦེ་བཀང་ལུང་བསམ་མཁར་འུ་ཚུ་རང་གིས་ནཱ་ཞུ་མི་འདི་འབད་བ་ཅིན་Gender Based Financing ཟེར་ཕོ་མོ་འདྲ་མཉམ་གྱི་ཏེ་ང་བཅས་ཀྱི་ཏེ་འཆར་དངུལ་བཏང་མི་གི་ཏེ་དོན་ཚན་འདི་ནང་ལས་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ཅིག་ནཱ་ཞུ་དགོ་མི་འདི་ཏེ་འདི་རུ་རྫོང་ཁག་གི་ཁ་ཐུག་ལས་ཞུ་བ་ལྟར་དུ་སྦེ་དང་པ་ཟེརཝ་ད། གཉིས་པ་ཟེརཝ་ད་ལུ་ཏེ་དེ་སྦེ་རྫོང་ཁག་ཚུད་དགོ་མི་འདི་འདི་ང་བཅས་ཀྱི་ལས་འགུལ་ཕྱི་གི་གྲོགས་རམ་དང་འཁྲིལ་འཁྲིལ་བའི་གི་ལས་འགུལ་འདི་ཚུ་ཨིན་ཟེར་ཞུ་ནི་ལགས། དཔེ་འབད་དེ་འབད་བ་ཅིན་ང་བཅས་ལུང་ཕྱོགས་གསུམ་ཡོདཔ་ད་ལུ་ང་བཅས་ཀྱི་ད་ལྟོ་ཕ་སབ་ཟེར་པྲོ་ཇེཀཊ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ལྟོ་ནཱ་ང་བཅས་ཀྱི་ནཱ་བྱང་ཁ་ཐུག་གི་ཏེ་རྫོང་ཁག་བརྒྱད་ནང་ལུ་ཏེ་སོ་ནམ་དང་སྒོ་ནོར་གྱི་ཏེ་ཐོན་སྐྱེད་ཀྱི་ལས་འགུལ་གྱི་ནང་ལུ་ཏེ་རྒྱབ་སྐྱོར་གྲོགས་རམ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཀར་ལིབ་ཀྱི་པྲོ་ཇེཀཊ་འདི་འབད་བ་ཅིན་ཏེ་ཧེ་མ་ལས་ཡོད། འདི་ཕར་ཤར་ཕྱོགས་རྫོང་ཁག་དྲུག་ནང་ལུ་ཏེ་ཁྱབ་ང་བཅས་ཀྱི་སྒོ་ནོར་དང་སོ་ནམ་གྱི་ཏེ་ཐོན་སྐྱེད་ཀྱི་ནང་ལུ་ཏེ་གྲོགས་རམ་སྦེ་ཏེ་ཕུལ་ཏེ་སྦེ་ཡོད། དེ་བཟུམ་སྦེ་བྲིཀ་ས་ཟེར་མི་འདི་འབད་བ་ཅིན་ཏེ་བར་ན་ལུ་ད་ལྷོ་དང་ཏེ་ཤར་འདི་འབདཝ་ད་ཕར་དང་ཚུར་སྦེ་ཡར་སོངམ་འོང་། བྱང་དང་ཤར་འདི་འབདཝ་ད་ཕར་ཚུར་ཡར་སོངམ་འོང་། དེ་འབདཝ་ད་ང་བཅས་ཀྱི་མར་ལྷོ་དང་ཏེ་ང་བཅས་ཀྱི་དབུས་ཕྱོགས་ཀྱི་རྫོང་ཁག་ཚུ་མ་ཚུད་པས་ཟེརཝ་ད་ལུ་ཏེ་འདི་ནང་ལུ་བྲིཀ་ས་ཟེར་མི་གི་པྲོ་ཇེཀཊ་འདི་ང་བཅས་ཀྱི་རྫོང་ཁག་དྲུག་བཞི་ནང་ལུ་ཏེ་བཀོད་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་རུ་ཕྱི་ཁ་ལས་ཏེ་མ་དངུལ་གྱི་གྲོགས་རམ་དང་བསྟུན་བསྟུན་མི་གི་ཏེ་ལས་འགུལ་ཅིག་མ་གཏོགས་ཆེ་བོ་ཏེ་གོ་བ་ལེན་ཐངས་འདི་ང་བཅས་རྫོང་ཁག་བཞི་ནང་ལུ་ཨམ་སྲུ་རེ་རེ་གི་ལག་པ་ལུ་འཕྲུལ་གླང་རེ་རེ་སྤྲོད་ནི་འདྲ་ནི་གི་ཏེ་ཐུགས་བསམ་བཞེས་ནི་གི་ཉེན་ཁ་འདུག། ཏེ་དེ་སྦེ་རྩ་དང་སྤུ་ལས་མེད། ག་ར་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ར་ཡོད། ཏེ་ལས་འགུལ་འདི་ང་བཅས་ཨིང་སྐད་ནང་འབད་བ་ཅིན་པྲོ་ཇེཀ་ཊའིཌ་ཟེར་ཡོད་ནི་འདི་གིས་ཏེ་ནཱ་ལུ་བཀོད་བཞག་ད་མི་འདི་འདི་ཨིན་ཟེར་ཞུ་ནི་ལགས། ད་འདི་དང་ཆ་སྟེ་སྦེ་ཏེ་ཁ་ཐུག་ལཱ་གཡག་གི་ད་ཏེ་ད་ལྟོ་ནཱ་ཇོ་མོ་གཙང་ཁ་མར་ཚ་ལ་གི་ཁ་ཐུག་ལས་ཏེ་ནཱ་ཞུ་མི་འདི་ཏེ་ཅིག་ཨིན་པས་ལགས། རོགས་གཞུང་གི་དབང་ཡོད་ཀྱི་ལས་འཛིན་གྱི་སྐོར་ལས་ཨིན་པས་ལགས་མི་རྗེ། ད་ཨ་ནི་འབདཝ་ད་ལུ་གཞུང་གི་དབང་ཡོད་ཀྱི་ལས་འཛིན་འདི་ཏེ་ད་ལྟོ་ང་བཅས་གཞུང་གི་གནས་ཡུན་ཁ་ལུ་གནས་ཡུན་ནང་ལུ་གཞུང་གི་དབང་ཡོད་ཀྱི་ལས་འཛིན་གསརཔ་སྒོ་ཕྱེ་ག་ཟེར་བ་ཅིན་ཕུད་རྡོག་སྒོ་མ་ཕྱེ་ཟེར་ཞུ་ནི་ལགས། ད་སྔོན་མ་གཞུང་གི་དབང་ཡོད་ཀྱི་ལས་འཛིན་འདི་ཚུ་སྒོ་ཕྱེ་འབདཝ་ད་ལུ་ད་ང་བཅས་འབྲུག་ས་ཆུ་ལས་འཛིན་ཕར་བཏོག་བཞག་སྟེ་སྦེ། དེ་བཟུམ་ཅིག་སྦེ་ཏེ་ང་བཅས་ར་གི་བྷུ་ཊཱན་ལོ་ཊ་རི་ཕར་བཏོག་བཞག། བྷུ་ཊཱན་ཌིའུ་ཊི་ཕི་རི་ཕར་བཏོག་བཞག་ཞིནམ་ད་གཞན་མི་འདི་ཚུ་དམིགས་པ་ག་ཅི་ལས་བརྟེན་ཏེ་སྦེ་བཀོད་བཀོདཔ་ཨིན་ན་ཟེར་ང་ར་གིས་དྲི་བ་ཅིག་བཀོད་ཅི་ལགས། ཞིབ་འཚོལ་དུམ་གྲ་ཅིག་འབད་འབདཝ་ལྟཝ་ད་ལུ་གཡོག་གི་གོ་སྐབས་བཟོ་དགོ་པས་ཟེར། ང་བཅས་ཁ་སླ་ཟེར་ད་ནང་ལུ་གཡོག་གི་གོ་སྐབས་བཟོ་ནི་སྦེ་ཡོད་ཟེར། ད་གཡོག་གི་གོ་སྐབས་ཅིག་བཟོ་དགོ་པས་ཟེར་ཞིནམ་ད་ཏེ་ཐད་ཀར་སྦེ་འདི་ནང་ལུ་མ་འོངས་པ་གི་གནས་སྟངས་འདི་ག་དེ་སྦེ་འབྱུང་ག་མ་བལྟཝ་ལས་ར་ཏེ་གཞུང་གི་དབང་ཡོད་ཀྱི་ལས་འཛིན་འདི་ཏེ་གནམ་མེད་ས་མེད་ཤུགས་ཐལ་ཏེ་སྦེ་ར་བཙུགས་ཡར་སོ་ནུག་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་ལུ་ད་དེ་སྦེ་མེན་པར་བཙུགས་དགོཔ་འདི་བཙུགས་ཚར་ནུག། འབད་མ་དགོཔ་འདི་འབད་ཚར་ནུག། དེ་འབདཝ་ད་ལུ་མི་སེར་ལུ་ཕན་ཐོགསཔ་ཅིག་སྦེ་ཟེརཝ་ད་ལུ་གཞུང་གི་དབང་ཡོད་ཀྱི་ལས་འཛིན་ཏེ་རུང་ཁོང་ར་གི་ཚོང་འབྲེལ་དང་འབྲེལ་བའི་གི་དམིགས་པ་ཡོད་མི་འདི་འབད་བ་ཅིན་ཏེ་22ཡོད། འདི་འབྲུག་རྒྱུ་ནོར་གཞི་འཛིན་གྱི་འོག་ལུ་ཡོད་ཟེར་ཞུ་ནི་ལགས། འདི་དང་ཆ་སྟེ་སྦེ་ང་བཅས་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་འདི་13ཡོད་པས་ལགས། ད་ཨ་ནི་འབདཝ་ད་ལུ་ག་ར་ང་བཅས་ཀྱི་སོ་ཤལ་མེན་ཌེཊ་ཟེར་གྲོང་གསེབ་ནང་ལུ་ང་བཅས་ཀྱི་མི་སྡེ་ནང་ལུ་ཕན་ཐོགས་དགོ་པའི་གི་ ཏེ་ཁོང་ལུ་འགན་ཁུར་དང་འགན་འཁྲི་ཅིག་ཡོད་པ་ལས་བརྟེན་ཏེ་སྦེ་ཏེ་གཞུང་གིས་མ་བཞག་རུང་ཏེ་སྟབས་མི་བདེ་ཟེར། ད་སྒེར་སྡེ་དང་གཅིག་ཁར་འགྲན་བསྡུར་མ་འབད་ནི་གི་དོན་ལུ་དེ་གི་ཁེ་ཕན་ཅིག་བཟོ་ནི་དོན་ལུ་གནམ་ལོ་2019ལུ་ང་བཅས་ཀྱིས་འོང་འབབ་ཀྱི་ཁྲལ་འདི་བསྐྱར་བཟོ་འབདཝ་ད་ལུ་འཕྲི་སྣོན་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་ལས་འཛིན་གྱི་འོང་འབབ་ཀྱི་ཁྲལ་འདི་ཀོར་པོ་རེཊ་ཨིན་ཀམ་ཊེགསི་འདི་སྒེར་སྡེ་གི་དོན་ལུ་འབད་བ་ཅིན་30%ལས་མར་ཕབ་རྐྱབ་ཞིནམ་ད་25གུ་བཟོ་ཡི་ཟེར་ཞུ་ནི་ལགས། གཞུང་གི་དབང་ཡོད་ཀྱི་ལས་འཛིན་གྱིས་བཏབ་དགོ་པའི་གི་སྒེར་སྡེ་གི་འོང་འབབ་ཀྱི་ལས་འཛིན་གྱི་འོང་འབབ་ཀྱི་ཁྲལ་འདི་འབད་བ་ཅིན་30སྦེ་ར་བཞག་ཡི། 5གིས་སྦེ་ཁེ་ཕན་བཟོ་ཡི་ཟེར་ཞུ་ནི་ལགས། འདི་གིས་མི་ཚད་ལགས་དངུལ་འབྲེལ་སེམས་ཤུགས་མཐུན་རྐྱེན་ནང་ར་འབད་དེ་འབད་ས་ཅིག་རུང་འོང་འབབ་ཏེ་འདི་ནང་ལུ་ཁེ་ཕན་ཐོབ་ཚུགས་མི་འདི་ཏེ་ང་བཅས་སྒེར་སྡེ་ལུ་མ་གཏོགས་ཅིག་པུ་གཞུང་གི་དབང་ཡོད་ཀྱི་ལས་འཛིན་ལུ་འདི་ཏེ་གནམ་མེད་ས་མེད་ཅིག་བཅོལ་ནི་མེད་ཟེར་ཞུ་ནི། ད་ནཱ་ལས་ཕར་ང་བཅས་ཀྱི་གཞུང་གི་དབང་ཡོད་ཀྱི་ལས་འཛིན་འདི་ལེགས་ཤོམ་ཅིག་སྦེ་བཟོ་དགོཔ་འདྲཝ་ཅིག་སྦེ་ཚོང་ལམ་འདི་སྒྲིང་སྒྲི་འགྱོ་དགོ་པ་ཅིན་ད་ང་བཅས་ར་གིས་ཕྲང་སྟེ་ར་ཞུ་གེ་ལགས། ད་འཕྲལ་འཕྲལ་སྐབས་འདི་ང་བཅས་ར་ག་ར་འགན་ཁུར་དང་འགན་འཁྲི་ཡོད་པའི་གི་ཏེ་མི་ངོམ་ཙང་ཙང་ཨིན་པ་ལས་བརྟེན་ཏེ་སྦེ་ཞིབ་ཏོ་འདི་ང་བཅས་ཀྱི་ཉན་པའི་གི་རྣ་བའི་གི་དབང་པོ་འདི་ལོ་གཅིག་ཁ་ཐུག་ལུ་རྐྱངམ་ཅིག་ཤོར་སྡོད་ནི་མེན་པར་ཞིནམ་ད་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ད་སྦེ་ཏེ་ང་བཅས་ཀྱིས་གསུང་གྲོས་གནང་དགོ་པའི་གལ་ཆེ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་གཞུང་གི་དབང་ཡོད་ཀྱི་ལས་འཛིན་འདི་ནང་ལུ་ད་ང་བཅས་ཀྱིས་འདི་ད་སྒོ་བསྡམ་ནི་ལོ། ད་འདི་ནང་ལུ་ད་ང་བཅས་ཀྱིས་ཁོང་ཁེབ་ས་བཟོ་ནི་གི་ལཱ་ལོ་ཟེར་མེན་པར་ཞིནམ་ད་ཐད་ཀར་སྦེ་ཏེ་ཁོང་ལུ་རོགས་འབད་ཚུགས་པའི་གི་ལས་འགུལ་ལཱ་ག་ཅི་ཡོདཔ་ཨིན་ན། གཞུང་གི་ཁ་ཐུག་ལས་ཁོང་ལུ་འགན་ཁུར་ག་ཅི་སྤྲོད་ནི་ཨིནམ་ཨིན་ན། ད་དཔེ་མ་ཤེས་པ་ཅིན་འབྲུག་གོང་འཕེལ་དངུལ་ཁང་བཟུམ་ཅིག་འབད་བ་ཅིན་ཁེབ་ས་བཟོ་ཡི་གི་ཏེ་གཞུང་གི་དབང་ཡོད་ཀྱི་ལས་འཛིན་ཅིག་ཨིན་མས། འདི་ད་ལྟོ་ཁེབ་ས་བགོ་བཤའ་འདི་གཞུང་ལུ་96་འདུག་ལགས། བཞི་འདི་སྒེར་སྡེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་འདི་ནང་ལས་30་40དེ་ཅིག་ང་བཅས་ཀྱིས་ཕར་ལུ་སྒེར་སྡེ་ལུ་ཁེབ་ས་བགོ་བཤའ་གཙང་ད་པ་ཅིན་ཏེ་སྒེར་སྡེ་འདི་ནང་ལུ་བཅའ་མར་གཏོགས་ནི་གོ་སྐབས་ཅིག་མེད་ག་ཟེར། ཌའི་ཝེསི་མེནཊ། ད་ཨ་ནི་འདི་ཚུ་གསུང་གྲོས་འདི་ཚུ་ཏེ་ཡང་ལས་ཡང་བསྐྱར་ཏེ་ང་བཅས་ཀྱིས་གནང་སྟེ་སྦེ་ཡོད། ཏེ་མཇུག་ཅིག་མི་རྗེ་ད་ཨེན་པི་ཨེལ་སི་ཊེ་ཊསི་གི་སྐོར་ལས་ད་ཅི་ལས་ཞུ་དེས་ལགས། དེ་འབདཝ་ད་ལུ་འདི་ནང་ལུ་ཉེན་ཟོན་ཏེ་རོགས་ཐོབ་མི་འདི་མི་སྦོམ་ཨིན་པས་ལོ་ཟེར། ག་གི་སྐབས་ལུ་མི་སྦོམ་ལུ་བྱིན་བྱིན་མེན་ན། ཏེ་མ་པ་ནཱ་ཟུར་ཙམ་ཅིག་ནཱ་ཞུ་དོ་བཟུམ་སྦེ་འབད་དེ་འདི་ང་ཞུ་དགོཔ་རྩ་དང་པོ་ལས་མེད། ག་དང་ག་ལུ་ཐོབ་ཅི་ག་ངེས་མ། ད་ལྟོ་ང་བཅས་གཞུང་གི་གནས་ཡུན་གྱི་སྐབས་སུ་འབད་བ་ཅིན་འདྲ་མཉམ་དྲང་བདེན་ཨིན། ཨེན་སི་ཨེསི་ཨའི་གི་བེངཀ་གི་ཁ་ཐུག་ལས་འབད་བ་ཅིན་རྫོང་ཁག་20ནང་ལུ་ལས་འགུལ་ག་ར་དར་ཁྱབ་འགྱོ་སྟེ་ཡོད། གཞུང་གི་འགན་ལེན་གྱི་སྐྱིན་འགྲུལ་ལས་རིམ་ནང་འབད་བ་ཅིན་རྫོང་ཁག་18ནང་ལུ་དར་ཁྱབ་འགྱོ་སྟེ་སྦེ་ཡོད། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁ་ལུ་འདི་དུམ་གྲ་ཅིག་ཏེ་ད་མི་སེར་སོ་ནམ་པ་འདི་ཚུ་ལུ་མཐའ་ཟུར་ནང་ལུ་མི་སེར་ཉམ་ཆུང་འདི་ཚུ་སྐྱིན་འགྲུལ་མ་ཐོབ་མི་འདི་ཐུགས་ཕམ་སེམས་ཕམ་ང་བཅས་ལུ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་དཀའ་ངལ་འདི་མ་སེལཝ་འདྲཝ་ཅིག་སྦེ་འབད་བ་ཅིན་ཏེ་ད་མ་མར་ཁུ་ནང་ལུ་མེ་འབར་བའི་ནང་ལུ་མར་ཁུ་བླུག་དོ་བཟུམ་སྦེ་ཏེ་ནཱ་ལས་ཕར་ང་བཅས་རའི་གནས་ཡུན་འདི་འབདཝ་ད་ལུ་ད་རེས་ཀྱི་གནས་ཡུན་འདི་མཇུག་བསྡུ་ཡི་ཟེར་ཏེ་སླབ་ཆོག་ཆོག་འགྱོ་མི་བཏུབ་ལགས། རྒྱལ་ཁབ་ཀྱི་གནས་སྟངས་འདི་ཐུགས་ལུ་ཚ་གྱང་སྒེར་སྡེ་ཅིག་སྦེ་སྡོད་དེ་འབད་རུང་མི་རང་རྐྱ་སྦེ་སྡོད་དེ་འབད་རུང་སྲིད་ཚོགས་ནང་བཅའ་མར་གཏོགས་པའི་གཞུང་སྐྱོང་འབད་རུང་ལྡོག་ཕྱོགས་འབད་རུང་ཕྱི་ཁ་ལུ་ཏེ་སྲིད་ཚོགས་ནང་བཅའ་མར་གཏོགས་མི་འདི་ར་འབད་དེ་འབད་ས་ཅིག་རུང་ང་བཅས་ཀྱི་ཚ་གྱང་འདི་གཅིག་སྦེ་ལོང་དགོཔ་འདི་གལ་ཆེ་ཟེར། ད་ཨ་ནི་ཅིག་དྲན་གསོ་སྦེ་ཞུ་བཞག་གེ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཏེ་འཕྲོ་མཐུད་དེ་ར་ཨ་ནི་སྲིད་བློན་པོ་གིས་སྦྱིན་པའི་བཙན་མཁར་གྱིས་ཕུལ་མི་གི་དོགས་སེལ་ཅིག་ཕུལ་ད་ལགས། མ་དངུལ་གྱི་ཐད་ཁར་ཨིན་པ་ཅིན་ཏེ་ས་ཡ་25ར་ཨིན་པས། ཏེ་ཨ་ལུ་འདི་ནང་ཐོ་བཀོད་ནང་འཕྲོ་མཐུད་བལྟ་མི་གི་395ར་ཨིན་པས། ཏེ་ད་འཐུས་མི་གིས་འབད་བ་ཅིན་ཞུ་དེས་60000དེ་ཅིག་ཡོད་པས་ཨ་ནེ་སྦེ་ཞུ་དེས་པ་ལགས། དེ་ག་དེ་སྦེ་ལང་ག་ཟེར་དེ་ཚུ་གི་འཆར་གཞི་མེདཔ་ཨིན་ན་ཟེར་བའི་དྲི་བ་ཅིག་མས། ལགས་མི་རྗེ་བཀའ་དྲིན་ཆེ་ལགས། མ་པ་ཏེ་ཤེས་རིག་གི་ལོ་འགོ་བཙུགསཔ་ད་ལུ་ཏེ་ང་བཅས་ཤེས་རིག་ལྷན་ཁག་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཕྱག་ལཱ་གཟིགས་ཞིབ་ཚུ་ཏེ་ངོས་ལེན་འབད་འབད་ཏེ་ངལ་རངས་ཏེ་ཏེ་ཨ་ནི་འབདཝ་ད་ལུ་ང་ག་ར་ཁོ་ར་འབད་དེ་འབད་རུང་ཏེ་ཁོ་ར་གི་ཞུ་བྱ་མས། ད་ནཱ་ཁོ་གི་ཚ་གྱང་འདི་ཏེ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ཤེས་རིག་དང་འབྲེལ་བ་ཡོད་པའི་གི་ཏེ་གྱིབ་མ་གི་བློན་པོ་གི་ཨ་ནི་ང་བཅས་ཤེ་ཌོ་མི་ནིས་ཊར་གྱི་ཁོ་འགན་ཁུར་ཨིན་ཟེར་གྱི་ཞུ་ནི་ལགས། ཨ་ནི་འབད་ནི་འདི་ཁོ་ར་ལེགས་ཤོམ་སྦེ་ར་ད་ང་བཅས་ར་ཤེས་རིག་ལྷན་ཁག་དང་རིག་རྩལ་གོང་འཕེལ་གྱི་ཐད་ཁར་ཡོདཔ་ད་ལུ་གནམ་མེད་ས་མེད་མཁྱེན་མི་ཅིག་ཨིན་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་ད་རེས་ཁོ་ར་གི་ཏེ་གནད་དོན་ཚུ་ཨ་ནེ་སྦེ་སྟོནམ་ད་ལུ་ད་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ངལ་རངས་དགོཔ་འདུག། ད་དེ་འབདཝ་ད་ལུ་ད་ཞུ་ཡི་ཞུ་ཡི་ཞུ་ཡི་མ་འགྱོཝ་ད་ལུ་ཏེ་མ་ད་མ་ལྷོདཔ་ད་ལུ་ད་ཏེ་འཐུས་མི་ཁོ་ར་གིས་དུམ་གྲ་ཅིག་ཏེ་ལེགས་ཤོམ་སྦེ་ཞིབ་དཔྱད་ག་དེ་འབད་ཡི་ག། ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་འབད་དེ་འབད་རུང་ཏེ་དེ་ལས་ཏེ་ང་ར་ཡར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ནང་འཛུལ་ཏེ་གིས་སྦེ་གྷན་ཊ་གཉིས་གཉིས་རེ་དེ་གི་སྐོར་ལས་ལེགས་ཤོམ་སྦེ་ར་ད་ཕར་ཞུ་ཡི། དེ་དང་འབྲེལ་ཏེ་གིས་སྦེ་མི་རྗེ་བློན་ཆེན་གྱིས་ཏེ་མི་སྡེ་བརྡ་བརྒྱུད་ནང་ལུ་ལེགས་ཤོམ་སྦེ་ཁ་གསལ་སྦེ་ར་གསུངས་ཡི། ཨ་ནི་ཚུ་ཐེ་ཐེ་ཏེ་གྱིབ་མ་བློན་པོ་གིས་ལེགས་ཤོམ་སྦེ་མ་མཁྱེནམ་འདྲས་མེན་ན་ཟེར་གྱི་ཚ་གྱང་ཅིག་ལགས་ཨིན་ལགས། ད་ཨ་ནི་འབད་དེ་ཨིན་དེ་འབད་དེ་འབད་རུང་ཏེ་ཁག་ཆེ་བའི་གཏམ་ཡང་བསྐྱར་ཟེར་ད་ཁ་གསལ་སྦེ་ད་རུང་ད་རེས་གོ་སྐབས་ཅིག་གནངམ་ད་ལུ་ད་གནམ་མེད་ས་མེད་གོ་སྐབས་ བཟང་པོ་ཅིག་མས། ད་ལེགས་ཤོམ་སྦེ་ད་རེས་ཁ་བཤལ་སྦེ་ར་དུམ་གྲ་ཅིག་ཞུ་གེ་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཕར་ང་ར་གི་ཞལ་འདེབས་ཅིག་ཨིན། ཏེ་ནཱ་ལས་ཕར་ཏེ་ནེ་སྦེ་ཏེ་གནད་དོན་ཚུ་འབག་འོངམ་ད་ལུ་རང་གིས་མ་ལན་པོ་འབད་དེ་འབད་རུང་ལེགས་ཤོམ་སྦེ་ཞིབ་དཔྱད་འབད་འབད་ཨིན་མི་ཨིན་མེན་མི་མེན། རང་ཤེས་པ་ཅིན་རང་མགུ་འཐོམ་ཡོད་པ་ཅིན་ཏེ་རོགས་ལུ་མགུ་འཐོམ་བཅུག་ནི་མི་འོང་། རང་མཁྱེན་མི་ཨིན་པ་ཅིན་ཏེ་རོགས་ལུ་ལེགས་ཤོམ་སྦེ་མ་ཤེས་མི་མི་ལུ་ལེགས་ཤོམ་སྦེ་གོ་བརྡ་སྤྲོད་དགོཔ་ཁག་ཆེ་ཞུ་ནི་སྦེ་ཨིན་ལགས། ད་བཀའ་དྲིན་ཆེ། ཏེ་ད་གནད་དོན་ཐོན་ནི་ཐོན་ཚར་ཡི། ད་ལོག་ཅི་ལོག་ཨ་ནི་ད་རེས་འབདཝ་ད་ལུ་ང་ཕྱག་ཞུ་དེ་ཅིག་ཡར་སོ་ཡི། ད་ཞུ་མི་གི་གོ་སྐབས་ལེན་གེ་ཞུ་ནི་སྦེ་ཨིན་ལགས། དང་པ་ཅིག་ད་ལྟོ་ང་བཅས་ར་ནང་རིག་གི་སློབ་ཕྲུག་ཚུ་ཨིན། ཡར་མར་ཕྱེཝ་ད་ལུ་6000་དེ་ཅིག་ད་མཐར་འཁྱོལ་ཏེ་ཡོད་ཞུ་ནི་མས་ལགས། འདི་ག་ར་མཁྱེན་ཚར་མས། དོ་རུང་མི་སྡེ་བརྡ་བརྒྱུད་ནང་ལས་ཕར་ཐོན་ཡི། བརྡ་བརྒྱུད་ནང་ལས་ཕར་ཐོན་ཡི། ག་ཏེ་ལས་ཐོན་ཡི་ལགས། ཨིན་དེ་འབད་དེ་འབད་རུང་ཧེ་མ་ལས་ར་ད་རྒྱལ་འཛིན་གཙུག་ལག་སློབ་སྡེ་གི་ཏེ་ཁ་ཐུག་ལས་ཏེ་ཁོང་ར་ད་ལེགས་བསྒྱུར་ཚུ་གི་ལཱ་མཛདཔ་ད་ལུ་ཏེ་ཨ་ནཱ་ལུ་ཏེ་ཁོང་ར་གི་ཆོས་ཚན་ཚུ་ཧེ་མ་ལས་ར་ཡོད་མི་ནང་ལས་ཆོས་ཚན་བརྒྱད་དེ་ཅིག་ཏེ་སི་ཊིམ་བརྒྱད་དེ་ཅིག་ཁོང་མེདཔ་སྦེ་བཟོཝ་ད་ལུ་ཨ་ནཱ་ལུ་ཐད་ཀར་ད་ཨ་ལུ་ཧེ་མ་ལས་ར་ད་ཡོད་མི་ཏེ་ཨ་ནཱ་ལུ་ཏེ་ནང་རིག་གི་ནང་རིག་ནང་ལུ་རྩིས་མེད་པའི་ནང་རིག་ཡོད་མི་ཚུ་ཏེ་ཡར་མར་འབདཝ་ད་ལུ་ད་ལྟོ་ཚུན་ཚོད་395་དེ་ཅིག་ཐད་ཀར་ཧེ་མ་ལས་ར་ཁོང་བཙུགས་ཏེ་ཡོད་མི་འདུག་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ལེགས་བསྒྱུར་གྱི་ལཱ་བཙུགསཔ་ད་ལུ་ཏེ་ཐད་ར་ཆོས་ཚན་བརྒྱད་དེ་ཅིག་ཏེ་མེདཔ་སྦེ་བཟོཝ་ད་ལུ་ད་ཨ་ནཱ་ལུ་ད་ཨ་ནི་ཨ་ནེམ་ཅིག་ཨ་ལུ་ཚུ་ལུ་ཐད་ཀར་རོགས་ཕར་བྱིན་ནི་གི་གོ་སྐབས་མིན་འདུག་ཟེར་ཞུ་ནི་སྦེ་ལགས། མེདཔ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་མི་རྗེ་བློན་ཆེན་གྱིས་ཏེ་རྒྱལ་ཡོངས་ཀྱི་བརྡ་བརྒྱུད་ནང་ལུ་ར་གསུངས་ཡི། ཏེ་ཨ་ནེམ་ཅིག་འདི་ང་བཅས་འགན་ཁུར་འབག་གེ། ག་དེ་འབད་རུང་ཨ་ནེམ་ཅིག་ལུ་ཏེ་ཐོགས་མེདཔ་ཅིག་སྦེ་བཟོ་ནི་འདི་གིས་ང་བཅས་འགན་ཁུར་འབག་གེ་ཟེར་གི་ཏེ་གི་གསུང་ནི་འདི་གིས་ཏེ་ང་བཅས་ཀྱིས་ལཱ་འབད་དེ་གིས་སྦེ་ད་ལྟོ་ཏེ་395་ལུ་ཏེ་གོ་སྐབས་བྱིན་དོ་ཞུ་ནི་སྦེ་ལགས། བྱིན་ག་ཡི་ཟེར་ཞུ་ནི་སྦེ་ལགས། ད་ལྟོ་ག་ར་བཙུགས་ཚརཝ་ད་ལུ་ཡར་མར་འབདཝ་ད་ལུ་45་དེ་ཅིག་ལུ་ད་རུང་ཡང་ས་གོ་ཨ་ཙི་མ་ལང་ནི་འདི་གིས་ཆད་དེ་ཡོད་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ནཱ་ལོ་རྒྱུས་ག་དེ་སྦེ་འགྱོ་དོ་ཟེར་བ་ཅིན་ད་ཧ་ལས་ཤི་ཤི་ནི་འདུག་འགྱོ་དོ་ཞུ་ནི་སྦེ་ཨིན་ལགས། གཅིག་འདི་6000་འདི་ཧེ་མ་ལས་ར་ཡོད་མི་ཏེ་ནང་རིག་གི་སློབ་ཕྲུག་ཚུ་ག་ར་ཧེ་མ་ལས་ར་ད་རུང་མཐོ་རིམ་སློབ་གྲྭ་ནང་ལུ་གོ་སྐབས་ཐོབ་ཐོབ་འདྲས་གནང་གནངམ་འདྲས་ཨ་ནེ་སྦེ་ར་བྱིན་ཏེ་ཡོད། དེ་ཅིག་འབདཝ་ད་ལུ་ག་ཅི་སྦེ་ཏེ་མ་ཐོབ་ཨིན་ན། ཏེ་ང་བཅས་ཀྱིས་ཨ་ནི་བཟོ་དོ་བཟུམ་སྦེ་ད་ཚོར་སྣང་བཟོ་དེས་པ་ལགས། ཏེ་ཨ་ནི་འབད་ནི་འདི་ག་ར་མཁྱེན་དགོཔ་མས། ཧེ་མ་འབད་རུང་ཏེ་300,400་དེ་ཅིག་འདི་ཐོབ་མི་ཨ་ནེམ་ཅིག་གུ་ཐོབ་སྦེ་འདུག། ད་ནི་ཐོབ་སྟེ་ར་ཡོད། ཏེ་གཞན་ཚུ་འབད་བ་ཅིན་གཞན་ཁ་ལས་ཕར་ཨིན་ལགས། ཏེ་ལ་ལུ་སྒེར་གྱི་མཐོ་རིམ་སློབ་གྲྭ་ནང་ཕར་ལས་བྱིན་ནི་ཅིག་འདུག། ལ་ལུ་ཕྱི་རྒྱལ་ཁབ་ནང་ལས་བྱིན་ནི་ཅིག་འདུག། ལ་ལུ་ཁོང་རིག་རྩལ་གོང་འཕེལ་ལྟ་བ་བྱིན་ནི་ཅིག་འདུག། བྱིན་ནི་ཅིག་འདུག། གཞན་ཚུ་ལཱ་ནང་ལུ་བྱིན་ནི་ཅིག་འདུག། ཨ་ནི་འབད་ནི་འདི་གིས་ཨ་ནི་ཚུ་ལེགས་ཤོམ་སྦེ་ཏེ་ང་བཅས་ར་གིས་མ་བློན་པོ་གིས་ལེགས་ཤོམ་སྦེ་མ་མཁྱེནམ་ད་ལུ་ད་ཨ་ནི་ཚུ་ལེགས་ཤོམ་སྦེ་མཁྱེན་དགོཔ་འདུག་ཞུ་ནི་སྦེ་ཨིན་ལགས། ཏེ་གཉིས་པ་གི་ཐད་ཁར་ད་ལུ་ག་ཅི་འདུག་ཟེར་བ་ཅིན་ནཱ་ལས་ཕར་ནང་རིག་འདི་ཁག་མ་ཆེཝ་བཟུམ་ཅིག་སྦེ་ད་རུང་གོ་བ་ཨ་ནི་སྦེ་འགྱོ་དེས་ཞུ་ནི་སྦེ་ཨིན་ལགས། ཏེ་ནང་རིག་ཁག་ཆེ་ལགས། ཏེ་ནང་རིག་མེན་པ་ཅིན་ད་ལྟོ་ང་བཅས་ནཱ་འབད་དེ་འབད་རུང་ནང་རིག་མེན་པ་ཅིན་ཏེ་གཞན་ཚོང་རིག་དང་ཚན་རིག་ཚུ་མཁྱེན་ནི་ལཱ་ཁག་ཨིན་ལགས། ད་ཨ་ནི་འབད་ནི་འདི་གིས་འདི་ཡང་མི་བདེན་ཆེ་ཞུ་ནི་སྦེ་ཨིན་ལགས། ནང་རིག་ཁག་ཆེ། ནང་རིག་ང་བཅས་ར་གི་སློབ་རིམ་11་དང་12་ལས་ར་འགོ་བཙུགསཔ་ཨིན། ཏེ་ཨ་ནཱ་ལས་འགོ་བཙུགསཔ་ད་ལས་ཏེ་ནཱ་ལས་ཕར་ང་བཅས་ལམ་ག་དེ་སྦེ་བཟང་ཡི་ཟེར་བ་ཅིན་ཏེ་ང་བཅས་ར་གི་ཡར་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་ཁ་སླབ་སྟེ་གིས་སྦེ་ནཱ་ལས་ཕར་མ་པ་ནང་རིག་ནང་འབད་དེ་འབད་རུང་ཏེ་ཁོང་རྩིས་ལྷབ་ནི་གི་སྤྲོ་བ་ཡོད་པ་ཅིན་ལྷབ་ཆོག། ཏེ་རྩིས་ལྷབ་མི་ཚུ་གི་དོན་ལུ་རོགས་ཕར་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོད་པའི་གི་ཏེ་མཐོ་རིམ་སློབ་གྲྭ་ནང་ལུ་ས་གོ་ཅིག་འདུག། ཁོང་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་རུང་སྡེ་ཚན་དག་པ་ཅིག་འདུག། ང་བཅས་རྩིས་མ་ལྷབ་སྟེ་འབད་དེ་འབད་རུང་ང་ནང་རིག་ནང་ལུ་སྤྲོ་བ་ཡོད་པས། ལགས། ཏེ་རོགས་ཐོབ་རུང་ཐོབ་མ་ཐོབ་རུང་མ་ཐོབ་ང་བཅས་ཀྱིས་ར་མ་རྩ་བཙུགས་ཏེ་གིས་སྦེ་ལྷབ་ནི་གི་སྤྲོ་བ་ཡོད་ནི་འདི་གིས་ང་བཅས་ག་དེ་སྦེ་ར་ལྷབ་འོང་། དེ་འབདཝ་ད་ལུ་ སློབ་རིམ་11དང་12པ་ནང་ལུ་འདི་ལྷབ་ནི་གོ་སྐབས་གནང་ཟེར་ནཱ་ཞུ་ནི་འདི་གིས་ཨ་ནི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ང་རའི་ཁ་ཐུག་ལས་ག་དེ་དྲག་དྲག་ཁ་བཤད་སྦེ་ཞུ་ཡི། ད་རུང་ལོག་ཅི་ལོག་ཅི་ཨ་ནི་བཟུམ་བློ་ཚུ་མི་ཐོན་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་པ་དུས་ཚོད་རྫོགས་སོ་ཨིན་རུང་འདྲ། ནི་ང་བཅས་ལྷ་མོ་རྫོང་ཁག་གི་འཐུས་མི་གིས་ཞུ་མི་ཅིག་ཞུ་མི་འདི་སོ་ནམ་བློན་པོ་གི་ཧོངས་ལས་འདི་གི་ལན་ཅིག་ཕུལ་ད་ལགས། ལན་ཐད་ཀར་ལུ་ཕུལ་གནང་ཟེར་ཞུ་ནི་སྦེ་བློན་པོ་ལུ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ལྷོ་མཚམས་དང་འདི་ཏེ་གླངམོ་ཆེ་གི་དཀའ་ངལ་ཡོད་མི་འདི་ཏེ་ད་ག་ར་གིས་མཁྱེན་ཟེར་ཞུ་ནི་ལགས། ད་དེ་འབདཝ་ད་ལུ་གླངམོ་ཆེ་ཡོད་པ་གིས་ག་ར་སྟབས་མ་བདེཝ་རྐྱངམ་ཅིག་ཨིན་ན་ཟེར་བ་ཅིན་ཏེ་སྟབས་མ་བདེཝ་རྐྱངམ་ཅིག་མེན་ཟེར་ཞུ་ནི་ལགས། ད་ང་བཅས་ར་ད་གླངམོ་ཆེ་འདི་ཡང་ཏེ་འཛམ་གླིང་ནང་ལུ་ཏེ་ཉམས་ནི་གི་ཉེན་ཁ་ཡོད་པའི་གི་སེམས་ཅན་གྱི་གྲངས་སུ་ཚུད་ནི་འདི་གིས་འབྲུག་རྒྱལ་ཁབ་ནང་ལུ་གླངམོ་ཆེ་ལེ་ཤ་ཡོདཔ་ད་ལུ་འདི་ལས་བརྟེན་པའི་གི་ཏེ་ང་བཅས་ར་ཨིང་སྐད་ནང་སྦེ་ཀོན་ཛར་ཝེ་ཤཱན་ཕཱནཌ་ཟེར་ང་བཅས་ར་གཞུང་གི་མ་དངུལ་གྲོགས་རམ་ནང་ལུ་ཏེ་གླངམོ་ཆེ་ལས་བརྟེན་པའི་གི་མ་དངུལ་གྲོགས་རམ་འདི་ཚུ་ཡང་ཐོབ་སྟེ་གི་ཕན་རླབས་ཡོད་ཟེར་ཞུ་ནི་ལགས། ད་གླངམོ་ཆེ་གི་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་ག་ཅི་ར་འབད་དོ་ག་ཟེར་བའི་གི་མ་པ་དྲི་བ་ངོ་མ་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཐབས་ལམ་འདི་ལེ་ཤ་ར་འཚོལ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ཐབས་ལམ་རེ་རེ་ལུ་དོ་རུང་འདི་གི་གདོང་ལེན་རེ་རེ་འདུག་ཟེར་ཞུ་ནི་ལགས། ད་ཅི་དང་པ་ར་ང་བཅས་ར་ཏེ་ཡུར་བ་བསལ་ཞིནམ་ལས་ས་གོ་ནང་ལས་ཕར་ཡུར་བ་བསལ་ཞིནམ་ལས་ཏེ་ཡུར་བ་ནང་ལུ་ཆུ་འཁྱིད་བཞག་པ་ཅིན་ཏེ་འདི་ཅིག་གླངམོ་ཆེ་བཀག་ཚུགས་པའི་གི་ཐབས་ལམ་འདི་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ལྷོ་མཚམས་དང་འདི་ས་དྲོད་ས་ནང་འབད་ནི་འདི་གིས་ཏེ་ཡུར་བ་བཟོ་སྟེ་གི་སྦེ་ཆུ་འཁྱིདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་གནམ་བྱཱར་ཏེ་ང་བཅས་ར་གཟན་འདམ་ལས་བརྟེན་པའི་གི་ནད་གཞི་མ་ལེ་རི་ཡ་དང་ཌེང་གི་གི་ཉེན་ཁ་ཡོདཔ་ལས་བརྟེན་ཏེ་གི་སྦེ་ཏེ་ས་གོ་ག་ར་ནང་འདི་འབད་ཐབས་མིན་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་སྦྱངམ་ཏེ་ད་བྱག་གུ་ལུ་ཆགས་ཏེ་ཡོད་མི་གི་ཏེ་ཨ་ནི་བྱག་ཟེར་སླབ་ཨིན་མས་ལགས། ད་ཨ་ནི་བི་ཧའིབ་ཨ་ནི་བཟུམ་གསོ་སྐྱོང་འབད་བའི་གི་ཏེ་ཐབས་ལམ་ཏེ་རོགས་རྒྱལ་ཁབ་གཞན་ཁར་ལུ་འདི་འདུག་ཟེར་ཞུ་ནི་ལགས། ཏེ་རྒྱལ་ཁབ་གཞན་ཁར་འབད་བ་ཅིན་རོགས་ཏེ་ང་བཅས་ར་མི་འདི་ཚུ་གཟུགས་ཏེ་ཆུ་ཤོད་དང་ཏེ་གོ་ལ་གཞན་མི་ཏེ་སྦྱངམ་གི་ནང་ན་ཏེ་སྲིད་བཏབ་མ་ཚུགས་པའི་གི་ཏེ་ད་དེམ་གྱོན་ནི་གི་ནེམ་འདུག་ཟེར་ཞུ་ནི་ལགས། ད་ང་བཅས་ར་ནཱ་འབད་བ་ཅིན་ཏེ་ད་སྦྱངམ་འདི་གིས་མི་ལུ་ཡང་གླངམོ་ཆེ་རྐྱངམ་ཅིག་མེན་པར་མི་ལུ་ཡང་གནོད་པ་བཀལཝ་ཨིན་མས། དེ་སྐབས་དེ་ལུ་ཏེ་ས་དྲོད་ས་ནང་ལུ་འདི་ཚུ་གོ་ལ་འདི་ཚུ་གྱོན་སྦེ་ལཱ་འབད་ཐབས་མེད་ནི་འདི་གིས་ཏེ་འདི་ཚུ་ཡང་ནེམ་སྦེ་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་རྒྱལ་བ་རིགས་ལྔ་གི་གཙང་གི་རི་འདབས་ཀྱི་ཏེ་ད་སྔོ་ཤིང་གི་ར་བ་དགོ་ནི་འདུག་ཟེར་ཞུ་ནི། འདི་ཚུ་ད་ཨིང་སྐད་ནང་འབད་ཨིན་ཝེ་སིབ་ཟེར་སླབ་ཨིན་མས་ལགས། འདི་ཚུ་གིས་ས་གོ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཅིག་འབག་འོང་མི་སྒང་ལས་ཡུདཔ་ཅིག་ཁ་ལས་ཞིང་ཁ་ཡང་འདི་ཚུ་སྐྱེ་ཐོན་འོང་མི་སྒང་ལས་འདི་གི་གདོང་ལེན་འདུག་ཟེར་ཞུ་ནི་ལགས། ད་དེ་ལས་གཅིག་འདི་ང་བཅས་ར་ད་རྡོ་སྣོད་ཙག་ཙག་གི་ལམ་བཟོ་སྟེ་གི་སྦེ་ཏེ་ད་སྦེ་བཀག་ཐབས་འདུག་ཟེར་ཞུ་ནི་ལགས། ད་ཨ་ནི་གི་ཐབས་ལམ་ཅིག་ད་རེས་ང་བཅས་ཁྲོམ་ཚོགས་ཀྱི་ཉེ་འདབས་ལས་ཕར་འབད་བ་ཅིན་ད་ཨ་ནི་གི་ཐབས་ལམ་ཅིག་ཏེ་དེ་སྦེ་འགོ་བཙུགས་དོ་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་སྔོ་ཤིང་ད་ང་བཅས་ར་གི་ཁ་ལས་ད་ལྟོ་འདི་གི་མིང་ག་ཅི་ཨིན་ན་ཡང་མི་ཤེས་པས། ཏེ་ཨ་གབ་ཟེར་མི་གི་ཏེ་སྔོ་ཤིང་ཅིག་ཏེ་ང་བཅས་ཨ་ནི་ཟུར་བཙུགས་ཏེ་གི་སྦེ་དེ་སྦེ་བཙུགས་པ་ཅིན་འདི་གིས་ཏེ་ད་ཐབས་ཤེས་འདུག་ཟེར་ཏེ་གི་སྦེ་ཏེ་དམིགས་བསལ་གྱིས་ད་རེས་ལྷ་མོ་རྫིང་ཁ་ལས་སྦེ་ང་བཅས་ཏེ་ཨ་ནི་གི་ཐབས་ལམ་ཅིག་དེ་སྦེ་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་ལྟོ་སྙན་ཞུ་གི་ཐད་ཁར་ཨ་ནེམ་ཅིག་སྦེ་མཇུག་བསྡུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་གསུང་གྲོས་ནངས་པ་འཕྲོ་མཐུད་གནང་གེ། ཏེ་ནངས་པ་གི་ཐད་ཁར་ཨིནམ་འདྲཝ་ཅིག་སྦེ་འབད་བ་ཅིན་གཙོ་བོ་ར་ང་བཅས་ད་སྙན་ཞུ་གི་འདི་དུས་ཚོད་ཏེ་འབོར་ཆེ་ཏོག་ཏོ་སྦེ་ར་ཐོན་ཡི། ཏེ་འཐུས་མི་ཚུ་གིས་ར་འབད་རུང་ཏེ་ནཱ་ལུ་རུང་ཏེ་གོ་སྐབས་ལེགས་ཤོམ་སྦེ་ར་བཞེས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ནངས་པ་ཐད་ཁར་ཨིནམ་འདྲཝ་ཅིག་སྦེ་འབད་བ་ཅིན་ང་བཅས་ཏེ་ད་ཚོགས་ཆུང་གིས་ཕུལ་མི་གི་གྲོས་འདེབས་གསུམ་འདི་གུ་ལུ་ར་གསུང་གྲོས་གནང་གེ་ཟེར་ཞུ་ནི་སྦེ་ཨིན། ད་ཅི་མ་པ་ཏེ་ཁྲལ་ཁྲལ་སྐབས་ར་རུང་འདི་གུ་ལུ་གསུང་གྲོས་གནང་ཚུགས་ཅི་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ཨ་ནི་གུ་ལུ་གསུང་གྲོས་གནང་སྦེ་ཏེ་ང་བཅས་ནེ་སྦེ་ཆ་འཇོག་གྲུབ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནེམ་ཅིག་སྦེ་ད་རེས་ཀྱི་ཚོགས་བཞུགས་འདི་ཨ་ནེམ་ཅིག་སྦེ་གྲོལ་གེ་ལགས། ལགས་བཀའ་དྲིན་ཆེ་ལགས། རྒྱལ་ཡོངས་ཚོགས་འདུ་གི་ཚོགས་ཐེངས་དགུ་པ་ཚོགས་བཞུགས་བདུན་པའི་གི་ཏེ་ལས་རིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་འབྲུག་གི་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཅིག་2023ཅན་མའི་ཆ་འཇོག་གི་ཏེ་ལས་རིམ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ཧེ་མ་ལས་གསུང་གྲོས་འདི་ཚུ་མ་ཐུབ་ཐུབ་གནང་སྦེ་སྦེ་ད་རེས་ཆ་འཇོག་མཛད་གནང་ཡི་ཟེར་ཞུ་ནི། དེ་བཟུམ་སྦེ་ར་དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་རྩིས་ལོ་2023དང་24གི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2022ལས་23གི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་གུ་ཏེ་གསུང་གྲོས་གནང་ཡི་ཟེར་ཞུ་ནི་ཨིན་ལགས། ཏེ་འཕྲོ་མཐུད་དེ་ནངས་པ་གནང་ནི་མི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ཀྱི་ལས་རིམ་ཕུལ་མི་འདི་ཚུ་གི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ནངས་པ་དངོས་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལོག་སྟེ་ར་འགོ་བརྩམ་སྦེ་མཇལ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་གནས་ཚུལ་རྒྱང་བསྒྲགས་ཞུ་མི་བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་འཕྲིན་ལས་སྒྲོལ་མ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་གནམ་སེར་ཁའི་དུས་དང་བསྟུན་སྐུ་འཁྲུངས་ཟེར་ཨིན་མས། དངུལ་ཕོགས་ལྷན་ཚོགས་ཀྱི་ཞི་གཡོགཔ་དང་སྤྱི་གཡོགཔ་གི་ཏེ་གནས་རིམ་ག་ར་གི་དོན་ལས་དངུལ་ཕོགས་ཡར་སེང་འདི་ཉུང་ཤོས་ར་50་འབད་དགོ་པའི་གི་གྲོས་འདེབས་ཕུལཝ་ཨིན་མས། ཕྱི་རྒྱལ་ལས་རྒྱལ་ཁབ་ནང་ལུ་ཏི་རུ་བཏང་མི་ཚུ་ཡར་སེང་འབད་ཐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཏི་རུ་བཏང་མི་ཚུ་ལུ་སེམས་ཤུགས་མཐུན་རྐྱེན་འདི་2%ཡོད་མི་འདི་10%ལུ་ཡར་སེང་འབད་ནུག། ད་གནས་ཚུལ་ཁ་གསལ། འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་མི་མང་ལུ་དགའ་ཚོར་དང་བཅས་པའི་གི་སྒོ་ལས་གནས་ཚུལ་བཟངམ་ཅིག་ཞུ་ནི་གི་གོ་སྐབས་ཐོབ་མི་ལུ་སྐལ་བ་བཟང་ཡི་ཟེར་ཞུ་ནི། ཏེ་དེ་ཡང་གནམ་སེར་ཁའི་དུས་དང་བསྟུན་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལས་མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་ཅིག་སྐུ་འཁྲུངས་ཟེར་ཨིན་མས། དེ་བཟུམ་མའི་གི་དུས་སྐལ་བཟངམ་འདི་ལུ་རྒྱལ་ཁབ་ཀྱི་མི་སེར་ཡོངས་དང་གཅིག་ཁར་ལུ་རྒྱང་བསྒྲགས་ལས་འཛིན་གྱི་ཧོངས་ལས་ཏེ་མི་དབང་མཆོག་དང་མི་དབང་རྒྱལ་བཙུན་ལུ་བཀྲ་ཤིས་ལེགས་སྨོན་ཚུ་ཕུལཝ་ཨིན། མི་དབང་རྒྱལ་བཙུན་རྣམ་གཉིས་ལུ་སྲས་གཉིས་དང་ད་རུང་གཅིག་འཁྲུངས་ནི་ཨིན་མི་དེ་ལུ་ང་བཅས་སེམས་དགའཝ་མ་ཚད་སྐལ་བ་བཟང་ནུག། ཨིན་རུང་ང་ར་གཡུས་ཁར་ལཱ་འབད་སྡོད་མི་ཅིག་འབདཝ་ལས་ང་རའི་ཁ་ཐུག་ལས་ག་ཅི་ཞུ་ནི་ཨིན་ན་ཡང་མི་ཤེས་པས། བཀའ་དྲིན་ཆེ་ཟེར་ཞུ་མ་ལས་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྗེ་བཙུན་གྱི་ད་སྲས་འབད་རུང་སྲསམོ་འབད་རུང་གསུམ་པ་འདི་འཁྲུངས་ནི་ཨིན་མས། ཨ་ནི་འབདཝ་ད་ང་བཅས་གནས་ཚུལ་ཨ་ནི་བཟུམ་ཅིག་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ང་བཅས་མི་སེར་ཚུ་གི་ཧོངས་ལས་ད་སྨོན་ལམ་ཟེར་རུང་ཡང་ད་ང་བཅས་འབྲུག་རྒྱལ་ཁབ་ལུ་ཕན་ཐོགས་མི་ད་ང་བཅས་མི་སེར་ཚུ་གི་ལུ་གནམ་མེད་ས་མེད་བྱམས་པ་དང་བརྩེ་བ་བསྐྱེད་མི་ཏེ་ཕན་ཐོགས་བཅུག་མི་ཅིག་འཁྲུངས་བཅུག་ཟེར་བའི་གི་སྨོན་ལམ་ཡོད་ཟེར་ཞུ་དོ་ལགས། མི་དབང་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་གསུམ་པ་འཁྲུངས་ནི་ཨིན་མི་འདི་ལུ་དགའ་ཚོར་དང་བཅས་པའི་སྒོ་ལས་བཀྲ་ཤིས་ལེགས་སྨོན་ཕུལ་ནི་ཨིན། ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཨ་ཞེ་རྣམ་གཉིས་ལུ་རྒྱལ་སྲས་རྣམ་གཉིས་ཀྱི་སྐུ་མཆེད་འཁྲུངས་ནི་གི་གནས་ཚུལ་གོ་ལས་བརྟེན་ཏེ་སྦེ་ང་གི་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི། སྐུ་གཟུགས་བཟང་པོ། ནམ་སི་ཀར། མི་དབང་རྒྱལ་བཙུན་རྣམ་གཉིས་ཀྱིས་དེ་སྦེ་གནས་ཚུལ་བཟངམ་གནང་མི་དེ་ལུ་སེམས་དགའ་ཡི། ང་བཅས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་དང་བཅས་པའི་བཀྲ་ཤིས་བདེ་ལེགས་ཟེར་ཞུ་ནི། अति नै खुसीको कुरा हो भनेर भन्न चाहन्छु। འབྲུག་ལུ་ཊར་ཀི་དང་ཅེཀ་རི་པབ་ལིཀ་དེ་ལས་བལ་པོ་དང་ཝེཊ་ནམ་དེ་བཟུམ་སྦེ་བེལ་ཇི་ཡམ་དང་མཱལ་དིབས་ཀྱི་སྐུ་ཚབ་གསརཔ་ཚུ་གིས་གཟའ་ཕུརཔ་གི་ཚེ་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཀྱི་ཡིག་ཆ་ཚུ་ཕུལ་ཡི། འབྲུག་ལུ་ཊར་ཀི་གི་སྐུ་ཚབ་འདི་ཧྥི་རཱད་སུ་ནེལ་ཨིན་མས། དེ་ལས་ཅེཀ་རི་པབ་ལིཀ་གི་སྐུ་ཚབ་གསརཔ་འདི་མཁས་དབང་ཨི་ལིས་ཀ་ཟི་གོ་ཝ་ཨིན་མས། བལ་པོ་ལས་འབྲུག་ལུ་སྐུ་ཚབ་གསརཔ་འདི་མཁས་དབང་ཤང་ཀར་པྲ་སཱད་ཤར་མ་ཨིན་མས། འབྲུག་ལུ་ཝེཊ་ནམ་གྱི་སྐུ་ཚབ་འདི་ནུ་ཡན་ཐན་ཧའེ་ཨིན་མས། དེ་བཟུམ་སྦེ་འབྲུག་ལུ་བེལ་ཇི་ཡམ་གྱི་སྐུ་ཚབ་འདི་ཌི་ཌི་ཨར་ཨེན་ན་ཝེན་ཌར་ཧེ་སེལཊ་ཨིན་མས། དེ་ལས་འབྲུག་ལུ་མཱལ་དིབས་ཀྱི་སྐུ་ཚབ་གསརཔ་འདི་ཨིབ་ར་ཧིམ་ཤ་ཧིབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་བཀྲ་ཤིས་ཆོས་རྫོང་ནང་ལུ་སྦེ་རྒྱལ་གཞུང་བསྟན་སྲུང་དམག་སྡེ་གི་འགོ་དཔོན་ཚུ་ལུ་གོ་གནས་ཡར་སེང་གནང་ཡི། མདོ་འཛིན་རྡོ་རྗེ་རིན་ཆེན་འདི་གུང་བློན་འོགམ་ལུ་གོ་གནས་ཡར་སེང་གནང་ནུག། ཏེ་དེ་བཟུམ་སྦེ་དམག་སྲིད་ཤར་བྷ་དུར་རའི་དང་དམག་སྲིད་ཚེ་རིང་དངོས་གྲུབ་དེ་ལས་དམག་སྲིད་རིག་འཛིན་རྡོ་རྗེ་དང་ཏེ་དམག་སྲིད་ངག་དབང་འཇིགས་མེད་ཚུ་ལུ་མདོ་འཛིན་གྱི་གོ་གནས་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཟླ་འདི་གི་སྤྱི་ཚེས་10གྱི་ཚེ་ཡོངས་འབྲེལ་ནང་ལས་སྦེ་མོང་སྒར་ཀ་ལ་པང་རྒེད་འོག་ནང་ལུ་ཡོད་པའི་འབྲུག་ཚྭ་བཟོ་སྤེལ་ཁང་དེ་སྒོ་འབྱེད་གནང་ཡི། ཏེ་སྤེལ་ཁང་དེ་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པའི་གི་རྒྱལ་ཁབ་ནང་འཁོད་ཀྱི་ཏེ་ཚྭ་བཟོ་གི་ཐོན་སྐྱེད་གོང་འཕེལ་གྱི་ལས་འགུལ་དང་འབྲེལ་ཏཱ་ར་ཡ་ན་གཞི་ཚོགས་ཀྱིས་གཞི་བཙུགས་འབདཝ་ཨིན་མས། ས་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་དེ་ཡོད་མི་སྤེལ་ཁང་དེ་གིས་ཚྭ་བཟོའི་ལཱ་འབད་མི་ཚུ་དང་ཏེ་དེ་བཟུམ་སྦེ་གྲོང་གསེབ་མི་སྡེ་གི་འཚོ་བའི་གི་ཏེ་གནས་ཚད་ཡར་དྲག་གཏང་ནི་ལུ་དམིགས་ཡུལ་བསྐྱེདཔ་ཨིན་མས། སྤེལ་ཁང་དེ་